ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གསན་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཞུ་དོ་ཅིག་གི་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ལྟོ་ཆུ་ཚོད་6་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་དང་དེ་གི་ཤུལ་ལས་རྨོ་མོ་ཁྲུ་ཁོང་གི་གསུང་ཆོས་འདི་གཟིགས་ཚུགས་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་ཞུ་གེ། ཤར་ཕྱོགས་རྫོང་ཁག་དྲུག་ནང་གི་ནང་འདྲེན་འཐབ་མི་དང་ཕྱིར་ཚོང་འཐབ་མི་ཚུ་གི་དོན་ལུ་ལོ་དག་པ་ཅིག་ནང་རྡོ་ཕབ་ལེན་འབད་ས་གི་ས་གོ་ཅིག་འོང་ནི་ཨིན་མས། ཏེ་མཐུན་རྐྱེན་འདི་ཡང་པདྨ་དགའ་ཚལ་ངང་ལམ་ལུ་རྐྱབ་ནི་ཨིནམ་ད་ས་གོ་འདི་རྐྱབ་ནི་གི་དོན་ལུ་ས་གླང་རྟེན་འབྲེལ་འདི་ཁ་ཙ་བརྩིས་ནུག། ཏེ་རྡོ་ཕབ་ལེན་འབད་ས་གི་ས་གོ་འདི་གིས་ཕྱིར་ཚོང་དང་ནང་འདྲེན་ཚུ་འབད་ནི་ལུ་ཆ་རོགས་འབད་ཞིནམ་ལས་ལུང་ཕྱོགས་ནང་ལུ་དཔལ་འབྱོར་ཡར་དྲག་བཏང་ནི་ནང་ལུ་ས་གོ་འདི་ཡང་ལོ་ཕྱེད་དང་གཉིས་མ་ལངམ་ཅིག་གི་ནང་འཁོད་གྲ་སྒྲིག་ཚུད་པའི་རེ་བ་འདུག། ཏེ་ད་རེས་ས་གོ་འདི་ཁར་ལུ་ས་ཁོངས་གོང་འཕེལ་གྱི་ལཱ་ཚུ་འབད་བའི་བསྒང་ཡོདཔ་ད་རྡོ་ཕབ་ལེན་འབད་ས་གི་ས་གོ་འདི་ཡང་ས་ཆ་ཨེ་ཀར་7་ལྷགཔ་ཅིག་ནང་རྐྱབ་དོ་ཡོདཔ་ཨིན་མས། ས་གོ་འདི་དཔལ་འཛོམས་ཐང་ལུ་ཡོད་པའི་གེགས་སྲུང་ཁ་ལས་ངང་ལམ་ཁ་ཐུག་མི་ཊར་དག་པ་ཅིག་གི་ས་ཁར་ཨིན་མས། ཏེ་དངུལ་ཀྲམ་ས་ཡ་107་གནས་པའི་གི་ས་ཁོངས་གོང་འཕེལ་གྱི་ལཱ་ཚུ་སང་ཕོད་ལོ་མཇུག་བསྡུ་ཁམས་ཅིག་ལས་འབད་ཚར་ནི་ཨིན་མས། དེ་ལས་རྡོ་ཕབ་ལེན་འབད་ས་གི་ས་གོ་འདི་རྐྱབ་ཚར་ཚར་ལུ་དངུལ་ཀྲམ་ས་ཡ་530་གནས་ནི་བཟུམ་ཅིག་ཡོདཔ་ཨིནམ་ད་མ་དངུལ་འདི་ཡང་རྒྱ་གར་གཞུང་གིས་རྒྱབ་སྐྱོར་འབད་དེ་འབད་འདུག། ཏེ་ས་གོ་འདི་ནང་ལུ་ཕྱིར་ཚོང་དང་ནང་འདྲེན་གྱི་མཛོད་ཁང་དང་གསོལ་མཛོད་ཁང་དེ་ལས་ལྕགས་དམ་གྱི་ཡིག་ཚང་ཚུ་འོང་ནི་ཨིནམ་ལས་མཐུན་རྐྱེན་འདི་གིས་ཤར་ལྷོ་ཁ་ཐུག་གི་རྫོང་ཁག་ཚུ་ནང་ལུ་དཔལ་འབྱོར་གོང་འཕེལ་འབག་འོང་ཚུགས་པའི་གི་རེ་བ་བསྐྱེདཔ་ཨིན་མས། ད་རེས་ནངས་པ་ཕྱི་ལས་ནང་འདྲེན་འཐབ་སྟེ་ཡོད་པའི་གི་སྐྱིབས་ཚུ་གོང་ཁེ་ཏོག་ཏོ་སྦེ་ཐོབ་དོ་ཡོདཔ་ལས་དུས་དང་ཕུ་ལས་རང་བཞིན་གྱི་ཐོན་སྐྱེད་ལག་ལེན་འཐབ་སྟེ་སྦེ་སྐྱིབས་འཚོ་རྐྱབ་ནི་གི་སྲོལ་ཡོད་མི་འདི་ཉམས་འགྱོ་ནི་གུ་ཐུག་སྟེ་ཡོདཔ་ཨིན་མས། ཨིན་རུང་རྒྱལ་འཛིན་ཐག་རིང་སློབ་སྡེ་གིས་ནང་འཁོད་ཀྱི་ཐག་འཐག་མི་ཚུ་ལུ་རང་བཞིན་གྱི་ཐོན་སྐྱེད་ཚུ་ལག་ལེན་འཐབ་སྟེ་སྐྱིབས་འཚོ་རྐྱབ་ནི་གི་སྦྱོང་བརྡར་ཚུ་བྱིན་དོ་ཡོདཔ་ལས་སྲོལ་འདི་ཉམས་སྲུང་འབད་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། ཏེ་དེ་བཟུམ་མའི་གི་སྦྱོང་བརྡར་ཅིག་ད་རེས་སྤུ་ན་ཁ་ལུ་སྦེ་འགོ་འདྲེན་འཐབ་པའི་བསྒང་ར་འདུག། སྦྱོང་བརྡར་འདི་ནང་གྲལ་ཁར་གཏོགས་མི་ཨམ་སྲུ་ཆ་ཁྱབ་ཀྱིས་ཐག་འཐག་སྟེ་སྦེ་ལོ་ལེ་ཤ་སོང་སྟེ་ཡོད་རུང་ཁོང་ར་གིས་སྦེ་སྐྱིབས་འཚོ་ཚར་གཅིག་ར་མ་རྐྱབ་པས། ཏེ་ཁོང་ཆ་ཁྱབ་ཀྱིས་ཚོང་ཁང་ཚུ་ནང་ལས་འཇམ་ཏོང་ཏོ་སྦེ་ཐོབ་མི་ནང་འདྲེན་འབད་དེ་ཡོད་མི་གི་སྐྱིབས་ཚུ་ར་ལག་ལེན་འཐབ་སྟེ་སྡོད་ནུག། ཏེ་ད་རེས་ཁོང་ཨམ་སྲུ་40་གིས་རྒྱལ་འཛིན་ཐག་རིང་སློབ་སྡེ་ལུ་རང་བཞིན་གྱི་ཐོན་སྐྱེད་ཚུ་ལག་ལེན་འཐབ་སྟེ་སྦེ་སྐྱིབས་འཚོ་རྐྱབ་ཐངས་ཀྱི་སྦྱོང་བརྡར་ཅིག་གནང་ཟེར་ཞུ་བ་འབད་ནུག། ཏེ་ཁོང་ཆ་ཁྱབ་ཀྱིས་ཤིང་དང་ཤིང་འབྲས་དེ་ལས་ཚོད་བསྲེ་མ་འདྲཝ་ཚུ་ལག་ལེན་འཐབ་སྟེ་སྦེ་འཚོ་རྐྱབ་ཐངས་ཀྱི་སྐོར་ལས་ལྷབ་སྟེ་ཡོདཔ་ཨིན་མས། ཁོང་ཆ་ཁྱབ་ལུ་སྦྱོང་བརྡར་བྱིན་མི་དེ་ཡང་ཐག་འཐག་ནི་དང་རང་བཞིན་གྱི་འཚོ་རྐྱབ་ནི་ནང་ལུ་རྟགས་མ་ལེ་ཤ་ཐོབ་སྟེ་ཡོད་མི་ཀརྨ་དབྱངས་ཅན་ཨིན་མས། ཏེ་ཁ་རྒྱལ་འཛིན་ཐག་རིང་སློབ་སྡེ་གིས་དེ་བཟུམ་མའི་གི་སྦྱོང་བརྡར་ཚུ་བྱིན་ཏེ་རང་ལུགས་འཐག་བཟོ་ཉམས་སྲུང་འབད་ནི་དང་ཐག་འཐག་མི་ཚུ་ལུ་མཐའ་འཁོར་དང་མཐུན་པའི་གི་རྒྱུ་ཆ་ཚུ་ལག་ལེན་འཐབ་ནི་ནང་སེམས་ཤུགས་བྱིན་ནི་གི་དམིགས་གཏད་བསྐྱེདཔ་ཨིན་མས། རྒྱལ་འཛིན་ཐག་རིང་སློབ་སྡེ་གིས་རང་བཞིན་གྱི་འཚོ་རྐྱབ་ཐངས་ཀྱི་སྐོར་ལས་ལག་དེབ་ཅིག་བཟོ་ནི་གི་འཆར་གཞི་བརྩམ་དོ་ཡོདཔ་ཨིན་མས། ཏེ་སློབ་སྡེ་དེ་གིས་ཐིམ་ཕུག་དང་བཀྲ་ཤིས་གཡང་རྩེ་ལུ་སྦེ་ཨམ་སྲུ་700་དེ་ཅིག་ལུ་སྦྱོང་བརྡར་བྱིན་ཚར་ཏེ་ཡོདཔ་མ་ཚད་རྫོང་ཁག་གཞན་མི་ཚུ་ནང་ལུ་ཡང་སྦྱོང་བརྡར་ཚུ་བྱིན་ནི་གི་འཆར་གཞི་འདུག། འཛམ་གླིང་སྤྱི་ཚོགས་དང་འཁྲིལ་བ་ཅིན་གནམ་གཤིས་འགྱུར་བ་དེ་གིས་ཚ་དྲོད་ཡར་སེང་འགྱོ་མི་དང་ནགས་ཚལ་མེ་རྐྱེན་ཤོར་མི་དེ་གིས་མི་ཚུ་བུང་ལེན་པའི་གི་སྐབས་ལུ་རླུང་འདི་གཙང་ཏོག་ཏོ་མིན་འདུག་ཟེར་ཨིན་མས། ཏེ་འཛམ་གླིང་སྤྱི་ཚོགས་གནམ་གཤིས་རིག་པ་གིས་སྙན་ཞུ་འབད་མི་དང་འཁྲིལཝ་ད་ད་ལས་ཕར་ལོ་ངོ་100་ལས་བཅད་དེ་གནམ་གཤིས་འགྱུར་བ་དང་བཙོག་རླུང་དེ་གིས་མི་ས་ཡ་ལས་བཅད་མི་ཚུ་གི་འཕྲོད་བསྟེན་ལུ་གནོད་པ་འབྱུང་ནི་གི་ཉེན་ཁ་ཡོདཔ་སྦེ་བཀོད་ནུག། ཏེ་དེ་བཟུམ་སྦེ་དེ་གི་ཐབས་ལམ་ཚུ་ཡང་སྟོན་དགོཔ་འདི་ཁག་ཆེ་བས་ཟེར་ཨིན་མས། ལོ་ལྟར་འཛམ་གླིང་སྤྱི་ཚོགས་རླུང་དང་གནམ་གཤིས་རིག་པའི་འགྱུར་བ་གི་ལྟ་ཞིབ་འདི་ཡང་སྤྱི་ལོ་2021་ལུ་སའི་བི་རི་ཡ་དང་ནོརཐ་ཨ་མེ་རི་ཀ་ལུ་ནགས་ཚལ་མེ་རྐྱེན་བྱུང་མི་གུ་ལུ་གཞི་བཞག་སྟེ་སྦེ་འབད་ནུག། དེ་ཁར་ཤར་ཕྱོགས་སའི་བི་རི་ཡ་ལུ་ཧེ་མ་ལས་བྱུང་མི་གི་མི་གི་འཕྲོད་བསྟེན་ལུ་གནོད་པའི་གི་བཙོག་རླུང་གི་ཚད་གཞི་དེ་ཡར་སེང་སོང་སྟེ་ཡོདཔ་ཨིན་པས། ཏེ་འཛམ་གླིང་སྤྱི་ཚོགས་གནམ་གཤིས་རིག་པའི་གཙོ་འཛིན་གྱིས་སླབ་མི་ནང་ལུ་འཛམ་གླིང་ནང་ལུ་ཚ་དྲོད་ཡར་སེང་འགྱོ་མི་དེ་གིས་ནགས་ཚལ་མེ་རྐྱེན་དང་རླུང་གི་གཙང་ཧིང་དེ་ཧིང་སྐལ་ར་སྐྱོ་དྲགས་འགྱོ་ནི་བཟུམ་ཅིག་འདུག་ཟེར་བཤད་ཅི། དེ་གིས་སྦེ་སྐྱེལ་འདྲེན་གནས་སྟངས་དང་མི་གི་འཕྲོད་བསྟེན་ལུ་གནོད་པ་འབྱུང་ནི་མས་ཟེར་ཨིན་པས། འཛམ་གླིང་གི་གནས་ཚད་ཁར་ལུ་ཧེ་མ་ལོ་20་གི་རིང་ལུ་ནགས་ཚལ་མེ་རྐྱེན་བྱུང་མི་དེ་མར་ཕབ་སོང་སྟེ་འབད་རུང་ནོརཐ་ཨ་མེ་རི་ཀ་དང་ཨེ་མ་ཛོན་ཨོསི་ཊྲེ་ལི་ཡ་གི་ལུང་ཕྱོགས་ཀྱི་ནང་ལུ་མེ་རྐྱེན་རྫོགས་ནི་ར་མེདཔ་ཅིག་བྱུང་ས་མཐོངམ་ཨིན་པས། ད་རུང་འཛམ་གླིང་སྤྱི་ཚོགས་གནམ་གཤིས་རིག་པའི་གཙོ་འཛིན་གྱིས་སླབ་མི་ནང་ལུ་ད་ལས་ཕར་ཚ་དྲོད་དེ་ཧིང་སྐལ་ར་ཡར་སེང་འགྱོ་ནི་བཟུམ་ཅིག་ཡོདཔ་ལས་དེ་གིས་རླུང་གི་གཙང་ཧིང་དེ་ཧིང་སྐལ་ར་སྐྱོ་དྲགས་འགྱོ་ནི་མས་ཟེར་བཤད་ཅི། དེ་སྦེ་ཚ་དྲོད་དེ་མང་ཤོས་ཅིག་ར་འཛམ་གླིང་ནང་ལུ་མི་རློབས་ཡོངས་བསྡོམས་ལས་1་ཡོད་པའི་གི་ཨེ་ཤི་ཡ་ལུང་ཕྱོགས་ནང་ལུ་འབྱུང་ནི་བཟུམ་ཅིག་གི་ཉེན་བརྡ་འབད་དེ་འདུག། དེ་འབད་ནི་དེ་གིས་ལས་ཚོགས་དེ་གིས་ཚ་དྲོད་མར་ཕབ་འབད་ནི་གི་དོན་ལུ་ཐབས་ལམ་ཚུ་སྟོན་དགོ་པའི་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཆི་མེད་རྡོ་རྗེ་གིས་སྙན་ཞུ་བསྡུ་སྒྲིག་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་མང་སུ་ཅིག་ས་སྨུག་སྤུབས་ཞིནམ་ལས་ཆརཔ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ལྷོ་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་གློག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་ཚུ་ཞུ་བ་ཅིན་ནངས་པ་རང་ཟླ་7་པའི་གི་ཚེས་13་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་བང་མཛོད་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ལྷ་སྲུང་གསོལ་ནི་དང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དེ་ལས་རྩོད་དོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7་པའི་གི་ཚེས་14་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་14་མགོན་པོའི་དུས་གཟའ་ཡང་ཕོགཔ་ལས་ཆོས་སྐྱོང་མགོན་པོ་ལྕམ་དྲལ་ཚུ་ལུ་མགོན་པོའི་གཏོར་ཚོགས་ཕུལ་ནི་དང་རྟེན་གསུམ་གསརཔ་བཞེངས་ནི་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་དམག་དཔོན་གསརཔ་བསྐོ་ནི་དེ་ལས་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དེ་ཚུ་དང་ཏེ་དེ་གི་ཤུལ་ལས་ལས་རིམ་གྱི་ནང་ལུ་མ་མོ་འཁྲུག་སྐོང་གི་གསུང་ཆོག་དེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སོ་ནམ་ཚོང་ཁང་ནང་ལག་ལེན་འཐབ་མི་ནང་ཆས་དང་ཡིག་ཚང་ཅ་ཆས་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་ཕྱི་ཚེས་26་གི་ཉིནམ་ཆུ་ཚོད་11་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་རང་སོའི་ལུང་ཕྱོགས་ཡིག་ཚང་ནང་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.fcbl.bt ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022་དང་23་ལོ་ཡི་དོན་ལུ་པར་སྐྲུན་གྱི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་13་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000་དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་9་པའི་སྤྱི་ཚེས་1་ལས་འགོ་བཙུགས་ཁྲོམ་སྡེའི་ནང་འཁོད་ལུ་སྣུམ་འཁོར་བཞག་ས་འཛིན་སྐྱོང་འཐབ་ནི་དང་འཐུས་བསྡུ་ནི་དེ་MS Green Parking Services ཐིམ་ཕུག་གིས་ཐོབ་ཡོདཔ་ལས་སྣུམ་འཁོར་རྒྱུན་འགྲུལ་འཐབ་ནི་དང་འཛིན་སྐྱོང་འཐབ་ནི་ལུ་འབྲེལ་ཡོད་ཡོངས་ཀྱིས་མཉམ་འབྲེལ་སྒང་དྲག་མཛད་གནང་ཟེར་ཞུ་བ་འབདཝ་ཨིན་པས། དེ་མ་ཚད་འབྲེལ་ཡོད་ཡོངས་ཀྱིས་སྟབས་མ་བདེཝ་མི་འབྱུང་ནིའི་དོན་ལུ་རང་སོའི་སྣུམ་འཁོར་ཚུ་ངོས་འཛིན་འབད་ཡོད་པའི་ས་ཁོངས་ནང་རྐྱངམ་ཅིག་བཞག་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་དགུ་པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁྱོད་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ཉེཝ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022དང་23ལོ་ཡི་དོན་ལུ་སྣུམ་འཁོར་གྱི་གསོལ་ཐེབས་ཅ་ཆས་བཀྲམ་སྤེལ་དང་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19དེ་ཅིག་ནང་ལུ་ཉིན་གྲངས་11གི་རིང་འཁྱིད་ནི་ཨིནམ་ལས་འབྱོན་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚེས་གཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་ཀུན་གུ་ནི་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་གི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་དཔེ་སྡེར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་ས་གི་ཧེ་གི་ནང་ལས་ཆུ་བཀོ་ནི་དང་ཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི། མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི། རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། ད་ང་ར་གཉིད་ལམ་ནང་ལུ་ཡེ་ཤེས་སྐྱབས་སྡོད་ནི་མེན་མས། ད་ངེས་དོན་ལོང་ཞིན་ན་ལཱ་ས་འགྱུར་བ་འགྱོ་བ་ཅིན་དྲག་ནི་མས། ཨོཾ་མ་ཎི་པདྨེ་ཧཱུྃ། ཨོཾ་མ་ཎི་པདྨེ་ཧཱུྃ། ཝའེ་དྲོ་པ་ཧ་སག་ར་ཧ་པ་འགོ་ས་གདོང་བསྒོར་ཏེ་ག་ཏེ་འགྱོཝ་སྨོ། ཡ་རི་ཁ་ཤམ་བུ་སྤོ་བར་འགྱོ་དོ་མས། ཨ་ཙ་ཡི། ནཱ་ཏེ་མ་འབད་བར་ཁྱོད་ར་རྐྱངམ་ཅིག་ར་མེན་ས་ལྟ་མ་ཨ་ཁུ་དོམ་དང་ཅིག་འོང་མས། པ་ག་ཏེ་ས། ཆང་ཅིག་འཐུང་དགོ་པས། མི་འགྱོ་ང་། ཝའེ་སྒོག་ཏོ། ཁྱོད་ད་ཟེར་ང་བཅས་ཁྱོད་ལུ་ཤིང་དང་རྡོ་ཚུ་བླུག་མི་ཚུགས་ཟེར་མནོ་ཡི་ན། ཝའེ་ཁོ་རེ་ང་ཁྱེད་ཆ་ཁྱབ་ཀྱིས་ཕར་ཞིང་ནང་ཧམ་འཛུལ་འབད་བར་ལྷོད་སོངམ་བཟུམ་སྦེ་ཨིན་མས་པ་ཡ། ཝའེ་སྒོག་ཏོ། ཁྱོད་མི་ངན་ཚུ་ང་བཅས་ཕར་ཞིང་ནང་ལུ་ཧམ་འཛུལ་འབདཝ་དང་འདྲ་མས། ང་བཅས་ནགས་ཚལ་ནང་ལུ་བཟའ་ནི་ཡོད་ས་ཅིག་ཁྱེད་ཚུ་གིས་བཅོམ་འབག་འགྱོཝ་མས་མེན་ན། ཝའེ་ཐེངས་མ་ནཱ་གནོདཔ་བཀལ་ནི་འདི་ཁྱོད་ཀྱིས་བཀལ། ལྕགས་ཀྱི་ལན་འཇལ་ས་འདི་ངེའི་ཞིང་ཁ་ཨིན་མས་པ་ཡ། དེ་སྦེ་ཨིན་པ་ཅིན་ཁྱེད་ཀྱིས་ཅིག་རྩ་ལས་མི་བཏུབ་པས་ཁོ་རེ། ཡ་ཨིན་ན། ང་ཡང་དོམ་གྱི་བརྡ་འདི་ནམ་ཤེས་ར་སྟོན་ཡི། ཡ། ཐེངས་མ་ནཱ་འགྱོཝ་ད་ཆ་རོགས་དང་གཅིག་ཁར་འགྱོ་དགོ་པས་ཏེ། དེ་མ་ཚད་སྐད་རེ་རྐྱབ་སྐྱོན་རེ་བསལ་སྦེ་འགྱོ་དགོ་ཏེ་ཝའེ། ཨིན་མས་ཏེ། དེ་འབདཝ་ད་ཁྱོད་ཀྱི་བསླབ་བྱ་འདི་དོམ་རྒྱབ་ཐོབ་ད་པ་ཏ་མས། ཡ་ཡ། ཝའེ་སྤྱ་དོན་གྲུབ། དོ་རུང་ལམ་ཁར་ཧམ་རྐྱབ་སྡོད་ནུག་པ་ཡ། རང་གི་ཚལ་མ་ནང་མ་སྡོད་པར་ག་ཐོབ་གུ་ཐོབ་སྦེ་འཛུལ་ནི་འདི་བཞག་སོང་། ཁྱེད་གོང་ན་མི་ཚུ་ང་བཅས་ནགས་ཚལ་ནང་ག་དགའ་ས་འཛུལཝ་མས། ང་བཅས་ག་དགའ་ས་སྡོད་འོང་ཏེ། ཨེ། ད་ཅི་ར་སྤྱ་ཅིག་ར་ཨིན། ད་སྤྱ་ལེ་ཤ་ལྷོད་ནུག། མི་ཚུ་གིས་ཟས་བྱིན་ནི་འདི་གིས་ཨིན་མས། ཝའེ་ཝའེ་ཁྱེད་ཆ་ཁྱབ་ཀྱིས་ལས་སེམས་བསྐྱེད་དེ་སྤྱ་ཚུ་ལུ་ཟས་མ་བྱིན། དེ་གིས་ཕན་པ་ལས་མ་མི་གནོད་པ་འོང་། ད་ལྟོ་ཀོ་བིཌ་ཀྱི་ནད་གཞི་ར་དྲག་མ་ཚུགས་སར་ལྟ་མ་སྤྱ་གི་ནད་གཞི་སྐྱེ་འོང་མས། ག་དགའ་ས། མ་འབད་ཟེར་སླབ་ཅི་མས། ཝའེ་མ་འབད་ཟེར། སྐུ་མཁྱེན་གསུང་ཆོག་ཐོབ། དེ་སྦེ་མ་འབད། ང་ཁྱེད་ལུ་ཁ་ཡང་མི་བཏང་། ང་བཅས་མི་ཚུ་གིས་ག་ལྷོད་ལྷོད་ག་དགའ་ས་མི་འབད། ཁྱེད་ཆ་ཁྱབ་ཀྱིས་ང་བཏང་གནང་ཝའེ། ཨིན་ན། ཐད་རི་བ་རི་ཨིན་ནོ། ཐད་རི་བ་རི་ར་ཨིན། དེ་འབད་བ་ཅིན་ཁྱེད་ཆ་ཁྱབ་ཀྱིས་རི་དང་སེམས་ཅན་ཚུ་འཁྱམ་ས་ལས་ཕར་གནས་བཅའ་ནི་དང་ནགས་ཚལ་ཐོན་སྐྱེད་ཚུ་ཚོད་མེད་པ་སྦེ་བསྡུ་འཇོམས་འབད་ནི། དེ་མ་ཚད་ཚལ་མ་བཟའ་ནི་དང་ནགས་ཚལ་མེ་བཏང་ནི་མི་འོང་མས། དེ་ལས་ཆ་རོགས་ཆ་ངན་ཚུ་ང་བཅས་འཁྱམ་ས་ལས་ཕར་མ་བཀོ། ང་བཅས་ཁམས་ལོག་འབད་མི་ཚུགས་པས། ཡ་ཡ། དེ་སྦེ་འབད་བ་ཅིན་རི་དང་སེམས་ཅན་ཚུ་ལས་བརྟེན་ཏེ་ང་བཅས་ཀྱི་ལོ་ཐོག་ལུ་གནོད་པ་དང་སྒོ་ནོར་སེམས་ཅན་དང་མིའི་ཚེ་སྲོག་དེ་ལས་གཞི་རྟེན་མཁོ་ཆས་ཚུ་ལུ་གནོད་སྐྱེལ་དང་རི་དྭགས་དང་སྒོ་ནོར་སེམས་ཅན་ཚུ་གི་བར་ན་ནད་གཞི་འདྲཝ་མ་འདྲཝ་ཚུ་ཁྱབ་སྤེལ་འགྱོ་ནི་གི་ཉེན་ཁ་ཚུ་མེདཔ་འགྱོ་ནི་ཨིན་མས་སྨོ་ཤིག། ཏེ་ཨིན་ཏེ། དེ་འབདཝ་ད་ག་དེམ་ཅིག་སྦེ་ཁྱེད་མི་ཚུ་གིས་ང་བཅས་ལུ་མ་བཏུབ་འབད་བ་ཅིན་ཨ་ནི་སྦེ་ང་བཅས་ཀྱིས་དེ་དང་བསྟུན་སྦེ་ར་འབད་ནི་སྨ་རེ། ཝའེ་ཝའེ་བཞག་སོང་། བཞག་སོང་། ལགས་སོ། ཨ་ནེམ་ཅིག་ཁར་ལེགས་བཤད་ལམ་བཟང་གི་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ཏེ་ད་རེས་ཀྱི་ཏེ་ལས་རིམ་ཕུལ་ནི་ཨིན་མི་འདི་ཏེ་ང་བཅས་ར་གི་ཆོས་ཀྱི་དབུ་ཁྲིད་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་དང་ཞག་ཁམས་ཅིག་ཁ་ལས་འགོ་བཙུགས་ཏེ་སྦེ་རྗེ་བླ་མ་ཞིང་གཤེགས་ཀྱི་དགོངས་རྫོགས་དང་གཅིག་ཁར་ལུ་རྒྱལ་ཁབ་སྤྱིའི་སྐུ་རིམ་ཉིན་གྲངས་འབད་བ་ཅིན་40ལྷགཔ་ཅིག་གི་རྩིས་དེ་སྦེ་གནང་ཡི་ཟེར་ཞུ་ནི། ཏེ་ཁ་མ་བཅུག་ཅིག་མིན་འདུག་ལགས། དེ་གི་ནང་དོན་ཉིད་ལས་ད་རེས་ཀྱི་ང་བཅས་ནཱ་ལས་མར་ཕུལ་ནི་ཨིན་མི་གི་ལས་རིམ་འདི་མ་མོ་འཁྲུག་སྐོང་གི་གསུང་ཆོས་ཟེར་དཔལ་ལྡན་ལྷ་མོ་དུད་སོལ་མ་ལུ་ཚོགས་དང་གཏོར་མ་བསྐང་བ་ཚུ་ཕུལ་ཏེ་སྦེ་གསོལཝ་བཏབ་དེ་སྦེ་གནང་ཡི་ཟེར་ཞུ་ནི། དེ་སྦེ་གནང་དགོ་མི་གི་ཁུངས་ང་རའི་ཁ་ཐུག་ལས་མདོར་བསྡུས་ཅིག་ཞུ་དགོཔ་ཅིག་འབད་བ་ཅིན་ཏེ་དཔལ་ལྡན་ལྷ་མོ་འདི་ཏེ་ང་བཅས་ར་གི་ཆོས་སྐྱོང་སྲུང་མ་གཙོ་བོ་ཅིག་ཨིན་མས་ཟེར་ཞུ་ནི་ལགས། འབྲུག་རྒྱལ་ཁབ་ཀྱི་དཔལ་ལྡན་ལྷ་མོ་གི་ཐུགས་རྗེ་བྱིན་རླབས་སྲུང་སྐྱོབ་ལས་བརྟེན་ཏེ་སྦེ་ང་བཅས་ར་གི་མི་སེར་འདི་ཚུ་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྡོད་ཚུགས་མི་འདི་རྒྱུ་མཚན་འདི་ལས་བརྟེན་ཏེ་ཨིན་པས། ཏེ་ང་བཅས་རའི་བླམ་སློབ་དཔོན་དང་སངས་རྒྱས་བཅོམ་ལྡན་འདས་ཀྱི་གསུང་ནང་ལས་དེ་སྦེ་ར་ཐོན་ཏེ་སྦེ་ཡོད་ཟེར་ཞུ་ནི། ཨ་ནི་འབད་ནི་དེ་གིས་ཆོས་ཀྱི་དབུ་ཁྲིད་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་ད་རིས་ནངས་པ་གནས་སྟངས་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན་འཛམ་གླིང་རྒྱལ་ཁབ་ནང་ར་ནད་ཡམས་ཀོ་བིཌ་19འདི་གིས་འབད་ཞིནམ་ལས་མི་རེ་རེ་བཞིན་དུ་གི་ཚེ་འཕྲོག་རྒྱུ་བརླག་དབང་ཚད་འདི་ཚུ་ཡང་ཉམས་སྦེ་སྦེ་གནམ་མེད་ས་མེད་དཀའ་སྤྱད་ནང་ལུ་ཡོད་པའི་གི་ནམ་དུས་ནང་ལུ་ང་བཅས་འབྲུག་རྒྱལ་ཁབ་ནང་ལས་དེ་བཟུམ་སྦེ་དཀའ་ངལ་བྱུང་མ་བཅུག་ཟེར་ཐུགས་སྨོན་གནངམ་གིས་མ་ཚད་འཛམ་གླིང་རྒྱལ་ཁབ་ཡོངས་ལུ་ར་དེ་བཟུམ་གྱི་ནད་ཡམས་འདི་ད་ལྟ་ནི་འགྱོ་ཞི་བཅུག་ཟེར། འཛམ་གླིང་རྒྱལ་ཁབ་ནང་ལུ་ཚན་རིག་མཁས་པ་ལགས་ནམ་མཁར་འཕུར་ཚུགས་ས་ཁར་འཛུལ་ཚུགས་བར་སྣང་ལས་མར་འཕུར་ཚུགས་པའི་གི་གནས་སྟངས་ག་དེ་སྦེ་འདུག། ཨིན་དེ་སྦེ་ཟེར་ཞུ་རུང་ད་རིས་ནད་ཡམས་ཀོ་བིཌ་19འདི་ལུ་ཕན་མི་གི་སྨན་འདི་ཐོན་མ་ཚུགས་པས་ཟེར། ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་དབུ་བཞུགས་ཀྱི་ཐོག་ལས་འབད་ཞིནམ་ལས་ང་བཅས་ར་གི་ཆོས་སྡེ་ཡོངས་ཀྱི་ཁ་ཐུག་ལས་སངས་རྒྱས་བཅོམ་ལྡན་འདས་ཀྱི་རྣམ་འཕྲུལ་དྲུང་འཚོ་ཅིག་ལུ་སྤྲུལ་ཞིནམ་ལས་ནད་ཡམས་ཀོ་བིཌ་19ལུ་ཕན་མི་གི་སྨན་འདི་ད་ལྟོ་ར་ཐོན་བཅུག་ཟེར་ཆོས་ཀྱི་དབུ་ཁྲིད་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཀྱི་ཐོག་ལས་འབད་ཞིནམ་ལས་ཏེ་ཐུགས་སྨོན་དེ་སྦེ་གནང་སྟེ་སྦེ་ཡོད་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་དེ་གིས་ད་རིས་གོ་རིམ་བཞིན་དུ་སྦེ་མ་མོ་འཁྲུག་སྐོང་གི་གསུང་ཆོས་ཀྱི་ལས་རིམ་འདི་ཕུལ་གེ་ཟེར་ཞུ་ནི། ལགས་སོ་ལགས། ད་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་ར་གི་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་བཞུགས་ཀྱི་ཐོག་ལས་མ་མོ་འཁྲུག་སྐོང་གི་གསུང་ཆོས་གནང་དགོ་མི་གི་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་ན། མ་མོ་འཁྲུག་སྐོང་གི་གསུང་ཆོས་གནང་མི་གི་སྐབས་ལུ་ང་བཅས་ར་ཆ་ཁྱབ་ཀྱིས་ཐུགས་སྨོན་ག་དེ་སྦེ་གནང་དགོཔ་ཨིན་ན་ཏེ་རིམ་པ་བཞིན་དུ་སྦེ་མཁན་པོ་ཀུན་བཟང་འཕྲིན་ལས་ཀྱིས་གསལ་བཤད་ཕུལ་འོང་ཟེར་ཞུ་ནི་ཨིན་ལགས། ཏེ་བཅོམ་ལྡན་མགོན་པོ་ཚེ་དཔག་མེད་ལྷ་གཅིག་བུམ་གཅིག་གི་ཆོ་ག། ཏེ་དེ་གཅིག་ཁར་དཔལ་ལྡན་དུད་སོལ་ལྷ་མོ་ཏེ་དེ་མ་མོའི་འཁྲུག་སྐོང་དང་བཅས་པ་སྦེ་ཏེ་གནང་སྟེ་ཡོད་ཟེར་ཞུ་ནི་ལགས། སྐུ་རིམ་གཞན་མི་ཚུ་གི་སྐོར་ལས་ད་མ་གཞི་ཁ་ཙ་ཁ་ཉིནམ་ལས་ཏེ་ག་ར་ཞུ་ཚར་ཡི། ཏེ་ད་ད་རིས་བཟུམ་ཅིག་འབད་བ་ཅིན་ད་བཅོམ་ལྡན་མགོན་པོ་ཚེ་དཔག་མེད་ལྷ་གཅིག་བུམ་གཅིག་གི་ཆོ་ག་ཏེ་དེ་གནང་དགོ་མི་འདི་ད་ག་ཅི་བཟུམ་ཅིག་ཨིན་ན་ཟེར་བ་ཅིན་ད་གཙོ་བོ་ང་བཅས་ར་འཇིག་རྟེན་ཁམས་ནང་ག་ར་གི་དགོཔ་འདི་ ཏེ་ཚེ་རིང་བ་དང་ནད་མེད་པ་ཟེར་ཏེ་ཨ་ནི་གཉིས་འདི་མི་དགོ་པས། ད་ཨ་ནི་གཉིས་མ་དགོཔ་ད་ལུ་ནད་མེད་པར་འགྱུར་ནི་གི་དོན་ལས་ཏེ་སངས་རྒྱས་སྨན་བླ་གི་ཆོ་ག་འདི་ཚུ་ཏེ་ཁ་ཙ་ཁ་ཉིནམ་གནང་། དེ་ཚུ་གི་སྒོ་ནས་སྦེ་ཏེ་རིལ་བུ་ཏེ་དེ་ལས་དེ་ཚུ་གི་སྒོ་ནས་སྒྲུབ་པའི་གི་སྒྲུབ་ཆུ་ཏེ་ག་ར་མི་མང་ལུ་ང་བཅས་ཀྱིས་ཏེ་མང་ཆེ་བ་ལུ་སྤེལ་ཚར་ཡི། ཏེ་ད་ལྟོ་ཨ་ཙི་རེ་ཕུལ་བཞིན་པ་ཡོད་ཟེར་ཞུ་ནི། ཏེ་ང་བཅས་ར་གིས་ཚེ་རིངམོ་སྦེ་སྡོད་དགོ་པ་ཅིན་ཏེ་གཙོ་བོ་འདི་ཏེ་མ་པ་གཙོ་བོ་རང་གི་སྲོག་གཅོད་པ་སྤང་ནི་འདི་ཨིན་པས། རྒྱུ་འདི་ཏེ་དེ་གི་རྐྱེན་ལུ་བཅོམ་ལྡན་མགོན་པོ་ཚེ་དཔག་མེད་ལུ་གསོལཝ་བཏབ་ནི་འདི་ཨིན་པས། ཏེ་ཨ་ནི་འབད་ནི་འདི་ཚེ་དཔག་མེད་ལྷ་གཅིག་བུམ་གཅིག་གི་ཆོ་ག་འདི་ཏེ་དེ་གིས་སྦེ་གནངམ་ཨིན་ཟེར་ཞུ་ནི། ད་དེ་དང་གཅིག་ཁར་འདི་ནང་ལུ་ཏེ་གལ་ཆེ་ཤོས་ཅིག་དཔལ་ལྡན་དུད་སོལ་ལྷ་མོ་ཏེ་དེ་གི་མར་མེ་ཁྲུས་ཁོང་འདི་ཚུ་གསརཔ་སྦེ་གནང་སྟེ་ཡོད་པས་ལགས། ཏེ་ཨ་ནི་གནང་དགོ་པའི་གི་རྒྱུ་མཚན་བཟུམ་ཅིག་ཞུ་བ་ཅིན་ད་སྤྱིར་བཏང་ང་བཅས་ཀྱི་འཇིག་རྟེན་གྱི་ཁམས་ནང་ལུ་ཏེ་ནད་ཡམས་མུ་གེ་དམག་འཁྲུག་ལ་སོགས་པ་ཏེ་འཇིགས་པ་ག་ནི་ཡང་འདྲ་མི་འདྲ་ལེ་ཤ་བྱུང་འོངམ་ཨིན་ལགས། ཏེ་ཨ་ནི་བྱུང་འོངམ་ད་ལུ་ད་ཁ་ཙ་ཁ་ཉིནམ་བཟུམ་ཅིག་ཁར་ལུ་ཏེ་ས་ཆུ་མེ་རླུང་འབྱུང་བཞིའི་འཇིགས་པ་འདི་ཚུ་ཕར་བཟློག་ནི་གི་དོན་ལུ་ཏེ་ང་བཅས་ཀྱི་སྐྱབས་རྗེ་རིན་པོ་ཆེ་ཁོ་རའི་གི་དགོངས་གཏེར་འབྱུང་བཞི་འཇིགས་བཟློག་གི་ཆོ་ག་འདི་ཚུ་ཏེ་ལེགས་ཤོམ་སྦེ་གནང་མི་མང་ལུ་སྤྱན་འབུལ་ཞུ་སྦེ་ཡོད་ཟེར་ཞུ་ནི། ད་ད་རེས་བཟུམ་ཅིག་ཨིན་པ་ཅིན་ད་མར་མེ་ཁྲུས་ཁོང་ཟེར། ད་ཨ་ནི་མར་མེ་ཁྲུས་ཁོང་བཏང་དགོ་མི་འདི་འཇིག་རྟེན་གྱི་ཁམས་ནང་ལུ་ནད་ཡམས་མུ་གེ་དམག་འཁྲུག་འདི་ཚུ་ཏེ་རྒྱུ་འདི་ཅིག་ག་ཅི་ལས་བརྟེན་བྱུངམ་སྨོ་ཟེར་བ་ཅིན་ཏེ་རྒྱུ་འདི་ངོ་མ་འདི་རང་རང་སོ་སོ་གི་ལས་ཨིན་པས། དེ་གི་རྐྱེན་འདི་ཅིག་ཏེ་ང་བཅས་ར་གིས་ཆོས་བྱེད་མི་ཨིནམ་འདྲ་ས་ཅིན་ད་དེ་ནང་སྡོམ་པ་གསུམ་ཏེ་སོ་ཐར་བྱང་སེམས་གསང་སྔགས་ཟེར་སླབ་མི་དང་སྡོམ་པ་འདི་ཚུ་ཞུ་ཚརཝ་ད་ཏེ་ཕྱི་སོ་སོ་ཐར་པའི་སྡོམ་པ་དང་འགལ། ནང་བྱང་ཆུབ་སེམས་དཔའི་བསླབ་པ་དང་འགལ། གསང་བ་རིག་འཛིན་སྔགས་ཀྱི་དམ་ཚིག་དང་འགལ་སྦེ་སྦེ་ཏེ་ཨ་ནི་སྡོམ་པ་གསུམ་དང་འགལ་བ་དང་། དེ་བཟུམ་སྦེ་རང་གི་བླ་མ་འདི་ཚུ་ལས་ཏེ་ཆོས་དབང་ལུང་ཁྲིད་འདི་ཚུ་མ་ཐོབ་ཐོབ་སྦེ་ཞུ་ཚར་བའི་དོན་ཤུལ་ལུ་ད་བླ་མའི་གི་བཀའ་ལས་འགལ། འགལ་བ་གིས་མ་ཚད་བླ་མ་ལུ་གཤེ་སྐུར་འདི་ཚུ་འདེབས། ང་བཅས་ཀྱིས་ཁ་བཏང་བླ་མའི་གི་རྒྱབ་ཁ་ལས་ད་གནམ་མེད་ས་མེད་ཀྱི་ཏེ་ཚིག་ངན་པ་བརྗོད། ཏེ་ཨ་ནི་སྦེ་འབདཝ་ལས་བརྟེན་ཏེ་འཇིག་རྟེན་གྱི་ཁམས་ནང་ལུ་ཏེ་དེ་ལས་མ་མོ་འཁྲུགས་ཟེར། ཆོས་ཀྱི་ཧོངས་ཏེ་ཆོསཔ་ཚུ་གི་ཧོངས་ཏེ་ལས་སྐྱོན་བྱུང་ནི་ཉེན་ཁ་ཡོད་ལགས། དེ་བཟུམ་སྦེ་འཇིག་རྟེན་གྱི་ཧོངས་ཏེ་ལས་འབད་ས་ཅི་རུང་ད་དེ་ལས་གཙོ་བོ་རང་གི་སྲོག་བཅད་ནི་འདི་ཚུ་ག་དེ་མང་མང་སྦེ་མ་བྱིན་པ་ལེན་ས་ཨརཝ་རྐུ་ནི་འདོད་ལོག་སྤྱོད་ནི་རྫུན་ཕྲ་མ་ཚིག་རྩུབ་ངག་འཁྱལ་བརྣབ་སེམས་གནོད་སེམས་ལོག་ལྟ་ཟེར་ཏེ་མི་དགེ་བ་བཅུ་འདི་ཚུ་ཏེ་ག་དེམ་ཅིག་མང་མང་ཏེ་ཡར་འཕེལ། དེ་བཟུམ་སྦེ་ཏེ་ཕ་སྤུན་ནང་འཁྲུག་ཟེར། བུཚ་འདི་ཚུ་གིས་རང་གི་ཕ་མ་ལུ་ཡང་ད་དམ་ཚིག་དང་བརྩི་བཀུར་ཆ་བཞག་ག་ཅི་མེད་པར་ཏེ་ཕམ་འདི་ཚུ་གིས་ཅིག་གིས་ཅིག་ད་གནམ་མེད་ས་མེད་ཞེ་འདོད་དང་ཕ་མ་ལུ་ཚོགས་བདའ་རྐྱབ་ཕ་མ་ལུ་འབོ་དྲང་ཏེ་ཨ་ནི་བཟུམ་གྱི་མ་རུངས་པའི་ལཱ་ལེ་ཤ་འབད་འོངམ་ད་ལུ་མ་མོ་འཁྲུགས་ཟེར་སླབ་མས་ལགས། ད་མ་མོ་འཁྲུགས་ཟེར་མི་འདི་ད་ཅི་ཞུ་དོ་བཟུམ་སྦེ་ང་བཅས་ར་གིས་ལེགས་ཤོམ་འབད་བ་ཅིན་མོ་ཏེ་དེ་ལས་སྨན་གྱི་རྒྱལ་མོ་ཟེར། དཔལ་ལྡན་དུད་སོལ་ལྷ་མོ་འདི་ར་ཨིན། སོབ་གང་མི་གོ་མི་བཀྲ་མ་ཤིསཔ་ལེ་ཤ་ར་འབད་བ་ཅིན་ནད་ཀྱི་བདག་མོ་ཟེར། ཏེ་དཔལ་ལྡན་དུད་སོལ་ལྷ་མོ་ཨ་ནི་འབད་ནི་འདི་གིས་སྔོན་གྱི་རྒྱལ་བ་གོང་མ་ད་རྗེ་བཙུན་ག་ཅི་དགེ་འདུན་རིན་ཆེན་གྱི་ཞལ་ལས་ནག་པོའི་གཤེད་དང་དཀར་པོ་མཆོད་པའི་ལྷ་ཟེར་གསུངས་བཞག་ནུག་པ། ཏེ་ནག་པོ་འབད་བ་ཅིན་གཤེད་མ་ཨིན། དཀར་པོ་འབད་བ་ཅིན་ཏེ་དེ་ང་བཅས་མགོན་སྐྱབས་བྱེད་པའི་ལྷ་ཨིན་ཟེར། ད་ཨ་ནི་འབདཝ་ད་ད་ཨ་ནི་ཚུ་ང་བཅས་ར་གི་འཇིག་རྟེན་གྱི་ཁམས་ནང་ཆོསཔ་ཟེར་ནི་མེད། ཏེ་འཇིག་རྟེན་པ་ཟེར་ནི་མེད། ག་ར་གིས་ཏེ་མདོར་བསྡུ་བ་ཅིན་སྒོ་གསུམ་གྱི་མི་དགེ་བའི་ཚོགས་འདི་ཚུ་ཡར་འཕེལ། དགེ་ཚོགས་འདི་ཚུ་མར་ཉམས་ཏེ་སྦེ་ཏེ་འབདཝ་ད་ལུ་མ་མོ་འཁྲུགས། མ་མོ་འདི་འཁྲུགསཔ་ད་ལུ་འཇིག་རྟེན་ཁམས་ནང་ནད་དེ་ལས་བརྟེན་ཏེ་བྱུང་མི་མུ་གེ་དེ་ལས་བརྟེན་ཏེ་བྱུང་མི་དམག་འཁྲུག་དེ་ལས་བརྟེན་ཏེ་བྱུང་མི་ཟེར་ཏེ་ཕར་ཆོས་ནང་ལས་ར་ཏེ་དེ་ལས་དུག་གསུམ་འདུས་པའི་ནད་རིགས་སྣ་ཚོགས་གཏོང་ཟེར། མི་རྣམས་ནད་བཏབ་འཚོ་བའི་གོ་སྐབས་བྲལ་ཟེར་ཏེ་ཨ་ནི་གི་ནད་རིགས་འདི་ཚུ་བཏང་པའི་སྒང་ལས་ནད་འདི་ཚུ་ལུ་བཅོས་ཁ་རྐྱབ་ནི་གི་སྨན་དང་འདི་ཚུ་ཡང་ཏེ་མེད་པར་དཀའ་དྲགས་སྦེ་བྱུང་སྦེ་འོངམ་ཨིན་གསུངམ་མས། ཏེ་ཨ་ནི་ག་ཅི་སྨོ་ཟེར་བ་ཅིན་མ་མོ་འཁྲུགས་པའི་གི་སྐྱོན་ཨིན་ཟེར། ཏེ་ཨ་ནི་མ་མོ་འཁྲུགསཔ་ད་ལུ་ད་ཨ་ནི་གི་ཐབས་ཤེས་འདི་ག་ཅི་འབད་ནི་ཟེར་ང་བཅས་ར་གི་མ་མོ་འཁྲུགས་སྐོང་ཟེར་མ་མོ་འཁྲུགས་པའི་གི་ཏེ་དམ་ཚིག་འདི་ཡར་སྐོང་སྟེ་སྦེ་མཆོད་ཏེ་མཆོད་པ་གཏོར་མ་ཚོགས་རྟེན་རྫས་བསྐང་རྫས་ལ་སོགས་པ་འདི་ཚུ་ཕུལ་ཏེ་སྦེ་ཏེ་ཁོང་གི་ཐུགས་དམ་བསྐང་། དེ་ལས་ཁོང་ལུ་གསོལཝ་བཏབ། ང་བཅས་ར་གིས་འབད་དང་མི་འདི་བཤགས་པ་ཕུལ་འབད་བ་ཅིན་དེ་ལས་མ་མོ་འཁྲུགས་པ་སངས་ཏེ་སྦེ་ཏེ་ཁོང་གིས་བཟོད་པ་བཞེས་བཤགས་པ་བཞེས་འབད་ཞིནམ་ལས་དེ་ལས་འཇིག་རྟེན་གྱི་ཁམས་ནང་ནད་ཡམས་མུ་གེ་འདི་ཚུ་རྒྱུན་ཆད་འགྱོ་ཚུགས་པས། ཨ་ནི་འབད་ནི་འདི་གིས་ཏེ་ད་རེས་མ་མོའི་འཁྲུགས་སྐོང་འདི་བསག་དགོ་མི་དོན་དག་འདི་དེ་ཨིན་པས་ཟེར་ཞུ། ལགས་སོ། ད་རེས་ནངས་པ་འཛམ་གླིང་རྒྱལ་ཁབ་ནང་མ་ཚད་ང་བཅས་ར་འབྲུག་རྒྱལ་ཁབ་ནང་ལུ་དཀའ་ངལ་དུམ་གྲ་རེ་བྱུང་མི་འདི་ཡང་མོ་ཐུགས་མ་དགྱེས་པ་ཅིན་ནད་ཡམས་འདི་ཡང་མོ་གིས་སྦེ་ང་བཅས་ར་རྒྱལ་ཁབ་ནང་ལུ་བཏང་མི་ཨིན་ཟེར། ཨ་ནི་འབད་ནི་འདི་གིས་ནམ་དང་ནམ་ར་འབད་ས་ཅི་རུང་དཔལ་ལྡན་ལྷ་མོ་འདི་ཐུགས་དགྱེས་ཏོག་ཏོ་སྦེ་བཟོ་བཞག་དགོ་ཟེར། སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་དང་བསྟུན་ཏེ་སྦེ་དཔལ་ལྡན་ལྷ་མོ་དུད་སོལ་མ་མ་མོ་འཁྲུགས་སྐོང་གི་གསུང་ཆོག་གནང་དགོ་མི་གི་རྒྱུ་མཚན་འདི་ལས་བརྟེན་ཏེ་སྦེ་ཨིན་ཟེར་གསུངས་ཡི་ཟེར་ཞུ་ནི། ཨ་ནི་འབད་ནི་འདི་གིས་གསུང་ཆོག་གི་དོན་དག་ཧ་མ་གོ་སྟེ་འབད་ས་ཅི་རུང་སྒྲ་ལེགས་ཤོམ་སྦེ་ཉན་འབད་ད་པ་ཅིན་ ཕན་པ་ཡོད་ཟེར། ལྷག་པར་དུ་ང་བཅས་ཀྱིས་མནོ་བསམ་ག་དེ་སྦེ་བཏང་དགོཔ་སྨོ་ཟེར་བ་ཅིན་ད་རེས་ནངས་པ་གི་འཛམ་གླིང་རྒྱལ་ཁབ་ནང་ལུ་ཚན་རིག་མཁས་པ་ག་དེ་སྦེ་འདུག་ལགས། གནམ་ཁར་འཕུར་ཚུགས་པས། ས་ཁར་འཛུལ་ཚུགས་པས། དེ་བཟུམ་སྦེ་ཏེ་བར་སྣང་ལས་མར་ལྡིང་ཚུགས་པའི་གི་མཁས་པ་ལེ་ཤ་ཅིག་ར་འདུག་ལགས། ཨིན་དེ་འབད་ས་ཅིག་རུང་ནད་ཡམས་ཀོ་བིཌ་19ལུ་ཕན་པའི་གི་སྨན་ཅིག་བཟོ་མ་ཚུགས་པས་ཟེར། སྨན་བཟོ་བའི་སྒང་འདུག། སྨན་དེ་ད་ལྟ་ཉིད་དུ་ཐོན་བཅུག་ཟེར། ང་བཅས་ར་ཆ་ཁྱབ་ཀྱིས་ཐུགས་སྨོན་ལེགས་ཤོམ་སྦེ་གཅིག་ཁར་སྦེ་གནང་ཚུགས་པ་ཅིན་ཕན་པ་ལེ་ཤ་ཅིག་ར་ཡོད་ཟེར་གསུངས་ཡི་ཟེར་ཞུ་ནི། ཨ་ནི་འབད་ནི་དེ་གིས་ནཱ་ལས་མར་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་མ་མོ་འཁྲུགས་སྐོང་གི་གསུང་ཆོས་གནང་མིའི་སྐབས་ལུ་ང་བཅས་ག་ར་གིས་སྨོན་ལམ་དེ་སྦེ་བཏབ་གནང་ཟེར་ཞུ་ནི་ཨིན་ལགས། ང་བཅས་ར་འབྲུག་རྒྱལ་ཁབ་འདི་སྔོན་གོང་ལས་ར་ཆོས་དང་ལམ་སྲོལ་གྱིས་ཕྱུག་པའི་རྒྱལ་ཁབ་ཅིག་འབད་ནི་དེ་གིས་ཆོས་དང་ལམ་སྲོལ་གྱི་ཁ་ཐུག་ལས་འབྱུང་བ་བཞི་གི་བཟློག་ཐབས་ཟེར་དེ་གི་གསུང་ཆོག་འདི་ཚུ་གོང་ལུ་ཞུ་དོ་བཟུམ་སྦེ་ལྷ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་སྲུང་མ་ཚུ་ལུ་གསོལཝ་བཏབ་བཏབ་ནངས་པ་ང་བཅས་ཀྱིས་དེ་སྦེ་ལག་ལེན་འཐབ་དོ་ཟེར་ཞུ་ནི། དེ་གི་སྐབས་ལུ་ད་རིས་ནངས་པ་ང་བཅས་ར་གི་གནས་སྟངས་དང་བསྟུན་མི་ཁ་ལས་རེ་རེ་གཉིས་གཉིས་ཀྱིས་མནོ་བསམ་བཏང་ནི་གི་ཉེན་ཁ་ཡོད་ལགས། ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དང་དེ་བཟུམ་སྦེ་བླམ་སློབ་དཔོན་ཚུ་གི་ཁ་ཐུག་ལས་དེ་གིས་མ་ཚད་པར་ང་བཅས་རའི་རྒྱལ་ཁབ་འདི་ཆོས་དང་ལམ་སྲོལ་ཕྱུག་པའི་གི་གནས་སྟངས་འདི་འབད་འབད་ཞིནམ་ལས་ལྷ་བླ་མ་དཀོན་མཆོག་གསུམ་ལུ་ག་དེ་སྦེ་ཆོ་ག་བཏང་སྟེ་གསོལཝ་བཏབ་སྟེ་ར་འབད་ས་ཅིག་རུང་འབྱུང་བ་བཞི་གི་རྐྱེན་ངན་འདི་དེ་སྦེ་ར་འབྱུངམ་མས་ཟེར། ཏེ་དེ་བཟུམ་སྦེ་གི་ནད་ཡམས་འདི་ཚུ་ཡང་ང་བཅས་ར་འབྲུག་རྒྱལ་ཁབ་ནང་ལས་དུམ་གྲ་རེ་བྱུང་དང་འབྱུང་བཞིན་པ་ཡོད་ཟེར། དེ་སྦེ་ཐུགས་བཞེད་གནང་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ལྷ་བླ་མ་དཀོན་མཆོག་གསུམ་ལུ་ག་དེ་སྦེ་གསོལཝ་བཏབ་སྟེ་འབད་ས་ཅིག་རུང་ཏེ་དུམ་གྲ་རེ་དཀའ་ངལ་འདི་བྱུང་དང་འབྱུང་བཞིན་པ་འདུག། འདི་གིས་ཕན་པ་ཡང་མེདཔ་འདྲས་ཟེར་བའི་གི་ཐུགས་བཞེད་གནང་ནི་གི་ཉེན་ཁ་ཡོད་ཟེར་ཞུ་ནི། འདི་གི་དོན་དག་འདི་ཚུ་ཡང་ཏེ་མཁན་པོ་ཀུན་བཟང་འཕྲིན་ལས་ཀྱིས་རིམ་པ་བཞིན་དུ་སྦེ་ནཱ་ལས་མར་ཕུལ་འོང་ཟེར་ཞུ་ནི་ཨིན་ལགས། ད་ཨ་ནི་ཏེ་ད་ནཱ་གིས་གསུངས་མི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་པས། ཏེ་དེ་སྦེ་དོགས་པ་ཟ་ཡང་ཟ་འོང་ཟེར་ཞུ་ནི། ཏེ་ད་དཔེ་ཅིག་འབད་བ་ཅིན་ང་བཅས་ར་ནམ་མཁའ་ལས་ཀྱི་ཉིམ་འདི་ཁོ་ར་གི་ཆགས་སྡང་ཉེ་རིང་མེད་པར་ཤར་འོང་པས་ལགས། ཨིན་དེ་འབད་ས་ཅིག་རུང་རང་རང་སོ་སོ་གི་གཡུས་སྒོ་འདི་ཏེ་རི་དང་ལུང་གཤོང་འདི་ཚུ་གིས་བཅད་སྡོད་པའི་སྒང་ལས་ཏེ་ཉིམ་འདི་དེ་ནང་མི་ཕོག། ཏེ་དེ་ལས་དེ་གྱིབ་མ་ནང་ར་སྡོད་དགོ་ལགས། ཏེ་རོགས་གཞན་ཁར་ཉིམ་ཤར་ཏེ་ས་དྲོད་བཏང་འབད་རུང་ ས་གོ་འདི་ནང་ལུ་ཁཝ་ཞུ་མ་ཚུགས་པར་སྡོད་མི་འདི་ཨ་ནི་ཉིམ་འདི་ཕོག་མ་ཚུགས་པར་ཨིན་པས། ཏེ་ཉིམ་འདི་གིས་ནམ་མཁའ་ལས་མར་ཉེ་རིང་མེད་པར་ཤར་ཏེ་ཡོད་པ་ཅིན་ཏེ་ང་འདི་ནང་ཤར་ནི་འདི་ནང་མི་ཤར་ཟེར་ཁོ་ལུ་ཡོད་ར་མེད། ཏེ་དེ་ཨ་ནི་ག་ཅི་སྨོ་ཟེར་བ་ཅིན་རང་རང་སོ་སོའི་སེམས་ཅན་རང་རང་སོ་སོའི་ལས་མས་པ། དཔེ་ཨ་ནི་འབྲུག་བཟུམ་སྦེ་ང་བཅས་ར་འཇིག་རྟེན་གྱི་གཏམ་དཔེ་ལས་སླབ་སྲོལ་ཅིག་འདུག། སྲིད་པ་ལྷ་གིས་སྲིད་རུང་མ་པ་རང་གིས་སྲིད་དགོ་ཟེར། ཏེ་ཨིན་ཏེ་ད་བླམ་མཆོག་འཕགས་པའི་དགེ་འདུན་དཔེར་ན་ད་རེས་ནངས་ང་བཅས་སྐྱབས་རྗེ་རིན་པོ་ཆེ་ཁོ་ར་དབུ་བཞུགས་ཀྱི་ཐོག་ལས་སྦེ་ཏེ་འབྱུང་བཞི་བཟློག་པའི་གི་ཆོ་ག་ད་རེས་བཟུམ་ཅིག་མར་མེ་ཁྲུས་སྐོང་ལ་སོགས་པ་འདི་ཚུ་ག་དེ་དྲག་དྲག་ཏེ་དེ་ལས་རྒྱལ་ཁམས་ཀྱི་དོན་ལུ་སྦེ་སྐུ་རིམ་དེ་སྦེ་གནང་སྟེ་འབད་ས་ཅིག་རུང་རང་རང་སོ་སོ་གི་དེ་ལུ་ཡིད་ཆེས་དང་དད་མོས་གནམ་མེད་ས་མེད་ཅིག་དཀོན་སུ་ཅིག་སྦེ། དེ་ལས་ད་ཡིད་ཆེས་དཀོན་མི་མ་ཚད་ད་རུང་ལ་ལུ་ཅིག་གིས་ད་ཁོང་གིས་ཨ་ནི་འབད་ཡི་པས་ནཱ་ཨ་ནི་སྦེ་འབད་ད་འདུག་ཕར་ཨ་ནི་སྦེ་འབད་ད་འདུག་ལགས་ཟེར་ཁ་རེ་བཏང་། དེ་སྒང་ལས་ཆོས་ལུ་ཡིད་ཆེས་མིན་འདུག་པ། ཏེ་ཆོས་ལུ་ཡིད་ཆེས་འདི་མེདཔ་འདྲ་ས་ཅིན་ཏེ་ཆོས་ཀྱིས་ཕན་ཐོགས་པར་ལཱ་ཁག་ཡོད་ཟེར་ཞུ་ནི་ལགས། ཏེ་སྨན་ལུ་ཡིད་ཆེས་མེད་པ་ཅིན་སྨན་གྱིས་མི་ཕན་པ། ཏེ་ཟ་ཡང་མི་བཏུབ་ལ་ལུ་ཅིག་གིས། ཨ་ནི་གི་འབྲུག་བཟུམ་སྦེ་ཆོས་འདི་ལུ་ཡིད་ཆེས་མེད་ཏེ་ད་རིས་ཨ་ནེམ་ཅིག་སྒྲུབ་སྟེ་ད་དེ་གིས་ང་བཅས་ནཱ་ལུ་སེལ་ཚུགས་ཨ་ནི་ཨིན་ཟེར་རང་གིས་དེ་ལུ་གསོལཝ་ག་ཅི་གུ་ཅི་ཅིག་བཏབ། ག་དེ་འབད་ཚུགས་ཚུགས་ཅིག་རྩ་འགེངས་འབད་ནི་གི་རྩིས་རྐྱབ་པ་ཅིན་ཏེ་དམ་པའི་ཆོས་ལུ་རྫུན་མི་ཤོང་ཟེར་དོ་འབྲུག་བཟུམ་ཆོས་ཀྱི་བསླུ་བ་རྩ་ལས་ར་མེད། ཕན་ཐོགས་ར་ཐོགས་ཚུགས་ཟེར་ཞུ་ནི། ད་ཨ་ནི་ཕན་ཐོགས་མ་ཚུགས་མི་འདི་གཙོ་བོ་རང་གི་སེམས་ཁ་ལས་ཡིད་ཆེས་མེད་ས། དེ་ལས་གཡུས་སྒོ་འདི་ནང་ལུ་ད་དཔེར་ན་ང་བཅས་རའི་གཡུས་སྒོ་ད་ལྟོ་ཆུ་རུད་ག་ཏེ་བྱུང་རུང་ས་རུད་ག་ཏེ་བྱུང་རུང་ཨ་ནི་གཡུས་སྒོ་འདི་ནང་དེ་སྦེ་བྱུང་སའི་ས་གོ་འདི་ནང་དཔྱད་དེ་བལྟ་བ་ཅིན་མི་དགེ་བ་འབད་མི་འདི་མང་སུ་ཅིག་ལགས། སེམས་ཅན་བསད་པའི་གི་བསད་ཁང་འདྲཝ་ག་ཅི་གུ་ཅི་ཨ་ནི་སྦེ་ཏེ་དེ་ནང་ལུ་མང་སུ་ཅིག་ཏེ་ཆོས་ལུ་ཡིད་ཆེས་མེད་མི་འདི་དཀོན་སུ་ཅིག་ཨ་ནི་སྦེ་མི་ཅིག་འོང་ར་འོང་ཟེར་ཞུ་ནི། ད་ཨ་ནི་ལས་བརྟེན་ཏེ་སྦེ་དེ་ཚུ་བྱུང་སྦེ་ཨ་ནི་འབདཝ་ད་ལུ་རང་གི་སེམས་ཁ་ལས་ཡིད་ཆེས་དགོ་ལགས། དད་པ་དགོ། ད་ཨ་ནི་གི་སྒོ་ནས་སྦེ་རོགས་གསོལཝ་བཏབ་ད་རང་གིས་དེ་དང་འདྲ་འདྲ་མནོ་བསམ་ཅིག་བཏང་དེ་དང་འདྲ་འདྲ་ཡིད་ཆེས་ཆ་བཞག་ཅིག་འབད་ཚུགས་པ་ཅིན་ཏེ་ཕན་ཐོགས་ར་ཐོགས་ཚུགས་ཟེར་ཞུ་ནི། གཅིག། གཅིག་འདི་ད་རུང་དེ་ཚུ་ནང་ལས་ཆུ་རུད་བྱུང་ས་རུད་བྱུང་ས་ནང་ང་བཅས་ནཱ་སྐུ་རིམ་དེ་སྦེ་སྒྲུབ་ས་ཅིག་རུང་ཕན་མི་ཐོགས་པས་ན་ཟེར་མནོ་བ་ཅིན་མ་ཐོགས་རྩ་ལས་མེད། ཐོགས་ར་ཐོགས་ཅི་ཟེར་ཞུ་ནི། བརྒྱ་ཆ་ལས་འབད་བ་ཅིན་80ཐམ་པ་དེ་ཐོགས་ར་ཐོགས་ཐོགས་འོང་། 20དེ་ཅིག་མ་ཐོགས། ཨ་ནི་80དེ་ཅིག་སྐུ་རིམ་འདི་མ་སྒྲུབ་འདྲ་ས་ཅིན་ཏེ་དེ་ནང་དེ་བ་མེན་པའི་གི་རླུང་འཚུབ་དེ་བ་མེན་པའི་གི་ས་རུད་ཆུ་རུད་ཐོན་ནི་གི་ཉེན་ཁ་འོང་ལགས། ཏེ་ཨ་ནི་ཅིག་ད་ལྟོ་དུམ་གྲ་ཅིག་ཏེ་བྱུང་མེད་པས། ཏེ་གནམ་མེད་ས་མེད་སྦེ་མ་བྱུང་མི་འདི་ཏེ་ཨ་ནི་སྐུ་རིམ་དེ་ཚུ་སྒྲུབ་པའི་གི་ནུས་པ་ཨིན་ཟེར་ཞུ་ནི། ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་མ་མོ་འདི་ཚུ་འཁྲུགས་སྨོ་ཤིག་ལགས། ཏེ་མ་མོ་འདི་ཚུ་འཁྲུགས་ན་འཁྲུགས་བསྐང་འདི་ཚུ་འབད། འབྱུང་བཞི་བཟློག་པའི་གི་འབྱུང་བ་བཞི་འདི་གིས་ཏེ་ང་བཅས་ཀྱིས་བཟློག་ཚུགས་ཟེར་མི་འདི་ག་གིས་གསུངས་གསུངསམ་མས་ལགས། ཨོ་རྒྱན་གུ་རུ་རིན་པོ་ཆེ་གིས་ག་དེ་སྦེ་གསུངས་བཞག་ནུག་ཟེར་བ་ཅིན་ས་ཆུ་མེ་རླུང་འབྱུང་བའི་བར་ཆད་ཀྱིས། སྒྱུ་ལུས་འཇིགས་ཤིང་ཉེན་པའི་དུས་བྱུང་ན། ཡིད་གཉིས་ཐེ་ཚོམ་མེད་པར་གསོལ་བ་འདེབས་ཟེར་ཁོ་ལུ་གསོལཝ་བཏབ་ཟེར། ཏེ་གསོལཝ་བཏབ་ད་པ་ཅིན་ག་ཅི་འབད་འོང་ཟེརཝ་ད་དཔལ་འབྱོར་འབྱུང་བཞི་ལྷ་མོ་བཅས་པ་ཡི། འབྱུང་བ་རང་སར་ཞི་བ་ཐེ་ཚོམ་མེད་ཟེར། ཏེ་དེ་ཚེ་འབྱུང་བཞི་ཟེར་མི་འདི་འབྱུང་བཞི་ལྷ་མོ་ཟེར་མི་འདི་ཁ་ཙ་ཁ་ཉིནམ་ནང་ཏེ་ས་ཡི་ལྷ་མོ་ཆུ་ཡི་ལྷ་མོ་མེ་ཡི་ལྷ་མོ་རླུང་གི་ལྷ་མོ་ཟེར། ཏེ་ས་སངས་རྒྱས་སྤྱན་མ་ཆུ་མཱ་མ་ཀཱི་མེ་གོས་དཀར་མོ་རླུང་དམ་ཚིག་སྒྲོལ་མ་ཟེར་ཁ་ཙ་ཁ་ཉིནམ་ཏེ་ཚིག་ནང་ཡང་ཐོན་སྦེ་ཡོད་པ་ལགས། ཏེ་ཨ་ནི་ཚུ་གིས་འབད་ཞིན་ན་འབྱུང་བ་བཞི་གི་གནོད་པ་དེ་རང་བཞིན་གྱིས་དེ་ནང་ཞི་ཡར་ནུག་ཟེར། ཞི་བ་ལས་ཐེ་ཚོམ་རྩ་དང་སྤུ་ལས་མེད་ཟེར་ཨོ་རྒྱན་གུ་རུ་རིན་པོ་ཆེ་གསུངས་བཞག་ནུག། ཁོང་གིས་ཞལ་རྫུན་རྩ་དང་སྤུ་ལས་ར་མི་གསུང་ལགས། ད་ཨ་ནི་འབདཝ་ད་ལུ་ཨ་ཙི་རེ་ཞི་མ་ཚུགས་མི་འདི་རང་གིས་དེ་ལུ་ཡིད་ཆེས་ཅིག་འབད་མ་ཚུགས་པའི་སྐྱོན་ཨིན་ཟེར་དེ་སྦེ་ཞུ་ནི་ཨིན། དུམ་གྲ་རེ་འབྱུང་བ་བཞི་གི་འཇིགས་པ་འབྱུང་མི་འདི་ང་བཅས་ར་གི་རང་བཞིན་ཨིན། རང་བཞིན་འདི་ང་བཅས་ཀྱིས་ལེགས་ཤོམ་སྦེ་གུ་རུ་རིན་པོ་ཆེ་ལུ་གསོལཝ་བཏབ། ཆོས་སྐྱོང་སྲུང་མ་ཚུ་ལུ་གསོལཝ་བཏབ་ཚུགས་པ་ཅིན་ཅིག་ཞི་ཚུགས་པའི་གི་ཕན་པ་ལེ་ཤ་ཅིག་ར་ཡོད་ཟེར་གསུངས་ཡི་ཟེར་ཞུ་ནི། ཨ་ནི་འབད་ནི་དེ་གིས་ང་བཅས་ར་གི་ནཱ་ལས་མར་རིམ་པ་བཞིན་དུ་སྦེ་མ་མོ་འཁྲུགས་སྐོང་གི་གསུང་ཆོག་གནང་མིའི་སྐབས་ལུ་འབྱུང་བ་བཞིའི་འཇིགས་པ་འདི་ཚུ་ཡང་ཞི་བཅུག་ཟེར། དེ་བཟུམ་སྦེ་ད་རིས་ནངས་པ་གི་གནས་སྟངས་དང་བསྟུན་ཏེ་ནད་ཡམས་འདྲ་མིན་སྣ་ཚོགས་འཛམ་གླིང་རྒྱལ་ཁབ་ནང་གི་མི་སེར་འདི་ཚུ་འོ་བརྒྱལ་དོ། དེ་ཞི་བཅུག་ཅིག་ཟེར། སྨན་ལེགས་ཤོམ་སྦེ་ཐོན་ཏེ་སྦེ་དྲག་བཅུག་ཅིག་ཟེར་བའི་གི་སྨོན་འདེབས་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་ནི་མས་ཟེར་ཞུ་ནི་ཨིན་ལགས། ལགས་སོ། ད་ལྟོ་ང་བཅས་ར་གི་མ་མོ་འཁྲུགས་སྐོང་གི་གསུང་ཆོག་རིམ་པ་བཞིན་དུ་སྦེ་ཏེ་ཕུལ་ཚརཝ་དང་གཅིག་ཁར་ལུ་མཁན་པོ་ཀུན་བཟང་འཕྲིན་ལས་ཀྱིས་གསུང་དོ་བཟུམ་སྦེ་ར་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ལྷ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་སྲུང་མ་ཚུ་ལུ་གསོལཝ་བཏབ་སྟེ་སྦེ་འབད་ད་པ་ཅིན་ཕྱིའི་འབྱུང་བ་བཞི་གི་རྐྱེན་ངན་ཡང་བཟློག་ཚུགསཔ་མ་ཚད་ཏེ་ནང་གི་ང་བཅས་ར་གི་ནད་ཡམས་འདྲ་མིན་སྣ་ཚོགས་འབྱུང་མི་ཡང་ཞི་ཚུགས་ཟེར་དེ་སྦེ་གསུངས་ཡི་ལགས། ཨ་ནི་འབད་ནི་དེ་ང་བཅས་ར་གི་མི་སེར་ཆ་ཁྱབ་ཀྱིས་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་ཏེ་ཕྱིའི་གསོ་བའི་ཁ་ཐུག་ལས་གསུང་མི་གི་བསླབ་བྱ་དེ་ཉན། དེ་བཟུམ་སྦེ་ར་ང་བཅས་ར་འབྲུག་རྒྱལ་ཁབ་འདི་ཆོས་དང་ལམ་སྲོལ་གྱིས་ཕྱུག་པའི་རྒྱལ་ཁབ་ཅིག་འབད་ནི་དེ་གིས་སྔོན་མ་ཡང་ང་བཅས་ར་རྒྱལ་ཁབ་ནང་ལུ་རྐྱེན་ངན་བར་ཆད་འཛམ་གླིང་རྒྱལ་ཁབ་བཟུམ་སྦེ་བྱུང་བཅུགཔ་མེད་ཟེར། ད་ལས་ཕར་ཡང་འབད་དེ་འབད་ས་བཅུག་རུང་དེ་བཟུམ་སྦེ་ང་བཅས་ར་གིས་མནོ་བསམ་ཅིག་སྦེ་བཏང་སྟེ་ཡར་སོངམ་འདྲ་ཅིག་འབད་བ་ཅིན་ཏེ་ནད་ཡམས་ཡང་འདྲ་མིན་སྣ་ཚོགས་ང་བཅས་ར་འབྲུག་རྒྱལ་ཁབ་ནང་ལུ་འབྱུང་མི་སྲིད། བྱུང་སྟེ་ར་འབད་ས་བཅུག་རུང་མི་དང་སེམས་ཅན་ལུ་རྐྱེན་ངན་དེ་སྦེ་མི་འབྱུང་ཟེར་དེ་སྦེ་གསུངས་གནང་མི་གིས་མ་ཚད་ཏེ་དེ་བཟུམ་སྦེ་ར་ང་བཅས་ར་གིས་མ་འོངས་ད་ལས་ཕར་འབད་དེ་འབད་ས་བཅུག་རུང་ང་བཅས་ར་གི་རྒྱལ་ཁབ་ཅིག་རྒྱལ་པོ་ཅིག་དེ་བཟུམ་སྦེ་གི་ང་བཅས་ར་གིས་ག་ཅི་ར་འབད་དེ་འབད་ས་བཅུག་རུང་ལྟ་བ་སྒོམ་པ་གཅིག་སྦེ་ཡར་སོང་པ་ཅིན་རྒྱལ་ཁབ་ནང་ལུ་རྐྱེན་ངན་བར་ཆད་འབྱུང་མི་སྲིད་ཟེར། དེ་ག་ཅི་ལས་བརྟེན་ཏེ་ཨིན་ན་ཟེར་བ་ཅིན་ལྷ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་སྲུང་མ་ཚུ་ལུ་གསོལཝ་བཏབ་ཚུགས་པ་ཅིན་ཁོང་གི་བྱིན་རླབས་ལས་བརྟེན་ཏེ་སྦེ་ང་བཅས་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྡོད་ཚུགས་ཟེར་གསུངས་གནང་ཡི་ཟེར་ཞུ་ནི། ཨ་ནི་འབད་ནི་དེ་གིས་མཁན་པོ་ཀུན་བཟང་འཕྲིན་ལས་མཆོག་ལུ་བཀའ་དྲིན་ཆེ། ཏེ་དེ་བཟུམ་སྦེ་ང་བཅས་ར་གི་ད་རེས་མ་མོ་འཁྲུགས་སྐོང་གི་གསུང་ཆོག་ནད་ཡམས་བཟློག་པའི་གི་གསུང་ཆོག་རིམ་པ་བཞིན་དུ་སྦེ་དུས་ཡུན་འབད་བ་ཅིན་སྐར་མ་ཁལ་ལྷགཔ་ཅིག་དེ་སྦེ་ཕུལ་ཡི་ཟེར་ཞུ་ནི། ག་ར་གིས་ལེགས་ཤོམ་སྦེ་ར་གསོལཝ་བཏབ་པའི་གི་ཐོག་ལས་གསན་གསནམ་འོང་ཟེར་ཞུ་ནི་དང་གཅིག་ཁར་ལུ་ལས་རིམ་གཟིགས་མི་ཡོངས་ལུ་བཀྲ་ཤིས་བདེ་ལེགས་ལགས། ད་ང་ར་གཉིད་ལམ་ནང་ལུ་ཡེ་ཤེས་སྐྱབས་སྡོད་ནི་མེན་མས། ད་ངན་སྟོན་ལོང་ཞིནམ་ལས་ལཱ་ས་འགྱུར་བ་འགྱོ་བ་ཅིན་དྲག་ནི་མས། ཨོཾ་མ་ཎི་པདྨེ་ཧཱུྃ། ཨོཾ་མ་ཎི་པདྨེ་ཧཱུྃ། ཝའེ་དྲོ་པ་ཧ་སག་ར་ཧ་པ་སྒོ་རྩར་གདོང་བསྒོར་ཏེ་ག་ཏེ་འགྱོཝ་སྨོ། ཡར་རི་ཁར་ཤ་མུ་སྤོ་བར་འགྱོ་དོ་མས། ཨ་ཙི་ཡི་ནཱ་ཏེ་མ་འབད་བར་ཁྱོད་ར་རྐྱངམ་ཅིག་ར་མེན་སར་ལྟ་མ་ཨ་ཁུ་དོམ་དང་ཅིག་འོང་མས། པ་ག་ཏེ་ས། ཆང་ཅིག་འཐུང་དགོ་པས། མི་འགྱོ་ང་། ཝའེ་དགོཔ་ཏོ། ཁྱོད་ད་ཟེར་ང་བཅས་ཁྱོད་ལུ་ཤིང་དང་རྡོ་ཚུ་བླུག་མི་ཚུགས་ཟེར་མནོ་ཨིན་ན། ཝའེ་ཁོ་རེ་ང་ཁྱེད་ཆ་ཁྱབ་ཀྱི་ཕ་གཞིས་ནང་ཧམ་འཛུལ་འབད་བར་ལྷོད་སོངམ་བཟུམ་སྦེ་ཨིན་མས་པ་ཡ། ཝའེ་དགོཔ་ཏོ། ཁྱོད་མི་ངན་ཚུ་ང་བཅས་ཕ་གཞིས་ནང་ལུ་ཧམ་འཛུལ་འབདཝ་དང་འདྲ་མས། ང་བཅས་ནགས་ཚལ་ནང་ལུ་བཟའ་ནི་ཡོད་ས་ཅིག་ཁྱེད་ཚུ་གིས་བཅོམ་འབག་འགྱོཝ་མས་མེན་ན། ཝའེ་ཐེངས་མ་ནཱ་གནོདཔ་བཀལ་ནི་འདི་ཁྱོད་ཀྱིས་བཀལ། ལྕགས་ཀྱི་ལན་འཇལ་ས་འདི་ངེའི་ཞིང་ཁ་ཨིན་མས་པ་ཡ། དེ་སྦེ་ཨིན་པ་ཅིན་ཁྱེད་ཀྱིས་ཅིག་ད་ལེན་མི་བཏུབ་པས་ཁོ་རེ། ཡ་ཨིན་ན། ང་ཡང་དོམ་གྱི་བརྡ་འདི་ནམ་ཤེས་ར་སྟོན། ཡ། ཐེངས་མ་ནཱ་འགྱོཝ་ད་ཆ་རོགས་དང་གཅིག་ཁར་འགྱོ་དགོ་པས་ཏེ། དེ་མ་ཚད་སྐད་རེ་རྐྱབ་སྐྱོན་རེ་བསལ་སྦེ་འགྱོ་དགོ་ཏེ་ཝའེ། ཨིན་མས་ཏེ། དེ་འབདཝ་ད་ཁྱོད་ཀྱི་བསླབ་བྱ་འདི་དོམ་རྐྱབ་དོ་ད་པ་ད་མས། ཡ་ཡ། ཝའེ་ལྕགས་དོན་གྲུབ། དོ་རུང་ལམ་ཁར་ལྷམ་རྐྱབ་སྡོད་ནུག་པ་ཡ། རང་གི་ཚལ་མ་ནང་མ་སྡོད་པར་ག་ཐོབ་གུ་ཐོབ་སྦེ་འཛུལ་ནི་འདི་བཞག་སོང་། ཁྱེད་དགོངས་གནང་མི་ཚུ་ང་བཅས་ནགས་ཚལ་ནང་ག་དགའ་ས་འཛུལཝ་མས། ང་བཅས་ག་དགའ་ས་སྡོད་འོང་སྟེ། ད་ཅི་ར་ཅ་ཅི་ར་ཨིན། དམ་བཅའ་ལེ་ཤ་ལྷོད་ནུག། མི་ཚུ་གིས་ཟས་བྱིན་ནི་འདི་གིས་ཨིན་མས། ཝའེ་ཝའེ་ཁྱེད་ཆ་ཁྱབ་ཀྱིས་ལས་སེམས་བསྐྱེད་དེ་སྤྱ་ཚུ་ལུ་ཟས་མ་བྱིན། འདི་གིས་ཕན་པ་ལས་མང་མི་གནོད་པ་འོང་། ད་ལྟོ་ཀོ་བིཌ་ཀྱི་ནད་གཞི་ར་དྲག་མ་ཚུགས་སར་ལྟ་མ་སྤྱ་གི་ནད་གཞི་སྐྱེ་འོང་མས། ག་དགའ་ས། མ་འབད་ཟེར་སླབ་ཅི་མས། ཝའེ་མ་འབད་ཟེར། སྐུ་མཁྱེན་གསུང་ཆོག་ཐོབ། དེ་སྦེ་མ་འབད། ང་ཁྱེད་ལུ་ཁ་ཡང་མི་བཏང་། ང་བཅས་མི་ཚུ་གིས་ག་ལྷོད་ལྷོད་ག་དགའ་ས་མི་འབད། ཁྱེད་ཆ་ཁྱབ་ཀྱིས་ང་བཏང་གནང་ཝའེ། ཨིན་ན་ཐད་རི་བ་རི་ཨིན་ནོ། ཐད་རི་བ་རི་ར་ཨིན། དེ་འབད་བ་ཅིན་ཁྱེད་ཆ་ཁྱབ་ཀྱིས་རི་དང་སེམས་ཅན་ཚུ་འཁྱམ་ས་ལས་ཕར་གནས་བཅའ་ནི་དང་ནགས་ཚལ་ཐོན་སྐྱེད་ཚུ་ཚོད་མེད་པ་སྦེ་བསྡུ་འཇོམས་འབད་ནི། དེ་མ་ཚད་ཚལ་མ་བཟའ་ནི་དང་ནགས་ཚལ་མེ་བཏང་ནི་མི་འོང་མས། དེ་ལས་ཆ་རོགས་ཆ་ངེས་ཚུ་ང་བཅས་འཁྱམ་ས་ལས་ཕར་མ་བཀོ། ང་བཅས་ཁམས་ལོག་འབད་མི་ཚུགས་པས། ཡ་ཡ། དེ་སྦེ་འབད་བ་ཅིན་རི་དང་སེམས་ཅན་ཚུ་ལས་བརྟེན་ཏེ་ང་བཅས་ཀྱི་ལོ་ཐོག་ལུ་གནོད་པ་དང་སྒོ་ནོར་སེམས་ཅན་དང་མིའི་ཚེ་སྲོག་དེ་ལས་གཞི་རྟེན་མཁོ་ཆས་ཚུ་ལུ་གནོད་སྐྱེལ་དང་རི་དྭགས་དང་སྒོ་ནོར་སེམས་ཅན་ཚུ་གི་བར་ན་ནད་གཞི་འདྲཝ་མ་འདྲཝ་ཚུ་ཁྱབ་སྤེལ་འགྱོ་ནི་གི་ཉེན་ཁ་ཚུ་མེདཔ་འགྱོ་ནི་ཨིན་མས་སྨོ་ཤིག། ཏེ་ཨིན་ཏེ། དེ་འབདཝ་ད་ག་དེམ་ཅིག་སྦེ་ཁྱེད་མི་ཚུ་གིས་ང་བཅས་ལུ་མ་བཏུབ་འབད་བ་ཅིན་ཨ་ནི་སྦེ་ང་བཅས་ཀྱིས་དེ་དང་བསྟུན་སྦེ་ར་འབད་ནི་སྨ་རེ། ཝའེ་ཝའེ་བཞག་སོང་། བཞག་སོང་། གོ་བ་བརྡ་སྤྲོད་འབད་ནི། གཅིག་གིས་གཅིག་ལུ་འབྲེལ་བ་འཐབ་ནི། ཡི་གུ་གཏོང་ལེན་འབད་ནི། རྒྱང་མཐོང་བལྟ་ནི་དང་གསར་ཤོག་ལྷག་ནི། གནས་ཚུལ་བསྡུ་ལེན་འབད་ནི་དང་རྒྱང་བསྒྲགས་ཞུ་ནི། ཉམས་མྱོང་དང་ཚོར་བ་བརྗེ་སོར་འབད་ནི། དུས་ཚོད་ཁར་ངེས་གཏན་ཨིན་པའི་གོ་བརྡ་སྤྲོད་ནི། མི་སེར་ཚུ་གི་བློ་གཏད་ས་འབྲུག་རྒྱང་བསྒྲགས་ལས་འཛིན། སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཆུ་ཚོད་7་གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཤར་ཕྱོགས་རྫོང་ཁག་དྲུག་ནང་གི་ནང་འདྲེན་འཐབ་མི་དང་ཕྱིར་ཚོང་འཐབ་མི་ཚུ་གི་དོན་ལུ་ངང་ལམ་ལུ་རྡོ་ཕབ་ལེན་འབད་ས་གི་ས་གོ་ཅིག་རྐྱབ་ནི་ཨིན་མས། འཛམ་གླིང་སྤྱི་ཚོགས་དང་འཁྲིལ་བ་ཅིན་གནམ་གཤིས་འགྱུར་བ་དེ་གིས་མི་ཚུ་བུང་གཏོང་ལེན་འབད་བའི་སྐབས་ལུ་རླུང་གཙང་ཏོག་ཏོ་མིན་འདུག་ཟེར་ཨིན་མས། ད་གནས་ཚུལ་ཚུ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། ཤར་ཕྱོགས་རྫོང་ཁག་དྲུག་ནང་གི་ནང་འདྲེན་འཐབ་མི་དང་ཕྱིར་ཚོང་འཐབ་མི་ཚུ་གི་དོན་ལུ་ལོ་དག་པ་ཅིག་ནང་རྡོ་ཕབ་ལེན་འབད་ས་གི་ས་གོ་ཅིག་འོང་ནི་ཨིན་མས། ཏེ་མཐུན་རྐྱེན་དེ་ཡང་པདྨ་དགའ་ཚལ་ངང་ལམ་ལུ་རྐྱབ་ནི་ཨིན་མས། རྡོ་ཕབ་ལེན་འབད་ས་གི་ས་གོ་དེ་གིས་ཕྱིར་ཚོང་དང་ནང་འདྲེན་ཚུ་འབད་ནི་ལུ་ཆ་རོགས་འབད་ཞིནམ་ལས་ལུང་ཕྱོགས་ནང་ལུ་དཔལ་འབྱོར་གྱི་ལས་རིམ་ཚུ་ཡར་སེང་རྐྱབ་ནི་ཨིན་མས། ཏེ་ས་གོ་དེ་ཡང་ལོ་ཕྱེད་དང་གཉིས་མ་ལངམ་ཅིག་གི་ནང་འཁོད་ལུ་གྲ་སྒྲིག་ཚུད་པའི་གི་རེ་བ་འདུག། ད་རེས་ས་གོ་འདི་ཁར་ལུ་ས་ཁོངས་གོང་འཕེལ་གྱི་ལཱ་འདི་ཚུ་འབད་བའི་བསྒང་ཡོདཔ་ད་རྡོ་ཕབ་ལེན་འབད་ས་གི་ས་གོ་དེ་ས་ཆ་ཨེ་ཀར་7་ལྷགཔ་ཅིག་གི་ནང་ལུ་རྐྱབ་དོ་ཡོདཔ་ཨིན་པས། ཏེ་ས་གོ་དེ་དཔལ་འཛོམས་ཐང་ལུ་ཡོད་པའི་གི་རྒྱལ་སྲུང་མཁར་ལས་ངང་ལམ་ཁ་ཐུག་ལུ་མི་ཊར་དག་པ་ཅིག་གི་ས་ཁར་ལུ་འོང་ནི་ཨིན་པས། ས་གོ་རྐྱབ་ནི་གི་དོན་ལུ་ས་གླང་རྟེན་འབྲེལ་དེ་ཁ་ཙ་བརྩིས་ནུག། ཏེ་ང་བཅས་ར་མར་གོ་ཧ་ཊི་ནང་ཀར་གོ་གི་པི་ལེན་འདི་ཚུ་ལེ་ཤ་ཅིག་ར་ཡོད་ལགས། ད་ཨ་ནི་ལག་ལེན་འཐབ་སྟེ་གིས་ང་བཅས་ཀྱིས་ཚོང་ཕྱི་ཁར་བཙོང་ནི་གི་གོ་སྐབས་དེ་ཡང་ལེ་ཤ་འདུག། དེ་མ་ཚད་ཆུ་གི་ཐོག་ལས་འབྲུག་ནང་སྦེ་ཏེ་ང་བཅས་ར་གིས་ཕྱིར་ཚོང་འབད་ནི་གི་བང་ལ་དེཤ་ལས་ཚོང་འདི་ཚུ་ང་བཅས་རྒྱལ་ཁབ་ནང་འབག་འོང་ནི་འདི་ཚུ་ཡང་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་ཌའི་པོརཊ་ཡོད་ནི་འདི་གིས་ཏེ་འདི་བཟུམ་གྱི་གོ་སྐབས་འདི་ཏེ་གནམ་མེད་ས་མེད་ལེགས་ཤོམ་སྦེ་འགྱོཝ་མས་ལགས། དངུལ་ཀྲམ་ས་ཡ་107་གནས་པའི་གི་ས་ཁོངས་གོང་འཕེལ་གྱི་ལཱ་འདི་ཚུ་སང་ཕོད་ལོ་མཇུག་བསྡུ་ཁམས་ཅིག་ཁ་ལས་འབད་ཚར་ནི་ཨིན་པས། ཏེ་རྡོ་ཕབ་ལེན་འབད་ས་གི་ས་གོ་དེ་རྐྱབ་ཚར་ས་ལུ་དངུལ་ཀྲམ་ས་ཡ་530་གནས་ནི་ཨིན་པའི་ཕོ་ཚོད་དཔག་སྟེ་སྦེ་འདུག། རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་གི་རྡོ་ཕབ་ལེན་འབད་ས་གི་ས་གོ་དེ་སྤྱི་ལོ་2024་ལོ་མཇུག་བསྡུ་ཁམས་ཅིག་ཁ་ལུ་གྲ་སྒྲིག་ཚུགས་ཚུགས་པའི་གི་རེ་བ་ཡོདཔ་ཨིན་པས། ཏེ་ས་གོ་དེ་གྲུབ་ཞིནམ་ལས་ས་མཚམས་བརྒལ་ཏེ་སྦེ་ཚོང་ལཱ་འཐབ་ནི་ནང་ལུ་ཕན་ཐོགས་བྱུང་ཚུགས་ནི་ཨིན་པས། ཏེ་ས་གོ་དེ་ནང་ལུ་ཕྱིར་ཚོང་དང་ནང་འདྲེན་གྱི་མཛོད་ཁང་བསིལ་མཛོད་ཁང་དང་ལྕགས་དམ་གྱི་ཡིག་ཚང་ཚུ་འོང་ནི་ཨིན་པས། མཐུན་རྐྱེན་དེ་ལས་བརྟེན་ཏེ་སྦེ་ཤར་ལྷོ་ཁ་ཐུག་གི་རྫོང་ཁག་དེ་ཚུ་ནང་ལུ་དཔལ་འབྱོར་གོང་འཕེལ་བཏང་ཚུགས་པའི་གི་རེ་བ་བསྐྱེདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་དེ་འཆི་མེད་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ད་རེས་ནངས་པ་ཕྱི་ལས་ནང་འདྲེན་འཐབ་སྟེ་ཡོད་པའི་གི་སྐུདཔ་ཚུ་གོང་ཁེ་ཏོག་ཏོ་སྦེ་ཐོབ་ལས་དང་ཕུ་ལས་རང་བཞིན་གྱི་ཐོན་སྐྱེད་ལག་ལེན་འཐབ་སྟེ་སྦེ་སྐུདཔ་ཚོ་རྐྱབ་ནི་གི་སྲོལ་ཡོད་མི་དེ་ཉམས་འགྱོ་ནི་གུ་ལུ་ཐུག་སྟེ་ཡོདཔ་ཨིན་མས། ཏེ་ཨིན་རུང་རྒྱལ་འཛིན་འཐག་རིག་སློབ་སྡེ་གིས་ནང་འཁོད་ཀྱི་ཐགས་འཐག་མི་ཚུ་ལུ་རང་བཞིན་གྱི་ཐོན་སྐྱེད་ཚུ་ལག་ལེན་འཐབ་སྟེ་སྐུདཔ་ཚོ་རྐྱབ་ནི་གི་སྦྱོང་བརྡར་ཚུ་བྱིན་དོ་ཡོདཔ་ལས་སྲོལ་དེ་ཉམས་སྲུང་འབད་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། ཏེ་དེ་བཟུམ་མའི་གི་སྦྱོང་བརྡར་ཅིག་ད་རེས་སྤུ་ན་ཁ་ལུ་སྦེ་འགོ་འདྲེན་འཐབ་པའི་བསྒང་འདུག། ཨ་ནི་ཨམ་སྲུ་ཆ་ཁྱབ་ཀྱིས་ཐགས་འཐག་སྟེ་ལོ་ལེ་ཤ་སོང་ཡོད་རུང་ཁོང་ར་གིས་སྦེ་སྐུདཔ་ཚོ་ཚར་གཅིག་ར་མ་རྐྱབ་པས། ཁོང་ཆ་ཁྱབ་ཀྱིས་ཚོང་ཁང་ཚུ་ནང་ལས་འཇམ་ཏོང་ཏོ་སྦེ་ཐོབ་མི་ནང་འདྲེན་འབད་དེ་ཡོད་མི་སྐུདཔ་ཚུ་ལག་ལེན་འཐབ་སྟེ་སྡོད་ནུག། ད་རེས་ཁོང་ཨམ་སྲུ་40་གིས་རྒྱལ་འཛིན་འཐག་རིག་སློབ་སྡེ་ལུ་རང་བཞིན་གྱི་ཐོན་སྐྱེད་ཚུ་ལག་ལེན་འཐབ་སྟེ་སྐུདཔ་ཚོ་རྐྱབ་ཐངས་ཀྱི་སྦྱོང་བརྡར་ཅིག་གནང་ཟེར་ཞུ་བ་འབད་ནུག། ཏེ་ཁོང་ཆ་ཁྱབ་ཀྱིས་ཤིང་དང་ཤིང་འབྲས་དེ་ལས་ཚོད་བསྲེ་མ་འདྲཝ་ཚུ་ལག་ལེན་འཐབ་སྟེ་ཚོ་རྐྱབ་ཐངས་ཀྱི་སྐོར་ལས་ལྷབ་ཡོདཔ་ཨིན་མས། ཚོ་ཤིང་ཐམས་ཅད་ར་ནང་ཅ་ནི་མ་སིན། ང་གིས་ཤིང་ཚུ་ཚོ་རྐྱབ་ནིའི་དོན་ལུ་ལག་ལེན་འཐབ་བཏུབ་ཟེར་ཤེས་ར་མ་ཤེས། སྦྱོང་བརྡར་འདི་ནང་ལས་ང་བཅས་རའི་རྒྱལ་ཁབ་ནང་གི་ཤིང་མང་ཤོས་ཅིག་ར་ཚོ་རྐྱབ་ནི་ནང་ལུ་ལག་ལེན་འཐབ་བཏུབ་པས་ཟེར་ཧ་གོ་ཡི། ཚོང་ཁང་ཚུ་ནང་ལས་ང་བཅས་དགོ་མི་ཚོས་གཞི་མ་འདྲཝ་འབད་མི་སྐུདཔ་ཚུ་ཐོབ་ཚུགས་པར་ལཱ་ཁག་འདུག། དེ་དང་ལས་ཕར་སྐུདཔ་ཚུ་ང་བཅས་ར་ལུ་དགོ་པའི་ཚོས་གཞི་དང་འཁྲིལ་ཚོ་རྐྱབ་ཚུགས་ནི་མས། སྦྱོང་བརྡར་འདི་ནང་ལས་ཡོན་ཏན་འདི་བཟུམ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ཁོང་ཆ་ཁྱབ་ལུ་སྦྱོང་བརྡར་བྱིན་མི་འདི་ཡང་ཐགས་འཐག་ནི་དང་རང་བཞིན་གྱི་ཚོ་རྐྱབ་ནི་ནང་རྟགས་མ་ལེ་ཤ་ཐོབ་སྟེ་ཡོད་མི་ཀརྨ་དབྱངས་ཅན་ཨིན་མས། ང་བཅས་ནཱ་གི་རྐྱབ་མི་ཚོ་འདི་ཚུ་འདི་སྤུས་ཚད་བརྟན་ཏོག་ཏོ་ཡོད་ལགས། ཅི་སྨོ་ཟེར་བ་ཅིན་ནཱ་གི་ཚོ་རྐྱབ་མི་འདི་ཚུ་ང་བཅས་ཀྱིས་ལོག་ཅི་ལོག་ཅི་རྐྱབ་ཨིན་ལགས། ང་བཅས་ཀྱིས་འདི་ཨ་ནི་ད་ལྟོ་ལས་ཚོ་གོ་ལ་འཁྱུ་སྟེ་འབད་རུང་ཚོ་མ་པ་ལས་མ་ཐོན་ནི་གི་ཨ་ནི་སྔོན་མ་ལས་སྐུདཔ་འདི་ཚུ་ཚོ་རྐྱབ་ཚར་སྦེ་དེ་ལས་སྤུས་ཚད་སྦེ་འཁྱུ་འབདཝ་ད་ཚོ་མི་ཐོན་ལགས། རྒྱལ་འཛིན་འཐག་རིག་སློབ་སྡེ་གིས་དེ་བཟུམ་མའི་སྦྱོང་བརྡར་ཚུ་བྱིན་ཏེ་རང་ལུགས་འཐག་བཟོ་ཉམས་སྲུང་འབད་ནི་དང་ཐགས་འཐག་མི་ཚུ་ལུ་མཐའ་འཁོར་དང་མཐུན་པའི་རྒྱུ་ཆ་ཚུ་ལག་ལེན་འཐབ་ནི་ནང་སེམས་ཤུགས་བྱིན་ནི་དམིགས་གཏད་བསྐྱེདཔ་ཨིན་མས། Overall program called Weaving to the Future program ལགས། That's to Weaving to the Future program ཟེར་མི་ལས་རིམ་འདི་རྒྱལ་ཁབ་ཀྱི་གྲོང་གསེབ་ཀྱི་ས་གནས་ནང་གི་ཨམ་སྲུ་ཚུ་ལུ་ཆ་རོགས་འབད་ནི་སྦེ་ཨིན་མས། ད་རེས་ཐགས་འཐག་ནི་དང་ཚོ་རྐྱབ་ནི་གི་སྲོལ་འདི་ཉམས་འགྱོ་དེས། ཨིན་རུང་མི་ཚུ་གིས་དེ་ཚུ་ཁག་ཆེཝ་ཨིནམ་ཧ་གོ་དོ་ཡོདཔ་ལས་ལེགས་ཤོམ་འགྱོ་དོ། ཏེ་ཚོང་ལམ་ལེགས་ཤོམ་ཡོདཔ་ལས་ང་བཅས་རའི་སྲོལ་འདི་ཉམས་སྲུང་འབད་དགོཔ་འདུག། I think we need to revive our cultural practice. རྒྱལ་འཛིན་འཐག་རིག་སློབ་སྡེ་གིས་རང་བཞིན་གྱི་ཚོ་རྐྱབ་ཐངས་ཀྱི་སྐོར་ལས་ལག་དེབ་ཅིག་བཟོ་ནིའི་འཆར་གཞི་བརྩམ་དོ་ཡོདཔ་ཨིན་མས། ཏེ་སློབ་སྡེ་དེ་གིས་ཐིམ་ཕུག་དང་བཀྲ་ཤིས་སྒང་ལུ་སྦེ་ཨམ་སྲུ་700་དེ་ཅིག་ལུ་སྦྱོང་བརྡར་བྱིན་ཚར་ཏེ་ཡོདཔ་མ་ཚད་རྫོང་ཁག་གཞན་ཚུ་ནང་ལུ་ཡང་སྦྱོང་བརྡར་ཚུ་བྱིན་ནིའི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཧེ་མ་འབད་བ་ཅིན་གྲོང་གསེབ་ས་གནས་ཚུ་ནང་ལས་ཕར་ཁྱིམ་རེ་རེ་ནང་ལུ་གཡུས་བྱ་བཞི་དང་ལྔ་དེ་རེ་མཐོང་དོ་ཡོདཔ་ཨིན་རུང་ད་རེས་གཡུས་བྱ་ཚུ་ཉམས་ཉེན་གུ་ལུ་ཐུག་སྟེ་ཡོདཔ་ཨིན་མས། ཏེ་དེ་ཡང་བྱ་གསོ་སྐྱོང་ཁང་བཙུགས་མི་ཚུ་གིས་སྒོང་རྡོག་དང་བྱ་ཤའི་ཐོན་སྐྱེད་ལུ་བལྟ་སྟེ་ནང་འདྲེན་འབད་དེ་ཡོད་པའི་བྱའི་རིགས་ཚུ་གསོ་དོ་ཡོད་ནི་དེ་གིས་ཨིན་མས། ཏེ་གཡུས་བྱ་དེ་ཉམས་པའི་ཚ་གྱང་གིས་སྦེ་རྩི་རང་ལས་མི་སེར་སོ་ནམ་པའི་སྡེ་ཚན་ཅིག་གིས་གཡུས་བྱ་ཉམས་སྲུང་འབད་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། རྩི་རང་ལུ་བྱ་གསོ་སྐྱོང་ཁང་300་ཡོདཔ་ཨིན་རུང་གཡུས་བྱ་གསོ་མི་དེ་མེན་ཌེ་སྒང་རྒེད་འོག་ནང་ཡོད་མི་འཛམ་གླིང་ཟོར་གཡུས་བྱ་གསོ་སྐྱོང་སྡེ་ཚན་འདི་ར་ཨིན་མས། སྡེ་ཚན་འདི་ནང་འཐུས་མི་12་དེ་ཅིག་དང་ཁོང་ཆ་ཁྱབ་ལུ་གཡུས་བྱ་600་སྐོར་ཆ་ཅིག་ཡོདཔ་ཨིན་མས། སྡེ་ཚན་འདི་གིས་བཀོད་མི་ནང་རྫོང་ཁག་འདི་ནང་གཡུས་བྱ་གསོ་མི་དག་པ་ཅིག་ལས་བརྒལ་མེད་ནི་འདི་གིས་ཐོན་སྐྱེད་འདི་ཚུ་བཙོང་མ་ཚུགས་པའི་དཀའ་ངལ་མེད་ཟེར་བཤད་ཅི། ཨི་ཁ་ལས་ཕར་ཡང་ཅིན་ཨ་ཙི་ within རྒེད་འོག within district ཨེམ་ཅིག་ནང་ར་ང་བཅས་ད་མི་བཙོང་མི་བཙོང་ང་བཅས་ཅི་ཀན་དང་ནེ་ཊིབ་བཱརཌ་གི་པོ་པུ་ལེ་ཤཱན་ཨ་ཙི་མངམ་བཏང་ནི་ཨིན་ཟེརཝ་ད་ལ་ལུ་ཅིག་ཐབས་ར་མེད་པར་ང་གནམ་མེད་ས་མེད་པོརོབ་ལེམ་ནང་ཐོན་ཨ་ཙི་རེ་དགོ་པས་སླབ་སྟེ་ང་བཅས་ཨ་ཙི་རེ་སཔ་ལའི་འབད། ཕྱི་ཁ་ལས་ནང་འདྲེན་འབད་མི་དང་ཕྱདཔ་ད་ལུ་ང་བཅས་གཡུས་ཁ་གི་ཏེ་ལོ་ཀཱལ་ཏེ་བྱ་འདི་ལགས། ཏེ་ང་བཅས་ཀྱི་ཌི་ཟིས་འདི་ཚུ་མ་ཐོབ་པར་ཏེ་ང་བཅས་ཀྱི་ཨ་ཙི་ཨེཌ་ཝན་ཊེཇ་འདུག་ལགས་ཨ་ནི། ཏེ་ང་བཅས་བཙོངམ་ད་ཡང་ཨ་ཙི་གོང་ལེགས་ཤོམ་སྦེ་ཐོབ་ཚུགས་པས་ལགས། ད་རེས་དབྱིབས་བྱ་གསོ་མི་དེ་ཅིག་ར་མེདཔ་ལས་ཁོང་ཆ་ཁྱབ་ཡང་ཚ་གྱང་ལངས་ཏེ་སྦེ་འདུག། གཞུང་གིས་འབད་རུང་ཨ་ནེ་སྦེ་རྒྱབ་སྐྱོར་གནང་སྦེ་ཏེ་གུ་རུབ་ཕོརམ་ལགས། གུ་རུབ་ཕོརམ་སྡེ་ཚན་ཕོརམ་འབད་སྦེ་ཏེ་ཨ་ནེ་སྦེ་གསོ་སྐྱོང་མ་འཐབ་པ་ཅིན་འདི་ཏེ་ང་བཅས་ཀྱི་ཧེ་མ་ཉིན་དང་ཕུ་ལས་ང་བཅས་ལོ་ཀཱལ་བྱ་འདི་ཏེ་མེདཔ་འགྱོ་ནིའི་ཉེན་ཁ་འདུག་ཟེར་མནོཝ་མས་ལགས། ཁོང་ཆ་ཁྱབ་ལུ་རྒྱབ་སྐྱོར་འབདཝ་དང་འབྲེལ་དབང་འདུས་ཕོ་བྲང་ལུ་ཡོད་པའི་ལུང་ཕྱོགས་སྒོ་ནོར་གོང་འཕེལ་ལྟེ་བ་གིས་ཟླཝ་དག་པ་ཅིག་གི་ཧེ་མ་སྡེ་ཚན་འདི་ལུ་རྗེས་འཇུག་བསྟེན་ནི་གི་འཕྲུལ་ཆས་ཅིག་བྱིན་ནུག། ཨིན་རུང་འཕྲུལ་ཆས་འདི་ལེགས་ཤོམ་སྦེ་གཡོག་བཀོལ་མ་ཚུགསཔ་ཅིག་ལས་མེདཔ་ཐལ་ཡོདཔ་ད་སྒོ་ནོར་འགོ་དཔོན་ཚུ་གིས་སླབ་མི་ནང་འཕྲུལ་ཆས་འདི་མགྱོགས་པ་ར་བཅོ་ཁ་རྐྱབ་འོང་ཟེར་བཤད་ཅི། ཏེ་འཕྲུལ་ཆས་འདི་བཅོ་ཚར་ཞིནམ་ལས་དེ་གིས་ཟླཝ་རེ་ནང་རྗེས་འཇུག་བརྒྱ་ལས་ཅིག་དེ་བསྟེན་ནི་ལུ་ཕན་ཐོགས་ནི་ཨིན་མས། དེ་གིས་སྦེ་མི་སེར་ཚུ་ལུ་དབྱིབས་བྱ་ཉམས་སྲུང་འབད་ནི་ལུ་ཕན་ཐོགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་འཆི་མེད་རིག་འཛིན་གྱིས་ཕུལཝ་ཨིན། ད་རྒྱལ་སྤྱིའི་གནས་ཚུལ་ཅིག་ཞུ་བ་ཅིན་འཛམ་གླིང་སྤྱི་ཚོགས་དང་འཁྲིལ་བ་ཅིན་གནམ་གཤིས་འགྱུར་བ་དེ་གིས་ཚ་དྲོད་ཡར་སེང་འགྱོ་མི་དང་ནགས་ཚལ་མེ་རྐྱེན་ཤོར་མི་དེ་གིས་མི་ཚུ་བུང་གཏོང་ལེན་འབད་བའི་གི་སྐབས་ལུ་རླུང་གཙང་ཏོག་ཏོ་མིན་འདུག་ཟེར་ཨིན་མས། ཏེ་འཛམ་གླིང་སྤྱི་ཚོགས་གནམ་གཤིས་རིག་པ་གིས་སྙན་ཞུ་འབད་མི་དང་འཁྲིལཝ་ད་ད་ལས་ཕར་ལོ་ངོ་བརྒྱ་ལས་བཅད་དེ་སྦེ་གནམ་གཤིས་འགྱུར་བ་དང་བཙོག་རླུང་དེ་གིས་མི་ས་ཡ་ལས་བཅད་མི་ཚུ་གི་འཕྲོད་བསྟེན་ལུ་གནོད་པ་འབྱུང་ནི་གི་ཉེན་ཁ་ཡོདཔ་སྦེ་བཀོད་ནུག། དེ་བཟུམ་སྦེ་དེ་གི་ཐབས་ལམ་ཚུ་ཡང་སྟོན་དགོཔ་དེ་ཁག་ཆེ་བས་ཟེར་ཨིན་མས། ལོ་ལྟར་འཛམ་གླིང་སྤྱི་ཚོགས་རླུང་དང་གནམ་གཤིས་རིག་པའི་འགྱུར་བ་གི་ལྟ་ཞིབ་དེ་སྤྱི་ལོ་2021ལོ་སའི་བི་རི་ཡ་དང་ནོརཐ་ཨ་མེ་རི་ཀ་ལུ་ནགས་ཚལ་མེ་རྐྱེན་བྱུང་མི་གུ་ལུ་གཞི་བཞག་སྟེ་སྦེ་འབད་ནུག། དེ་ཁར་ཤར་ཕྱོགས་སའི་བི་རི་ཡ་ལུ་ཧེ་མ་ལས་བྱུང་མི་གི་མི་གི་འཕྲོད་བསྟེན་ལུ་གནོད་པའི་གི་བཙོག་རླུང་གི་ཚད་གཞི་དེ་ཡར་སེང་སོང་སྟེ་ཡོདཔ་ཨིན་པས། ཏེ་འཛམ་གླིང་སྤྱི་ཚོགས་གནམ་གཤིས་རིག་པའི་གཙོ་འཛིན་གྱིས་སླབ་མི་ནང་ལུ་འཛམ་གླིང་ནང་ལུ་ཚ་དྲོད་ཡར་སེང་འགྱོ་མི་དེ་གིས་ནགས་ཚལ་མེ་རྐྱེན་དང་རླུང་གི་གཙང་ཧིང་དེ་ཧིང་སྐལ་ར་སྐྱོ་དྲགས་འགྱོ་ནི་བཟུམ་ཅིག་འདུག་ཟེར་བཤད་ཅི། དེ་གིས་སྦེ་སྐྱེལ་འདྲེན་གནས་སྟངས་དང་མི་གི་འཕྲོད་བསྟེན་ལུ་གནོད་པ་འབྱུང་ནི་མས་ཟེར་ཨིན་པས། འཛམ་གླིང་གི་གནས་ཚད་ཁར་ལུ་ཧེ་མ་ལོ་20གི་རིང་ལུ་ནགས་ཚལ་མེ་རྐྱེན་བྱུང་མི་དེ་མར་ཕབ་སོང་སྟེ་འབད་རུང་ནོརཐ་ཨ་མེ་རི་ཀ་དང་ཨེ་མ་ཛོན་ཨོསི་ཊྲེ་ལི་ཡ་གི་ལུང་ཕྱོགས་ཀྱི་ནང་ལུ་མེ་རྐྱེན་རྫོགས་ནི་ར་མེདཔ་ཅིག་བྱུང་ས་མཐོངམ་ཨིན་པས། ད་རུང་འཛམ་གླིང་སྤྱི་ཚོགས་གནམ་གཤིས་རིག་པའི་གཙོ་འཛིན་གྱིས་སླབ་མི་ནང་ལུ་ད་ལས་ཕར་ཚ་དྲོད་དེ་ཧིང་སྐལ་ར་ཡར་སེང་འགྱོ་ནི་བཟུམ་ཅིག་ཡོདཔ་ལས་དེ་གིས་རླུང་གི་གཙང་ཧིང་དེ་ཧིང་སྐལ་ར་སྐྱོ་དྲགས་འགྱོ་ནི་མས་ཟེར་བཤད་ཅི། དེ་སྦེ་ཚ་དྲོད་དེ་མང་ཤོས་ཅིག་ར་འཛམ་གླིང་ནང་ལུ་མི་རློབས་ཡོངས་བསྡོམས་ལས་1ཡོད་པའི་གི་ཨེ་ཤི་ཡ་ལུང་ཕྱོགས་ནང་ལུ་འབྱུང་ནི་བཟུམ་ཅིག་གི་ཉེན་བརྡ་འབད་དེ་འདུག། དེ་འབད་ནི་དེ་གིས་ལས་ཚོགས་དེ་གིས་ཚ་དྲོད་མར་ཕབ་འབད་ནི་གི་དོན་ལུ་ཐབས་ལམ་ཚུ་སྟོན་དགོ་པའི་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཆི་མེད་རྡོ་རྗེ་གིས་སྙན་ཞུ་བསྡུ་སྒྲིག་འབདཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་སྟེ་ར་ཚར་ཞུ་གེ། ཤར་ཕྱོགས་རྫོང་ཁག་དྲུག་ནང་གི་ནང་འདྲེན་འཐབ་མི་དང་ཕྱིར་ཚོང་འཐབ་མི་ཚུ་གི་དོན་ལུ་ངང་ལམ་ལུ་རྡོ་ཕབ་ལེན་འབད་ས་གི་ས་གོ་ཅིག་རྐྱབ་ནི་ཨིན་མས། འཛམ་གླིང་སྤྱི་ཚོགས་དང་འཁྲིལ་བ་ཅིན་གནམ་གཤིས་འགྱུར་བ་དེ་གིས་མི་ཚུ་བུང་གཏོང་ལེན་འབད་བའི་སྐབས་ལུ་རླུང་གཙང་ཏོག་ཏོ་མིན་འདུག་ཟེར་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་མང་སུ་ཅིག་ས་སྨུག་སྤུབས་ཞིནམ་ལས་ཆརཔ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ལྷོ་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་གློག་བཀྱེ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནཱ་ལས་མར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་བ་ཅིན་ནངས་པ་རང་ཟླ་བདུན་པའི་གི་ཚེས་13གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི། ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི། ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། གཉེན་རྐྱབ་ནི། ལེགས་པའི་བསྟུན་གྲོས་འབད་ནི། བང་མཛོད་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ལྷ་སྲུང་གསོལ་ནི་དང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དེ་ལས་རྩོད་དོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་གི་ཚེས་14གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་14མགོན་པོའི་དུས་གཟའ་ཡང་ཕོགཔ་ལས་ཆོས་སྐྱོང་མགོན་པོ་ལྕམ་དྲལ་ཚུ་ལུ་མགོན་པོའི་གཏོར་ཚོགས་ཕུལ་ནི་དང་རྟེན་གསུམ་གསརཔ་བཞེངས་ནི། ལྷ་སྲུང་གསོལ་ནི། ཕྱྭ་འགུགས་རྐྱབ་ནི། རིག་གནས་ཡིག་རྩིས་ལྷབ་ནི། ཡིག་ཚང་རྩིས་སྤྲོད་ལེན་འབད་ནི། གོ་གནས་གསརཔ་བསྐོ་ནི། ཁྱིམ་གསར་པའི་ནང་འཛུལ་ནི། གཉེན་རྐྱབ་ནི་དང་རྟེན་འབྲེལ་བརྩི་ནི། སྡོད་གནས་སྤོ་ནི། ཚོང་ལཱ་གསརཔ་འགོ་བཙུགས་ནི། ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་དམག་དཔོན་གསརཔ་བསྐོ་ནི་དེ་ལས་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་འདི་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་དེ་གི་ཤུལ་ལས་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སོ་ནམ་ཚོང་ཁང་ནང་ལག་ལེན་འཐབ་མི་ནང་ཆས་དང་ཡིག་ཚང་ཅ་ཆས་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་འགྲན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་26གི་ཉིནམ་ཆུ་ཚོད་11དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་རང་སོའི་ལུང་ཕྱོགས་ཡིག་ཚང་ནང་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.fcbl.bt ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022དང་23ལོ་ཡི་དོན་ལུ་པར་སྐྲུན་གྱི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་1ལས་འགོ་བཙུགས་ཁྲོམ་སྡེའི་ནང་འཁོད་ལུ་སྣུམ་འཁོར་བཞག་ས་འཛིན་སྐྱོང་འཐབ་ནི་དང་འཐུས་བསྡུ་ནི་འདི་MS Green Parking Services ཐིམ་ཕུག་གིས་ཐོབ་ཡོདཔ་ལས་སྣུམ་འཁོར་རྒྱུན་འགྲུལ་འཐབ་ནི་དང་འཛིན་སྐྱོང་འཐབ་ནི་ལུ་འབྲེལ་ཡོད་ཡོངས་ཀྱིས་མཉམ་འབྲེལ་སྒང་དྲགས་མཛད་གནང་ཟེར་ཞུ་བ་འབདཝ་ཨིན་པས། དེ་མ་ཚད་འབྲེལ་ཡོད་ཡོངས་ཀྱིས་སྟབས་མ་བདེཝ་མི་འབྱུང་ནིའི་དོན་ལུ་རང་སོའི་སྣུམ་འཁོར་ཚུ་ངོས་འཛིན་འབད་ཡོད་པའི་ས་ཁོངས་ནང་རྐྱངམ་ཅིག་བཞག་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁྱོལ་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ཉེཝ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022 དང་23 ལོའི་དོན་ལུ་སྣུམ་འཁོར་གྱི་གསོལ་ཐེབས་ཅ་ཆས་བཀྲམ་སྤེལ་དང་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9 པའི་སྤྱི་ཚེས་13 དྲོ་པ་ཆུ་ཚོད་10 དང་སྐར་མ་30 གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322 600 00 དང་གློག་འཕྲིན་ཁ་བྱང་procurement.bbs.bt@gmail.com གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19 དེ་ཅིག་ནང་ལུ་ཉིན་གྲངས་11 གི་རིང་འཁྱིད་ནི་ཨིནམ་ལས་འབྱོན་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚད་ཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་1743 8945 གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་ཀུན་གུ་ནི་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁབ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་པེ་དར་ནང་གི་ཆུ་གསོ་དགོ། དུས་རྒྱུན་དུ་ཁྱེག་སྒྲོམ་གྱི་ཐིགས་པ་བསགས་ས་གི་ཧེ་གི་ནང་ལས་ཆུ་བཀོ་ནི་དང་ཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི། མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི། རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་ལྟ་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། རྒྱལ་ཁབ་ནང་ལུ་བྷུ་ཊ་ནིསི་ཊིཀ་ཊོ་ཀར་ཟེར་མི་ཊིཀ་ཊོཀ་སྡེ་ཚན་ཅིག་གིས་ཕྱགས་སྙིགས་འཛིན་སྐྱོང་འཐབ་ནི་གི་ནང་ལུ་ལཱ་ཚུ་ལེགས་ཤོམ་སྦེ་ར་འབད་དོ་ཡོདཔ་ཨིན་མས། ཏེ་དེ་ཡང་བཀྲ་ཤིས་གཡང་རྩེ་ལས་ཨིན་མི་ཀརྨ་ཀུན་བཟང་རྡོ་རྗེ་ཨིནམ་ད་ཁོ་གིས་ད་ལྟོ་ཚུན་ཚོད་ཐིམ་ཕུག་དང་སྤ་རོ་ལུ་ཕྱགས་བདར་གྱི་ལས་རིམ་ཐེངས་10དེ་ཅིག་འགོ་འདྲེན་འཐབ་ནུག། ཏེ་མི་སྡེ་བརྡ་བརྒྱུད་ཚུ་ལེགས་ཤོམ་སྦེ་ལག་ལེན་འཐབ་པ་ཅིན་མི་ངོ་རྐྱང་གིས་མ་ཚད་པར་རྒྱལ་ཁབ་དང་མི་སྡེ་ལུ་ཡང་ཕན་ཐོགས་འབྱུང་དོ་ཡོདཔ་ཨིན་མས། ཏེ་སྡེ་ཚན་འདི་གིས་ཕྱགས་སྙིགས་འཛིན་སྐྱོང་གིས་མ་ཚད་པར་དབང་པོ་སྐྱོན་ཅན་ཚུ་ལུ་ཡང་མི་སྡེ་ནང་ལུ་བདག་འཛིན་འབད་མི་དང་བལྟ་མི་ག་ཡང་མེད་མི་རྒན་རྒས་ཚུ་ལུ་ཡང་སྡོད་ཁྱིམ་ཚུ་ནམ་རྒྱུན་སྦེ་བྱིན་དོ་ཡོདཔ་ཨིན་མས། ཏེ་སྡེ་ཚན་འདི་ཡང་དུས་ཅི་སྤྱི་ཟླ་བཞི་པའི་ནང་གཞི་བཙུགས་འབད་དེ་ཡོདཔ་ཨིན་མས། ལགས་སོ། ད་ད་རིས་ང་བཅས་ར་ད་ལས་རིམ་ནང་ལུ་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་བྷུ་ཊ་ནིསི་ཊིཀ་ཊོ་ཀར་ཟེར་འདི་ནང་ལུ་ཁོང་ཏེ་ང་བཅས་ར་འབྲུག་པའི་ན་གཞོན་འདི་ཚུ་གི་ཁ་ཐུག་ལས་སྦེ་ད་རིས་ང་བཅས་ར་ད་ཊིཀ་ཊོཀ་རྩེད་མི་འདི་ཚུ་གི་ཁ་ཐུག་ལས་སྦེ་ཁོང་སྡེ་ཚན་ཅིག་བཟོ་སྟེ་གིས་སྦེ་ཏེ་མི་སྡེ་གི་ཞབས་ཏོག་འདི་ཚུ་ཏེ་ང་བཅས་ར་ཕྱགས་སྙིགས་འཛིན་སྐྱོང་གི་ཏེ་འདི་ལུ་ཕྱགས་སྙིགས་འདི་ཚུ་ཁོང་གིས་འཐུ། དེ་ལས་གཞན་ཏེ་ང་བཅས་ར་མི་སྡེ་གི་ཞབས་ཏོག་འདི་ཚུ་ཡང་ལེ་ཤ་ར་མཛད་དོ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་རིས་བཟུམ་ཅིག་འབད་བ་ཅིན་ཁོང་སྡེ་ཚན་ཅིག་ཏེ་ཁོང་ནཱ་ཏེ་བདེ་སྐྱིད་ཕུག་ནང་ལུ་ལྷོད་དེ་གིས་སྦེ་ཏེ་ད་རིས་ནཱ་ལས་འགོ་བཙུགས་ཏེ་གིས་སྦེ་ཁོང་ཏེ་མར་ང་བཅས་ར་ཐིམ་ཕུག་རྟ་བ་ཚུན་ཚོད་ལུ་ཏེ་ཕྱགས་སྙིགས་འདི་ཚུ་འཐུ་སྟེ་གིས་སྦེ་ཏེ་དེ་སྦེ་ཁོང་གིས་མི་སྡེ་ཞབས་ཏོག་འདི་ཚུ་ཕུལཝ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དེ་བཟུམ་མའི་གི་ལས་རིམ་ཁོང་གིས་ལེ་ཤ་ར་མཛད་དེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ནཱ་ལས་མར་དྲི་ལན་འདི་ཚུ་འབད་དེ་གིས་སྦེ་ནཱ་ལས་ཕར་ཕུལ་འོང་ཟེར་ཞུ་ནི་ལགས། ད་རིས་ག་དེ་སྦེ་ད་ཨ་ནི་བཟུམ་མའི་གི་ད་མི་སྡེ་ཞབས་ཏོག་ནཱ་ཊིཀ་ཊོ་ཀར་འདི་ཚུ་གི་ཁ་ཐུག་ལས་ག་དེ་སྦེ་བརྩམས་ཅི་ག་ལས་རིམ་ཅིག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། དང་པ་ར་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ང་བཅས་ལུ་ཊིཀ་ཊོཀ་རྩེདཔ་ད་ལུ་ཊིཀ་ཊོཀ་ལས་སྦེ་ང་བཅས་གནམ་མེད་ས་མེད་གོ་སྐབས་སྦོམ་ལེན་ནི་ཐོབ་ཅི་ལགས། ཊིཀ་ཊོཀ་འདི་ད་ད་རེས་ནངས་པ་ན་གཞོན་འདི་ཚུ་གིས་པུ་ར་གིས་རྩེད་ནི་འདུག་ལགས། ཆ་མཉམ་གྱིས་རྩེད་སྦེ། དེ་ལས་ཨ་ནི་ཊིཀ་ཊོཀ་ཐོག་ཁ་ལས་སྦེ་ང་གིས་ཚར་གཅིག་ཧོསཊ་འབདཝ་ད་ལུ་མི་ཧ་ལམ་འོང་ཡི་ལགས། ཊིཀ་ཊོཀ་ནང་འོངམ་ད་ལུ་ཏེ་རིན་པོ་ཆེ་ཅིག་གསུངས་ཏེ་ཀརྨ་ད་ཊིཀ་ཊོཀ་རྩེདཔ་ད་ལུ་ཁྱེད་ཆ་ཁྱབ་ཀྱིས་གནམ་མེད་ས་མེད་ཕེ་མཱས་འགྱོ་དེས། ཊིཀ་ཊོཀ་ནང་དེ་འབད་རུང་རང་བཞིན་གནས་སྟངས་ལུ་ཕན་མི་ལཱ་ཅིག་འབད་གནང་ཟེར། ཏེ་ཨ་ནི་འབད་ཞིནམ་ལས་ད་རང་བཞིན་གནས་སྟངས་ལུ་ཕན་མི་ལཱ་འདི་ད་ཕྱགས་སྙིགས་འདི་ཚུ་འཐུ། ཏེ་མི་འདི་ཚུ་ལུ་རོགས་རམ་དགོ་མི་འདི་ཚུ་ང་བཅས་རོགས་རམ་ཕུལ་དོ་ལགས། ལ་ལུ་རོགས་རྐངམ་ཝིལ་ཅེར་ནང་སྡོད་མི་མི་དག་པ་ཅིག་ལགས། ད་ང་བཅས་ཊིཀ་ཊོཀ་ཐོག་ཁ་ལས་སྦེ་མཱན་ཐི་ལི་སྦེ་རེནཊ་འདི་ཚུ་བཏབ་ཕུལ་དོ། ཨ་ནི་རྐྱངམ་ཅིག་མེན་པར་ཏེ་རོགས་ད་རུང་ལགས་ཨ་རྒས་འདི་ཚུ་ལུ་བཟའ་ནི་འཐུང་ནི་མེད་མི་འདི་ཚུ་ལུ་ཡང་ང་བཅས་ཀྱིས་ཇ་ཀི་འདི་ཚུ་བསྐྱལ། ཏེ་ད་རེས་ནངས་པ་ཊིཀ་ཊོཀ་དང་ན་གཞོན་ལ་ལུ་ལཱ་མེད་མི་འདི་ཚུ་ང་བཅས་ཀྱིས་ང་བཅས་གཅིག་ཁར་འཛོམས་སྦེ་ལཱ་ལེགས་ཤོམ་སྦེ་ར་ང་བཅས་ཀྱིས་ཕུལ་དོ་ཟེར་ཞུ་ནི་ལགས། ཊིཀ་ཊོཀ་ཟེར་མི་འདི་གིས་ང་བཅས་ན་གཞོན་བུཚ་འདི་ཚུ་གིས་གོ་སྐབས་སྦོམ་ཅིག་ལེན་སྦེ་ཊིཀ་ཊོཀ་གི་ཐོག་ཁ་ལས་ཊིཀ་ཊོཀ་རྩེད་རྩེད་ར་ང་བཅས་ལེ་ཤ་ལྷབ་ནི་ཐོབ་ཅི་ཞུ་ནི་ལགས། ཏེ་ད་རིས་བདེ་སྐྱིད་ཕུག་ལུ་འོང་དགོ་མི་གཙོ་མི་གཙོ་འདི་ད་ད་རིས་སྦེ་ད་ཊིཀ་ཊོ་ཀར་འདི་ཚུ་གིས་ཚར་དགུ་ཡར་སོ་ཡི་ལགས། ཀི་ལི་ནིང་ཀེམ་པེན་འབད་འབདཝ་ལགས། སྤ་རོ་ལས་འགོ་བཙུགས་ཡི། ང་བཅས་ཀྱིས་ཐིམ་ཕུག་ལྗང་དང་ང་བཅས་ཐིམ་ཕུག་སབ་ཇི་བ་ཛར་ནང་ཚར་བཞི་འབད་ཡི་ལགས། ཆུ་ནང་གི་ཕྱགས་སྙིགས་འདི་ཚུ་ཡང་ང་བཅས་བཏོན་ཡི་ལགས། ཏེ་ང་ར་གློབས་ལས་ཡར་འགོ་བཙུགས་ཏེ་ཆུ་ལམ་ལས་ཡར་འགོ་བཙུགས་ཏེ་ང་བཅས་ཕུལ་དོ་ལགས། ནཱ་ཕྱགས་སྙིགས་འཐུ་མི་འདི་ཚུ་ཊིཀ་ཊོ་ཀར་འདི་ཚུ་འོངམ་ད་ལུ་ཨ་ནི་འབད་ཞིནམ་ལས་ད་ད་ལྟོ་གི་ཨ་ནི་བཟུམ་གོ་སྐབས་ཐོབ་ད་གོ་སྐབས་ལེགས་ཤོམ་སྦེ་ལེན། ཏེ་འབྲུག་རྒྱལ་ཁབ་ལུ་ཕན་མི་རང་བཞིན་གནས་སྟངས་ལུ་ཕན་མི་ལཱ་ཅིག་འབད་གེ་ཟེར་མནོ་སྟེ་ང་གིས་བུཚ་དང་བུམོ་འདི་ཚུ་པུ་ར་ཆ་མཉམ་འབོ་སྦེ་ཏེ་ལཱནཆ་འདི་ཚུ་ང་བཅས་བྱིན། ཏེ་ཨ་ནི་ཏི་རུ་འདི་ཚུ་ང་བཅས་ཊིཀ་ཊོ་ཀར་ནང་ལས་བསྡུ་སྦེ་ཏེ་གཅིག་གཅིག་རྒྱབ་སྐྱོར་འབད་སྦེ་ཨ་ནི་སྦེ་འབད་དོ་ཟེར་ཞུ་ལགས། ད་ག་དེ་སྦེ་ཅིག་མཛད་དོ་ལགས། ད་རིས་ན་གཞོན་འདི་ཚུ་གི་ཁ་ཐུག་ལས་ད་ང་བཅས་ར་ཊིཀ་ཊོ་ཀར་ཟེར་མི་འདི་ཚུ་གི་ཁ་ཐུག་ལས་ཏེ་ད་རིས་ནཱ་གིས་འགོ་འདྲེན་ཅིག་འཐབ་སྦེ་འབདཝ་ད་ལུ་ཁོང་གི་ཁ་ཐུག་ལས་འབད་རུང་ད་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་མནོ་བསམ་ཅིག་བཏང་སྟེ་གིས་སྦེ་ཁོང་འདི་ཚུ་གི་ཁ་ཐུག་ལས་རྒྱབ་སྐྱོར་བྱིན་ཏེ་གིས་སྦེ་ད་གཅིག་ཁར་སྡེ་ཚན་སྦེ་བཟོ་ཚུགས་པ་ལུ་ཏེ་ག་དེ་སྦེ་དེ་ལས་ལཱ་འདི་ཚུ་ད་རིས་ག་དེ་སྦེ་འགྱོ་དོ་ག་ཨ་ནི་ཚུ་གི་སྐོར་ལས་ཅིག་ལགས། མ་པ་ནཱ་ལས་སྦེ་གསུང་དོ་བཟུམ་འབད་བ་ཅིན་མི་དེམ་ཅིག་འཛོམས་ནི་དེ་ལས་གནམ་མེད་ས་མེད་ལཱ་ཁག་བཏངམ་མས་ལགས་བཏང་སྟེ། དེ་འབད་རུང་ང་བཅས་ཀྱིས་ཊིཀ་ཊོཀ་ནང་ཧོསཊ་འབདཝ་ད་ལུ་བུཚ་དང་བུམོ་ལེ་ཤ་འདི་ཚུ་གིས་ད་ང་གིས་པོརོ་གརམ་ཨ་ནི་བཟུམ་བཟོ་དོ་ཟེར་ཁོང་ལུ་གོ་བ་བརྡ་སྤྲོད་འདི་འབདཝ་ད་ལུ་ཝའེ་ང་འོང་གེ་ང་རྒྱབ་སྐྱོར་ཡོད་ཟེར་མི་ལེ་ཤ་ཐོན་མས་ལགས། ཨ་ལུ་ན་གཞོན་ཆུང་ཀུ་ར་ལོ་15ལས་ཡར་འགོ་བཙུགས་ཏེ་ཡོད་ལགས། ང་བཅས་15ལས་ཡར་འགོ་བཙུགས་ཏེ་39ཚུན་ཚོད་ཡོད་ཞུ་དོ་ལགས། ཨ་ནི་འབད་ཞིནམ་ལས་ཆ་མཉམ་གྱིས་ང་བཅས་སླབ་ནི་ལགས། ཝའེ་ཨ་ནི་བཟུམ་ལཱ་འདི་ང་བཅས་རྒྱལ་ཁབ་ལུ་འབདཝ་ད་ལུ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས། ཨ་ནི་ཐོག་ཁ་ལས་རུང་རང་བཞིན་གནས་སྟངས་ཧིང་སངས་ས་ཟེར་ནི་འདི་ང་བཅས་ཆ་མཉམ་གྱི་འབྲུགཔ་ཆ་མཉམ་གྱི་འགན་ཁུར་ཅིག་ཨིན་ཟེར་སླབ་ནི་འདུག་ལགས། ཏེ་ད་རིས་བཟུམ་ཅིག་འབད་བ་ཅིན་ཁོང་ཊིཀ་ཊོ་ཀར་མི་ངོམ་70དེ་ཅིག་གིས་ཐིམ་ཕུག་བདེ་སྐྱིད་ཕུག་ལས་རྟ་བ་ཚུན་དྲོ་པ་ཆུ་ཚོད་9ལས་འགོ་བཙུགས་ལམ་ཟུར་ཁ་ལས་ཕར་ཡོད་མི་ཕྱགས་སྙིགས་ཚུ་འཐུ་དོ་ཡོདཔ་ཨིན་མས། སྡེ་ཚན་འདི་གིས་འདས་པའི་ཟླཝ་གི་གཟའ་ཉི་མ་ལྟར་ཕྱགས་བདར་གྱི་ལས་རིམ་ཚུ་འགོ་འདྲེན་འཐབ་མི་དང་བསྟུན་ཕྱགས་སྙིགས་སྣུམ་འཁོར་ཊཱག་15ལྷགཔ་ཅིག་བསྡུ་ལེན་འབད་དེ་འདུག། ཏེ་ད་རིས་ཁོང་ཊིཀ་ཊོ་ཀར་ཚུ་ཡང་ཕྱགས་བདར་གྱི་ལས་རིམ་ནང་ལུ་བཅའ་མར་གཏོགས་ནི་གི་དོན་ལས་ཉེ་འདབས་ཀྱི་རྫོང་ཁག་སྤ་རོ་དང་སྤུ་ན་ཁ་དབང་འདུས་ཕོ་བྲང་རྫོང་ཁག་ཚུ་ནང་ལས་འོང་སྟེ་འདུག། ང་བཅས་འགོ་འདྲེན་འགོ་དང་པ་ར་ང་བཅས་ཕར་ཊིཀ་ཊོཀ་ལུ་འགོ་བཙུགས་ཏེ་ཨིན་ལགས། ཏེ་ཊིཀ་ཊོཀ་ནང་ལས་ང་བཅས་ཆ་རོགས་འདི་ཚུ་ཧ་ལམ་ཅིག་ཏེ་བསྡུ་ཞིནམ་ཏེ་ཁོང་གཅིག་ཁར་ཁ་སླབ་ཞིནམ་ལས་སྦེ་ཏེ་ང་བཅས་ཀྱིས་ཏེ་ཨ་ནི་བཟུམ་ཅིག་འགོ་འདྲེན་ཅིག་འཐབ་གེ་ཟེར་ཨ་ནི་བཟུམ་ཅིག་ཐོན་དོ་ཨིན་ལགས། དེ་ལས་འབདན་ང་བཅས་ཀྱིས་ཨ་ནཱ་འགོ་འདྲེན་འཐབ་ཅི་ཟེར་ཞུ་གེ་ལགས། ཏེ་གཞན་མི་འདི་ཚུ་ང་བཅས་ཏེ་འགོ་དང་པ་30ཨེ་པི་རིལ་གྱི་ ཨ་ནཱ་ལས་ང་བཅས་ཀྱིས་འགོ་དང་པ་ར་ང་བཅས་ག་དེ་སྦེ་སླབ་ཅིན་ས་གནས་ང་བཅས་ཀྱིས་ཧེ་མ་ར་མར་ལྕང་མའི་ཐང་ལས་འགོ་བཙུགས། དེ་ལས་ཨ་ནི་གི་ཁྲི་ཐོག་འདི་ང་བཅས་ལྕང་ལྗིད་ལྗིད་ལས་འབད། དེ་ལས་ཨ་ནི་རྐྱངམ་ཅིག་མ་གཏོགས་པར་དོ་རུང་གཞན་མི་ས་གོ་ཧ་ལམ་ཅིག་ནང་འབད་ཡི་ཟེར་ཞུ་གེ་ལགས། ད་ཨ་ནཱ་ལས་ཕར་ཏེ་ཨ་ནི་གི་འཕྲོ་མཐུད་དེ་ང་བཅས་ལས་རིམ་འདི་འདྲཝ་མ་འདྲཝ་ཡོད་ཟེར་ཞུ་ནི་ལགས། ཨ་ནི་ཀླི་ནིང་རྐྱངམ་ཅིག་མེན་པར་ང་བཅས་དབང་པོ་མགུ་ཐོ་ཕོག་མི་འདི་ཚུ་ལུ་ཡང་ཆ་རོགས་འབད་ནི་གི་ཨ་ནི་ད་འདི་ཡོད་ཟེར་ཞུ་གེ་ལགས། ཏེ་ད་རེས་སྐབས་ཅིག་ཏེ་ང་བཅས་ད་ལྟོ་ནཱ་ཀླི་ནིང་ཀེམ་པེན་འབད་ད་ཨ་ནི་བཟུམ་འབད་དེ་ང་བཅས་དབང་པོ་མགུ་ཐོ་ཕོག་མི་ལུ་དེ་ལས་འབད་ད་ཨ་ཅོ་ཀརྨ་ཀེ་ཝིན་གྱིས་ཁོ་གིས་ཏེ་ཛུམ་བ་ཀི་ལཱསི་ལེན། ད་ཨ་ནི་གི་ནང་ལས་ཏེ་མ་དངུལ་ག་དེམ་ཅིག་ཐོནམ་ཅིག་ང་བཅས་མི་དབང་པོ་མགུ་ཐོ་ཕོག་མི་འདི་ཚུ་ལུ་ཆ་རོགས་འབད་ནི་ཨིན་ཟེར་ཞུ་གེ་ལགས། ད་ང་ར་བཟུམ་ཅིག་ལུ་ཨ་ནི་བཟུམ་གོ་སྐབས་ཐོབ་ད་ལུ་གནམ་མེད་ས་མེད་སྐལ་བ་བཟང་མས་ཟེར་ཞུ་གེ་ལགས། ད་རྒྱལ་ཁབ་ལུ་ཕྱག་ཞུ་ནི་སླབ་ད་ལུ་དྲག་ཁག་གསུམ་གྱི་དམག་མི་གིས་རྐྱངམ་ཅིག་འབད་མི་དགོ་པས་ལགས། དེ་ཚུ་རྐྱངམ་ཅིག་མེན་པར་ཏེ་ང་བཅས་འབྲུག་རྒྱལ་ཁབ་ཀྱི་མི་གིས་འབད་ཏེ་ཨ་ནི་བཟུམ་འགོ་འདྲེན་འཐབ་པ་ཅིན་འདི་ལེགས་ཤོམ་འོང་ནི་མས་ལགས། ད་ང་བཅས་ར་གིས་ད་ཀླི་ནིང་ཀེམ་པེན་རྐྱངམ་ཅིག་མ་གཏོགས་སྣ་པོ་སྣ་ཚོགས་མ་འདྲཝ་མ་འདྲཝ་འཐབ་པ་ཅིན་འདི་ང་བཅས་རྒྱལ་ཁབ་ལུ་ཕྱག་ཞུ་བཟུམ་ཅིག་མས། ད་ང་བཅས་ད་རེས་འབདཝ་ད་ལུ་ཐེངས་དགུ་འགྱོ་དོ་ལགས། ཨ་ནི་ཕྱགས་སྙིགས་འཐུ་སྦེ་ད་འགོ་ར་ང་བཅས་ཡར་བུདྡྷ་པོའིནཊ་སྦེ་འགོ་བཙུགས་ཟེར་ཞུ་དོ་ལགས། ད་ད་རེས་ཡང་ང་བཅས་ནཱ་ད་ང་བཅས་སྨོ་ལགས་ཇུན་གྱི་ད་ལཱསཊ་ཝིཀ་ཨིན་མས་ཟེར། ད་ང་བཅས་ར་ཇུན་ཟེར་མི་འདི་ཨ་ཞེ་གི་ཐུགས་ལས་འཁྲུངས་པའི་ད་ཝེ་ལོ་ཇུན་ཟེར་སླབ་མས་ལགས། ཨ་ནི་འབད་ནི་འདི་གིས་ད་རེས་ང་བཅས་ནཱ་ཇུན་ཏེ་མཇུག་བསྡུ་ནི་སྦེ་ཇུན་འདི། ཨ་ནི་འབད་ནི་ད་རེས་ང་མཇུག་ར་ནཱ་བདེ་ཆེན་ཕུག་ལྷ་ཁང་ལུ་སྦེ་འགོ་བཙུགས་ཏེ་གིས་མར་ལྟ་བ་ཚུན་ཚོད་འབད་ནི་སྦེ་ཨིན་ལགས། ད་ཨ་ནི་བཟུམ་ལས་རིམ་ནང་ལུ་བཅའ་མར་གཏོགསཔ་ད་ལུ་ལགས་རང་གིས་སྨོ་ལགས་སེམས་ར་མ་རུང་ཅིག་འབད་མས་ཟེར་ཞུ་དོ་ལགས། རང་གིས་ད་རོགས་ཀྱི་འགོ་འདྲེན་འཐབ་ད་ལུ་རང་བཅའ་མར་གཏོགས་འབདཝ་ད་ལུ་རང་གི་སེམས་ར་ཧིང་སངས་ས་མ་རུང་ཅིག་སྦེ་འབད་དེ་དཔའ་ཉམས་ཅིག་བྱུངམ་མས་ཟེར་ཞུ་དོ་ལགས། ད་ཊིཀ་ཊོཀ་འདི་ག་དེ་སྦེ་འགོ་བཙུགས་ཟེར་བ་ཅིན་ང་བཅས་ཨ་ནི་ད་ཨ་ནི་ལོག་ཌའུན་ཐེངས་གསུམ་པ་ལས་འགོ་བཙུགས་ཟེར་ཞུ་དོ་ལགས། ལོག་ཌའུན་ནང་ལུ་ད་འབད་ནི་ག་ནི་ཡང་མེད། ཁྱིམ་ནང་སྡོད་སྦེ་ར་སྡོད་ཨོམ་ཉལ་འབདཝ་ད་ལུ་ཨ་ནཱ་ལས་སྦེ་འགོ་བཙུགས་ཟེར་ཞུ་དོ་ལགས་ཊིཀ་ཊོཀ། ད་རེས་ང་བཅས་འདི་ཚུ་ཕྱགས་སྙིགས་འདི་ཚུ་འཐུ་དེ་ལས་ཨ་ནི་སྦེ་སྦེ་ཐེངས་དགུ་པ་ཨིན་ལགས་ད་ལྟོ། ཏེ་ང་གིས་དང་པ་དང་གཉིས་པ་ནང་འདི་བཅའ་མར་མ་གཏོགས་ལགས། ཏེ་ཐེངས་གསུམ་པ་ནང་ལས་བཅའ་མར་གཏོགས་སྦེ་ང་གི་ཆ་རོགས་ཀྱིས་ཤོག་སླབ་སྟེ་ཨ་ནཱ་ལས་འོང་ཡི་ལགས། ཏེ་ཁྱིམ་ནང་སྡོད་སྦེ་ར་སྡོད་པ་ཏེ་ནཱ་འོང་སྦེ་དྲག་པས་མནོ་སྦེ་ནཱ་རྒྱལ་ཁབ་ལུ་ཕྱག་ལོགས་སུ་ག་ཅི་ཞུ་མི་ཚུགས་པས་ལགས། ཏེ་ནཱ་ཕྱགས་སྙིགས་ཅིག་འཐུ་རུང་རྒྱལ་ཁབ་ལུ་ཕྱག་ཞུ་མི་ལགས། ཏེ་ང་བཅས་ཨ་ཞེ་གི་ཐུགས་བསམ་ལས་ཡང་ག་ཅི་སླབ་འོང་ད་ཕྱགས་སྙིགས་འདི་ཚུ་འཐུ་ཨ་ནི་བཟུམ་འབད་ནི་གི་མས་ལགས། ཨ་ནི་འབད་ནི་གི་རང་ཕྱགས་སྙིགས་ཅིག་འཐུ་རུང་རྒྱལ་ཁབ་ལུ་ཕྱག་ཞུ་མི་མནོ་སྦེ་ནཱ་འོང་ཡི་ལགས། ང་གི་ཊིཀ་ཊོཀ་འདི་ཧེ་མ་ང་ཀི་ལཱསི་9ནམ་ཅིག་སྡོདཔ་ད་ལས་ར་འཛིན་འགོ་བཙུགས་ལགས། ཏེ་ད་ལྟོ་ག་དེ་སྦེ་ཕོ་ལོ་ཝརསི་ཡོད་ག་ལེ་ཤ་ར་ག་དེ། ཕོ་ལོ་ཝརསི་སླབ་རུང་ཕོ་ལོ་ཝརསི་ད་700ཙམ་ཅིག་ལགས། ང་གི་ཊིཀ་ཊོཀ་ནང་ང་ར་ཞབས་ཁྲ་རྐྱབ་ནི་ལུ་དགའ་ཤོས་ཅིག་ཨིན་ལགས། ཨ་ནི་འབད་ནི་གིས་ང་ཌེནསི་ར་ཨ་ཙི་རེ་རྐྱབ། ཨ་ནི་འབད་ནི་གིས་ལགས། ད་རུང་ཀརྨ་ཀུན་བཟང་རྡོ་རྗེ་གིས་སླབ་མི་ནང་དབང་པོ་ལུ་ཐོ་ཕོག་མི་ལ་ལུ་ཅིག་ལུ་སྤ་རོ་སྟག་ཚང་མཇལ་བར་འགྱོ་ནི་གི་རེ་བ་ཡོདཔ་ཨིན་རུང་དབང་པོ་ལུ་ཐོ་ཕོག་སྟེ་ཡོདཔ་ལས་འགྱོ་མ་ཚུགས་པར་ལུས་ཏེ་ཡོད་མི་ང་བཅས་ར་ནང་པའི་ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ལས་བརྟེན་ཁོང་ཊིཀ་ཊོ་ཀརསི་སྡེ་ཚན་ཚུ་གིས་ཆ་རོགས་དང་རྒྱབ་སྐྱོར་ཚུ་འབད་དེ་འཁྱིད་ནི་ཡོད་ཟེར་བཤད་ཅི། ཏེ་མི་སྡེ་ནང་ལུ་གྲོགས་རམ་དགོ་མི་ཚུ་ལུ་ཁོང་གིས་གྲོགས་རམ་ཚུ་འབད་དོ་ཡོདཔ་ཨིནམ་ད་ལ་ལུ་རྐང་རྩེད་འཁོར་ལོ་ཅནམ་གུ་སྡོད་མི་དག་པ་ཅིག་ལུ་ཡང་ཁོང་ལུ་ཟླ་རིམ་བཞིན་དུ་ཁང་གླ་ཚུ་བཏབ་བྱིན་དོ་ཡོདཔ་ཨིན་མས། ཨ་ནི་རྐྱངམ་ཅིག་མེན་པར་ད་རུང་བཟའ་ནི་འཐུང་ནི་མེད་མི་རྒན་རྒས་ཚུ་ལུ་ཡང་ཁོང་གིས་ལྟོ་ཆས་ཚུ་བསྐྱལཝ་ཨིན་མས། ད་ཨ་རྒས་འདི་ཨ་རྒས་སྐོར་ལས་ཞུ་བ་ཅིན་ང་བཅས་ནཱ་སར་ཝེ་བཏང་ན་ཨ་རྒས་མེ་རག་སག་སྟེང་ལས་ཅིག་ཡོད་ལགས། ལོ་འབདན་75ཡར་སོ་ནུག། ཏེ་ཨ་ལོ་ཟེར་མིན་འདུག། གཉེན་གྲོགས་ཟེར་མིན་འདུག་ལགས། ཏེ་ཁོ་ར་སྡོད་ས་འདི་ཁྱིམ་ཆུང་ཀུ་ཅིག་ནང་སྦེ་ཆརཔ་རྐྱབ་སྟེ་ཆརཔ་ནང་ན་གཟིགས། ཏེ་ང་ཆ་ཁྱབ་ཀྱིས་ཏེ་ནང་ན་གི་ཁྱིམ་འདི་ཚུ་པུ་ར་ཆ་མཉམ་རི་པེར་འབད། དེ་ལས་རའིསི་ཀུ་ཀར་ཀ་རི་ཀུ་ཀར་དེ་ལས་གདན་མལ་ཆ་འདི་ཚུ་པུ་ར་བཙུགས་སྦེ་བྱིན། དེ་ལས་ཐབ་ཚང་ཆུང་ཀུ་ཅིག་རྐྱབ་བྱིན་ལགས་ང་བཅས་ཀྱིས། དེ་ལས་རོགས་དབང་པོ་སྐྱོན་ཐོབ་མི་ཨ་ལོ་ལ་ལུ་རྐངམ་མེད་མི་འདི་ཚུ་ཁོང་གི་རེ་བ་དང་རེ་ཆ་འདི་སྟག་ཚང་མཇལ་ནི་ཡོད་མས་ལགས། ཨ་ནི་འབད་ཞིནམ་ལས་ཏེ་འབག་མི་ག་ཡང་མེད་ཞིནམ་ལས་ང་བཅས་ཊིཀ་ཊོ་ཀརསི་འདི་ཚུ་ཆ་མཉམ་འཛོམས་སྦེ་ཏེ་ཡར་སྟག་ཚང་ཁོ་གི་རེ་བ་རེ་ཆ་སྒྲུབ་ནི་དེ་ལས་ང་བཅས་སྟག་ཚང་བསྐྱལ་ཡི་ལགས། ཨ་ནི་བཟུམ་སྦེ་ཞབས་ཏོག་ཞུ་དོ། ད་ལྟོ་ང་བཅས་མོང་སྒར་ལས་བུམོ་ཚེ་དབང་བཟང་མོ་ཟེར་ད་མོ་ར་ཆུང་ཀུ་ལས་མོ་ལུ་དབང་པོའི་སྐྱོན་ཅིག་ཕོག་ཞིནམ་ལས་ཏེ་ཨའི་རྐྱངམ་ཅིག་མས་ལགས། ཨ་པ་འདི་མིན་འདུག། ཨ་ནི་འབད་ཞིནམ་ལས་ད་མོ་གིས་ཚོང་ཁང་ཆུང་ཀུ་ཅིག་བཙུགས་ནི་ཟེར་ཏི་རུ་འབུམ་གཉིས་དེ་ཅིག་འགྱོ་དེས་ཟེར་སླབ་དེས་ལགས། ང་བཅས་ལུ་སླབ་ཟེར་ང་གིས་ཏེ་དང་ཞག་ཊིཀ་ཊོག་ཧོསཊ་འབདཝ་ད་ལུ་ད་ལྟོ་ང་འབད་ས་ཏི་རུ་འབུམ་གཅིག་དང་སྟོང་ཕྲག་50ང་གིས་ཀ་ལེཀཊ་འབད་ཡི་ལགས། ཏེ་ཨ་ནི་ཧབ་ཏ་ཤུལ་མའི་ཧབ་ཏ་ནང་ང་བཅས་ཏི་རུ་འབུམ་གཉིས་བཟོ་སྦེ་ཕར་མོང་སྒར་ནང་འགྱོ་ཤོ་པིང་རྐྱབ་ཚོང་ཁང་ཆུང་ཀུ་ཅིག་བཙུགས་བྱིན་ནི་ཨིན་ཟེར་ཞུ་དོ་ལགས། ད་གནམ་མེད་ས་མེད་ལེགས་ཤོམ་ཨིན་མས་ལགས། ནཱ་བུ་གི་ཁ་ཐུག་ལས་ད་རིས་ཊིཀ་ཊོག་རྩེད་མི་འདི་ཚུ་གི་ཁ་ཐུག་ལས་སྦེ་ད་རིས་མི་སྡེ་གི་ཞབས་ཏོག་འདི་ཚུ་ད་རིས་ནཱ་ཕྱགས་སྙིགས་འཛིན་སྐྱོང་གི་ཐོག་ལས་སྦེ་འདི་ནང་ལུ་ཕྱགས་སྙིགས་འཐུ་ནི་རྐྱངམ་ཅིག་མེན་པར་འབད་ཞིནམ་ལས་ཏེ་ད་ལྟོ་ནཱ་ཏེ་ཀརྨ་གིས་སླབ་དོ་བཟུམ་འབད་བ་ཅིན་ཏེ་ཁོང་གི་ཁ་ཐུག་ལས་ཏེ་ད་རིས་དཔྱེ་བཟུམ་ཅིག་སྦེ་ཞུཝ་ཨིན་མས། ཕར་མོང་སྒར་ལུ་བུམོ་ཅིག་གི་ཁ་ཐུག་ལས་ད་དེ་བཟུམ་སྦེ་གི་ཏེ་རྒྱབ་སྐྱོར་ཅིག་གནང་ཟེར་ཁོང་གི་ཁ་ཐུག་ཚོང་ཁང་ཅིག་བཙུགས་ཏེ་གི་སྦེ་མི་ཚེ་འདི་སྐྱོང་ནི་ཨིན་ཟེར་སླབ་ད་ལུ་ད་རིས་ཁོང་གིས་ཏེ་ང་བཅས་ར་ཊིཀ་ཊོག་འདི་ནང་ལུ་ ཏེ་ལའིབ་སྦེ་དེ་ནང་ལུ་རྒྱང་བསྒྲགས་དངོས་མཐོང་གི་ཐོག་ལས་སྦེ་འཐོན་སྦེ་མ་དངུལ་འདི་ཚུ་བསྡུ་ལེན་འབད་དེ་གིས་སྦེ་ཏེ་ད་ལྟོ་བཙུགས་པའི་སྒང་ར་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཨ་ནི་བཟུམ་གྱི་ད་ནཱ་གི་ཁ་ཐུག་ལས་དངོས་མཐོང་སྦེ་ལགས་ད་ལའིབ་སྦེ་དེ་ནང་ལུ་ཏེ་ཧོསཊ་འབདཝ་ད་ལུ་ལགས་འདི་ཚུ་ལས་རིམ་འདི་ཚུ་འགོ་འདྲེན་འཐབ་ད་ལུ་ཏེ་རྒྱབ་སྐྱོར་འདི་ནང་ལུ་ལེགས་ཤོམ་སྦེ་ར་ཐོབ་ཚུགས་པས་ག་ལགས། ག་དེ་སྦེ་འདུག་ལགས། ད་རེས་འབྲུག་པའི་མི་འདི་ཚུ་གི་ཁ་ཐུག་ལས་ང་བཅས་ར་གི་མནོ་བསམ་ཅིག་ག་དེ་སྦེ་འདུག་ལགས། ལས་སྦེ་གསུང་དོ་བཟུམ་སྦེ་ར་ང་བཅས་འབྲུག་པའི་མི་འདི་ཚུ་གནམ་མེད་ས་མེད་ཆེ་སེམས་འདུག་ཟེར་ཞུ་ནི་ལགས། ཨ་ནི་ཐོག་ཁ་ལས་རོགས་ཕྱི་ཁར་བཞུགས་མི་ཨོསི་ཊེ་ལི་ཡ་ཡུ་ཨེསི་བཞུགས་མི་འདི་ཚུ་གིས་ང་བཅས་ལུ་རྒྱབ་སྐྱོར་འབད་ཡི་ལགས། ད་ང་བཅས་ཨ་ནི་བཟུམ་དཀའ་ངལ་ཅིག་ཐོན་ཏེ་ཡོད་ཟེར་སླབ་ད་ལུ་ང་བཅས་ཊིཀ་ཊོཀ་ལའིབ་ཧོསཊ་འབདཝ་ཅིག་ད་ཨེ་ཀའུནཊ་ནམ་བར་ཞུ་གེ། ད་ཨ་ནི་འབུམ་ལུ་ཨ་ནི་སྦེ་བཀལ་གནང་མས། ཨ་ནི་ལུ་ཨ་ནི་ཉོ་གནང་མས་ཟེར་ཀྲིག་ཀྲི་བཀལ་ད་ལུ་ང་བཅས་ཀྱིས་ཆ་མཉམ་ཐུབ་སྦེ་ཨ་ནི་ཉོ་ཚོང་རྐྱབ་དེ་ལས་བིལ་དང་གཅིག་ཁར་ཊཱནསི་པེ་རེནཊ་སྦེ་འབད་དོ་ལགས་ལའིབ་ནང་ར། ད་ཏི་རུ་ཨ་ནེམ་ཅིག་ང་ལུ་ལྷོད་ཅི། ད་ཨ་ནེམ་ཅིག་མ་དངུལ་འདི་ཡར་སོ་ཡི་ཟེར་ཨ་ནི་བཟུམ་ཅིག་ང་བཅས་ནཱ་ལའིབ་ནང་འགྱོ་ཧོསཊ་འབད་དོ་ལགས། ཏེ་རོགས་འབྲུག་གི་ཕྱི་ཁར་བཞུགས་མི་ཨོསི་ཊེ་ལི་ཡ་ནང་ལས་གུ་རུབ་ཅིག་ཡུ་ཨེསི་ལས་གུ་རུབ་ཅིག་ཏེ་སུའི་ཌེན་ལས་ཡོད་ལགས། ང་རའི་ནུ་གཅུང་པདྨ་བྷུ་ཊཱན་ཟེར་པདྨ་བྷུ་ཊཱན་གྱིས་འབད་རུང་ཏེ་ད་ལྟོ་ཁོང་གིས་རྒྱབ་སྐྱོར་གནང་མི་གནང་ས་ཨིན་ལགས་ཕར་ལས་ཚུར། ཏེ་ང་བཅས་དཀའ་ངལ་སྦོམ་བྱུང་ས་སྦེ་རྒྱབ་སྐྱོར་འབད་དོ་ལགས། ད་ཆམ་ཆིམ་ནང་འདི་ང་བཅས་བཅའ་མར་གཏོགས་ནི་མེད་ཟེར་ཞུ་དོ་ལགས། ལགས་སོ། ད་ད་རིས་ང་བཅས་ར་ཏེ་འབྲུག་པའི་གི་ན་གཞོན་ད་ང་བཅས་ར་འབྲུག་པའི་གི་ད་ཊིཀ་ཊོ་ཀརསི་འདི་ཚུ་ཨིན་མས་ཟེར་ཞུ་ནི་ལགས། ད་ཨ་ནི་ཚུ་གི་ཁ་ཐུག་ལས་སྦེ་ཏེ་ཁོང་ད་རིས་སྡེ་ཚན་ཅིག་བཟོ་སྟེ་གིས་སྦེ་ཏེ་ང་བཅས་ར་མི་སྡེ་གི་ཞབས་ཏོག་ཏེ་བཅད་དེ་གིས་སྦེ་ད་རིས་ཁོང་གི་ཁ་ཐུག་ལས་ག་ཅི་ཟེར་སྨོ་ཟེར་བ་ཅིན་ཏེ་ང་བཅས་ར་བདེ་ཆེན་ཕུག་ལས་ཏེ་མར་རྟ་བ་ཚུན་ཚོད་ལུ་ད་རིས་ཕྱགས་སྙིགས་འཛིན་སྐྱོང་དང་འབྲེལ་བའི་གི་ཏེ་ཁོང་གི་ཁ་ཐུག་ལས་ཕྱགས་སྙིགས་འདི་ཚུ་འཐུ་སྟེ་གིས་སྦེ་ཏེ་འདི་ཚུ་ལཱ་འབདཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ཁོང་ནཱ་སྡེ་ཚན་ནང་ལུ་བཅའ་མར་གཏོགས་མི་ག་ར་ཏེ་ཊིཀ་ཊོ་ཀརསི་འདི་ཚུ་ཙམ་ཙམ་ཅིག་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ང་དང་གཅིག་ཁར་ལུ་ཏེ་ང་བཅས་ར་ཏེ་ལྷ་རྡོ་རྗེ་ཏེ་ང་བཅས་ར་ཊིཀ་ཊོཀ་ནང་ལུ་ཡོངས་གྲགས་ཅིག་ཐོན་ཏེ་གིས་སྦེ་ཡོདཔ་ལུ་བརྟེན་ཏེ་གིས་སྦེ་ད་མོ་དང་གཅིག་ཁར་ལུ་དྲི་ལན་ཅིག་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ཏེ་ད་རིས་ནཱ་གི་ཁ་ཐུག་ལས་འབད་རུང་ཏེ་ད་རིས་ནཱ་དེ་བཟུམ་མའི་གི་ད་ང་བཅས་ར་མི་སྡེ་གི་ཞབས་ཏོག་སྨོ་ལགས། ད་རིས་ཏེ་ཕྱགས་སྙིགས་ཀྱི་འཛིན་སྐྱོང་དང་འབྲེལ་བའི་གི་ཏེ་དེ་ཚུ་འབད་འོང་མི་ད་ནཱ་གི་མནོ་བསམ་ཅིག་ག་དེ་སྦེ་བཏང་སྦེ་ད་རིས་ནཱ་ག་དེ་སྦེ་འོང་ཡི་ག་ཨ་ནི་ཅིག་སླབ་གནང་མས། ག་ར་ལུ་སྐུ་གཟུགས་བཟང་པོ་ལགས། ཏེ་ད་རིས་ང་བཅས་ར་བྷུ་ཊ་ནིསི་ཊིཀ་ཊོ་ཀརསི་གི་ཁ་ཐུག་ལས་སྦེ་ཏེ་ང་བཅས་ར་མི་དབང་ཨ་ཞེ་མཆོག་ལུ་ཏེ་གི་དེ་བཟུམ་ཅིག་སྦེ་ཏེ་པི་ལོག་གིང་ངལ་ལོ་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་ད་རིས་མཇུག་ཏེ་བདེ་ཆེན་ཕུག་ནང་ལུ་མཇུག་བསྡུ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་མི་གིས་གནམ་མེད་ས་མེད་ཅིག་གནམ་མེད་ས་མེད་ཏེ་ལེགས་ཤོམ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་ར་ཡང་འདི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་འབདཝ་ད་ལུ་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་རང་གི་ཕྱགས་སྙིགས་འདི་ཏེ་རང་གིས་བདག་འཛིན་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ག་ར་འབད་དེ་འབད་ས་ཅིག་ར་ཏེ་རང་བཞིན་གནས་སྟངས་འདི་ཏེ་ག་དེ་དྲག་དྲག་ཏེ་བདག་འཛིན་འབད་གེ་ཟེར་ཞུ་ནི་སྦེ་ཨིན་ལགས། ད་རིས་ནཱ་གི་ཁ་ཐུག་ལས་ཏེ་ང་བཅས་ར་ཏེ་ཊིཀ་ཊོཀ་རྩེད་དེ་གིས་སྦེ་ད་ཡོངས་གྲགས་ཅིག་ཐོན་ཏེ་གིས་སྦེ་འབདཝ་ད་ལུ་ནཱ་གིས་མནོ་བསམ་ག་ཅི་བཟུམ་བཏང་སྟེ་གིས་སྦེ་དང་པ་དང་པ་ར་ཊིཀ་ཊོཀ་ནང་ལུ་ད་རྩེད་ནི་ག་དེ་སྦེ་འགོ་བཙུགས་ཡི་ག་ཨ་ནི་ཅིག་སླབ་གནང་མས། ད་ཊིཀ་ཊོཀ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཏེ་ཡོངས་གྲགས་འགྱོ་སྦེ་ཏེ་ལོ་གཅིག་གཉིས་དེ་ཅིག་འགྱོ་དོ་མས་ལགས། ད་དེ་འབདཝ་ད་ལུ་ང་ར་འདི་ད་ཨིན་ལོ་2017ལས་ར་ཏེ་2017ལས་ར་དེ་སྦེ་རྩེད་ནི་གི་འགོ་བཙུགས་ཅི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ང་བཅས་མི་གནམ་མེད་ས་མེད་ཅིག་མ་དེ་ལགས། དེ་སྒང་ཊིཀ་ཊོཀ་རྩེད་མི་ལགས། ང་བཅས་10་12་དེ་ཅིག་དེ་འོང་ལགས། ད་ཨ་ནི་ཡུདཔ་ཅིག་ཁ་ལས་ད་ང་བཅས་ར་ནཱ་ལེའུ་བསྒྱུར་ནི་དེ་ལས་ཨིང་སྐད་ནང་འབད་བ་ཅིན་ལིབ་སིངཀ་སྨོ་ལགས། ལིབ་སིངཀ་དང་དེ་ལས་རྣམ་འགྱུར་སྟོན་ནི་དེ་ལས་ད་ང་བཅས་ར་ཨེཀ་ཊིང་ལགས། ཨ་ནི་འདི་ཚུ་སྟོན། ཨ་ནི་འབདཝ་ད་ལུ་ཏེ་བི་ཌི་ཡོ་འདི་ཚུ་སེབ་རྐྱབ་བཏུབ་པས་ལགས། ཌའུན་ལོཌ་དང་སེབ་རྐྱབ། ཨ་ནི་འབདཝ་ད་ལུ་མི་འདི་ཚུ་གིས་ཏེ་ད་རེས་ནངས་པ་ད་ཝི་ཅེཊ་ནང་ལས་ཕར་ད་ཨ་ནི་སྦེ་གཅིག་གིས་གཅིག་ལུ་བཏང་སྦེ་ཏེ་ཨ་ནི་སྦེ་ཡོངས་གྲགས་ཡར་སོང་ཟེར་ཞུ་ནི་སྦེ་ཨིན་ལགས། ཏེ་ཡུདཔ་ཅིག་ཁ་ལས་ཏེ་མི་འདི་ཚུ་ཡང་ཁོང་ར་ང་བཅས་ར་འབྲུག་པའི་མི་སེར་འདི་ཚུ་ཡང་ཏེ་འདི་ནང་ལུ་སྤྲོ་བ་སྐྱེས་སྦེ་ད་ཨ་ནཱ་ལས་ཏེ་ཨེཔ་འདི་ཨ་ནཱ་ལས་ཏེ་ཨ་ཙི་ཡོངས་གྲགས་ཡར་སོང་ལགས། ད་ཨ་ནི་འབདཝ་ད་ལུ་ང་ར་ཤེས་ཤེས་པ་ནང་ཡུདཔ་ཅིག་ཁ་ལས་མི་འདི་ཚུ་གིས་ང་ར་ཨ་ཙི་རེ་ངོ་ཤེས་ནི་འགོ་བཙུགས་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནཱ་ལས་ང་ར་གི་སྤྲོ་བ་གི་ཐོག་ལས་སྦེ་ར་ཏེ་རྩེད་ནི་འགོ་བཙུགས་ཅི་ཟེར་ཞུ་ནི་སྦེ་ཨིན་ལགས། ད་ཊིཀ་ཊོཀ་ནང་ལུ་མ་པ་ད་རིས་ཏེ་ང་བཅས་ར་གིས་འབད་བཏུབ་མ་བཏུབ་མ་པ་འབད་ཚུགས་པ་ཅིན་རང་གིས་ག་ར་འདི་ནང་ལུ་ལེགས་ཤོམ་ཙང་ཙང་ང་བཅས་ར་གིས་དཔེ་སྟོན་བཏུབ་པའི་གི་བསླབ་བྱ་འདི་ཚུ་བྱིན། ཏེ་དེ་ལས་ང་བཅས་ར་གི་རྣམ་འགྱུར་འདི་ཚུ་སྟོན་ཏེ་གིས་མི་འདི་ཚུ་ཏེ་ང་བཅས་ར་གིས་འདི་ནང་ལུ་ལེགས་ཤོམ་འདི་ཚུ་ཙང་ཙང་ར་སྟོན་སྦེ་ཏེ་འདི་ཚུ་འབད་ནི་གི་ད་འབད་བཏུབ་མ་བཏུབ་འདི་ཚུ་ག་དེ་སྦེ་འདུག་ལགས། ད་ཊིཀ་ཊོཀ་སླབ་ད་ལུ་ད་ཀོ་མིའུ་ནི་ཊི་གའིཌ་ལའིནསི་ཅིག་ཡོད་ལགས་ཊིཀ་ཊོཀ་ནང་ལུ། ད་ནང་ལུ་འབད་ཆོགཔ་དང་འབད་མ་ཆོགཔ་སྨོ་ལགས། ཏེ་གནམ་མེད་ས་མེད་དམ་དྲག་ཡོད་ཟེར་ཞུ་ནི་སྦེ་ཨིན་ལགས། ད་ག་དེམ་ཅིག་སྦེ་ད་ཨིན་ཀེསི་ང་བཅས་ཀྱིས་ཨ་ནི་ཁོང་གི་ཀོ་མིའུ་ནི་ཊི་གའིཌ་ལའིནསི་ཕོ་ལོ་མ་འབད་བར་སྦེ་ད་བི་ཌི་ཡོ་རག་རོག་རེ་བཙུགས་འབད་བ་ཅིན་ཏེ་དེ་འཕྲལ་ར་རང་གི་ཨ་ནི་ཨེ་ཀའུནཊ་འདི་ལགས་ཁོང་གིས་ཕི་རིཛ་འབད་ཡང་ཨེ་ཀའུནཊ་ར་ཌི་ལིཊ་རྐྱབ་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ད་ཊིཀ་ཊོཀ་འདི་ང་གིས་འབད་བ་ཅིན་ཨ་ཙི་ཙི་སེཕ་འདུག་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་རྩེད་འབད་དོ་རུང་འབད་དེ་འབད་ཟེར་ཅི་རུང་ལགས། དེ་འབདཝ་ད་ལུ་ལ་ལུ་ཕམ་འདི་ཚུ་གིས་ད་ཚ་གྱང་འདི་ར་ག་ཅི་སྨོ་ཟེར་བ་ཅིན་ཨ་ལུ་འདི་ཚུ་སྨོ་ལགས། ཨ་ལུ་ཆུང་ཀུ་འདི་ཚུ། ད་ཨ་ནི་འབདཝ་ད་ལུ་ད་ཨ་ལུ་ཆུང་ཀུ་འདུག་ཟེར་ཨ་ནི་སྦེ་ད་ཕར་ལས་ཁོང་གི་བི་ཌི་ཡོསི་ར་ཨ་ནི་བཟུམ་སྦེ་ད་ཊིཀ་ཊོཀ་གི་ ཀོ་མིའུ་ནི་ཊི་ལགས་ཊིཀ་ཊོཀ་གི་ལཱ་འབད་མི་འདི་ཚུ་གིས་ད་ཨ་ནི་སྦེ་ཤེས་ཤེསཔ་འདྲཝ་ཅིག་འབད་བ་ཅིན་དེ་འཕྲལ་ར་ཁོང་གིས་ཏེ་ཨེ་ཀའུནཊ་འདི་ཚུ་ཡང་ཌི་ལིཊ་ཨ་ནི་སྦེ་རྐྱབ་ནི་གི་ཨ་ནི་བཟུམ་འདུག་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ད་ག་དེམ་ཅིག་སྦེ་རང་གིས་ར་ད་ལེགས་ཤོམ་སྦེ་སྨོ་ལགས། བི་ཌིའོ་འདི་ཚུ་ཡང་ལེགས་ཤོམ་བཙུགས། དེ་ལས་རང་གི་སྤྲོ་བ་གི་བི་ཌིའོ་འདི་ཚུ་ཏེ་མི་འདི་ཚུ་གིས་དགའ་ནི་གི་ཏེ་བི་ཌིའོ་འདི་ཚུ་བཙུགསཔ་འདྲཝ་ཅིག་འབད་བ་ཅིན་ཏེ་གོ་སྐབས་བཟངམ་ཅིག་འདུག་ཟེར་ཞུ་ནི་ཨིན། ཏེ་ང་ར་ད་ག་དེམ་ཅིག་སླབ་སྟེ་འབད་ས་ཅིག་རུང་ཏེ་ང་ར་གི་ད་ད་ལྟོ་ཀ་རི་ཡར་སྨོ་ལགས། ད་ཨ་ནི་ཊིཀ་ཊོཀ་གིས་སྦེ་ཏེ་ཆ་རོགས་འབད་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་ཞུ་དགོ་པའི་ཁག་ཆེ་ཤོས་ཅིག་ད་ང་བཅས་ར་འབྲུག་པའི་ན་གཞོན་འདི་ཚུ་གིས་འབད་རུང་ཧ་གོ་དགོཔ་འདི་ག་ནི་བ་ཁག་ཆེ་ཨིན་པས་ལགས། ད་རེས་ཊིཀ་ཊོཀ་ལས་བརྟེན་ཏེ་གིས་སྦེ་ཏེ་མ་དངུལ་ཡང་ཨ་ཙི་རེ་ཏེ་བཟོ་ཚུགས་པའི་གི་ཏེ་ད་རེས་མང་ཤོས་ཅིག་མ་པ་རེ་རེ་གཉིས་གཉིས་ད་རེས་དེ་ལས་བརྟེན་ཏེ་གིས་སྦེ་མི་ཚེ་སྐྱོང་ཚུགས་མི་འདི་ཏེ་ད་ལྟོ་འགོ་བཙུགས་འབད་ནི་འདི་གིས་ལཱ་ཁག་འོང་། ཨིན་རུང་ཡང་ད་བཟོ་ཚུགས་པའི་གི་ས་གོ་ཅིག་འདུག་པ་འདི་ནང་ལུ། ད་འདི་ཚུ་ག་དེ་སྦེ་ཐོབ་སྨོ་ལགས། ད་ཏི་རུ་འདི་ཚུ་འདི་ག་དེ་ལས་ཐོབ་སྨོ། ཊིཀ་ཊོཀ་འདི་གི་ཐོག་ལས་སྦེ། གཞན་འདི་ང་བཅས་ཕྱི་རྒྱལ་ཁབ་ད་ཡུ་ཨེསི་དང་དེ་ལས་ཡུ་ཀེ་ནང་ལས་ཕར་སྡོདཔ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་according to the views ང་བཅས་ཀྱི་བིའུ་འོང་མས་པ་ལགས། ཏེ་ཨ་ནི་དང་འཁྲིལ་ཏེ་གིས་སྦེ་ཏེ་ང་བཅས་ར་ཏི་རུ་ཐོབ་ནི་གི་གོ་སྐབས་འདུག་ལགས། དེ་འབདཝ་ད་ལུ་ང་བཅས་ར་ད་ལྟོ་འབྲུག་རྒྱལ་ཁབ་ནང་འབད་ནི་འདི་གིས་ཏེ་ཨ་ཙི་ཙི་ཨ་ནི་འདི་ཨ་ནི་གི་ཐོབ་ནི་གི་ས་གོ་ནང་འདི་མ་ལྷོད་པས་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ང་བཅས་ར་ད་ལྟོ་ཨ་ནི་དངོས་མཐོང་ལགས་ལའིབ་འགྱོ་ནི་ཅིག་ཡོད་པ་ལགས། ཊིཀ་ཊོཀ་ནང་ལུ་ལགས། ཨ་ནཱ་ལུ་ཏེ་གིཕཊསི་འདི་ཚུ་ཕྱི་ཁ་ལས་ཕར་བཞུགས་མི་འདི་ཚུ་གིས་གིཕཊསི་འདི་ཚུ་བཏང་བཟུམ་འབདཝ་ད་ལུ་ད་ཨ་ནཱ་ལས་ཏེ་མ་དངུལ་བཟོ་ནི་གི་གོ་སྐབས་ཅིག་ཨ་ནཱ་འདུག་ཟེར་ཞུ་ནི་ཨིན་ལགས། ཏེ་གཉིས་པ་ཟེརཝ་ད་ལུ་ང་བཅས་ར་ད་ཨེཌ་འདི་ཚུ་ལགས། ད་མང་ཤོས་ང་ར་འདི་མང་ཤོས་ར་ད་ཨེཌ་འདི་ཚུ་བཟོ་ནི་ནང་ཨ་ནི་བཟུམ་ནང་ལུ་ཨིན་པ་ལགས། ཊིཀ་ཊོཀ་འབདཝ་ད་ལུ་ད་ཨ་ནཱ་ལས་རོགས་ཀམ་པ་ནི་གཞན་མི་འདི་ཚུ་གིས་ད་པོ་རོ་མོ་ཤཱནསི་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་བཟུམ་ནང་ལས་ཕར་ཏེ་ཏི་རུ་ཨ་ཙི་རེ་ཐོབ་ཚུགས་པས་ཟེར་ཞུ་ནི་ཨིན་ལགས། ལགས་སོ། ད་ད་རིས་ང་བཅས་ར་ཏེ་ནཱ་ཁོང་ཏེ་ཊིཀ་ཊོ་ཀརསི་སྡེ་ཚན་གྱི་ཏེ་ནང་ལུ་ཅིག་ཏེ་ང་བཅས་ར་ད་རིས་ཁོང་ཕྱགས་སྙིགས་འཛིན་སྐྱོང་གི་ནང་ལུ་ཏེ་ཁོང་ཕྱགས་སྙིགས་འདི་ཚུ་འཐུ་སྟེ་གིས་སྦེ་ཡོད་པའི་གི་ནང་ལུ་ཁོ་གིས་འབད་དེ་འབད་ཞུ་ད་རིས་ཏེ་ང་བཅས་ར་ཁོང་སྡེ་ཚན་ནང་ལུ་མི་སྡེ་ཞབས་ཏོག་འདི་ཚུ་ནང་ལུ་ཏེ་ཁོང་གིས་ཏེ་སྡེ་ཚན་ནང་ལུ་འོང་སྟེ་གིས་སྦེ་ད་རིས་ཕྱགས་སྙིགས་འཐུ་ནི་གི་འདི་ཚུ་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་རིས་ཁྱེད་ཀྱིས་འབད་བ་ཅིན་མནོ་བསམ་ཅིག་ག་དེ་སྦེ་བཏང་དོ་ལགས། ད་རིས་ཨ་ནི་བཟུམ་མའི་གི་སྡེ་ཚན་ཚུ་ནཱ་ཊིཀ་ཊོ་ཀརསི་འདི་ཚུ་གི་ཁ་ཐུག་ལས་སྡེ་ཚན་བཟོ་སྟེ་གིས་སྦེ་མི་སྡེ་ལུ་ཞབས་ཏོག་དེ་སྦེ་བྱིན་ཚུགསཔ་སྦེ་འབདཝ་ད་ལུ་ནཱ་གི་ཁ་ཐུག་ལས་མནོ་བསམ་ཅིག་ག་དེ་སྦེ་བཏང་དོ་ལགས། ད་ང་ར་གི་མནོ་བསམ་འདི་འབད་རུང་ལགས། མ་པ་མི་ག་ར་གིས་གསུངམ་མས་ལགས། ཏེ་རྒྱལ་ཁབ་ཀྱི་དོན་ལུ་ཕྱག་ཞུཝ་མས་ཟེར་ཏེ་དང་པ་ར་རང་གི་དོན་ལུ་ཕྱག་ཞུ་དོ་བཟུམ་ཚོར་དོ་ཟེར་ཞུ་དོ་ལགས། ང་ར་གིས་འབད་བ་ཅིན་ད་ནཱ་འོང་པའི་སྒང་ལས་རོགས་ཉི་མ་གི་ཆུ་ལས་འགོ་བཟུང་དེ་ལས་ཉི་མ་གི་བསིལཝ་ལགས། དེ་ལས་འདི་གིས་མ་ཚད་པར་ཏེ་ལཱ་རྒྱལ་ཁབ་ལུ་ཕྱག་ཞུ་ནི་གི་དོན་ལས་འདི་ད་ང་གིས་100%ནང་ལས་འབད་བ་ཅིན་འདི་10%དེ་ཅིག་འདི་ཚུད་དོ་བཟུམ་ཚོརཝ་མས་ཟེར་ཨེམ་ཅིག་ཚོརཝ་མས་ཟེར་ཞུ་དོ་ལགས། ཏེ་ག་ཅི་ག་ཅི་ལགས། མ་པ་ད་རིས་ག་དེ་སྦེ་མ་ནཱ་བུ་གི་ཁ་ཐུག་ལས་ག་ཅི་བཟུམ་ར་འབད་དོ་ལགས། ད་རིས་འདི་ད་ང་བཅས་ད་རིས་ཟེར་བའི་ད་མ་པ་ཡེ་ལོ་ཇུན་ཨེན་ཟེར་མས་པ་ལགས། མ་པ་རོགས་ཨ་ཞེ་གིས་འགོ་འདྲེན་འཐབ་སྦེ་མས་ལགས། ད་རིས་ཀྱི་འདི་ཏེ་ཨ་ནི་སྦེ་ད་མཇུག་འབད་ནི་འདི་ད་རིས་ང་བཅས་ཀྱི་འགོ་འདྲེན་པ་ཨ་ཇོ་ཀརྨ་སྐལ་ལྡན་གྱིས་སྦེ་ད་རིས་ད་རིས་ལཱ་ཟེར་མས། ཨ་ནི་འདི་ད་ད་རིས་འགོ་འདྲེན་འཐབ་དགོ་པས་ཟེར་སླབ་སྦེ་དོ་རུང་མ་པ་ད་རིས་རྐྱངམ་ཅིག་མེན་ལགས། དོ་རུང་ཨ་ནཱ་ལས་ཕར་འབད་དེ་འབད་རུང་འགོ་འདྲེན་འཐབ་འཐབ་ས་ར་སྡོད་འོང་ལགས་ང་བཅས་ཀྱིས། ཏེ་ད་རིས་ངོ་མ་འདི་ར་གཙོ་བོ་འདི་ར་རོགས་ད་མི་དབང་ཨ་ཞེ་མཆོག་གིས་ཨ་ནི་བཟུམ་ཅིག་གསུངས་གནང་བཞིན་དུ་ཏེ་ང་བཅས་ཀྱིས་སྦེ་ཨ་ནི་བཟུམ་ཅིག་ད་རིས་ལོག་སྟེ་ར་ཕྱགས་སྙིགས་འདི་ཚུ་ཀ་ལེག་སྦེ་ཨ་ནི་བཟུམ་འབད་ནི་གི་ཨ་ནི་ལགས། ལགས། ད་མི་སྡེ་གི་ཞབས་ཏོག་ད་རིས་ཕྱགས་སྙིགས་འཐུ་ནི་རྐྱངམ་ཅིག་མེན་པར་འབད་ཞིནམ་ལས་སོ་སོ་འདི་ཚུ་ཡང་ནཱ་བུ་གི་ཁ་ཐུག་ལས་འབད་བའི་གི་ལོ་རྒྱུས་ཅིག་མས། ག་ཅི་ག་ཅི་ཆ་རོགས་འབད་ནི། སོ་སོ་འདི་ཚུ་ཟེར་ད་མ་པ་ད་ལྟོ་ང་བཅས་ཀྱིས་ད་ག་ར་བསྡོམས་ཏེ་འབདཝ་ད་ལུ་nine times ད་རིས་ཀྱི་འབདཝ་ད་nine times ཞུ་དོ་ལགས། ཏེ་ང་བཅས་ཀྱིས་ད་མ་པ་ང་བཅས་ཐིམ་ཕུག་ཁྲོམ་ཁ་ལུ་འདུག་ལགས། མ་པ་ཐིམ་ཕུག་ཁྲོམ་ཁ་རྐྱངམ་ཅིག་མེན། གཞན་མི་ག་ཏེ་གི་རྫོང་ཁག་ནང་ལས་ཡོདཔ་འོང་ཟེར་མནོཝ་མས་ལགས། དེ་འབདཝ་ད་ནཱ་ཐིམ་ཕུག་ཁྲོམ་ཁ་ལུ་མིག་ཏོ་གིས་མཐོང་མི་ཅིག་ལགས། ལགཔ་གིས་བདའ་ཟུན་མི་ཅིག་ལགས། ད་དཔེ་འབད་བ་ཅིན་ཨང་རྒས་ཅིག་ཡོད་ལགས། ང་བཅས་ཀྱིས་ཆ་རོགས་འབད་འབདཝ་ལགས། ད་ལྟོ་ཨ་ནི་ཨང་རྒས་ལུ་བལྟ་མི་ག་ཡང་མིན་འདུག། ཕམ་སྤུན་ཆ་ག་ཡང་མིན་འདུག་ལགས། ཏེ་ཨང་རྒས་འདི་ད་མོ་ར་གི་གཟུགས་ཀྱི་ནད་གཞི་འདི་ལུ་བལྟ་བ་ཅིན་རྐངམ་འདི་ཚུ་ག་ར་སྦོ་ཨ་ནི་བཟུམ་གྱི་འདུག་ལགས། ཏེ་ཨ་ནི་འབདཝ་ད་ད་རུང་ཨ་ཇོ་ཀརྨ་སྐལ་ལྡན་གྱིས་འགོ་འདྲེན་འཐབ་སྟེ་ང་བཅས་ཊིཀ་ཊོ་ཀརསི་ད་མོ་ཁོང་ལུ་ཨ་ནི་བཟུམ་ཅིག་འདུག་སླབ་ད་ལུ་ད་མར་ཨའུཊ་སའི་ཌར་ནང་བཞུགས་མི་འདི་ཚུ་ལུ་ལགས་གོ་སྐབས་བཟང་པོ་ལགས་པི་ལེཊ་ཕོམ་བཟུམ་ཅིག་བྱུངམ་མས་པ་ལགས་ང་བཅས་ཀྱིས། ཨ་ནི་འབདཝ་ད་ཁོང་གིས་མར་ལས་འབད་ཚུགས་མི་ཅིག་ཏི་རུ་ཅིག་བསྐྱལ་ལགས། ཏེ་ཡོདཔ་འདི་ཨ་རྟག་ཀརྨ་ཁོ་ར་ལས་བཏོན། མེདཔ་འདི་མར་ལས་མར་ཡོད་མི་འདི་ཚུ་ལུ་འཚོལ་འབདཝ་ད་ཏེ་ཨ་ནི་སྦེ་ང་བཅས་ཨ་ནི་བཟུམ་ཐད་ཁར་ཡང་ཆ་རོགས་འབད་དོ་ལགས། དེ་ལས་ལ་ལུ་ང་བཅས་ཀྱི་དགོན་སྡེ་ལྷ་ཁང་ནང་ལས་ཕར་ཡང་ད་མ་ཎི་དུང་འཁོར་འདི་ཚུ་རོགས་ཀྱིས་མར་ལས་བཏང་སྦེ་ཨ་ནི་བཟུམ་ད་ང་བཅས་ནཱ་ཊིཀ་ཊོ་ཀར་ནང་ར་ཨིན་ལགས། སྦྱིན་བདག་ཏེ་ཁོང་འདི་ཚུ་གིས་ཨ་ནི་བཟུམ་མར་ཨ་ནི་བཟུམ་གྱི་བོ་ལན་ཊིར་འཐོན་ང་བཅས་ལུ་ཨ་ནི་བཟུམ་ཅིག་ཁོང་གིས་ཨ་ནི་བཟུམ་ཅིག་བྱིན་གེ། ཨ་ནི་འདི་ག་ཏེ་འབད་རུང་ཨ་བོ་འདི་ཚུ་གིས་ཕུལ་གནང་ཟེར་སླབ་སྟེ་ཏེ་ང་བཅས་ཨ་ནི་བཟུམ་མ་ཎི་དུང་འཁོར་སྦོམ་སྦེ་ཨ་ནི་བཟུམ་སྦེ་ཕུལ་ཕུལ་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ད་རིས་ནཱ་གི་ཁ་ཐུག་ལས་ཁྱོད་ར་ད་མ་པ་ཏེ་ཊིཀ་ཊོ་ཀར་ཅིག་འབད་ནི་འདི་གིས་སྨོ་ལགས། ད་ཨ་ནི་ཊིཀ་ཊོཀ་ཟེར་མི་འདི་ལུ་ཁྱོད་ར་གིས་ག་དེ་སྦེ་ཟེར་མི་ཅིག་འགོ་བཙུགས་ཡི་སྙམ་པ་ལགས། ཏེ་ད་རིས་གནས་སྟངས་འབད་བ་ཅིན་ག་དེམ་ཅིག་གི་གནས་ཚད་ནང་ལུ་ལྷོད་དེ་ཡོད་ཁྱོད་ར་གིས། ཊིཀ་ཊོཀ་ཧེ་མ་འདི་ང་གིས་མ་པ་ཨ་ནི་བཟུམ་ལེགས་ཤོམ་འོང་ཟེར་འདི་ང་ར་གིས་མ་མནོ་ལགས། དེ་འབདཝ་ད་ལུ་ ཨ་ནི་འདི་ཚུ་ལུ་གོ་བ་བརྡ་སྤྲོད་ལེགས་ཤོམ་བསྐྱེད། ད་ཕམ་ཟེར་མི་རང་གི་སྐྱེ་མཆེད་གསུམ་འཛོམས་ཨིན་ཟེར་ལེགས་ཤོམ་སྦེ་ཕམ་ལུ་ཞབས་ཏོག་ཞུ་དགོ་ཟེར། ཨ་ནི་བཟུམ་སྦེ་ང་བཅས་ཊིཀ་ཊོཀ་ནང་ལུ་ད་ཧོསཊ་འབད་ད་ཨ་ནི་སྦེ་ར་སླབ་ཨིན་ལགས། ཏམ་ཁུ་བཞེས་མ་ད། སྨྱོ་རྫས་ལས་ཤུགས་མ་འཐེན། དེ་ལས་ཌྲགསི་འདི་ཚུ་བཞེས་མ་ད་ཟེར། ཨ་ནི་བཟུམ་སྦེ་ང་བཅས་ཊིཀ་ཊོཀ་ནང་ལའིབ་ཧོསཊ་འབད་དོ་ལགས་ང་བཅས། ད་ངེའི་ཁ་ཐུག་ལས་འབདན་ད་ཆ་མཉམ་ལུ་ཊིཀ་ཊོཀ་རྩེད་མི་འབད་རུང་ཊིཀ་ཊོཀ་མ་རྩེད་མི་འབད་རུང་ད་རང་བཞིན་གནས་སྟངས་འདི་ཧིང་སངས་ས་བཞག་དགོཔ་འདི་རང་ཁག་ཆེ་ཞུ་དོ་ལགས། འབྲུག་རྒྱལ་ཁབ་ཀྱི་མི་ཆ་མཉམ་གྱི་འགན་ཁུར་ཨིན་ལགས། ད་ཕྱགས་སྙིགས་བཀོ་མི་ང་བཅས་ར་ཨིན། འཐུ་མི་ང་བཅས་ར་ཨིན་འབད་དགོ་ཟེར་ཞུ་དོ་ལགས། ད་མཇུག་ར་ང་བཅས་ཊིཀ་ཊོཀ་ན་གཞོན་འདི་ཚུ་གིས་ད་རིས་ནཱ་མང་ཤོས་ཅིག་མཇལ་ཡི་ལགས། ད་རིས་60་དེ་ཅིག་འདུག་ལགས་མི། ད་ང་བཅས་གུ་རུབ་ནང་ལས་མངམ་ར་ད་རིས་ཨིན་ལགས། 56 57 40་འབད་དེ་གཟའ་ཟླཝ་གཟའ་ཉིམ་ལུ་འོང་ཡི་ལགས་དང་ཤེས། ཏེ་ད་རིས་འབད་བ་ཅིན་ང་ཏེ་ནཱ་ལས་རྒྱང་བསྒྲགས་གཟིགས་བཞུགས་མི་དང་ཉན་མི་འདི་ཚུ་ཆ་མཉམ་ལུ་ཞུ་གེ་ལགས། ད་རང་གི་ཕྱགས་སྙིགས་འདི་ག་ཏེ་ས་བཀོ་མ་ད་ཟེར་ལགས། མངམ་ར་ང་བཅས་ཕྱགས་སྙིགས་འཐུ་ད་ག་ཅི་མཇལཝ་སྨོ་ཟེར་སླབ་པ་ཅིན་ཨ་ལུ་གི་ཌའི་པར་དེ་ལས་ཀེན་གྱི་བེར་དེ་ལས་ཨ་ནི་མངམ་མཇལཝ་མས་ལགས། དེ་ལས་སེ་ནི་ཊ་རི་པེཌ་ཨ་ནི་བཟུམ་ག་ཏེ་ཨ་ནི་བཟུམ་མཇལཝ་མས་ལགས། ག་ཅི་རུང་ཨ་ནི་བཟུམ་འདི་བཀོ་མ་ད་ཟེར། ཏེ་རང་བཟའ་མི་གི་ཕྱགས་སྙིགས་འདི་ཚུ་ཡང་ག་རི་པེཀ་རྐྱབ་པ་ལཱས་ཊིཀ་ནང་བཙུགས་སྦེ་ག་རི་ནང་བསྣམས་བྱོན་ད་ཟེར་ཞུ་དོ་ལགས། ཨ་ནི་འདི་གནམ་མེད་ས་མེད་ཁག་ཆེ་ཞུ་ལགས། ང་བཅས་ཀྱིས་ག་དེ་ཚུན་ཚོད་ཕྱགས་སྙིགས་འཐུ་སྦེ་བཞུགས་སྡོད་ནི་སྨོ་ལགས། ཨ་ནི་འབད་ཞིནམ་ལས་ད་རང་ང་བཅས་འབྲུག་གི་མི་འདི་ཚུ་གིས་ཆ་མཉམ་གྱིས་རང་གི་འགན་ཁུར་ཅིག་འབག་ཕྱགས་སྙིགས་མཐོངམ་ཅིག་འཐུ་པ་ལཱས་ཊིཀ་ནང་བཙུགས་སྦེ་ས་ཟུར་ཁར་ཅིག་བཞག་གནང་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་འབྲུག་པའི་གི་ཊིཀ་ཊོཀརསི་འདི་ཚུ་ཨིན་མས་ལགས། ཁོང་གི་ཁ་ཐུག་ལས་སྡེ་ཚན་ཅིག་བཟོ། དེ་ལས་ང་བཅས་ར་མི་སྡེ་གི་ཞབས་ཏོག་འདི་ཚུ་སྤྱོད་དེ་གིས་སྦེ་ཏེ་ད་ལྟོ་ད་རིས་བཟུམ་ཅིག་འབད་བ་ཅིན་ཁོང་ཕྱགས་སྙིགས་འདི་ཚུ་འཛིན་སྐྱོང་འབད་དེ་གིས་སྦེ་ཕྱགས་སྙིགས་འདི་ཚུ་ལམ་ཁ་ལས་ཕར་ཏེ་ང་བཅས་ར་ནཱ་བདེ་ཆེན་ཕུག་ལས་སྦེ་མར་ལྟག་པ་ཚུན་ཚོད་ལུ་ཏེ་ཁོང་གིས་ཕྱགས་སྙིགས་འདི་ཚུ་འཐུ་སྦེ་ཏེ་དེ་སྦེ་མཛདཔ་ཨིན་མས་ལགས། གཞན་དེ་བཞིན་གྱི་ད་སོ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 ་ནང་ལས་ཕར་ཁོང་རྫོང་ཁག་སོ་སོ་ནང་ལས་ཕར་ཡང་འདི་ཚུ་མཛད་དེ་གིས་ར་འདུག། ཏེ་དོ་རུང་འདི་བ་ད་རིས་ནཱ་ལས་ཕར་འབད་དེ་འབད་དེ་འབད་ཞུ་རུང་ཏེ་ཁོང་གི་ཁ་ཐུག་ལས་འདི་ཚུ་ཏེ་ང་བཅས་ར་མི་སྡེ་གི་ཞབས་ཏོག་འདི་ཚུ་སྤྱོད་དེ་གིས་སྦེ་ཏེ་དེ་སྦེ་འབད་ནི་གི་འཆར་གཞི་ལས་རིམ་འདི་ཚུ་འདུག་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སོ་ནམ་ཚོང་ཁང་ནང་ལག་ལེན་འཐབ་མི་ནང་ཆས་དང་ཡིག་ཚང་ཅ་ཆས་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་26་གི་ཉིནམ་ཆུ་ཚོད་11་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་རང་སོའི་ལུང་ཕྱོགས་ཡིག་ཚང་ནང་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.fcbl.bt ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022་དང་23་ལོ་ཡི་དོན་ལུ་པར་སྐྲུན་གྱི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་13་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232260་དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་9་པའི་སྤྱི་ཚེས་1་ལས་འགོ་བཙུགས་ཁྲོམ་སྡེའི་ནང་འཁོད་ལུ་སྣུམ་འཁོར་བཞག་ས་འཛིན་སྐྱོང་འཐབ་ནི་དང་འཐུས་བསྡུ་ནི་འདི་MS Green Parking Services ཐིམ་ཕུག་གིས་ཐོབ་ཡོདཔ་ལས་སྣུམ་འཁོར་རྒྱུན་འགྲུལ་འཐབ་ནི་དང་འཛིན་སྐྱོང་འཐབ་ནི་ལུ་འབྲེལ་ཡོད་ཡོངས་ཀྱིས་མཉམ་འབྲེལ་སྒང་དྲག་མཛད་གནང་ཟེར་ཞུ་བ་འབདཝ་ཨིན་པས། དེ་མ་ཚད་འབྲེལ་ཡོད་ཡོངས་ཀྱིས་སྟབས་མ་བདེཝ་མི་འབྱུང་ནིའི་དོན་ལུ་རང་སོའི་སྣུམ་འཁོར་ཚུ་ངོས་འཛིན་འབད་ཡོད་པའི་ས་ཁོངས་ནང་རྐྱངམ་ཅིག་བཞག་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁྱོལ་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600 གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། མིའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ཉེཝ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མིའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མིའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མིའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022དང་23ལོ་ཡི་དོན་ལུ་སྣུམ་འཁོར་གྱི་གསོལ་ཐེབས་ཅ་ཆས་བཀྲམ་སྤེལ་དང་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000 དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19དེ་ཅིག་ནང་ལུ་ཉིན་གྲངས་11གི་རིང་འཁྱིད་ནི་ཨིནམ་ལས་འབྱོན་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚེས་གཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་རྐྱེན་གུ་ནི་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་དཔེ་སྡེར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་ས་གི་ཧེ་གི་ནང་ལས་ཆུ་བཀོ་ནི་དང་ཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི་མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི་རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། ད་ང་ར་གཉིད་ལམ་ནང་ལུ་ཡེ་ཤེས་སྐྱབས་དགེ་བསྙེན་མེན་པར་ཐ་སྙད་དོན་ལོང་ཞིནམ་ལས་ལཱ་ས་འགྱུར་བ་འགྱོ་བ་ཅིན་དྲག་ནི་མས། ཨོཾ་མ་ཎི་པདྨེ་ཧཱུྃ། ཨོཾ་མ་ཎི་པདྨེ་ཧཱུྃ། ཝའེ་དྲོ་པ་ཧ་སག་ར་ཧ་པ་གོ་ས་གདོང་བསྒོར་ཏེ་ག་ཏེ་འགྱོཝ་སྨོ། ཡ་རི་ཁ་ཤ་མུ་སྤོ་བར་འགྱོ་དོ་མས། ཨ་ཙ་ཡི་ནཱ་ཐེ་མ་འབད་བར་ཁྱོད་ར་རྐྱངམ་ཅིག་ར་མེན་ས་ལྟ་མ་ཨ་ཁུ་དོམ་དང་ཅིག་འོང་མས། པ་ག་ཏེ་ས། ཆང་ཅིག་འཐུང་དགོ་པས། མི་འགྱོ་ང་། ཝའི་སྦུག་ཏོ། ཁྱོད་ད་ཟེར་ང་བཅས་ཁྱོད་ལུ་ཤིང་དང་རྡོ་ཚུ་བླུག་མི་ཚུགས་ཟེར་ནི་ཨིན་ན། ཝའི་ཁོ་རེ། ང་བཅས་ཆ་ཁྱབ་ཀྱིས་ཕ་གཞིས་ནང་ཧམ་འཛུལ་འབད་བར་ཧིང་སོ་བཟུམ་སྦེ་ཨིན་མས་པ་ཡ། ཝའི་སྦུག་ཏོ། ཁྱོད་མི་ངན་ཚུ་ང་བཅས་ཕ་གཞིས་ནང་ལུ་ཧམ་འཛུལ་འབདཝ་དང་འདྲ་མས། ང་བཅས་ནགས་ཚལ་ནང་ལུ་བཟའ་ནི་ཡོད་ས་ཅིག་ཁྱེད་ཚུ་གིས་བཅོམ་འབག་འགྱོཝ་མས་མེན་ན། ཝའི། ཐེངས་མ་ནཱ་གནོདཔ་བཀལ་ནི་འདི་ཁྱོད་ཀྱིས་བཀལ། ལྕགས་ཀྱི་ལན་འཇལ་ས་འདི་ངེའི་ཞིང་ཁ་ཨིན་མས་པ་ཡ། དེ་སྦེ་ཨིན་པ་ཅིན་ཁྱེད་ཀྱིས་ཅིག་རྩ་ལས་མི་བཏུབ་པས་ཁོ་རེ། ཡ་ཨིན་ན། ང་ཡང་དོམ་གྱི་བརྡ་འདི་ནམ་ཤེས་ར་སྟོན། ཡ། ཐེངས་མ་ནཱ་འགྱོཝ་ད་ཆ་རོགས་དང་གཅིག་ཁར་འགྱོ་དགོ་པས་ཏེ། དེ་མ་ཚད་སྐད་རེ་རྐྱབ་སྐྱོན་རེ་སེལ་སྦེ་འགྱོ་དགོ་ཏེ་ཝའི། ཨིན་མས་ཏེ། དེ་འབདཝ་ད་ཁྱོད་ཀྱི་བསླབ་བྱ་འདི་དོམ་རྒྱབ་ཐོབ་དང་པ་ཏ་མས། ཡ་ཡ། ཝའི་སྤྱ་དོན་གྲུབ། དོ་རུང་ལམ་ཁར་ཧམ་རྐྱབ་སྡོད་ནུག་པ་ཡ། རང་གི་ཚལ་མ་ནང་མ་སྡོད་པར་ག་ཐོབ་གུ་ཐོབ་སྦེ་འཛུལ་ནི་འདི་བཞག་སོང་། ཁྱེད་གོང་ན་མི་ཚུ་ང་བཅས་ནགས་ཚལ་ནང་ག་དགའ་སར་འཛུལཝ་མས། ང་བཅས་ག་དགའ་སར་སྡོད་འོང་སྟེ། ད་ཅི་ར་སྤྱ་ཅིག་ར་ཨིན། ད་ནི་སྤྱ་ལེ་ཤ་ལྷོད་ནུག། མི་ཚུ་གིས་ཟས་བྱིན་ནི་འདི་གིས་ཨིན་མས། ཝའི་ཝའི། ཁྱེད་ཆ་ཁྱབ་ཀྱིས་ལས་སེམས་བསྐྱེད་དེ་སྤྱ་ཚུ་ལུ་ཟས་མ་བྱིན། དེ་གིས་ཕན་པ་ལས་མ་མི་གནོད་པ་འོང་། ད་ལྟོ་ཀོ་བིཌ་ཀྱི་ནད་གཞི་ར་དྲག་མ་ཚུགས་ས་ལྟ་མ་སྤྱ་གི་ནད་གཞི་སྐྱེ་འོང་མས། ག་དགའ་ས། མ་འབད་ཟེར་སླབ་ཅི་མས། ཝའི་མ་འབད་ཟེར། སྐུ་མཁྱེན་གསུང་ཆོག་ཐོབ། དེ་སྦེ་མ་འབད། ང་ཁྱེད་ལུ་ཁ་ཡང་མི་བཏང་། ང་བཅས་མི་ཚུ་གིས་ག་ལྷོད་ལྷོད་ག་དགའ་ས་མི་འབད། ཁྱེད་ཆ་ཁྱབ་ཀྱིས་ང་བཏང་གནང་ཝའི། ཨིན་ན། ཐད་རི་བ་རི་ཨིན་ནོ། ཐད་རི་བ་རི་ར་ཨིན། དེ་འབད་བ་ཅིན་ཁྱེད་ཆ་ཁྱབ་ཀྱིས་རི་དྭགས་སེམས་ཅན་ཚུ་འཁྱམ་ས་ལས་ཕར་གནས་བཅའ་ནི་དང་ནགས་ཚལ་ཐོན་སྐྱེད་ཚུ་ཚོད་མེད་པ་སྦེ་བསྡུ་འཇོམས་འབད་ནི། དེ་མ་ཚད་ཚལ་མ་བཟའ་ནི་དང་ནགས་ཚལ་མེ་བཏང་ནི་མི་འོང་མས། དེ་ལས་ཁྱོད་རའི་ཕྱག་ངན་ཚུ་ང་བཅས་འཁྱམ་ས་ལས་ཕར་མ་བཀོ། ང་བཅས་ཁམས་ལོག་འབད་མི་ཚུགས་པས། ཡ་ཡ། དེ་སྦེ་འབད་བ་ཅིན་རི་དྭགས་སེམས་ཅན་ཚུ་ལས་བརྟེན་ཏེ་ང་བཅས་ཀྱི་ལོ་ཐོག་ལུ་གནོད་པ་དང་སྒོ་ནོར་སེམས་ཅན་དང་མིའི་ཚེ་སྲོག་དེ་ལས་གཞི་རྟེན་མཁོ་ཆས་ཚུ་ལུ་གནོད་སྐྱེལ་དང་རི་དྭགས་དང་སྒོ་ནོར་སེམས་ཅན་ཚུ་གི་བར་ན་ནད་གཞི་འདྲཝ་མ་འདྲཝ་ཚུ་ཁྱབ་སྤེལ་འགྱོ་ནི་གི་ཉེན་ཁ་ཚུ་མེདཔ་འགྱོ་ནི་ཨིན་མས་སྨོ་ཤིག། ཏན་ཏན་དེ་འབདཝ་ད་ག་དེམ་ཅིག་སྦེ་ཁྱེད་མི་ཚུ་གིས་ང་བཅས་ལུ་མ་བཏུབ་འབད་བ་ཅིན་ཨ་ནི་སྦེ་ང་བཅས་ཀྱིས་དེ་དང་བསྟུན་སྦེ་ར་འབད་ནི་སྨ་རེ། ཝའི་ཝའི་བཞག་སོང་། བཞག་སོང་། ལགས་སོ་ལོ། དེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་ནཱ་ལས་མར་ཆུ་ཚོད་8ཀྱི་གནས་ཚུལ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་ས་དྲོ་པ་ཕུན་ཚོགས་གླིང་ལུ་ཡོད་པའི་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་ལུ་གཟིགས་ཞིབ་གནང་ནུག། ཉིནམ་གསུམ་དེ་ཅིག་གི་རིང་ལུ་འབྲུག་གི་དངུལ་ཁང་གི་ཞབས་ཏོག་ཚུ་ལེགས་ཤོམ་སྦེ་བྱིན་མ་ཚུགས་མི་དེ་གིས་མི་སྟོང་ཕྲག་ལས་བཅད་མི་ཚུ་དབུགས་སྐམ་དགོཔ་ཐོན་ཏེ་འདུག། འཛམ་གླིང་གསོ་བ་ཚོགས་པའི་གི་ཤར་ལྷོ་ཨེ་ཤི་ཡ་ལུང་ཕྱོགས་ཚོགས་ཆུང་གིས་ད་རེས་འབུ་ནད་མེན་པའི་ནད་གཞི་བཀག་ཐབས་དང་མར་ཕབ་འབད་ནི་གི་ལམ་སྟོན་ལུ་ཆ་འཇོག་གནང་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རེས་དྲོ་པ་ཕུན་ཚོགས་གླིང་ལུ་ཡོད་པའི་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་ལུ་གཟིགས་ཞིབ་གནང་ཡི། ཏེ་མི་དབང་མངའ་ཞབས་མཆོག་ལྷོ་ཕྱོགས་རྫོང་ཁག་ཚུ་ནང་ལུ་གཟིགས་སྐོར་གནང་བར་བྱོན་ཡོདཔ་ཨིན། མཐོ་རིམ་སློབ་གྲྭ་དེ་གི་སློབ་དཔོན་དང་སློབ་ཕྲུག་ཚུ་ལུ་མཇལ་འཕྲད་གནང་བའི་གི་སྐབས་མི་དབང་མངའ་བདག་རིན་པོ་ཆེ་གིས་གསུངས་མི་ནང་ད་རེས་འཛམ་གླིང་ནང་གནས་སྟངས་ཚུ་དོ་འགྲན་ཅན་ཅིག་ལུ་འགྱུར་དོ་ཡོདཔ་ལས་མཐོ་རིམ་སློབ་གྲྭ་ཚུ་གི་དོན་ལུ་ཤུལ་མའི་ལམ་ཟེར་རུང་སློབ་ཕྲུག་ཆ་ཁྱབ་འཛམ་གླིང་གི་གནས་སྟངས་དང་མཐུནམ་སྦེ་སྒྲིང་སྒྲིང་བཟོ་ནི་འདི་ཨིན་ཟེར་གསུངས་ནུག། ཏེ་སློབ་ཕྲུག་ཚུ་གིས་གྲུབ་འབྲས་ལེགས་ཤོམ་སྦེ་སྟོན་ཚུགས་ནི་གི་དོན་ལུ་གནས་སྟངས་དང་གོ་སྐབས་ཚུ་བཟོ་བའི་བསྒང་ར་ཡོད་རུང་མི་དབང་མངའ་བདག་རིན་པོ་ཆེ་གིས་གསུངས་མི་ནང་སློབ་ཕྲུག་ཚུ་གི་ཁ་ཐུག་ལས་ཡང་ཁོ་རའི་རིག་པ་དང་ལྕོགས་གྲུབ་ཚུ་རྣམ་པ་སྣ་ཚོགས་སྦེ་རྒྱ་སྐྱེད་བཏང་ནི་ལུ་རྩ་འགེངས་དགོ་ཟེར་ཨིན་མས། ཏེ་ཕུན་ཚོགས་གླིང་ལུ་བཞུགས་པའི་རིང་མི་དབང་མངའ་ཞབས་མཆོག་གིས་རྫོང་ཁག་དང་ཁྲོམ་སྡེའི་འགོ་དཔོན་ཚུ་ལུ་མཇལ་འཕྲད་གནང་ཡོད་པའི་ཁར་པ་ས་ཁ་ལུ་ཡོད་པའི་ཨར་ལས་འགེགས་སྲུང་རྩིས་ཏེ་སྦེ་ཕུན་ཚོགས་གླིང་གི་ས་གནས་ཚུ་ནང་ལུ་གཟིགས་ཞིབ་གནང་ཡི། ད་རུང་མི་དབང་མཆོག་གིས་ཕུན་ཚོགས་གླིང་འགེགས་སྲུང་ཁ་ལུ་ཡོད་མི་མི་ཚུ་ཕར་ཚུར་འགྱོ་སའི་འཛུལ་སྒོ་དེ་ཁ་ལུ་ཡང་གཟིགས་ཞིབ་གནང་ཡོདཔ་ད་འཛུལ་སྒོ་དེ་ཡང་སྤྱི་ཟླ་འདི་གི་སྤྱི་ཚེས་23གྱི་ཚེ་སྒོ་ཕྱེ་ནི་སྦེ་ཡོདཔ་ཨིན་མས། ཕྱི་མི་ནང་སྤྱི་ལས་ཁུངས་ཀྱིས་འཛིན་སྐྱོང་འཐབ་མི་འཛུལ་སྒོ་དེ་གིས་མི་ཚུ་འབྲུག་ལུ་འཛུལ་ནི་དང་འབྲུག་ལས་ཕྱི་ཁར་འགྱོ་ནི་གི་དོན་ལས་ཉེན་སྲུང་དང་ལྡནམ་སྦེ་བཟོ་ནི་ཨིན་མས། ཏེ་ཕྱི་རུ་ཁམས་ཅིག་ཁར་མི་དབང་མངའ་ཞབས་མཆོག་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་གིས་ཕུན་ཚོགས་གླིང་ཁྲོམ་ཁར་བྱོན་ཏེ་དེ་ཁར་མི་དབང་རྒྱལ་བཙུན་རྣམས་དང་མི་དབང་རྒྱལ་སྲས་མཆོག་མཇལ་བར་འཛོམས་ཡོད་མི་མི་ཚུ་དང་ཕྱད་གནང་ནུག། གཟིགས་སྐོར་ལས་རིམ་གྱི་སྐབས་ལུ་མི་དབང་རྒྱལ་བཙུན་རྣམས་ཀྱིས་ཕྱག་ཞུ་སྟེ་སྦེ་བློན་ཆེན་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརཔ་གིས་སྙན་ཞུ་འབདཝ་ཨིན། ཤུལ་མའི་ཟླཝ་ནང་ལས་རྒྱལ་ཁབ་ནང་ལུ་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་དེ་ཚུ་འབྲུག་མཁའ་འགྲུལ་ལས་འཛིན་གྱིས་བྱིན་ནི་ཨིན་མས། ཏེ་ཧེ་ལི་ཀོབ་ཊར་ཞབས་ཏོག་ལས་སྡེ་དེ་ཡང་འབྲུག་མཁའ་འགྲུལ་ལས་འཛིན་དང་ཆ་བསྡོམས་ཞིནམ་ལས་འབྲུག་མཁའ་འགྲུལ་གྱི་འཛིན་སྐྱོང་གི་འོག་ལུ་ལཱ་འབད་ནི་ཨིན་མས། ཏེ་དེ་ཡང་གནས་ཚུལ་བྱིན་མི་ཚུ་དང་འཁྲིལ་བ་ཅིན་གྲུབ་འབྲས་ལེགས་ཤོམ་སྟོན་ནི་དང་ཟད་འགྲོ་མར་ཕབ་ཀྱི་དོན་ལུ་ཨིནམ་སྦེ་བཤད་ཅི། ང་བཅས་རྒྱང་བསྒྲགས་ཀྱིས་ཧ་གོ་དོ་བཟུམ་འབད་བ་ཅིན་ལས་སྡེ་གཉིས་གཅིག་ཁར་བསྡོམ་ནིའི་འཆར་གཞི་འདི་ཡང་ཧེ་མའི་ཟླཝ་ནང་བཏོན་ཞིནམ་ལས་འབྲེལ་བ་ཡོད་མི་ལས་སྡེ་དངུལ་རྩིས་ལྷན་ཁག་དང་འབྲུག་མི་སེར་རྒྱུ་ནོར་གཞི་བཟུང་དེ་ལས་གནམ་གྲུའི་ལས་སྡེ་གཉིས་ཀྱི་བར་ན་བསྟུན་གྲོས་ཚུ་རྐྱབ་སྟེ་ཡོདཔ་ཨིན་མས། དེ་ལས་ཁ་ཙ་ཁ་ཉིནམ་ཅིག་ཁར་ཁོང་ཆ་ཁྱབ་ཀྱི་བར་ན་གྲོས་ཐག་བཅད་ཞིནམ་ལས་མཉམ་འབྲེལ་གྱི་སྙན་ཞུ་ཅིག་ཆ་འཇོག་གི་དོན་ལུ་ལྷན་རྒྱས་གཞུང་ཚོགས་ལུ་ཕུལ་ནུག། མ་གཞི་དེ་གི་སྐོར་ལས་གཞུང་འབྲེལ་དུ་གསལ་བསྒྲགས་གནང་ནི་སྦེ་ཡོདཔ་ཨིན་རུང་ང་བཅས་རྒྱང་བསྒྲགས་ཀྱི་སྙན་ཞུ་འདི་ལྷན་རྒྱས་གཞུང་ཚོགས་ཀྱིས་ཡང་ཆ་འཇོག་གནང་ནུག་ཟེར་ཧ་གོ་ཡི། ཏེ་ལས་སྡེ་གཅིག་ཁར་བསྡོམ་ནི་གི་ལཱ་ཚུ་ཡང་ད་རེས་ཀྱི་ཟླཝ་མཇུག་བསྡུ་ཁམས་ཅིག་ཁར་ལས་འབད་ཚར་བའི་རེ་བ་ཡོདཔ་ཨིན་མས། We will try our best to get the synergies. ང་བཅས་ཀྱིས་ལས་སྡེ་གཉིས་ཆ་ར་གཅིག་ཁར་བསྡོམས་པའི་ལཱ་གི་གྲུབ་འབྲས་ཚུ་ག་དེ་དྲག་དྲག་སྟོན་ནི་འདི་ལུ་རྩ་འགེངས་འོང་། དཔེར་ན་འབྲུག་མཁའ་འགྲུལ་གྱི་ཚོང་འབྲེལ་འདི་ཧེ་ལི་ཀོབ་ཊར་གྱི་དང་ཕྱདཔ་ད་གསལ་ཏོག་ཏོ་སྦེ་ཡོད། གཅིག་ཁར་སྦེ་ང་བཅས་ཀྱིས་ལྟ་བཤལཔ་ཚུ་ལུ་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་བྱིན་ཚུགས་པའི་རེ་བ་ཡོད། Tourists to come via Drukair to Bhutan. ང་བཅས་ལུ་གནས་ཚུལ་བྱིན་མི་ཚུ་དང་འཁྲིལ་བ་ཅིན་འབྲུག་ཧེ་ལི་ཀོབ་ཊར་ལས་སྡེ་ནང་གི་ལས་བྱེདཔ་ཚུ་གི་ཐད་ཁར་ཁོང་ཆ་ཁྱབ་བཏོན་བཏང་ནི་མེན་པར་ལས་སྡེ་གཅིག་ཁར་བསྡོམ་མི་གི་འོག་ལུ་ལཱ་འཕྲོ་མཐུད་དེ་འབད་འོང་ཟེར་མས། སྤྱི་ལོ་2015ལུ་གཞི་བཙུགས་འབད་ཡོད་མི་འབྲུག་ཧེ་ལི་ཀོབ་ཊར་ཞབས་ཏོག་ལས་སྡེ་ནང་བཀོད་ཁྱབ་གཙོ་འཛིན་འགོ་དཔོན་བརྩིས་ཏེ་ལཱ་འབད་མི་40སྐོར་ཆ་ཅིག་ཡོདཔ་ཨིན་མས། སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་འབདཝ་ཨིན། ཉིནམ་གསུམ་དེ་ཅིག་གི་རིང་རྒྱལ་ཁབ་ནང་ལུ་དངུལ་ཁང་རྙིང་ཤོས་ཅིག་ཨིན་མི་འབྲུག་གི་དངུལ་ཁང་གི་ཞབས་ཏོག་དེ་ཚུ་བྱིན་མ་ཚུགས་མི་དེ་གིས་མི་སྟོང་ཕྲག་ལས་བཅད་མི་ཚུ་དབུགས་འགམ་དགོཔ་ཐོན་ཏེ་འདུག། ཏེ་དེ་ཡང་དངུལ་ཁང་དེ་གི་འཕྲུལ་རིག་གི་སྟབས་མ་བདེཝ་ཐོན་པའི་ཤུལ་རྒྱལ་ཁབ་ནང་འཁོད་ལུ་ཡོངས་འབྲེལ་དང་ཡོངས་འབྲེལ་མེན་པའི་གི་ཞབས་ཏོག་ཚུ་བྱིན་མ་ཚུགས་པར་ལུས་ནུག། ཨིན་རུང་ཞབས་ཏོག་དེ་ད་རེས་ལས་ལོག་སྟེ་བྱིན་ཚུགས་ཏེ་ཡོདཔ་སྦེ་བཤད་ཅི། ཉིནམ་དག་པ་ཅིག་གི་རིང་ཐིམ་ཕུག་འབྲུག་གི་དངུལ་ཁང་གི་ཞབས་ཏོག་ཚུ་བྱིན་མ་ཚུགས་ནི་དེ་གིས་དངུལ་ཁང་དེ་སྒོ་བསྡམས་བཞག་དགོཔ་ཐོན་ནུག། དེ་གིས་སྦེ་དངུལ་བཏོན་ནི་གི་འཕྲུལ་ཆས་ཚུ་ནང་ལས་དངུལ་བཏོན་ནི་དང་ཡོངས་འབྲེལ་ནང་ལུ་ཁྱབ་ཆེ་ཏོག་ཏོ་སྦེ་ལག་ལེན་འཐབ་མི་ཨེམ་བོབ་ཀྱི་ཞབས་ཏོག་ཚུ་ལཱ་འབད་མི་བཏུབ་ཨིན་མས། དེ་གིས་སྦེ་ད་རེས་མི་ཚུ་སྦུག་འགམ་སྟེ་སྦེ་ཐིམ་ཕུག་དངུལ་ཁང་གི་ཡིག་ཚང་ལྟེ་བ་ནང་ལུ་འོང་ནུག། ཁོང་གིས་ཨིན་ཕོར་མེ་ཤཱན་ག་ཅི་པོ་རོ་ཝའིཌ་འབད་མི་བཏུབ་པས། ད་ལྟོ་བཟུམ་ཅིག་འབད་བ་ཅིན་ནཱ་ལུ་ཀསི་ཊ་མར་རི་པི་རི་ཛེན་ཊེ་ཊིབ་མེ་ནེ་ཇར་ལོ་སི་ཨི་ཨོ་ཚུ་ག་ར་ཡོད་སྨོ་ལགས། ག་ཡང་ཕྱི་ཁར་འོང་སྦེ་སི་ཊཱཕ་པབ་ལིཀ་ལུ་ལགས་ཀ་ལའི་ཨེནཊས་ལུ་བཤད་ནི་མིན་འདུག། ག་ཅི་སེ་ཀིའུ་རི་ཊི་འདི་སྒོ་ཁར་བཀལ་བཞག་སྦེ་ཨིན་ཕོར་མེ་ཤཱན་ག་ཅི་པོ་རོ་ཝའིཌ་མ་འབད་བཞགཔ་མས། ཏེ་ང་བཅས་བཟུམ་ཅིག་འབད་བ་ཅིན་ད་ནངས་པ་ཕ་ལའིཊ་ཡོད་ཨིན་མས་ལགས། ནངས་པ་ཕ་ལའིཊ་ཊེ་རེ་ཝལ་འབད་ནི་འབདཝ་ད་ལུ་ནཱ་ཏི་རུ་བཏོན་པར་འོངམ་ད་ལུ་ཏི་རུ་མིན་འདུག་ཟེར་ཞུ་ནི་སྦེ་ལགས། ཨ་ནི་ཅིག་སིསི་ཊེམ་ཌའུན་ཨིན་ཟེར་སླབ་མས་ལགས། ཀོ་ལེཇ་ཕིསི་འདི་ལཱསཊ་ཌེཊ་ཁ་ཙ་ཨིན་མས་ལགས། Then I did on Monday. ག་ར་ཨ་ནི་ཕོརམ་ག་ར་ཕིལ་ཨཔ་འབད་སྤྲོད་ཚར་ཡི་ལགས། ཏེ་ཁ་ཙ་མ་པ་ལས་མིན་འདུག། ཏེ་ང་བཅས་ཊའིམ་རྫོགས་ཚར་ཡི་ལགས། ཏེ་མར་ལས་ཀེན་སེལ་རྐྱབ་པ་ཅིན་ག་ལུ་ཟེར་མི་ང་བཅས་ཨ་ནི་ཀོམ་པི་ལེན་འབད་ནི་སྨོ་ལགས། ད་ཏི་རུ་པུ་ར་བི་ཨོ་བི་ནང་ཨིན་སྨོ་ལགས། ཏེ་གཞན་བེངཀ་ལས་བཏང་གེ་ཟེར་ནཱ་ལས་ཝིད་ཌོ་ཝལ་མིན་འདུག། ད་ཨར་ཨེམ་ཨེ་ཀོལ་རྐྱབ་རུང་ག་ནི་འབད་མི་ཚུགས་པས་ད་ཁོང་གིས། They just say like སིསི་ཊེམ་ཌའུན་མས་ཟེར། མང་ང་བཅས་པབ་ལིཀ་འདི་ཚུ་གིས་ཏེ་བི་ཨོ་བི་རེ་འདུག་སྨོ་ལགས། ཨེ་ཀའུནཊ་ག་ཅི་འབད་རུང་བི་ཨོ་བི། ཏེ་ག་ཏེ་ཅིག་འགྱོ་རུང་ཡང་ཨེམ་བོབ་ཅིག་རྐྱབ་དགོ་པས། ཏེ་ཨ་ནི་གི་པོརོབ་ལེམ་ཅིག་འདུག། ཏེ་ཀེཤ་ལ་ལུ་གིས་ད་because of digital world གིས་འབདཝ་ད་གནམ་མེད་ས་མེད་ཅིག་ཀེཤ་མེད་པས་ལགས། མི་འདི་ཚུ་གིས་ཏེ་ག་ར་གིས་ར་ཨ་ནི་ཌི་ཇི་ཊལ་ཨེམ་བོབ་ཅིག་ར་འབད་མས་ལགས། ཏེ་ཨ་ནི་འབདཝ་ད་ཏེ་ད་བེཀ་ཨཔ་ཅིག་སིསི་ཊེམ་ཨ་ཙི་སི་ཊོང་ཅིག་བཟོ་སོང་པ་ཅིན་ཏེ་ཨ་ནི་གནམ་མེད་ས་མེད་ཕན་ཐོགས་ནི་མས་ཟེར་མནོ་ཡི་ལགས། ད་རུང་མི་ལེ་ཤ་ཅིག་གིས་ར་ཞབས་ཏོག་འདི་གི་ཐད་ཁར་སྟབས་མ་བདེཝ་ཐོན་ཏེ་ཡོད་པའི་སྐོར་ལས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ལོ་རྒྱུས་ལེ་ཤ་ཅིག་ར་བྲིས་ནུག། དེ་ཡང་མི་གཅིག་གིས་ད་ལས་ཕར་དངུལ་ཁང་འདི་གི་ཞབས་ཏོག་འདི་བཞག་སྟེ་དངུལ་ཁང་སོ་སོ་གི་ཞབས་ཏོག་ལེན་ནི་ཟེར་ཨིན་མས། དེ་བཟུམ་སྦེ་ད་རུང་མི་གཅིག་གིས་དངུལ་ཁང་གི་དེ་བཟུམ་གྱི་དཀའ་ངལ་ཚུ་མགྱོགས་སུ་ཅིག་སྦེ་སེལ་མ་ཚུགས་པ་ཅིན་དངུལ་ཁང་གི་འཕྲུལ་རིག་འཛིན་སྐྱོང་གི་འཐུས་གཏོགས་མི་འདི་ལོག་བྱིན་དགོཔ་འདུག་ཟེར་བྲིས་ནུག། Issue with one of our servers. It was ང་བཅས་ཀྱི་འཕྲུལ་རིག་ཅིག་ལུ་སྟབས་མ་བདེཝ་ཐོན་ཡི། དེ་ཡང་བདུན་ཕྲག་གཅིག་གི་ཧེ་མ་གློག་མེ་གི་རྒྱུན་ལམ་ལུ་བརྟེན་འཕྲུལ་ཨམ་འདི་མེ་གིས་འཚིག་སྟེ་སྦེ་མེདཔ་བཏང་ད་ནུག། ཏེ་ང་བཅས་ལུ་ཅ་ཆས་ཐེབས་ཅིག་ཡོད་རུང་དེ་ལཱ་འབད་མ་བཏུབ་ལས་སིང་ག་པོར་ལས་ལེན་དགོཔ་ཐོན་ཡི། We had to again get it all the way from Singapore. ཏེ་གནད་དོན་འདི་གི་ཐད་ཁར་འབྲུག་རྒྱང་བསྒྲགས་ཀྱིས་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་འབྲེལ་བ་འཐབ་པའི་སྐབས་དབང་འཛིན་གྱིས་རྒྱང་བསྒྲགས་ཀྱི་ཁ་ཐུག་ལས་གཞུང་འབྲེལ་གྱི་ཡི་གུ་ཅིག་བཏང་དགོ་པའི་སླབ་སྟེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གཞལམ་སྒང་ཚང་ལ་ལྗོངས་གཡུས་ཚན་ནང་གི་ཁྱིམ་གུང་ལ་ལུ་ཅིག་གི་གློག་མེ་འདི་སྦོ་ལོགས་ཁ་ལུ་ཡོད་མི་ཁྱིམ་ཚང་ཚུ་ནང་ལས་འཐེན་ཏེ་སྦེ་ལོ་གཉིས་དེ་ཅིག་ལང་དོ་ཡོདཔ་ཨིན་མས། ཏེ་གློག་མེ་དེ་སྦེ་འཐེན་བཙུགས་ནི་འདི་ཁྲིམས་འགལ་ཨིན་རུང་གཡུས་ཁའི་མི་ཚུ་གིས་སླབ་མིའི་ནང་འབྲུག་གློག་མེ་ལས་འཛིན་ལུ་གློག་ཐག་སོ་སོ་སྦེ་བཙུགས་དགོ་པའི་གི་སྐོར་ལས་ཞུ་བ་ཚར་ལེ་ཤ་ཅིག་ར་འབད་དེ་ཡོད་རུང་ཉན་མ་བཏུབ་ཟེར་ཨིན་མས། ཨིན་རུང་གློག་མེའི་ལས་སྡེ་གིས་འབད་བ་ཅིན་མི་ཚུ་གིས་དེ་སྦེ་ཁ་ཉེས་བཀལ་མི་འདི་མི་བདེན་ཟེར་བཤད་ཅི། ཚང་ལ་ལྗོངས་ལུ་ཁྱིམ་གུང་པ་གསུམ་གྱིས་ཁྱིམ་རྐྱབ་སྟེ་ལོ་གཉིས་དེ་ཅིག་ལང་ནུག། དེ་འབདཝ་ལས་ཁྱིམ་རྐྱབ་མི་ཚུ་གིས་ལོ་གཅིག་ལྷགཔ་ཅིག་གི་རིང་གཞལམ་སྒང་ལུ་ཡོད་མི་འབྲུག་གློག་མེ་ལས་འཛིན་གྱི་འགོ་དཔོན་ཚུ་ལུ་གློག་མེ་བཙུགས་དགོ་པའི་ཞུ་བ་འབད་ཡོད་རུང་ད་ལྟོ་ཡང་གློག་མེ་བཙུགས་མ་བཏུབ་པར་ཡོད་ཟེར་བཤད་ཅི། ད་རུང་ཁོང་ཆ་ཁྱབ་འགོ་དཔོན་ཚུ་ལུ་གློག་མེ་འདི་ཁྱིམ་ཚང་ཚུ་གི་ཁྱིམ་ནང་ལས་འཐེན་ཏེ་ཡོད་མི་དང་དེ་གི་ཉེན་ཁ་ཚུ་གི་སྐོར་ལས་སླབ་ཅི་ཟེར་ཨིན་མས། འགན་ཁུར་དང་འགན་འཁྲི་ག་ལུ་ཕོགཔ་ཨིན་ན། ཡང་མི་སེར་ལུ་ཕོགཔ་ཨིན་ན། ཡང་ཏེ་ང་བཅས་ར་གི་འབྲུག་གློག་མེ་ལས་འཛིན་ལུ་ར་ཕོགཔ་ཨིན་ན། ཏེ་ཨ་ནི་ཅིག་ཏེ་ངོས་ལེན་ཅིག་ག་གིས་ཡང་མཛད་མ་བཏུབ་པས་ལགས། ད་ཨ་ནི་ཅིག་ལོ་གཅིག་འདི་ཅིག་ད་ནཱ་ཨ་ནི་བཟུམ་ཅིག་ང་བཅས་དཀའ་བ་ལྷོང་ཤ་ཏེ་ཐབས་འདི་ཚུ་ཨ་ནི་བཟུམ་ཅིག་ཤ་བདག་མེད་པའི་ཨ་ནི་བཟུམ་ཅིག་སྦེ་ཤ་སྦེ། ད་ཨ་ནི་སྦེ་བགོ་བཤའ་རྐྱབ་མར་བྱིན་འགྱོ་ལགས། མར་གྱི་ཁྱིམ་འདི་ནང་ལགས། མར་གྱི་མི་ནང་ལགས། ད་མ་བྱིན་པ་ཅིན་གནམ་གནག་དུང་ནང་འདི་བ་འདི་ཨ་ཙི་གནམ་ལྷགམ་འདི་དང་འདྲ་ཟེར་མནོ་སྟེ་ཨ་ནི་སྦེ་བྱིན་དོ་ལགས། རོ་ནལ་ཉ་སྦེ་ད་རང་ནང་བཙུགས་སྦེ་ད་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་ནི་སྦེ་ལགས། ག་དེམ་ཅིག་སྦེ་ཤོརཊ་འགྱོ་བ་ཅིན་འདི་ཉེན་ཁ་འདུག་ཟེར་ཞུ་ནི་སྦེ་ལགས། དོང་ཡང་རང་གིས་བརྐོ་དེ་ལས་བཙུགས་ཡང་ཚར་ཡི་ལགས་པོལ་འདི། ད་པོལ་འདི་རོགས་ཀྱིས་གནང་ཡི་སྨོ་ལགས་གནང་སྟེ། ད་བཙུགས་ཏེ་ཚར་ཡི་ལགས་ང་བཅས་ཀྱིས། ད་ལོ་གཅིག་ཡར་སོ་ཡི་ལགས་བཙུགས་སྦེ་ཏེ། ཏེ་འབྲུག་གློག་མེ་ལས་འཛིན་གྱིས་སླབ་མིའི་ནང་ཁྱིམ་ནང་ལུ་གློག་ཐག་དཀྲི་ནི་དང་གློག་ཐག་གི་ཀཝ་ཚུ་ལེགས་ཤོམ་སྦེ་འབད་དེ་མེདཔ་ལས་གློག་མེ་བྱིན་མ་ཚུགས་ཟེར་ཨིན་མས། ཨིན་རུང་མི་ཚུ་ལུ་གློག་མེ་བཙུགས་ནི་གི་དོན་ལས་ལཱ་ཚུ་འབད་དགོ་པས་སླབ་སྟེ་ཡོདཔ་ལས་ལཱ་ཚུ་མཇུག་བསྡུ་ཅི་ར་གློག་མེ་བཙུགས་བྱིན་འོང་ཟེར་བཤད་ཅི། ཏེ་གཡུས་ཚན་འདི་ནང་ལུ་གློག་མེ་འདི་སྤྱི་ལོ་2004ལས་ར་ལྷོད་དེ་ར་ཡོད་རུང་འཕྲལ་འཕྲལ་ར་གློག་མེ་ཤི་དོ་ཡོདཔ་སྦེ་ཨིནམ་ད་གནས་སྟངས་འདི་མང་ཤོས་ཅིག་གནམ་བྱཱར་ཆརཔ་རྐྱབ་པའི་དུས་ཚོད་ཁར་འབྱུང་དོ་ཡོདཔ་སྦེ་ཨིན་མས། གནམ་དགུན་མེད་པར་ཏེ་ཆརཔ་རྐྱབ་སྟེ་འབད་རུང་ཉིམ་ཤར་ཏེ་འབད་རུང་ང་བཅས་ནཱ་ཏེ་གནམ་མེད་ས་མེད་དཀའ་ངལ་བྱུངམ་མས་ཟེར་ཞུ་དོ་ལགས། དེ་ལས་ཏེ་ང་བཅས་ཀྱིས་ཕར་ཡར་ཀོལ་བཏང་ད་ཏེ་བཟོ་བར་འོང་དོ་འོང་དོ་ཟེར་བཟོ་བར་འོང་ནི་ར་མིན་འདུག་ལགས། ཏེ་ལྟ་བུ་ན་བུ་ང་བཅས་ནཱ་ཏེ་ཨ་ནི་དཀའ་ངལ་བྱུང་ཟེར་ཞུ་དོ་ལགས། དེ་ལུ་གློག་མེ་ལས་འཛིན་གྱིས་སླབ་མིའི་ནང་གློག་མེ་ཀཝ་ཚུ་ནགས་ཚལ་སྟུག་དྲགས་ཚུ་ནང་ལས་ཕར་ཡོདཔ་ལས་གློག་མེ་ཤི་བའི་སྐབས་དེ་འཕྲོ་ལས་བཅོ་ཁ་རྐྱབ་བྱིན་ཚུགས་པར་ལཱ་ཁག་འདུག་ཟེར་བཤད་ཅི། ཨིན་རུང་སྟབས་མ་བདེཝ་འདི་ཧེ་མ་དང་ཕྱདཔ་ད་ད་རེས་ལེ་ཤ་ཅིག་དྲག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ད་རེས་ནངས་པ་ཕྱི་ལས་ནང་འདྲེན་འཐབ་སྟེ་ཡོད་པའི་གི་སྐུདཔ་ཚུ་གོང་ཁེ་ཏོག་ཏོ་སྦེ་ཐོབ་ལས་དུས་དང་ཕུ་ལས་རང་བཞིན་གྱི་ཐོན་སྐྱེད་ལག་ལེན་འཐབ་སྟེ་སྦེ་སྐུདཔ་ཚོང་རྐྱབ་ནི་གི་སྲོལ་ཡོད་མི་འདི་ཉམས་འགྱོ་ནི་གུ་ལུ་ཐུག་སྟེ་ཡོདཔ་ཨིན་མས། ཏེ་ཨིན་རུང་རྒྱལ་འཛིན་ཐག་རིས་སློབ་སྡེ་གིས་ནང་འཁོད་ཀྱི་ཐག་འཐག་མི་ཚུ་ལུ་རང་བཞིན་གྱི་ཐོན་སྐྱེད་ཚུ་ལག་ལེན་འཐབ་སྟེ་སྦེ་སྐུདཔ་ཚོང་རྐྱབ་ནི་གི་སྦྱོང་བརྡར་ཚུ་བྱིན་དོ་ཡོདཔ་ལས་སྲོལ་འདི་ཉམས་སྲུང་འབད་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། ཏེ་དེ་བཟུམ་མའི་གི་སྦྱོང་བརྡར་ཅིག་ད་རེས་སྤུ་ན་ཁ་ལུ་སྦེ་འགོ་འདྲེན་འཐབ་པའི་བསྒང་འདུག། ཨ་ནི་ཨམ་སྲུ་ཆ་ཁྱབ་ཀྱིས་ཐག་འཐག་སྟེ་ལོ་ལེ་ཤ་སོང་ཡོད་རུང་ཁོང་ར་གིས་སྦེ་སྐུདཔ་ཚོང་ཚར་གཅིག་ར་མ་རྐྱབ་པས། ཁོང་ཆ་ཁྱབ་ཀྱིས་ཚོང་ཁང་ཚུ་ནང་ལས་འཇམ་ཏོང་ཏོ་སྦེ་ཐོབ་མི་ནང་འདྲེན་འབད་དེ་ཡོད་མི་སྐུདཔ་ཚུ་ལག་ལེན་འཐབ་སྟེ་སྡོད་ནུག། ད་རེས་ཁོང་ཨམ་སྲུ་40གིས་རྒྱལ་འཛིན་ཐག་རིས་སློབ་སྡེ་ལུ་རང་བཞིན་གྱི་ཐོན་སྐྱེད་ཚུ་ལག་ལེན་འཐབ་སྟེ་སྐུདཔ་ཚོང་རྐྱབ་ཐངས་ཀྱི་སྦྱོང་བརྡར་ཅིག་གནང་ཟེར་ཞུ་བ་འབད་ནུག། ཏེ་ཁོང་ཆ་ཁྱབ་ཀྱིས་ཤིང་དང་ཤིང་འབྲས་དེ་ལས་ཚོད་བསྲེ་མ་འདྲཝ་ཚུ་ལག་ལེན་འཐབ་སྟེ་འཚོ་བ་རྐྱབ་ཐངས་ཀྱི་སྐོར་ལས་ལྷབ་ཡོདཔ་ཨིན་མས། ཚོ་ཤིང་ཐམས་ཅད་ར་ནང་ཅ་ནི་མ་སིན། ང་གིས་ཤིང་ཚུ་འཚོ་རྐྱབ་ནིའི་དོན་ལུ་ལག་ལེན་འཐབ་བཏུབ་ཟེར་ཤེས་ར་མ་ཤེས། སྦྱོང་བརྡར་འདི་ནང་ལས་ང་བཅས་རའི་རྒྱལ་ཁབ་ནང་གི་ཤིང་མང་ཤོས་ཅིག་ར་འཚོ་རྐྱབ་ནི་ནང་ལུ་ལག་ལེན་འཐབ་བཏུབ་པས་ཟེར་ཧ་གོ་ཡི། ཚོང་ཁང་ཚུ་ནང་ལས་ང་བཅས་དགོ་མི་ཚོས་གཞི་མ་འདྲཝ་འབད་མི་སྐུདཔ་ཚུ་ཐོབ་ཚུགས་པར་ལཱ་ཁག་འདུག། ཏེ་ད་ལས་ཕར་སྐུདཔ་ཚུ་ང་བཅས་ར་ལུ་དགོ་པའི་ཚོས་གཞི་དང་འཁྲིལ་འཚོ་རྐྱབ་ཚུགས་ནི་མས། སྦྱོང་བརྡར་འདི་ནང་ལས་ཡོན་ཏན་འདི་བཟུམ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ཁོང་ཆ་ཁྱབ་ལུ་སྦྱོང་བརྡར་བྱིན་མི་འདི་ཡང་ཐགས་འཐག་ནི་དང་རང་བཞིན་གྱིས་འཚོ་བ་རྐྱབ་ནི་ནང་རྟགས་མ་ལེ་ཤ་ཐོབ་སྟེ་ཡོད་མི་ཀརྨ་དབྱངས་ཅན་ཨིན་མས། ང་བཅས་ནཱ་གི་རྐྱབ་མི་འཚོ་འདི་ཚུ་འདི་སྤུས་ཚད་བརྟན་ཏོག་ཏོ་ཡོད་ལགས། ཅི་སྨོ་ཟེར་བ་ཅིན་ནཱ་གི་འཚོ་རྐྱབ་མི་འདི་ཚུ་ང་བཅས་ཀྱིས་ལོག་ཅི་ལོག་ཅི་རྐྱབ་ཨིན་ལགས། ང་བཅས་ཀྱིས་འདི་ཨ་ནི་ད་ལྟོ་ལས་འཚོ་གོ་ལ་འཁྱུ་སྟེ་འབད་རུང་འཚོ་མ་པ་ལས་མ་ཐོན་ནི་གི་ཨ་ནི་སྔོན་མ་ལས་སྐུདཔ་འདི་ཚུ་འཚོ་རྐྱབ་ཚར་སྦེ་དེ་ལས་སྤུས་ཚད་སྦེ་འཁྱུ་འབདཝ་ད་འཚོ་མི་ཐོན་ལགས། རྒྱལ་འཛིན་ཐགས་རིག་སློབ་སྡེ་གིས་དེ་བཟུམ་མའི་སྦྱོང་བརྡར་ཚུ་བྱིན་ཏེ་རང་ལུགས་འཐག་བཟོ་ཉམས་སྲུང་འབད་ནི་དང་ཐགས་འཐག་མི་ཚུ་ལུ་མཐའ་འཁོར་དང་མཐུན་པའི་རྒྱུ་ཆ་ཚུ་ལག་ལེན་འཐབ་ནི་ནང་སེམས་ཤུགས་བྱིན་ནི་དམིགས་གཏད་བསྐྱེདཔ་ཨིན་མས། Overall program called Weaving to the Future program ལགས། That's to Weaving to the Future program ཟེར་མི་ལས་རིམ་འདི་རྒྱལ་ཁབ་ཀྱི་གྲོང་གསེབ་ཀྱི་ས་གནས་ནང་གི་ཨམ་སྲུ་ཚུ་ལུ་ཆ་རོགས་འབད་ནི་སྦེ་ཨིན་མས། ད་རེས་ཐགས་འཐག་ནི་དང་འཚོ་རྐྱབ་ནི་གི་སྲོལ་འདི་ཉམས་འགྱོ་དེས། ཨིན་རུང་མི་ཚུ་གིས་དེ་ཚུ་ཁག་ཆེཝ་ཨིནམ་ཧ་གོ་དོ་ཡོདཔ་ལས་ལེགས་ཤོམ་འགྱོ་དོ། ཏེ་ཚོང་ལམ་ལེགས་ཤོམ་ཡོདཔ་ལས་ང་བཅས་རའི་སྲོལ་འདི་ཉམས་སྲུང་འབད་དགོཔ་འདུག། I think we need to revive our cultural practice. རྒྱལ་འཛིན་ཐགས་རིག་སློབ་སྡེ་གིས་རང་བཞིན་གྱིས་འཚོ་རྐྱབ་ཐངས་ཀྱི་སྐོར་ལས་ལག་དེབ་ཅིག་བཟོ་ནིའི་འཆར་གཞི་བརྩམ་དོ་ཡོདཔ་ཨིན་མས། ཏེ་སློབ་སྡེ་འདི་གིས་ཐིམ་ཕུག་དང་བཀྲ་ཤིས་སྒང་ལུ་སྦེ་ཨམ་སྲུ་700དེ་ཅིག་ལུ་སྦྱོང་བརྡར་བྱིན་ཚར་ཏེ་ཡོདཔ་མ་ཚད་རྫོང་ཁག་གཞན་ཚུ་ནང་ལུ་ཡང་སྦྱོང་བརྡར་ཚུ་བྱིན་ནིའི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཧེ་མ་འབད་བ་ཅིན་གྲོང་གསེབ་ས་གནས་ཚུ་ནང་ལས་ཕར་ཁྱིམ་རེ་རེ་ནང་ལུ་གཡུས་བྱ་བཞི་དང་ལྔ་དེ་རེ་མཐོང་དོ་ཡོདཔ་ཨིན་རུང་ད་རེས་གཡུས་བྱ་ཚུ་ཉམས་ཉེན་གུ་ལུ་ཐུག་སྟེ་ཡོདཔ་ཨིན་མས། ཏེ་དེ་ཡང་བྱ་གསོ་སྐྱོང་ཁང་བཙུགས་མི་ཚུ་གིས་སྒོང་རྡོག་དང་བྱ་ཤའི་ཐོན་སྐྱེད་ལུ་བལྟ་སྟེ་ནང་འདྲེན་འབད་དེ་ཡོད་པའི་བྱའི་རིགས་ཚུ་གསོ་དོ་ཡོད་ནི་དེ་གིས་ཨིན་མས། ཏེ་གཡུས་བྱ་འདི་ཉམས་འགྱོ་བའི་གི་ཚ་གྱང་གིས་སྦེ་རྩི་རང་ལས་མི་སེར་སོ་ནམ་པའི་སྡེ་ཚན་ཅིག་གིས་གཡུས་བྱ་ཉམས་སྲུང་འབད་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། རྩི་རང་ལུ་བྱ་གསོ་སྐྱོང་ཁང་300ཡོདཔ་ཨིན་རུང་གཡུས་བྱ་གསོ་མི་འདི་མེན་ཌེ་སྒང་རྒེད་འོག་ནང་ཡོད་མི་འཛམ་གླིང་ཟོར་གཡུས་བྱ་གསོ་སྐྱོང་སྡེ་ཚན་འདི་ར་ཨིན་མས། སྡེ་ཚན་འདི་ནང་འཐུས་མི་12དེ་ཅིག་དང་ཁོང་ཆ་ཁྱབ་ལུ་གཡུས་བྱ་600སྐོར་ཆ་ཅིག་ཡོདཔ་ཨིན་མས། སྡེ་ཚན་འདི་གིས་བཀོད་མི་ནང་རྫོང་ཁག་འདི་ནང་གཡུས་བྱ་གསོ་མི་དག་པ་ཅིག་ལས་བརྒལ་མེད་ནི་འདི་གིས་ཐོན་སྐྱེད་འདི་ཚུ་བཙོང་མ་ཚུགས་པའི་དཀའ་ངལ་མེད་ཟེར་བཤད་ཅི། ཨི་ཁ་ལས་ཕར་ར་ཡང་ཅིན་ཨ་ཙི་ཝི་དིན་རྒེད་འོག་ཝི་དིན་ཌིསི་ཊིཀ་ཨམ་ཅིག་ནང་ར་ང་བཅས་ད་མི་བཙོང་ང་བཅས་ཅི་ཀན་ད་ནེ་ཊིབ་བཱརཌ་གི་པོཔུ་ལེ་ཤཱན་ཨ་ཙི་མངམ་བཏང་ནི་ཨིན་ཟེརཝ་ད་ལ་ལུ་ཅིག་ཐབས་ར་མེད་པར་ང་གནམ་མེད་ས་མེད་པོརོབ་ལེམ་ནང་ཐོན་ཨ་ཙི་རེ་དགོ་པས་སླབ་སྟེ་ང་བཅས་ཨ་ཙི་རེ་སཔ་ལའི་འབད། ཕྱི་ཁ་ལས་ནང་འདྲེན་འབད་མི་དང་ཕྱདཔ་ད་ལུ་ང་བཅས་ཨི་ཁ་གི་ཏེ་ལོ་ཀཱལ་ཏེ་བྱ་འདི་ལགས། ཏེ་ང་བཅས་ཀྱི་ཌི་ཟིས་འདི་ཚུ་མ་ཐོབ་པར་ཏེ་ང་བཅས་ཀྱི་ཨ་ཙི་ཨེཌ་ཝན་ཊེཇ་འདུག་ལགས་ཨ་ནི། ཏེ་ང་བཅས་བཙོངམ་ད་ཡང་ཨ་ཙི་གོང་ལེགས་ཤོམ་སྦེ་ཐོབ་ཚུགས་པས་ལགས། ད་རེས་གཡུས་བྱ་གསོ་མི་དེ་ཅིག་ར་མེདཔ་ལས་ཁོང་ཆ་ཁྱབ་ཡང་ཚ་གྱང་ལང་སྟེ་སྦེ་འདུག། གཞུང་གིས་འབད་རུང་ཨ་ནེ་སྦེ་རྒྱབ་སྐྱོར་གནང་སྦེ་ཏེ་གུ་རུབ་ཕོརམ་ལགས། གུ་རུབ་ཕོརམ་སྡེ་ཚན་ཕོརམ་འབད་སྦེ་ཏེ་ཨ་ནེ་སྦེ་གསོ་སྐྱོང་མ་འཐབ་པ་ཅིན་འདི་ཏེ་ང་བཅས་ཀྱི་ཧེ་མ་ནན་དང་ཕུ་ལས་ང་བཅས་ལོ་ཀཱལ་བྱ་འདི་ཏེ་མེདཔ་འགྱོ་ནིའི་ཉེན་ཁ་འདུག་ཟེར་མནོཝ་མས་ལགས། ཁོང་ཆ་ཁྱབ་ལུ་རྒྱབ་སྐྱོར་འབདཝ་དང་འབྲེལ་དབང་འདུས་ཕོ་བྲང་ལུ་ཡོད་པའི་ལུང་ཕྱོགས་སྒོ་ནོར་གོང་འཕེལ་ལྟེ་བ་གིས་ཟླཝ་དག་པ་ཅིག་གི་ཧེ་མ་སྡེ་ཚན་འདི་ལུ་བརྗེ་བཅུག་བཏོན་ནི་གི་འཕྲུལ་ཆས་ཅིག་བྱིན་ནུག། ཨིན་རུང་འཕྲུལ་ཆས་འདི་ལེགས་ཤོམ་སྦེ་གཡོག་བཀོལ་མ་ཚུགསཔ་ཅིག་ལས་མེདཔ་ཐལ་ཡོདཔ་ད་སྒོ་ནོར་འགོ་དཔོན་ཚུ་གིས་སླབ་མི་ནང་འཕྲུལ་ཆས་འདི་མགྱོགས་པ་ར་བཅོ་ཁ་རྐྱབ་འོང་ཟེར་བཤད་ཅི། ཏེ་འཕྲུལ་ཆས་འདི་བཅོ་ཚར་ཞིནམ་ལས་དེ་གིས་ཟླཝ་རེ་ནང་བརྗེ་བཅུག་100ལས་ཅིག་དེ་བཏོན་ནི་ལུ་ཕན་ཐོགས་ནི་ཨིན་མས། དེ་གིས་སྦེ་མི་སེར་ཚུ་ལུ་གཡུས་བྱ་ཉམས་སྲུང་འབད་ནི་ལུ་ཕན་ཐོགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་འཆི་མེད་རིག་འཛིན་གྱིས་ཕུལཝ་ཨིན། ཤར་ཕྱོགས་རྫོང་ཁག་དྲུག་ནང་གི་ནང་འདྲེན་འཐབ་མི་དང་ཕྱིར་ཚོང་འཐབ་མི་ཚུ་གི་དོན་ལུ་ལོ་དག་པ་ཅིག་ནང་རྡོ་ཕབ་ལེན་འབད་ས་གི་ས་གོ་ཅིག་འོང་ནི་ཨིན་མས། ཏེ་མཐུན་རྐྱེན་འདི་ཡང་པདྨ་དགའ་ཚལ་ངང་ལམ་ལུ་རྐྱབ་ནི་ཨིན་མས། རྡོ་ཕབ་ལེན་འབད་སའི་ས་གོ་དེ་གིས་ཕྱིར་ཚོང་དང་ནང་འདྲེན་ཚུ་འབད་ནི་ནང་ལུ་ཆ་རོགས་འབད་ཞིནམ་ལས་ལུང་ཕྱོགས་ནང་ལུ་དཔལ་འབྱོར་གྱི་ལས་རིམ་ཚུ་ཡར་སེང་རྐྱབ་ནི་ཨིན་མས། ཏེ་ས་གོ་དེ་ཡང་ལོ་ཕྱེད་དང་གཉིས་མ་ལངམ་ཅིག་གི་ནང་འཁོད་ལུ་གྲ་སྒྲིག་ཚུད་པའི་གི་རེ་བ་འདུག། ད་རེས་ས་གོ་འདི་ཁར་ལུ་ས་ཁོངས་གོང་འཕེལ་གྱི་ལཱ་འདི་ཚུ་འབད་བའི་བསྒང་ཡོདཔ་ད་ རྡོ་ཕབ་ལེན་འབད་ས་གི་ས་གོ་དེ་ས་ཆ་ཨེ་ཀར་7 ལྷགཔ་ཅིག་གི་ནང་ལུ་རྐྱབ་དོ་ཡོདཔ་ཨིན་པས། ཏེ་ས་གོ་དེ་དཔལ་འཛོམས་ཐང་ལུ་ཡོད་པའི་གི་རྒྱལ་སྲུང་མཁར་ལས་ནག་ལམ་ཁ་ཐུག་ལུ་མི་ཊར་དག་པ་ཅིག་གི་ས་ཁར་ལུ་འོང་ནི་ཨིན་པས། ས་གོ་རྐྱབ་ནི་གི་དོན་ལུ་ས་གླང་རྟེན་འབྲེལ་དེ་ཁ་ཙ་བརྩི་ནུག། ཏེ་ང་བཅས་ར་མར་གོ་ཧ་ཊི་ནང་ཀར་གོ་གི་པི་ལེན་འདི་ཚུ་ལེ་ཤ་ཅིག་ར་ཡོད་ལགས། ད་ཨ་ནི་ལག་ལེན་འཐབ་སྟེ་གིས་ང་བཅས་ཀྱིས་ཚོང་ཕྱི་ཁར་བཙོང་ནི་གི་གོ་སྐབས་དེ་ཡང་ལེ་ཤ་འདུག། དེ་མ་ཚད་ཆུ་གི་ཐོག་ལས་འབྲུག་ནང་སྦེ་ཏེ་ང་བཅས་ར་གིས་ཕྱིར་ཚོང་འབད་ནི་གི་བང་ལ་དེཤ་ལས་ཚོང་འདི་ཚུ་ང་བཅས་རྒྱལ་ཁབ་ནང་འབག་འོང་ནི་འདི་ཚུ་ཡང་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་ཌའི་པོརཊ་ཡོད་ནི་འདི་གིས་ཏེ་འདི་བཟུམ་གྱི་གོ་སྐབས་འདི་ཏེ་གནམ་མེད་ས་མེད་ལེགས་ཤོམ་སྦེ་འགྱོཝ་མས་ལགས། དངུལ་ཀྲམ་ས་ཡ་107་གནས་པའི་གི་ས་ཁོངས་གོང་འཕེལ་གྱི་ལཱ་འདི་ཚུ་སང་ཕོད་ལོ་མཇུག་བསྡུ་ཁམས་ཅིག་ཁ་ལས་འབད་ཚར་ནི་ཨིན་པས། ཏེ་རྡོ་ཕབ་ལེན་འབད་ས་གི་ས་གོ་དེ་རྐྱབ་ཚར་ས་ལུ་དངུལ་ཀྲམ་ས་ཡ་530་གནས་ནི་ཨིན་པའི་ཕོ་ཚོད་དཔག་སྟེ་སྦེ་འདུག། རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་གི་རྡོ་ཕབ་ལེན་འབད་ས་གི་ས་གོ་དེ་སྤྱི་ལོ་2024་ལོ་མཇུག་བསྡུ་ཁམས་ཅིག་ཁ་ལུ་གྲ་སྒྲིག་ཚུགས་ཚུགས་པའི་གི་རེ་བ་ཡོདཔ་ཨིན་པས། ཏེ་ས་གོ་དེ་གྲུབ་ཞིནམ་ལས་ས་མཚམས་བརྒལ་ཏེ་སྦེ་ཚོང་ལཱ་འཐབ་ནི་ནང་ལུ་ཕན་ཐོགས་བྱུང་ཚུགས་ནི་ཨིན་པས། ཏེ་ས་གོ་དེ་ནང་ལུ་ཕྱིར་ཚོང་དང་ནང་འདྲེན་གྱི་མཛོད་ཁང་སིལ་མཛོད་ཁང་དང་ལྕགས་དམ་གྱི་ཡིག་ཚང་ཚུ་འོང་ནི་ཨིན་པས། མཐུན་རྐྱེན་དེ་ལས་བརྟེན་ཏེ་སྦེ་ཤར་ལྷོ་ཁ་ཐུག་གི་རྫོང་ཁག་དེ་ཚུ་ནང་ལུ་དཔལ་འབྱོར་གོང་འཕེལ་བཏང་ཚུགས་པའི་གི་རེ་བ་བསྐྱེདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་དེ་འཆི་མེད་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། འཛམ་གླིང་གསོ་བའི་ཚོགས་པ་གིས་ཤར་ལྷོ་ཨེ་ཤི་ཡ་ལུང་ཕྱོགས་ཚོགས་ཆུང་གི་འཐུས་མི་རྒྱལ་ཁབ་ཚུ་གིས་ད་རེས་འབུ་ནད་མེན་པའི་ནད་གཞི་བཀག་ཐབས་དང་མར་ཕབ་འབད་ནི་གི་ལམ་སྟོན་དེ་ཆ་འཇོག་གནང་ཡོདཔ་ཨིན། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་འབུ་ནད་མེན་པའི་ནད་གཞི་དེ་གིས་ལུང་ཕྱོགས་ཚུ་ནང་ལུ་གསོ་བ་ཡར་དྲག་བཏང་ནི་ལུ་དཀའ་ངལ་སྦོམ་སྦེ་ར་བྱུང་དོ་ཡོདཔ་སྦེ་བཀོད་ནུག། དེ་བཟུམ་སྦེ་འཛམ་གླིང་ནང་ལུ་འབུ་ནད་མེན་པའི་ནད་གཞི་ལུ་བརྟེན་མི་ཤི་མི་ཚུ་གི་གྲས་ལས་བརྒྱ་ཆ་74་ལྷགཔ་ཅིག་ར་འོང་འབབ་ཆུང་ཀུ་དང་བར་མ་འབད་མི་རྒྱལ་ཁབ་ཚུ་ནང་ལུ་ཨིནམ་སྦེ་བཤད་ཅི། The roadmap provides ལམ་སྟོན་དེ་གིས་དང་པ་ར་རྒྱལ་ཁབ་དེ་ག་ཏེ་ལས་ཨིན་ན། དེ་ཁར་ལུ་གསོ་བའི་ལམ་ལུགས་ཀྱི་གནས་ཚད་ག་དེ་སྦེ་ཡོད་ག། སྲིད་བྱུས་ཚུ་ག་དེ་སྦེ་ར་ཡོད་ག། ཏམ་ཁུ་དང་ཆང་གི་གནས་སྟངས་ཚུ་ག་དེ་སྦེ་ཡོད་ག། མི་ཤི་མི་གི་ཚད་གཞི་ཚུ་ག་དེ་སྦེ་ར་ཡོདཔ་ཨིན་ན། དེ་ཚུ་ག་ར་སྟོན་འོང་། གཉིས་པ་ལུ་འབུ་ནད་མེན་པའི་ནད་གཞི་ཚུ་ལུ་གནས་སྟངས་དང་ཐབས་ལམ་ལེ་ཤ་ཡོདཔ་ལས་དེ་ཚུ་ལུ་གཙོ་རིམ་བཟུང་སྟེ་སྦེ་ལཱ་ཚུ་མགྱོགས་སུ་ཅིག་སྦེ་འབད་ནི་ཨིན། རྒྱལ་ཁབ་ག་ར་གིས་ལཱ་ཚུ་འབད་མི་ཚུ་ཏེ་འབྲུག་ལུ་དུས་ཚོད་ད་རེས་བཟུམ་ཅིག་ཁར་ལཱ་ག་ཅི་ར་འོས་འབབ་འདུག་ག་ང་བཅས་ཀྱིས་ཆ་རོགས་འབད་དེ་ངོས་འཛིན་འབད་འོང་། དེ་ལས་ལཱ་ཚུ་མགྱོགས་པ་འབད་ནི་དང་མཇུག་ར་འགན་འཁྲི་འདི་ཨིན། Accountability. འཛམ་གླིང་སྤྱི་ཚོགས་དང་འཁྲིལ་བ་ཅིན་གནམ་གཤིས་འགྱུར་བ་དེ་གིས་ཚ་དྲོད་ཡར་སེང་འགྱོ་མི་དང་ནགས་ཚལ་མེ་རྐྱེན་ཤོར་མི་དེ་གིས་མི་ཚུ་བུང་གཏོང་ལེན་འབད་བའི་སྐབས་ལུ་རླུང་གཙང་ཏོག་ཏོ་མིན་འདུག་ཟེར་ཨིན་མས། ཏེ་འཛམ་གླིང་སྤྱི་ཚོགས་གནམ་གཤིས་རིག་པ་གིས་སྙན་ཞུ་འབད་མི་དང་འཁྲིལཝ་ད་ད་ལས་ཕར་ལོ་ངོ་100་ལས་བཅད་དེ་གནམ་གཤིས་འགྱུར་བ་དང་བཙོག་རླུང་དེ་གིས་མི་ས་ཡ་ལས་ཆད་མི་ཚུ་གི་འཕྲོད་བསྟེན་ལུ་གནོད་པ་འབྱུང་ནི་གི་ཉེན་ཁ་ཡོདཔ་སྦེ་བཀོད་ནུག། དེ་བཟུམ་སྦེ་དེ་གི་ཐབས་ལམ་ཚུ་ཡང་སྟོན་དགོཔ་དེ་ཁག་ཆེ་བས་ཟེར་ཨིན་མས། ལོ་ལྟར་འཛམ་གླིང་སྤྱི་ཚོགས་རླུང་དང་གནམ་གཤིས་རིག་པའི་འགྱུར་བ་གི་ལྟ་ཞིབ་དེ་སྤྱི་ལོ་2021་ལུ་སའི་བི་རི་ཡ་དང་ནོརཐ་ཨ་མེ་རི་ཀ་ལུ་ནགས་ཚལ་མེ་རྐྱེན་བྱུང་མི་གུ་ལུ་གཞི་བཞག་སྟེ་སྦེ་འབད་ནུག། དེ་ཁར་ཤར་ཕྱོགས་སའི་བི་རི་ཡ་ལུ་ཧེ་མ་ལས་བྱུང་མི་གི་མི་གི་འཕྲོད་བསྟེན་ལུ་གནོད་པའི་གི་བཙོག་རླུང་གི་ཚད་གཞི་དེ་ཡར་སེང་སོང་སྟེ་ཡོདཔ་ཨིན་པས། ཏེ་འཛམ་གླིང་སྤྱི་ཚོགས་གནམ་གཤིས་རིག་པའི་གཙོ་འཛིན་གྱིས་སླབ་མི་ནང་ལུ་འཛམ་གླིང་ནང་ལུ་ཚ་དྲོད་ཡར་སེང་འགྱོ་མི་དེ་གིས་ནགས་ཚལ་མེ་རྐྱེན་དང་རླུང་གི་གཙང་ཧིང་དེ་ཧིང་སྐལ་ར་སྐྱོ་དྲགས་འགྱོ་ནི་བཟུམ་ཅིག་འདུག་ཟེར་བཤད་ཅི། དེ་གིས་སྦེ་སྐྱེལ་འདྲེན་གནས་སྟངས་དང་མི་གི་འཕྲོད་བསྟེན་ལུ་གནོད་པ་འབྱུང་ནི་མས་ཟེར་ཨིན་པས། འཛམ་གླིང་གི་གནས་ཚད་ཁར་ལུ་ཧེ་མ་ལོ་20་གི་རིང་ལུ་ནགས་ཚལ་མེ་རྐྱེན་བྱུང་མི་དེ་མར་ཕབ་སོང་སྟེ་འབད་རུང་ནོརཐ་ཨ་མེ་རི་ཀ་དང་ཨེ་མ་ཛོན་ཨོསི་ཊྲེ་ལི་ཡ་གི་ལུང་ཕྱོགས་ཀྱི་ནང་ལུ་མེ་རྐྱེན་རྫོགས་ནི་ར་མེདཔ་ཅིག་བྱུང་ས་མཐོངམ་ཨིན་པས། ད་རུང་འཛམ་གླིང་སྤྱི་ཚོགས་གནམ་གཤིས་རིག་པའི་གཙོ་འཛིན་གྱིས་སླབ་མི་ནང་ལུ་ད་ལས་ཕར་ཚ་དྲོད་དེ་ཧིང་སྐལ་ར་ཡར་སེང་འགྱོ་ནི་བཟུམ་ཅིག་ཡོདཔ་ལས་དེ་གིས་རླུང་གི་གཙང་ཧིང་དེ་ཧིང་སྐལ་ར་སྐྱོ་དྲགས་འགྱོ་ནི་མས་ཟེར་བཤད་ཅི། དེ་སྦེ་ཚ་དྲོད་དེ་མང་ཤོས་ཅིག་ར་འཛམ་གླིང་ནང་ལུ་མི་རློབས་ཡོངས་བསྡོམས་ལས་81་ཡོད་པའི་གི་ཨེ་ཤི་ཡ་ལུང་ཕྱོགས་ནང་ལུ་འབྱུང་ནི་བཟུམ་ཅིག་གི་ཉེན་བརྡ་འབད་དེ་འདུག། དེ་འབད་ནི་དེ་གིས་ལས་ཚོགས་དེ་གིས་ཚ་དྲོད་མར་ཕབ་འབད་ནི་གི་དོན་ལུ་ཐབས་ལམ་ཚུ་སྟོན་དགོ་པའི་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཆི་མེད་རྡོ་རྗེ་གིས་སྙན་ཞུ་བསྡུ་སྒྲིག་འབདཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་སྟེ་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་ས་དྲོ་པ་ཕུན་ཚོགས་གླིང་ལུ་ཡོད་པའི་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་ལུ་གཟིགས་ཞིབ་གནང་ནུག། ཉིནམ་གསུམ་དེ་ཅིག་གི་རིང་ལུ་འབྲུག་གི་དངུལ་ཁང་གི་ཞབས་ཏོག་ཚུ་ལེགས་ཤོམ་སྦེ་བྱིན་མ་ཚུགས་མི་དེ་གིས་མི་སྟོང་ཕྲག་ལས་བཅད་མི་ཚུ་དབུགས་སྐམ་དགོཔ་ཐོན་ནུག། འཛམ་གླིང་གསོ་བའི་ཚོགས་པ་གིས་ཤར་ལྷོ་ཨེ་ཤི་ཡ་ལུང་ཕྱོགས་ཚོགས་ཆུང་གིས་ད་རེས་འབུ་ནད་མེན་པའི་ནད་གཞི་བཀག་ཐབས་དང་མར་ཕབ་འབད་ནི་གི་ལམ་སྟོན་དེ་ཆ་འཇོག་གནང་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་མང་སུ་ཅིག་ས་སྨུག་སྤུབས་ཞིནམ་ལས་ཆརཔ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ལྷོ་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་གློག་བཀྱེ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་7པའི་ཚེས་13གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལེགས་པའི་བསྟུན་གྲོས་འབད་ནི་བང་མཛོད་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ལྷ་གསོལ་གསོལ་ནི་དང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དེ་ལས་རྩོད་དོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་14གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་14མགོན་པོའི་དུས་གཟའ་ཡང་ཕོགཔ་ལས་ཆོས་སྐྱོང་མགོན་པོ་ལྕམ་དྲལ་ཚུ་ལུ་མགོན་པོའི་བསྟོད་གསོལ་ཕུལ་ནི་དང་རྟེན་གསུམ་གསརཔ་བཞེངས་ནི་ལྷ་གསོལ་གསོལ་ནི་བྱ་སྒོ་རྐྱབ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་དམག་དཔོན་གསརཔ་བསྐོ་ནི་དེ་ལས་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། ད་ང་ར་གཉིད་ལམ་ནང་ལུ་ཡེ་ཤེས་སྐྱབས་སྡོད་ནི་མེན་མས། ཐ་སྙད་དོན་ལོང་ཞིན་ན་ལཱ་ས་འགྱུར་བ་འགྱོ་བ་ཅིན་དྲག་ནི་མས། ཨོཾ་མ་ཎི་པདྨེ་ཧཱུྃ། ཨོཾ་མ་ཎི་པདྨེ་ཧཱུྃ། ཝའེ་དྲོ་པ་ཧ་སག་ར་ཧ་པ་སྒོ་རྩར་གདོང་བསྒོར་ཏེ་ག་ཏེ་འགྱོཝ་སྨོ། ཡ་རི་ཁ་ཤམ་བུ་སྤོ་བར་འགྱོ་དོ་མས། ཨ་ཙ་ཡི་ནཱ་ཏེ་མ་འབད་བར་ཁྱོད་ར་རྐྱངམ་ཅིག་ར་མེན་ས་ལྟ་མ་ཨ་ཁུ་དོམ་དང་ཅིག་འོང་མས། པ་ག་ཏེ་ས། ཆང་ཅིག་འཐུང་དགོ་པས། མི་འགྱོ་ང་། ཝའེ་སྦུག་ཏོ། ཁྱོད་ད་ཟེར་ང་བཅས་ཁྱོད་ལུ་ཤིང་དང་རྡོ་ཚུ་བླུག་མི་ཚུགས་ཟེར་མནོ་ཨིན་ན། ཝའེ་ཁོ་རེ་ང་ཁྱེད་ཆ་ཁྱབ་ཀྱིས་ཕར་ཞིང་ནང་ཧམ་འཛུལ་འབད་བར་ལྷོད་སོངམ་བཟུམ་སྦེ་ཨིན་མས་པ་ཡ། ཝའེ་སྦུག་ཏོ། ཁྱོད་མི་ངན་ཚུ་ང་བཅས་ཕར་ཞིང་ནང་ལུ་ཧམ་འཛུལ་འབདཝ་དང་འདྲ་མས། ང་བཅས་ནགས་ཚལ་ནང་ལུ་བཟའ་ནི་ཡོད་ས་ཅིག་ཁྱེད་ཚུ་གིས་བཅོམ་འབག་འགྱོཝ་མེན་མེན་ན། ཝའེ་ཐེངས་མ་ནཱ་གནོདཔ་བཀལ་ནི་འདི་ཁྱོད་ཀྱིས་བཀལ། ལྕགས་ཀྱི་ལན་འཇལ་ས་འདི་ངེའི་ཞིང་ཁ་ཨིན་མས་པ་ཡ། དེ་སྦེ་ཨིན་པ་ཅིན་ཁྱེད་ཀྱིས་ཅིག་རྩ་ལས་མི་བཏུབ་པས་ཁོ་རེ། ཡ་ཨིན་ན། ང་ཡང་དོམ་གྱི་བརྡ་འདི་ནམ་ཤེས་ར་སྟོན་ཡི། ཡ། ཐེངས་མ་ནཱ་འགྱོཝ་ད་ཆ་རོགས་དང་གཅིག་ཁར་འགྱོ་དགོ་པས་ཏེ། དེ་མ་ཚད་སྐད་རེ་རྐྱབ་སྐྱོན་རེ་བསལ་སྦེ་འགྱོ་དགོ་ཏེ་ཝའེ། ཨིན་མས་ཏེ། དེ་འབདཝ་ད་ཁྱོད་ཀྱི་བསླབ་བྱ་འདི་དོམ་རྒྱབ་ཐོབ་ད་པ་ཏ་མས། ཡ་ཡ། ཝའེ་སྤྱ་དོན་གྲུབ། དོ་རུང་ལམ་ཁར་ཧམ་རྐྱབ་སྡོད་ནུག་པ་ཡ། རང་གི་ཚལ་མ་ནང་མ་སྡོད་པར་ག་ཐོབ་གུ་ཐོབ་སྦེ་འཛུལ་ནི་འདི་བཞག་སོང་། ཁྱེད་སྒོ་ནག་མི་ཚུ་ང་བཅས་ནགས་ཚལ་ནང་ག་དགའ་ས་འཛུལཝ་མས། ང་བཅས་ག་དགའ་ས་སྡོད་འོང་ཏེ། ཨེ། ད་ཅི་ར་ཅ་ཅི་ར་ཨིན། ད་ཅ་ལེ་ཤ་ལྷོད་ནུག། མི་ཚུ་གིས་ཟས་བྱིན་ནི་འདི་གིས་ཨིན་མས། ཝའེ་ཝའེ་ཁྱེད་ཆ་ཁྱབ་ཀྱིས་ལས་སེམས་བསྐྱེད་དེ་ཅ་ཚུ་ལུ་ཟས་མ་བྱིན། འདི་གིས་ཕན་པ་ལས་མ་མི་གནོད་པ་འོང་། ད་ལྟོ་ཀོ་བིཌ་ཀྱི་ནད་གཞི་ར་དྲག་མ་ཚུགས་ས་ལྟ་མ་ཅ་གིས་ནད་གཞི་བསྐྱེད་འོང་མས། ག་ག་ས། མ་འབད་ཟེར་སླབ་ཅི་མས། ཝའེ་མ་འབད་ཟེར། སྐུ་མཁྱེན་གསུང་ཆོག་ཐོབ། དེ་སྦེ་མ་འབད། ང་ཁྱེད་ལུ་ཁ་ཡང་མི་བཏང་། ང་བཅས་མི་ཚུ་གིས་ག་ལྷོད་ལྷོད་ག་དགའ་ས་མི་འབད། ཁྱེད་ཆ་ཁྱབ་ཀྱིས་ང་བཏང་གནང་ཝའེ། ཨིན་ན་ཐད་རི་བ་རི་ཨིན་ནོ། ཐད་རི་བ་རི་ར་ཨིན། དེ་འབད་བ་ཅིན་ཁྱེད་ཆ་ཁྱབ་ཀྱིས་རི་དྭགས་སེམས་ཅན་ཚུ་འཁྱམ་ས་ལས་ཕར་གནས་བཅའ་ནི་དང་ནགས་ཚལ་ཐོན་སྐྱེད་ཚུ་ཚོད་མེད་པ་སྦེ་བསྡུ་འཇོམས་འབད་ནི། དེ་མ་ཚད་ཚལ་མ་བཟའ་ནི་དང་ནགས་ཚལ་མེ་བཏང་ནི་མི་འོང་མས། དེ་ལས་ཆ་རོགས་ཆ་ངེས་ཚུ་ང་བཅས་འཁྱམ་ས་ལས་ཕར་མ་བཀོ། ང་བཅས་ཁམས་ལོག་འབད་མི་ཚུགས་པས། ཡ་ཡ་དེ་སྦེ་འབད་བ་ཅིན་རི་དྭགས་སེམས་ཅན་ཚུ་ལས་བརྟེན་ཏེ་ང་བཅས་ཀྱི་ལོ་ཐོག་ལུ་གནོད་པ་དང་སྒོ་ནོར་སེམས་ཅན་དང་མིའི་ཚེ་སྲོག་དེ་ལས་གཞི་རྟེན་མཁོ་ཆས་ཚུ་ལུ་གནོད་སྐྱེལ་དང་རི་དྭགས་དང་སྒོ་ནོར་སེམས་ཅན་ཚུ་གི་བར་ན་ནད་གཞི་འདྲཝ་མ་འདྲཝ་ཚུ་ཁྱབ་སྤེལ་འགྱོ་ནི་གི་ཉེན་ཁ་ཚུ་མེདཔ་འགྱོ་ནི་ཨིན་མས་སྨོ་ཤིག། ཏན་ཏན་དེ་འབདཝ་ད་ག་དེམ་ཅིག་སྦེ་ཁྱེད་མི་ཚུ་གིས་ང་བཅས་ལུ་མ་བཏུབ་འབད་བ་ཅིན་ཨ་ནི་སྦེ་ང་བཅས་ཀྱིས་དེ་དང་བསྟུན་སྦེ་ར་འབད་ནི་སྨ་རེ། ཝའེ་ཝའེ་བཞག་ཚུགས། བཞག་ཚུགས། བུམ་ཐང་རྫོང་ཁག་འདི་མཛེས་ཆ་དང་ལྡན་པའི་ཁར་གནས་རྩ་ཅན་དང་རྒྱལ་རབས་དང་ལྡན་པའི་རྫོང་གཞིས་དང་ལྷ་ཁང་ལེ་ཤ་ཅིག་ར་ཡོདཔ་ཨིན། འདི་དང་གཅིག་ཁར་མི་སེར་ཚུ་གི་འཚོ་བའི་གནས་སྟངས་ཡང་ཡར་དྲག་འགྱོ་དོ་ཡོད་པའི་ཁར་ནང་འཁོད་ཀྱི་མཁའ་འགྲུལ་གྱི་ཞབས་ཏོག་ཡང་ཡོདཔ་ལས་འདི་གིས་མི་སེར་གྱི་འཚོ་བའི་གནས་སྟངས་ལུ་ལྷན་ཐབས་བྱུང་སྟེ་ཡོདཔ་ཨིན། ཏེ་རྫོང་ཁག་འདི་གི་རྒེད་འོག་བཞི་ཆ་ར་ཨིན་ན་གོང་འཕེལ་གྱི་ལས་སྣ་ལེ་ཤ་ཅིག་ར་འབད་དོ་ཡོདཔ་ཨིན། བུམ་ཐང་གི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་ཚུ་སྐྱིད་ཆུ་ང་གིས་སྦེ་སྙན་ཞུ་ཕུལཝ་ཨིན། དེ་འབདཝ་ལས་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ང་བཅས་ར་ནཱ་ཏེ་ཐིམ་ཕུག་འཕྲུལ་རིག་གླིང་ག་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི། ད་འདི་ནང་ལུ་གཙོ་བོ་ར་ད་རིས་ང་བཅས་ར་ཏེ་འཇིགས་མེད་རྣམ་རྒྱལ་དབང་ཕྱུག་ཏེ་སུ་པར་ཕེབ་ལེབ་ཟེར་འདི་ནང་ལུ་ཏེ་ང་བཅས་ར་ཕྱོགས་བསྒྱུར་གྱི་འཕྲུལ་རིག་ཁང་ཅིག་ཏེ་གསརཔ་ནང་ལུ་གཞི་བཙུགས་འབད་དེ་གི་སྦེ་འདུག་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ད་རིས་ང་བཅས་ར་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་འདི་ནང་ལུ་ང་བཅས་ར་སུ་པར་ཕེབ་ལེབ་ཟེར་ཏེ་ང་བཅས་ར་ཕྱོགས་བསྒྱུར་གྱི་འཕྲུལ་རིག་ཁང་ནང་ལུ་ཏེ་ཁོང་གི་ཁ་ཐུག་ལས་སྦེ་ད་རིས་གཞི་བཙུགས་འབད་དེ་གི་སྦེ་འདི་ནང་ལུ་ཏེ་ང་བཅས་ར་གིས་ག་ཅི་ར་འབད་ཚུགས་ག། འདི་ནང་ལུ་འཕྲུལ་རིག་དང་འབྲེལ་བའི་གི་ང་བཅས་ར་རིག་པ་གསརཔ་རང་གིས་ག་ཅི་ར་ཡོད་དེ་འབད་ཚུགས་འབད་ཞུ་རུང་འདི་ནང་ལུ་ད་རིས་ནཱ་ལུ་འོང་སྟེ་གི་སྦེ་ཏེ་ང་བཅས་ར་གི་འཕྲུལ་རིག་དང་འབྲེལ་བའི་གི་ལཱ་འདི་ཚུ་ག་ཅི་ར་འབད་ཚུགས་ག། ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ཐིམ་ཕུག་འཕྲུལ་རིག་གླིང་ག་ནང་ལུ་སྦེ་སུ་པར་ཕེབ་ལེབ་ཟེར་མི་ཕྱོགས་བསྒྱུར་གྱི་འཕྲུལ་རིག་ཁང་སྦོམ་ཤོས་ཅིག་གཞི་བཙུགས་འབད་དེ་ཡོདཔ་ཨིན། དེ་བཟུམ་སྦེ་སུ་པར་ཕེབ་ལེབ་གཞི་བཙུགས་འབད་མི་འདི་ང་བཅས་ར་འབྲུག་པའི་མི་སེར་ག་ར་གི་དོན་ལས་ཁག་ཆེ་ཤོས་ཅིག་ཨིན་མས། དེ་ཡང་མི་དབང་མངའ་ཞབས་མཆོག་གིས་ཐབས་ལམ་གྱི་དོན་ལུ་རིག་པ་དང་གནས་སྐབས་འདི་ཚུ་གཡོག་བཀོལ་ཚུགསཔ་སྦེ་བཟོ་ནི་གི་དོན་ལུ་གཞི་བཙུགས་འབད་དགོ་པའི་བཀའ་སློབ་གནང་མི་དང་འཁྲིལ་ཏེ་ཨིན་མས། ཏེ་འཕྲུལ་ཁང་འདི་མི་དབང་རྒྱལ་སྲས་མཆོག་གིས་སྒོ་འབྱེད་གནངམ་ལས་བརྟེན་འཕྲུལ་རིག་འདི་གི་མིང་ཡང་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་སྦེ་བཞག་གནང་ཡོདཔ་ཨིན། འཕྲུལ་རིག་ཁང་དེ་སྦེ་གཞི་བཙུགས་འབད་མི་འདི་དུས་སྐལ་བཟང་པོ་ཅིག་འབད་བའི་ཁར་མི་ཆེ་རྣམས་ལུ་གོ་སྐབས་བྱིན་ནི་དང་དེ་གི་ནང་ལས་ཡང་ན་གཞོན་ཚུ་ལུ་གསར་གཏོད་ལུ་བརྩོན་ཤུགས་བསྐྱེད་དགོ་པའི་དུས་སྐལ་བཟང་པོ་ཅིག་ཨིན་མས། ད་སུ་པར་ཕེབ་ལེབ་ཟེར་མི་འདི་ང་བཅས་འཛམ་གླིང་ནང་ལུ་ཨང་དང་གསུམ་པ་ཨིནམ་མ་ཚད་ཏེ་ང་བཅས་ལྷག་པར་དུ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་དེ་བཟུམ་གྱི་འཆར་གཞི་གི་ལས་སྣ་གི་གྲས་ལས་ཏེ་ཨང་དང་པ་ཅིག་ཨིན་ཟེར་ཞུ་ནི་ལགས། ཏེ་ལེབ་འདི་ད་ཕེབ་ལེབ་ཟེར་སྤྱིར་བཏང་ཕེབ་ལེབ་འདི་ང་བཅས་ཏེ་འཛམ་བུ་གླིང་ནང་ལུ་ཏེ་སྟོང་ཕྲག་ལས་བཅད་དེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་སུ་པར་ཕེབ་ལེབ་ཟེར་མི་འདི་ག་ཅི་ལས་བརྟེན་ཏེ་གི་སྦེ་ཏེ་ཕྱོགས་བསྒྱུར་གྱི་མིང་ཐོབ་སྨོ་ཟེར་བ་ཅིན་ཏེ་དང་པ་ལུ་ང་བཅས་ནཱ་ལུ་ཏེ་ལེབ་ནང་ལུ་ང་བཅས་ཀྱི་ནཱ་ལུ་བཟོ་སྒྲིག་ཁང་འདི་ནང་ལུ་ཏེ་འཕྲུལ་རིག་གི་འབད་བ་ཅིན་ཏེ་ཆུང་བ་ལས་འགོ་བཙུགས་ཏེ་གི་ཆེ་བ་ཏེ་ང་བཅས་ཀྱི་དཔེ་འབད་བ་ཅིན་ཏེ་ང་བཅས་ཀྱི་པི་སི་བི་བཟོ་ནི་ལས་འགོ་བཙུགས་ཏེ་གི་སྦེ་ཏེ་ང་བཅས་ཀྱི་ལྕགས་བཏོག་ནི་གི་འཕྲུལ་རིག་རྣམ་པ་སྣ་ཚོགས་ལེ་ཤ་ཏེ་སྦོམ་ལེ་ཤ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ཏེ་དེ་བཟུམ་གྱི་ལྕགས་བཏོག་ནི་གི་འཕྲུལ་རིག་སྦོམ་ཆེ་བ་འདི་ཚུ་ཏེ་གཞན་མི་གི་ལེབ་ནང་ལུ་ང་བཅས་ཀྱི་སྤྱིར་བཏང་གི་ལེབ་ནང་ལུ་མེདཔ་ལས་བརྟེན་ཏེ་གི་སྦེ་ཏེ་ཕྱོགས་བསྒྱུར་སུ་པར་ཕེབ་ལེབ་ཟེར་ཐོབ་མི་འདི་དང་པ་དེ་ཨིན་ཟེར་ཞུ་ནི་ལགས། ཏེ་གཉིས་པ་ལུ་ད་ང་བཅས་ནཱ་ལུ་ང་བཅས་མི་ཕལ་པ་གིས་འདི་ཏེ་དེ་བཟུམ་གྱི་ཏེ་མནོ་བསམ་ ཏེ་བཏང་ཡང་མ་ཚུགས་འོང་ཟེར་ཞུ་ནི་ལགས། དེ་བཟུམ་གཞི་བཙུགས་འབད་ནི་གི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་གི་ཏེ་སྙུན་གཟིགས་ཅན་གྱི་ཐུགས་ཀྱི་དགོངས་བཞེད་ལས་འཁྲུངས་མི་གི་ཏེ་ལས་འགུལ་མང་རབས་ཡོད་པའི་གྲས་ལས་ཏེ་གཅིག་ཏེ་ང་བཅས་ར་མ་འོངས་པ་གི་བུ་བརྒྱུད་ཨ་ལུ་བུ་ཚུ་དང་བུམོ་ཚུ་གི་དོན་ལུ་མཐའ་དོན་ལུ་གཟིགས་ཏེ་གིས་སྦེ་ཏེ་གཞི་བཙུགས་ཨ་ནི་སྦེ་གནང་གནངམ་ཨིན་ཟེར་ཞུ་ནི་ལགས། ད་ད་རིས་ང་བཅས་ར་དཔྱེ་བཟུམ་ཅིག་ཞུ་སྦེ་ཞུ་དགོ་པས། ད་རིས་ད་ང་ར་གིས་འཕྲུལ་རིག་དང་འབྲེལ་བའི་གི་ད་ང་བཅས་ར་གི་རིག་པ་གསརཔ་ཅིག་བཏོན་ཏེ་གིས་སྦེ་ད་འདི་ཅིག་བཟོ་དགོ་པས་ཟེར་མནོ་བསམ་བཏང་སྟེ་གིས་སྦེ་འབད་བ་ཅིན་ད་ད་རིས་ནཱ་ང་བཅས་ར་སུ་པར་ཕེབ་ལེབ་ནཱ་ལུ་འོང་སྟེ་གིས་སྦེ་ཏེ་འབྲེལ་བ་འཐབ་སྟེ་གིས་སྦེ་ཏེ་བཟོ་ནི་གི་བསམ་འཆར་ཡོད་དེ་གིས་སྦེ་དེ་སྦེ་ཞུ། ད་ནཱ་ལུ་འོང་བའི་གི་སྐབས་ལུ་ག་དེ་སྦེ་འོང་སྟེ་གིས་སྦེ་ག་དང་གཅིག་ཁར་འབྲེལ་བ་འཐབ་དགོ་པ། དེ་ལས་རང་གི་འཆར་གཞི་ལམ་ལུགས་དང་བསྟུན་ཏེ་གིས་སྦེ་ད་རང་གིས་ག་ཅི་ར་བཟོ་ནི་ཡོད་དེ་སྦེ་ཞུ། དེ་ཚུ་ག་དེ་སྦེ་བཟོ་ནི་ཨིན་ན་དེ་ཚུ་གི་ལམ་ལུགས་ཅིག་ཡོད་ག་ལགས། ག་དེ་སྦེ་ཡོད་ལགས། ད་དེ་ཚུ་གི་ལམ་ལུགས་འདི་ང་བཅས་ནཱ་ལུ་ད་ལྟོ་འཆར་གཞི་འདི་ད་ལྟོ་ང་བཅས་ནཱ་སྒོ་འབྱེད་རྟེན་འབྲེལ་འབད་ཚརཝ་ཅིག་འབད་ནི་འདི་གིས་ང་བཅས་འཆར་གཞི་ལམ་ལུགས་འདི་ཚུ་བརྩམ་མི་ག་ར་ཡོད་ཟེར་ཞུ་ནི་ལགས། ད་དེ་ཚུ་ད་མི་སྤྱིར་བཏང་དཔེ་འབད་བ་ཅིན་ད་ང་བཅས་ཨ་ལུ་སློབ་ཕྲུག་ཅིག་ཏེ་ནཱ་འོང་སྟེ་གིས་སྦེ་ཏེ་གནས་སྐབས་འཆར་གཞི་བསམ་འཆར་ཏེ་འཕྲུལ་རིག་དང་འབྲེལ་བའི་གི་གནས་སྐབས་འདྲ་མི་འདྲ་སྣ་ཚོགས་ཏེ་ལེ་ཤ་ཡོད་དེ་གིས་སྦེ་ནཱ་ལུ་ཏེ་ཁོ་གི་མོ་བཏབ་ཀྱི་ཏེ་ཅ་ལ་ཅིག་བཟོ་དགོ་པས་ཟེར་ནཱ་འདི་འོང་སྟེ་འབད་བ་ཅིན་ཏེ་ང་བཅས་དང་གཅིག་ཁར་ང་བཅས་ཏེ་ནཱ་ལུ་འཆར་གཞི་ལེ་ཤ་བརྩམས་ཏེ་ཡོད། ད་ལྟོ་འབད་བ་ཅིན་ད་ལྟོ་གི་རིང་ལུ་འབད་བ་ཅིན་ཏེ་ང་བཅས་ནཱ་ལུ་ལཱ་འབད་མི་གི་ལས་རོགསཔ་ཏེ་ག་དང་གཅིག་ཁར་འབྲེལ་བ་འཐབ་སྟེ་འབད་ཞུ་རུང་བཏུབ་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་སྦེ་ད་ང་བཅས་ནཱ་ལས་ཕར་ལུ་ལས་རིམ་བརྩམས་ཏེ་འགྱོ་བའི་གི་སྐབས་ལུ་ཏེ་ང་བཅས་ཀྱིས་འཆར་གཞི་བརྩམས་ཏེ་གིས་སྦེ་ད་ཨ་ལུ་བུ་ཚུ་སློབ་ཕྲུག་དཔེ་ཆ་ལྟ་བའི་གི་ཨ་ལུ་ཚུ་ལུ་འབད་བ་ཅིན་ཏེ་ང་བཅས་ཀྱིས་འཆར་གཞི་སོ་སོ་སྦེ་ཁོང་ལུ་ཏེ་ང་བཅས་ཀྱིས་མེམ་བར་ཤིབ་ཟེར་ལགས། དེ་ལས་དེ་མེན་པར་སྦེ་ང་བཅས་ཀྱིས་ཏེ་སྤྱིར་བཏང་སྒེར་གྱི་མི་འབད་རུང་དེ་ལས་སྒེར་སྡེ་ལུ་ལཱ་འབད་མི་གི་མི་འབད་རུང་གཞུང་གཡོགཔ་ཅིག་འབད་རུང་ཏེ་ང་བཅས་ཀྱི་སློབ་གྲྭ་ནང་ལུ་དཔེ་ཆ་སྟོན་མི་གི་སློབ་སྟོན་པ་འབད་རུང་ཏེ་ག་ར་ནཱ་ལུ་འཆར་གཞི་གནས་སྐབས་འདྲ་མི་འདྲ་སྣ་ཚོགས་འཕྲུལ་རིག་དང་འབྲེལ་བའི་ཡོད་པ་ཅིན་ཏེ་ང་བཅས་ནཱ་ལུ་འོང་སྟེ་གིས་སྦེ་མོ་བཏབ་ང་བཅས་ནཱ་གི་ཅ་ཆས་ཆུང་ཀུ་ལས་འགོ་བཙུགས་ཏེ་གིས་སྦེ་མི་ཤིན་ཏེ་སྦོམ་ཚུན་ཚོད་ལག་ལེན་འཐབ་སྟེ་གིས་སྦེ་ཏེ་བཟོ་ནི་གི་ལས་རིམ་ང་བཅས་ཀྱིས་བརྩམས་ཏེ་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ད་བཅུད་འདི་གཙོ་བོ་ར་ལུ་ང་བཅས་ཀྱི་ཨ་ལུ་བུ་ཚུ་ལུ་འབད་བ་ཅིན་ཏེ་ཁོང་ཁོ་ར་གི་ང་བཅས་ཀྱི་ཡུཐ་མེམ་བར་ཤིབ་ཟེར་ལགས། སི་ཊུ་ཌེནཊ་མེམ་བར་ཤིབ། པ་རའི་ཝེཊ་གི་སྒེར་སྡེ་གི་མེམ་བར་ཤིབ། ད་ཨ་ནི་བཟུམ་སྦེ་ཏེ་ལོ་9ལས་འགོ་བཙུགས་ཏེ་གིས་སྦེ་10ཚུན་ཚོད་ཀྱི་བར་ན་ལུ་ང་བཅས་ཀྱིས་མེམ་བར་ཤིབ་པི་ལཱན་ཅིག་ཨོ་ཕར་འབད་དེ་གིས་སྦེ་ཏེ་ག་ར་ནཱ་འོང་སྟེ་གིས་སྦེ་ང་བཅས་ལེབ་འདི་ནང་ལུ་མི་ཤིན་རྣམ་པ་སྣ་ཚོགས་ག་ར་ལག་ལེན་འཐབ་ནི་གི་ཏེ་དེ་ཁར་ལུ་བཟོ་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་ཕེབ་ལེབ་ཟེར་མི་འདི་ཡང་མི་ཚུ་གིས་གློག་རིག་དང་འཕྲུལ་ཆས་ཚུ་ལག་ལེན་འཐབ་སྟེ་ཡིབ་ཅིག་འཕྲུལ་ཆས་ག་ཅི་ཨིན་རུང་ཐོབ་ཚུགས་པའི་འཕྲུལ་རིག་ཁང་ཅིག་ལུ་གོཝ་ཨིནམ་ད་འཕྲུལ་རིག་ཁང་འདི་ཡང་འགོ་དང་པ་ར་ཡུ་ཨེསི་ལུ་ཡོད་པའི་Massachusetts Institute of Technology ཟེར་མི་འཕྲུལ་རིག་སྤེལ་ཁང་གིས་གཞི་བཙུགས་འབད་ནུག། ཏེ་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་འདི་འཛམ་གླིང་ནང་ལུ་ཡུ་ཨེསི་གི་ཕྱི་ཁར་དམིགས་བསལ་གྱི་འཕྲུལ་རིག་ཁང་གཉིས་པ་ཨིནམ་ད་ད་རེས་འཕྲུལ་རིག་ཁང་འདི་ནང་དེང་སང་གློག་རིག་གི་མཐུན་རྐྱེན་ཚུ་བཙུགས་ཏེ་ཡོདཔ་ཨིན་མས། ཏེ་འབྲུག་ལུ་འཕྲུལ་རིག་མཐུན་འབྲེལ་ལམ་ལུགས་འདི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཨིན་མི་རྒྱལ་ཁབ་ནང་གསར་ཐོན་གྱི་གནད་དོན་ཚུ་ཡང་ཡར་དྲག་གཏང་ནི་གི་དགོངས་པ་དང་འཁྲིལ་ཏེ་གཞི་བཙུགས་འབད་ཡོདཔ་ཨིན་མས། ཏེ་འཕྲུལ་རིག་ཁང་འདི་ཡང་འབྲུག་མི་སེར་རྒྱུ་ནོར་གཞི་བཟུང་དང་རྒྱལ་འཛིན་སི་ཊེམ་ཤེས་ཡོན་ཚོགས་སྡེ་དེ་ལས་མ་ས་ཅུ་སེཊ་འཕྲུལ་རིག་སྤེལ་ཁང་ནང་ཡོད་པའི་བིཊསི་དང་ཨེ་ཊོམ་གྱི་ལྟེ་བ་མཉམ་འབྲེལ་འབད་དེ་རྐྱབ་ཡོདཔ་ཨིན་མས། ད་ནང་ན་ལུ་ཏེ་ད་ཅི་ཞུ་དོ་བཟུམ་སྦེ་ལགས་ང་བཅས་ཀྱི་སུ་པར་ཕེབ་ལེབ་འབད་ནི་འདི་གིས་ཏེ་ང་བཅས་ཆེ་ར་བ་ཏེ་བཟོ་སྒྲིག་ཁང་འདི་ཆེ་ར་བ་འབད་ནི་འདི་གིས་ཏེ་ང་བཅས་ཀྱི་ནང་ལུ་འཕྲུལ་རིག་རྣམ་པ་སྣ་ཚོགས་ཆུང་ཀུ་ལས་འགོ་བཙུགས་ཏེ་གིས་སྦེ་དཔེ་འབད་བ་ཅིན་ད་ཆུང་ཀུ་ནང་ཆུང་ཤོས་ང་བཅས་ཀྱི་ད་ལྟོ་ང་བཅས་ཀྱི་གློག་ལམ་ཐབ་ལགས་ཨ་ནི་པི་སི་བི་འདི་གློག་ལམ་པར་འདེབས་ཟེར་ད་རྫོང་ཁ་ནང་འབད་བ་ཅིན་ད་དེ་སྦེ་སླབ་ཨིན་པས་ལགས། ཨ་ནི་འབདཝ་ད་ལུ་ང་བཅས་པི་སི་བི་འདི་འབད་བ་ཅིན་ང་བཅས་ལས་འགུལ་འཕྲུལ་རིག་དང་འབྲེལ་བའི་གི་ལས་འགུལ་ག་ཅི་ར་འབད་དེ་ར་འབད་ས་ཅི་རུང་ཏེ་ང་བཅས་ཀྱི་ད་ང་བཅས་ཀྱི་གཟུགས་འབད་བ་ཅིན་མི་གི་གཟུགས་ནང་ལུ་འབད་བ་ཅིན་ལེབ་བཟུམ་ཅིག་ཨིན་མས་ལགས། ཨ་ནི་པི་སི་བི་བོཌ་འདི་ལགས། ད་ཨ་ནི་འདི་ང་བཅས་ཀྱི་ལས་འགུལ་ག་ཅི་ནང་ར་འབད་ས་ཅི་རུང་འདི་དགོ་པས་ལགས། དགོཔ་ད་ལུ་ད་ལྟོ་ཚུན་ཚོད་ཀྱི་རིང་ལུ་ང་བཅས་ཀྱིས་ཡང་ཅིན་རྒྱ་གར་ལས་འབད་རུང་ཡང་ཅིན་རྒྱ་མི་ལས་འབད་རུང་ང་བཅས་ཀྱིས་ནང་འདྲེན་འབད་དེ་གིས་སྦེ་ལག་ལེན་འཐབ་སྟེ་འདུག་ལགས། ད་ད་རེས་ནངས་པ་ད་རེས་ལས་ང་བཅས་ཀྱིས་ཏེ་ནཱ་ལུ་ལེབ་འདི་གཞི་བཙུགས་འབད་ཡོད་པའི་མཐའ་མ་ལུ་ནཱ་ལས་ཕར་ད་འདི་ཏེ་ང་བཅས་ཀྱིས་འདི་ཚུ་པི་སི་བི་ལས་འགོ་བཙུགས་ཀྱི་བཟོ་ནི་གི་ཅ་ཆས་ཅ་ལ་རྣམ་པ་སྣ་ཚོགས་ནཱ་ལུ་ཡོད། མེ་ཤིན་གྱི་ཐད་ཁ་ལས་འབད་ས་ཅི་རུང་ང་བཅས་ཀྱིས་ཏེ་པི་སི་བི་ང་བཅས་ཀྱིས་ཌི་ཛའིན་འབད་དེ་གིས་སྦེ་སྨོ་ལགས། ང་བཅས་ཀྱིས་འཆར་གཞི་བརྩམས་ཏེ་གིས་སྦེ་ཏེ་སྒྲིག་ཁ་རྐྱབ་ནི་གི་དེ་ལས་ང་བཅས་ཀྱིས་དེ་བརྟག་དཔྱད་འབད་ནི་གི་ཕེབ་རི་ཀེ་ཤཱན་དང་ཊེསི་ཊིང་འདི་ཚུ་ག་ར་ནཱ་ལུ་ཡོད། འཕྲུལ་རིག་ཁང་འདི་གིས་ཐབས་ལམ་ཚུ་སྟོན་ནི་གི་དོན་ལས་སློབ་རིག་དང་གཞུང་དེ་ལས་བཟོ་གྲྭ་འཕྲུལ་ཁང་ཚུ་གི་བར་ན་མཉམ་འབྲེལ་འགོ་བཙུགས་ཚུགས་ནི་ཨིན་མས། ཏེ་ད་རེས་ཁོང་གི་ཁ་ཐུག་ལས་ཌོརོནསི་དང་གློག་མེ་ལས་བརྟེན་པའི་སྣུམ་འཁོར་ཆུང་བ་དེ་ལས་ཆུའི་འཛིན་སྐྱོང་གི་དོན་ལས་འཕྲུལ་ཆས་ཚུ་བཟོ་ནི་གི་ལས་འགུལ་ཚུ་འབད་བའི་བསྒང་ར་འདུག། ཏེ་ད་རེས་ཀྱི་འཕྲུལ་རིག་ཁང་འདི་གིས་ཁྱད་རིག་གི་མི་ཚུ་གི་དོན་ལས་རྐྱངམ་ཅིག་མེན་པར་ཐབས་དང་གནས་སྐབས་བཏོན་དགོ་མནོ་མི་ཆ་མཉམ་གྱི་དོན་ལུ་ཨིན་མས། ཏེ་ལས་འགུལ་འདི་གི་དོན་ལུ་མ་དངུལ་རྒྱབ་སྐྱོར་འདི་ངོ་མ་ར་ཡུ་ཨེསི་གི་རྒྱལ་ས་ཝ་ཤིང་ཊོན་ཌི་སི་ལུ་ཡོད་པའི་འབྲུག་གཞི་ཚོགས་ཅིག་འདི་ཡུ་ཨེསི་མངའ་སྡེ་ལས་ཁུངས་ཀྱིས་འབད་དེ་ཡོདཔ་ད་མ་དངུལ་མཉམ་འབྲེལ་འདི་འབྲུག་མི་སེར་རྒྱུ་ནོར་གཞི་བཟུང་གིས་འབད་དེ་འདུག། ལགས་སོ། ད་ད་ལྟོ་ང་བཅས་ར་ནཱ་ད་3D པི་རིན་ཊར་གྱི་སྐོར་ལས་ཅིག་མདོར་བསྡུས་ཅིག་ཞུ་དགོ་པས་ཞུ་ནི་ལགས། ད་དཔྱེ་བཟུམ་ཅིག་འབད་བ་ཅིན་ད་རང་གིས་ང་བཅས་ར་ཏེ་བཟོ་བཀོད་འདི་ཚུ་བཟོ་རྣམ་འདི་ཚུ་ག་ཅི་བཟུམ་དགོ་ནི་ཨིན་ན་ག་ར་ད་རིས་ཏེ་ཁོང་ནཱ་3D་པི་རིན་ཊར་གྱི་ད་ང་བཅས་ར་3D་པར་སྐྲུན་གྱི་ནང་ལུ་སྦེ་ཆ་ཅིག་ད་འཕྲུལ་རིག་གི་ཐོག་ལས་སྦེ་འདི་ཚུ་ག་ར་པར་སྐྲུན་འབད་ཚུགསཔ་ཨིན་མས་ཟེར་ཞུ་ནི་ལགས། ད་དཔྱེ་བཟུམ་ཅིག་འབད་བ་ཅིན་ད་རིས་ཁོ་ར་ང་བཅས་ར་གི་སངས་རྒྱས་ཀྱི་ད་སྐུ་འདྲ་ཅིག་ད་འདི་ནང་ལུ་ང་བཅས་ཀྱིས་ད་པར་སྐྲུན་འབད་ནི་ཨིན་ཟེར་བ་ཅིན་འདི་ཚུ་ག་ར་ཁོང་གིས་ད་ང་བཅས་ར་ད་ནཱ་ལེབ་ཊོབ་ནང་ལུ་བཙུགས་ཏེ་གིས་སྦེ་འདི་ནང་ལུ་ཁོང་གིས་བཟོ་བཀོད་དང་བཟོ་རྣམ་འདི་ཚུ་ག་ར་བཟོ་སྟེ་གིས་སྦེ་དེ་ལས་ཁོང་གིས་ནཱ་ལས་སྦེ་ཏེ་ག་ར་ཨ་ཕི་ཏེ་ང་བཅས་ར་འཕྲུལ་ཆས་འདི་གིས་སྦེ་དེ་སྦེ་བཟོཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་མོ་གི་ཁ་ཐུག་ལས་ད་ང་བཅས་ར་ནཱ་ལུ་ཏེ་འགྲེམས་སྟོན་ཅིག་འབད་དེ་གིས་སྦེ་འདི་ཚུ་ག་དེ་སྦེ་བཟོཝ་ཨིན་ན་ཏེ་སྟོན་འོང་ཟེར་ཞུ་ནི་ལགས། ལགས། ད་ཨ་ནི་མོ་ཌེལ་ཅིག་འདུག་སྨོ་ལགས། སོ་ཨི་དར་ང་བཅས་ཨ་ནི་ཌི་ཛའིན་འབད་རུང་བཏུབ་ཡ་ཨིན་ཊར་ནེཊ་ནང་ལས་ཌའུན་ལོཌ་འབད་རུང་བཏུབ་པས་ལགས། སོ་ཨ་ནི་འདི་ང་གིས་ཨིན་ཊར་ནེཊ་ནང་ལས་ཌའུན་ལོཌ་འབད་འབདཝ་ཨིན། དེ་ལས་ཨ་ནི་མོ་ཌེལ་འདི་འབག་སྦེ་སི་ལའི་སར་སོཕཊ་ཝེར་ཅིག་ནང་བཙུགས་སྦེ་དེ་ལས་ཨ་ནི་སི་ལའི་སར་གྱི་སི་ལའི་སེས་ཐིན་ནང་ཀཊ་འབད་འོང་པ་ལགས། སོ་སི་ལའི་སེས་ཐིན་ནང་ཀཊ་འབད་སྦེ་དེ་ལས་ཨ་ནི་ཌེ་ཊ་འདི་SD་ཀཱཌ་ཅིག་ནང་འབག་སྦེ་3D་པི་རིན་ཊར་ནང་བཙུགས་སྦེ་དེ་ལས་3D་པི་རིན་ཊར་གྱིས་ཨ་ནི་ཌེ་ཊ་འདི་ལྷབ་སྦེ་པ་ལཱསི་ཊིཀ་འདི་བཞུ་ཡི་བཞུ་ཡི་ར་བཀལ་འོང་པ་ལགས། ག་ཏེ་བཀལ་ན། སོ་ནཱ་ཨ་ནི་སོཕཊ་ཝེར་ནང་བལྟ་བ་ཅིན་ག་དེ་སྦེ་བཟོ་འོང་ག་ཨ་ནི་ག་ར་མཐོང་པ་ལགས། སོ་ཨ་ནི་མར་ལས་ཡར་ག་དེ་སྦེ་བཞུ་སྦེ་བཟོ་ནི་ན་ཨ་ནི་ག་ར་ནཱ་ལས་བཟོ་བཏུབ་ལགས། སོ་མ་ཊི་རི་ཡལ་ག་ཅི་ཡུཛ་འབད་བཏུབ་ག་དེ་ལས་ཊའིམ་ག་དེམ་ཅིག་ཐེབས་འོང་ག་དེ་ལས་ནང་ན་ཨིན་ཕིལ་ག་དེམ་ཅིག་བཟོ་ནི་ན་ཨ་ནི་ག་ར་ནཱ་ལས་ཀོན་ཊོལ་འབད་བཏུབ་པ་ལགས། སོ་ཨ་ནི་ཌེ་ཊ་འདི་ཀམ་པིའུ་ཊར་ནང་བཟོ་སྦེ་དེ་ལས་ནཱ་འབདཝ་ད་ཨ་ནི་སྦེ་བཞུ་སྦེ་བཟོ་འོང་ལགས། ཨ་ནི་ཅིག་བཟོ་ནི་གི་དོན་ལུ་དུས་ཚོད་ག་དེམ་ཅིག་འགོར་འོང་ལགས། ཨ་ནི་བཟོ་ནི་དོན་ལུ་20ཨ་ཝརསི་དེ་ཅིག་ཐེབས་པས་ལགས། ག་ཅི་ཟེར་ན་གནམ་མེད་ས་མེད་ཌི་ཊེལ་འདུག་པ་ལགས། སོ་ཨ་ནི་ལེ་ཡར་ཧའི་ཊི་ཆུང་ཀུ་བཟོ་ཨིན་ཕིལ་ཡང་ཨ་ཙི་མངམ་བཙུགས་སྦེ་དེ་ལས་སི་ཊོང་འགྱོ་འོང་པ་ལགས། སོ་ཨ་ནི་འབད་ནི་དེ་གིས་གནམ་མེད་ས་མེད་ཐེབས་པས། ག་ཅི་ཟེར་ན་ཨ་ཙི་ཌི་ཊེལ་བཟོ་ནི་གི་དོན་ལུ། བཊ་གནམ་མེད་ས་མེད་ཌི་ཊེལ་མ་དགོ་ད་མགྱོགས་པ་དགོ་པ་ཅིན་ང་བཅས་ལེ་ཡར་ཧའི་ཊི་ཨ་ཙི་སྦོམ་བཟོ་བཏུབ་པ་ལགས་ཨ་ནི་སོཕཊ་ཝེར་ནང་། ལགས་སོ། ད་ང་བཅས་ཀྱིས་ད་འདི་ནང་ལུ་འཕྲུལ་ཆས་ངོ་མ་ཅིག་ཨ་ནི་མེད་པ་ལགས། ང་བཅས་ཀྱིས་ད་3D་པར་སྐྲུན་འབད་མི་འདི་ལགས། ད་འདི་ནང་ལུ་ཁོང་གིས་ག་དེ་སྦེ་པར་སྐྲུན་འབད་དོ་ག་རང་གི་བཟོ་བཀོད་དང་འཁྲིལ་ཏེ་གིས་སྦེ་བཟོ་རྣམ་དང་འཁྲིལ་ཏེ་གིས་སྦེ་ག་དེ་སྦེ་བཟོ་དོ་ག་འདི་ཚུ་ག་ར་མོ་གིས་སྟོན་འོང་ཟེར་ཞུ་ནི་ལགས། ཚར་ཅིག་ང་བཅས་མར་འགྱོ་སྦེ་བལྟ་གེ་ལགས། ལགས་སོ། ཨ་ནི་ག་དེ་སྦེ་ཝརཀ་འབདཝ་སྨོ་ཟེར་བ་ཅིན་ད་ཅི་ང་བཅས་ཌེ་ཊ་བཟོ་མི་འདི་ཨ་ནི་SD་ཀཱཌ་ནང་འབག་སྦེ་ནཱ་བཙུགས་འོང་ལགས། སོ་SD་ཀཱཌ་ནང་གི་ལྷབ་སྦེ་དེ་ལས་ནཱ་ཨ་ནི་པ་ལཱསི་ཊིཀ་འདི་ནཱ་ཡོད་པ་ལགས། སོ་ཨ་ནི་འདི་ནཱ་ལས་འགྱོ་སྦེ་བཞུ་ཡི་བཞུ་ཡི་ར་ག་ཏེ་བཀལ་ན་དེ་ལས་ཨ་ནི་མར་ལས་ཡར་སྦེ་བཟོ་འོང་ལགས། སོ་ཨ་ནི་རྩིགཔ་ཅིག་རྩིགཔ་ཅིག་ར་རྫོང་ཁ་ནང་འབད་བ་ཅིན་ད་ཨིང་ལིཤ་འབད་བ་ཅིན་ལེ་ཡར་བའི་ལེ་ཡར་ཟེར་སླབ་འོང་པ་ལགས། སོ་ཨ་ནི་སྦེ་བཟོ་ཡི་བཟོ་ཡི་ར་ཨ་ནི་སྦེ་བཟོ་འོང་ལགས་པོརོ་ཌགསི་ཚུ། སོ་ཕོར་ཨེག་ཛེམཔལ་ཨ་ནི་ཡོད་པ་ཅིན་ང་གིས་ཨ་ནི་ཌའི་ནོ་སོར་ཅིག་བཟོ་ཡི་པ་ལགས། སོ་ཨ་ནི་འདི་4ཨ་ཝརསི་ཐེབས་པས་པ་ལགས། སོ་གྷན་ཊ་འདི་4 དེ་ཅིག། དེན་ཨ་ནི་སངས་རྒྱས་འདི་ད་ཅི་སླབ་དོ་བཟུམ་སྦེ་20ཨ་ཝརསི་དེ་ཅིག་ཐེབས་པས། སོ་ཨ་ནི་ཨ་ནཱ་ཨ་ནི་ཌེ་ཊ་འདི་ཚུ་ཨ་ནཱ་ཡང་མཐོང་ལགས། ད་ཅི་ཀམ་པིའུ་ཊར་ནང་མཐོང་དོ་བཟུམ་སྦེ་ནཱ་མཐོང་ལགས། ཨ་ནི་ཊའིམ་ག་དེམ་ཅིག་ལེཕཊ་ཡོད་ག་ཨ་ནི་ཚུ་ལགས། སོ་ཨ་ནི་ད་གཞན་ཕྱི་ཁ་ལས་མི་ག་འོང་སྟེ་འབད་ད་ཚུ་རང་གིས་ག་ཅི་བཟུམ་བཟོ་ནི་ཟེར་ནཱ་འོང་སྦེ་བཟོ་བཀོད་ཅིག་ནཱ་ལུ་ཅིག་ཏེ་དེ་ལས་ནཱ་བཟོ་ནི་ར་ཨིན་མས་སྨོ་ལགས་མ་པ། ཨིན་ལགས། སོ་ཌི་ཛའིན་ཕའིལ་ཟེར་བ་ཅིན་ང་བཅས་ནཱ་པི་རིནཊ་འབད་ཚུགས་ལགས། སོ་ཨ་ནི་བཊ་མེ་ཊི་རི་ཡལ་འདི་པ་ལཱསི་ཊིཀ་ཨིན། ཨ་ནི་ལི་མི་ཊེ་ཤཱན་ཅིག་འདི་ལགས། བཊ་ནེགསི་ཊའིམ་ང་བཅས་སོ་སོ་པོ་སི་བི་ལི་ཊིསི་ཨེགསི་པི་ལོར་འབད་དོ་པ་ལགས། སོ་མེ་ཊལ་གྱི་3D་པི་རིནཊ་འབད་ནི་དེ་ལས་ཀི་ལེ་དང་སི་མེནཊ་ཨ་ནི་ཚུ་ག་ར་གི་ད་ཅི་3D་པི་རིན་ཊིང་འབད་ནི་གི་ང་བཅས་ཨ་ནི་ཚུ་ག་ར་ཨེགསི་པི་ལོར་འབད་དོ་ལགས་ནཱ། ད་ལྟོ་གི་འབད་བ་ཅིན་ད་ག་ཅི་གི་རྐྱངམ་ཅིག་འབད་ཚུགས་སྨོ་ལགས། མེ་ཊི་རི་ཡལ་ད་ལྟོ་འབད་བ་ཅིན་པ་ལཱསི་ཊིཀ་རྐྱངམ་ཅིག་ཡོད་དོ་ཨིན་ན། ཡེས་ལགས། སོ་ཨ་ནི་མེ་ཤིན་འདི་ནང་པ་ལཱསི་ཊིཀ་རྐྱངམ་ཅིག་འབད་བཏུབ་ལགས་ད་ལྟོ། ཨ་ཕི་འདི་ནང་འབད་བ་ཅིན་རེ་ཛིན་ཨིན་པ་ལགས། སོ་ཨ་ཙི་མངམ་ས་ཏ་ཡོད་པ། བཊ་ད་ལྟོ་འདི་ཨ་ནི་རྐྱངམ་ཅིག་ཨིན་ལགས་ནཱ་འབད་ཚུགས་མི་འདི། བཊ་ནཱ་ནཱ་ཟེར་ཏེ་ང་བཅས་མངམ་རི་སརཆ་འབད་སྦེ་སོ་སོ་མེ་ཊི་རི་ཡལ་གྱིས་པི་རིནཊ་འབད་ཚུགས་ནི་མས་ལགས། ལགས་སོ། ད་ད་རིས་ཅིག་ད་རིས་ང་བཅས་ར་ནཱ་ཏེ་སུ་པར་ཕེབ་ལེབ་ནང་ལུ་ད་ཕྱོགས་བསྒྱུར་གྱི་འཕྲུལ་རིག་ཁང་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ཤོབ་བོཊ་ཟེར་ཏེ་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། དེ་གི་ལཱ་ག་ཅི་འབདཝ་སྨོ་ཟེར་བ་ཅིན་གཙོ་བོ་ར་ད་ང་བཅས་ར་ཏེ་མ་པ་ད་རིས་ང་བཅས་ར་ནཱ་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་མང་ཤོས་ཅིག་གིས་ད་ལག་པ་གིས་སྦེ་ང་བཅས་ར་ཏེ་པ་ཏྲ་འདི་ཚུ་ཏེ་དེ་སྦེ་རྐྱབ་སྦེ་འབདཝ་ད་ལུ་དུས་ཚོད་གནམ་མེད་ས་མེད་འགོར། ད་ཨ་ནི་སྦེ་འབདཝ་མས་ལགས། ད་རིས་ད་ཤོབ་བོཊ་གིས་ད་ང་བཅས་ར་འཕྲུལ་ཆས་ཀྱི་ཐོག་ལས་སྦེ་འདི་ཚུ་ག་ར་ང་བཅས་གློག་རིག་ཡོངས་འབྲེལ་ཀམ་པིའུ་ཊར་ནང་ལུ་བཙུགས་ཏེ་གིས་སྦེ་ད་དེ་གིས་སྦེ་དེ་ལས་ང་བཅས་ར་བཟོ་བཀོད་འདི་ཚུ་བཟོ་རྣམ་འདི་ཚུ་ང་བཅས་ཀྱིས་ག་ཅི་བཟུམ་དགོ་དེ་གིས་སྦེ་ཟེར་རུང་ག་ར་དེ་གིས་ལཱ་འབད་དེ་གིས་སྦེ་ཏེ་འདི་ཚུ་དེ་སྦེ་འབདཝ་ཨིན་མས་ཟེར་ཞུ་ནི་ལགས། ད་འཕྲུལ་ཆས་འདི་གི་མིང་འདི་ཤོབ་བོཊ་ཟེར་སླབ་ཨིན་ལགས། ཨ་ནི་འདི་ཀམ་པིའུ་ཊར་CNC་ཟེར་ང་བཅས་ཀྱི་གློག་རིག་གི་ཐོག་ལས་སྦེ་ཅ་ཆས་ཤིང་དང་དེ་ལས་ཤིང་གི་བོཌ་ཨ་ལུ་མི་ནི་ཡམ་ཕོམསི་ལ་སོགས་པ་ཚུ་ག་ར་བཏོག་ནི་དེ་ལས་རི་མོཊ་འབྲི་ནི་པ་ཏྲ་བརྐོ་ནི་ཚུ་ག་ར་འབད་བཏུབ་ལགས། ད་ང་བཅས་ཀྱིས་འདི་ག་དེ་འབདཝ་སྨོ་ཟེར་བ་ཅིན་ང་བཅས་ཀྱི་བཟོ་རྣམ་དང་བཟོ་བཀོད་ཚུ་ང་བཅས་ར་གི་ཀམ་པིའུ་ཊར་ནང་པར་འབྲི་ཞིནམ་ལས་སྦེ་ཌི་ཛའིན་ཚུ་ག་ར་ང་བཅས་ཀྱིས་གློག་རིག་ཀམ་པིའུ་ཊར་ནང་བཙུགས་ཞིནམ་ལས་དེ་ལས་ཊུལ་པཱཐ་ཚུ་ག་ར་ཇེ་ནེ་རེཊ་འབད་སྦེ་དེ་ལས་ཡར་ལས་མར་སྦེ་ཀམ་པིའུ་ཊར་གྱིས་སྦེ་མེ་ཤིན་ལུ་ཨིནསི་ཊྲགཊ་འབད་སྦེ་དེ་ལས་མེ་ཤིན་གྱིས་སྦེ་བཏོག་པས། དེ་ནང་ལུ་བཟོ་རྣམ་དང་བཟོ་བཀོད་ཚུ་ ཏེ་པ་ཏྲ་ལས་འགོ་བཙུགས་ག་ར་འབད་བཏུབ་ཟེར་ཞུ་ནི། དུས་ཚོད་འབད་བ་ཅིན་ག་དེ་སྦེ་འགོར་དོ་ལགས། འདི་མགྱོགས་པ་སྦེ་འབད་ཚུགས་ག་ཡང་དུས་ཚོད་ཨ་ཙི་མངམ་འགོར་བས་ག་ག་དེ་སྦེ་ཨིན་ལགས། སྤྱིར་བཏང་དུས་ཚོད་འདི་རང་སོ་སོ་གི་ཨ་ནི་ཌི་ཛའིན་དང་འཁྲིལ་ཏེ་གིས་སྦེ་འགྱོ་འོང་ལགས། ད་མངམ་སྦེ་བཏོག་ནི་ཡོད་པ་ཅིན་དུས་ཚོད་མངམ་སྦེ་ཏེག་འབད་འོང་ལགས། དེ་འབདཝ་ད་ལུ་སྤྱིར་བཏང་ང་བཅས་ར་གི་ལགཔ་གིས་བཏོག་ནི་དང་དེ་ལས་དེ་བཟུམ་མའི་གི་མེ་ནུ་ཨལ་མེ་ཤིན་འཕྲུལ་ཆས་ཚུ་གི་ཚུ་དང་ཕྱདཔ་ད་འདི་ཧ་ལམ་ཅིག་གིས་མགྱོགས་དྲགས་ཡོད་ཟེར་ཞུ་ནི། ད་ཨ་ནི་འཕྲུལ་ཆས་ཀྱི་ཐོག་ཅིག་ད་ག་ཅི་བཟོ་ནི་ཨིན། ད་འཕྲུལ་ཆས་ག་ནི་ཅིག་དེ་ལས་ག་དེ་སྦེ་བཟོ་ཡི་ན་ཅིག་ག་ར། དང་པ་ར་ཨ་ནི་འཕྲུལ་ཆས་ཀྱིས་འདི་ག་དེ་སྦེ་བཟོཝ་སྨོ་ཟེར་བ་ཅིན་ལགས། དང་པ་ར་ང་བཅས་ཀྱི་ད་ལྟོ་ཕར་གྱི་མེ་ཤིན་སྦོམ་ཚུ་ཡོད་པ་ལགས། ཛོན་མེ་ཤིན་སླབ་མི་དེ་ལས་ཝའི་ཡར་ཨི་ཌི་ཨེམ་སླབ་མི་ཀྲོ་ཊེག་སི་ཨེན་སི་ཟེར་མེ་ཤིན་སྦོམ་ཡོད་པ་ལགས་ང་བཅས་ཀྱི་ནང་ལུ། ཏེ་ཁོ་གིས་སྦེ་ཨ་ནི་ང་བཅས་ཀྱི་ཨ་ནི་ལྕགས་ཀྱི་ཐོག་ཁ་ལུ་ལགས། ཁོ་གི་ནང་ན་ལུ་རི་མོ་བཟུམ་ཅིག་འབད་རུང་ཡང་པ་ཏྲ་བཀོད་དེ་ལགས། ང་བཅས་ར་གི་དགོ་མི་འདི་ལགས། ད་ཀབ་ཀྱི་ཤེབ་ཅིག་དགོ་པ་ཅིན་ད་ཨ་ནི་ཀབ་ཀྱི་པ་ཏྲ་འདི་ཨ་ནཱ་བཀོད་བཞག་འོང་ལགས། དེ་ལས་ཁོ་འདི་ཨ་ནི་ནང་ཟེར་བཙུགས་ཞིནམ་ལས་ལགས། དེ་ལས་ཁོ་གིས་ང་བཅས་ཀྱི་ནང་ལུ་ཊེམ་པ་རེ་ཅར་འདི་འབད་བ་ཅིན་200ལས་ཡར་ད་དགོ་ལགས། ཏེ་ཨ་ནི་འདི་ནང་ལུ་སེཊ་མ་འགྱོ་ཚུན་ཚོད་ང་བཅས་ཀོ་མེནཌ་བྱིན་ནི་མི་འོང་ལགས། ཨ་ནཱ་ལུ་འགྱོ་ཅི་ང་བཅས་ཀོ་མེནཌ་བྱིན་ཅི་ཁོ་གིས་ཨ་ནཱ་པ་ཏྲ་ག་བཟུམ་བཀོད་ཡི་ཨ་ནི་གི་ཤེབ་ནང་ལུ་སྦེ་ཐོན་འོང་པས་ལགས། ད་ཁོ་གིས་ཅ་ཆས་འདི་ག་བཟུམ་ཅིག་ལག་ལེན་འཐབ་སྨོ་ཟེར་བ་ཅིན་ནཱ་ལུ་ཨིན་མི་ད་ལྟོ་པ་ལཱསི་ཊིཀསི་ལགས། པ་ལཱསི་ཊིཀསི། དེ་ལས་ཁོ་གི་མེ་ཤིན་གཞན་མི་ལས་ཁོ་གི་ཁྱད་ཆོས་ག་བཟུམ་ཅིག་ཡོད་ག་ཟེར་བ་ཅིན་ཁོ་གིས་དུས་ཡུན་ཐུང་ཀུ་ནང་ལུ་ཁོ་གི་པྲོ་ཌག་འདི་བཏོན་ཚུགས་པས་ལགས། སོ་ཨ་ནི་འབད་ནི་འདི་གིས་ཁོ་ད་ག་ཅི་ར་གི་མཱས་པྲོ་ཌག་ཤཱན་འབད་རུང་ཨ་ནི་ཚུ་མེ་ཤིནསི་འདི་ད་དུས་ཡུན་ཐུང་ཀུ་ནང་ལུ་འབད་བ་ཅིན་ཏེ་འདི་ནང་ལུ་ལག་ལེན་འཐབ་ཚུགས་པས། ཏེ་གཉིས་པ་ཟེརཝ་ད་རི་སའི་ཀལ་ལགས། པ་ལཱསི་ཊིཀསི་འདི་ཚུ་གི་རིགས་འདི་ཚུ་གི་ང་བཅས་ཀྱིས་རི་སའི་ཀལ་འབད་ཚུགས་ཟེར་ཞུ་ནི་ཨིན་ལགས། སོ་ཨ་ནཱ་ཨིན་གོ་ལགས། རང་ཟེར། དེ་ལས་ཁོ་མི་ནིཊ་1གི་ནང་ལུ་ར་ཁོ་གི་པྲོ་ཌག་འདི་བཏོན་འོང་ལགས། ཏེ་ཊེམ་པ་རེ་ཅར་200གི་ཡར་ད་འགྱོཝ་ད་ཏེ་ཁོ་འདི་མེལཊ་འབད་འབད་ལགས། ཏེ་ཨ་ནི་ད་ཅི་ཨ་ནཱ་རི་མོ་འབྲི་ས་གི་ནང་ལུ་ཁོ་གིས་ཨ་ནི་ཕིལ་ཨཔ་རྐྱབ་སྦེ་ར་འབག་འོང་ལགས། ཁོ་གིས་མེལཊ། ཨ་ནི་ཅིག་ལགས། ད་ཨ་ནི་གི་ག་ཅི་ཟེར་བ་ཅིན་ཨ་ནི་ཚ་ཏོག་མེད་དེ་འདི་གིས་ལགས། སོ་ང་བཅས་ཨ་ནི་བཟུམ་ཅིག་ལག་ལེན་འཐབ་དགོ་ལགས། ཨ་ནི་བཏོན་ནི་གི་དོན་ལུ་ཨ་ནི་བཟུམ་ཅིག་ཐོན་པས་ལགས། ད་ཁོ་གིས་ཨ་ནི་ལྕགས་ཀྱི་ཐོག་ཁ་ལུ་ཁོ་གིས་པ་ཏྲ་ཨ་ནི་བཟུམ་བཀོད་བཞག་ནི་དེ་གིས་ཏེ་ཁོ་གིས་ཨ་ནི་ཨ་ནི་བཟུམ་ཅིག་ཐོན་པས་ཟེར་ཞུ་ནི་ལགས། ལགས་སོ། ད་ཨ་ནི་ད་རིས་ཨ་ནི་འཕྲུལ་ཆས་འདི་ག་ཅི་གི་ནང་ལུ་ལཱ་འབད་དོ་ག། ག་ཅི་ག་ཅི་ར་བཟོ་བཏུབ་ག། ཨ་ནི་ཅིག་སླབ་གནང་། ལགས་སོ་ལགས། ད་ཨ་ནི་འཕྲུལ་ཆས་ཀྱི་སྐོར་ལས་སླབ་དགོ་པ་ཅིན་ཨ་ནི་འདི་ཆུ་ལག་ལེན་འཐབ་སྟེ་གིས་སྦེ་ཅ་ཆས་མ་འདྲཝ་ལྕགས་ཀྱི་རིགས་རྡོ་གི་རིགས་ཤིང་གི་རིགས་ག་ནི་ཡང་བཏོག་བཏུབ་པའི་གི་འཕྲུལ་ཆས་ཅིག་ཨིན་ཟེར་ཞུ་ནི་ལགས། ད་འཕྲུལ་ཆས་ཨ་ནི་གིས་འདི་ད་ཅ་ཆས་གསུམ་གཅིག་གཉིས་གསུམ་དེ་ལས་བཞི་སྦེ་བརྩིས་པས་ལགས། ད་ཨ་ནི་འཕྲུལ་ཆས་ཀྱི་ཨ་ནི་ག་ར་བསྡོམས་སྦེ་ཨ་ནི་བཞི་གི་བཞི་འདི་གཅིག་ཁར་སྦེ་ལག་ལེན་འཐབ་དགོ་ཟེར་ཞུ་ནི་ལགས། ད་ང་བཅས་ཀྱི་ནཱ་ལུ་ཐོབ་སྦེ་ཡོད་པའི་གི་ཆུ་འདི་ཨ་ནི་འཕྲུལ་ཆས་ནང་ལུ་བླུགས་ཞིནམ་ལས་ཨ་ནི་འཕྲུལ་ཆས་འདི་གིས་ཆུ་བཙོག་པ་འདི་ཚུ་ག་ར་བཏོན་བཀོ་སྦེ་ཆུ་ཧིང་སངས་ས་འདི་ཨ་ནི་འཕྲུལ་ཆས་འདི་ནང་བཏངམ་ཨིན་ལགས། ད་ཨ་ནི་འཕྲུལ་ཆས་ཀྱིས་འདི་ཆུ་གི་ཊེམ་པ་རེ་ཅར་འདི་མར་ཕབ་ཞིནམ་ལས་ཆུ་གནམ་མེད་ས་མེད་ཁེམ་བཟོ་སྟེ་གིས་སྦེ་ཨ་ནི་འདི་ཧའི་པྲེ་ཤར་པམཔ་ཟེར་ཞུ་ཡི་ལགས། ཧའི་པྲེ་ཤར་པམཔ་འདི་ནང་ཆུ་ཁེམ་འདི་འདི་ནང་འགྱོ་ཞིནམ་ལས་ཧའི་པྲེ་ཤར་པམཔ་གིས་ཆུ་ཁེམ་འདི་ཨ་ཕི་འཕྲུལ་ཆས་སྦོམ་འདི་ནང་ལུ་བཏང་པའི་སྒང་ལས་ཨ་ཕ་ལས་ཆུ་ཁེམ་པྲེ་ཤར་གནམ་མེད་ས་མེད་མཐོ་དྲགས་སྦེ་བཏང་སྦེ་ཨ་ཕ་ལུ་ང་བཅས་ཀྱི་ཇེམ་དམརཔོ་ཅིག་ཡོད་པས་ལགས། ད་ཨ་ནི་ཇེམ་དམརཔོ་འདི་ཨིང་སྐད་ནང་འབད་བ་ཅིན་གར་ནེཊ་ཟེར་ཞུ་ཡི། ད་ཨ་ནི་གར་ནེཊ་འདི་ཆུ་དང་གཅིག་ཁར་སྦེ་སླ་བསྲེ་བཀོ་སྟེ་གིས་སྦེ་ད་ང་བཅས་ར་མར་ལྕགས་ཀྱི་རིགས་ག་ཅི་ར་བཏོག་དོ་ག། མར་ལུ་ཅ་ཆས་རིགས་ག་ཅི་ར་བཏོག་དོ་ག། འདི་ནང་ལུ་ཆུ་དང་གཅིག་ཁར་འདྲེས་ཏོག་འགྱོ་ཞིནམ་ལས་ཅ་ཆས་ག་ནི་ཡང་བཏོག་ཚུགས་ཟེར་ཞུ་ནི་ལགས། ད་ཨ་ནི་ཅ་ཆས་ང་བཅས་རྣམ་པ་སྣ་ཚོགས་མ་འདྲཝ་ག་བཟུམ་སྦེ་བཏོག་ཚུགས་པའི་གི་ཁྱད་ཆོས་བཟང་པོ་ཡོད་པའི་གུ་ཨ་ནི་གི་ད་ཨིང་སྐད་ནང་ཐིག་ནེསི་ཟེར་ཞུཝ་མས་པ་ལགས། ད་ཨ་ནི་ཐིག་ནེསི་འདི་འབད་བ་ཅིན་མི་ལི་མི་ཊར་ནང་འབད་བ་ཅིན་150མི་ལི་མི་ཊར་ཚུན་ཚོད་བཏོག་ནི་གི་ལྕོགས་གྲུབ་ཡོད་ཟེར་ཞུ་ནི་ལགས། འདི་ག་ར་ཆུ་གི་ཤུགས་ཚད་ཀྱིས་འབད་དེ་གིས་སྦེ་ད་ཅི་ཞུ་དོ་བཟུམ་སྦེ་ཨ་ཕི་ཇེམ་དམརཔོ་འདི་འདི་ནང་འཛུལ་ཞིནམ་ལས་རྐྱངམ་ཅིག་བཏོག་བཏུབ་ལགས། ད་ཆུ་གི་ཤུགས་ཚད་ཀྱི་ཐོག་ཁར་རྐྱངམ་ཅིག་བཏོགཔ་ཨིན་ན་ཟེར་བ་ཅིན་མེན་ལགས། འདི་ཇེམ་དམརཔོ་འདི་ཆུ་དང་གཅིག་ཁར་མ་འཛུལ་བ་ཅིན་འདི་བཏོག་པའི་གི་ལྕོགས་གྲུབ་ཡོད་ར་མེད་ཟེར་ཞུ་ནི་ལགས། ལགས་སོ། ད་ད་ལྟོ་ང་བཅས་ར་ད་རིས་ནཱ་ཏེ་སུ་པར་ཕེབ་ལེབ་ཟེར་འདི་ནང་ལུ་ང་བཅས་ར་ཕྱོགས་བསྒྱུར་གྱི་ད་འཕྲུལ་རིག་ཁང་གི་ཁ་ཐུག་ལས་སྦེ་ ཏེ་ད་རིས་ང་བཅས་ར་གློག་ཤུགས་ལས་བརྟེན་པའི་གི་ད་སྣུམ་འཁོར་ཅིག་བཟོ་སྟེ་གི་སྦེ་འདུག་ཟེར་ཞུ་ནི། ད་ང་བཅས་ར་ཨི་ལེག་ཊིག་བེ་ཧི་ཀལ་ཟེར་ཏེ་དེ་སྦེ་ར་སླབ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་བཟོ་ཡི་ག་ང་བཅས་ནཱ་ལས་མར་དྲི་ལན་ཅིག་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ད་ག་དེ་སྦེ་ལགས། ད་རིས་ཨ་ནི་ད་ང་བཅས་ར་གློག་ཤུགས་ལུ་བརྟེན་པའི་གི་ཏེ་སྣུམ་འཁོར་འདི་ག་དེ་སྦེ་བཟོ་ཡི་ག། ཅ་ཆས་འདི་ཚུ་ཡང་ཕྱི་ཁ་ལས་འབག་འོང་ཡི་ག། འདི་ཚུ་ནཱ་བཟོ་ཡི་ག། ག་དེ་སྦེ་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ང་བཅས་ར་ཤེ་ཌོ་ཨི་ཝི་ལགས་སིང་ག་པོ་རི་ཡན་ཀམ་པ་ནི་དང་ང་བཅས་ཌི་ཨེཆ་ཨའི་ཨི་ནོ་ཊེཀ་སུ་པར་ཕེབ་ལེབ་གཅིག་ཁར་བསྡོམས་སྦེ་བཟོ་བཟོཝ་ཨིན་ལགས། ལགས་ལགས། ཏེ་ཅ་ལ་འདི་ཚུ་འདི་ཕར་སིང་ག་པོར་ལས་འབག་སྦེ་ཨེ་སེམ་བཱལ་འདི་ནཱ་ང་བཅས་སུ་པར་ཕེབ་ལེབ་ཀྱི་ཊིམ་ཉིནམ་གཉིས་ནང་ཨ་ནི་ག་རི་གཉིས་འདི་ཨེ་སེམ་བཱལ་འབད་ཚར་ཚརཝ་ཨིན་ལགས། ལགས་ལགས། ད་ག་དེ་སྦེ་སྨོ་ལགས། ཅིག་ད་རིས་ང་བཅས་ར་འཕྲུལ་རྟོག་བསྐྱར་གསོ་འདི་ཚུ་ག་དེ་སྦེ་འབདཝ་སྨོ་ལགས། ད་ང་བཅས་ར་བེ་ཊི་རི་འདི་ཚུ་ཅརཇ་འབད་ནི་སླབ་མེན་པ་ལགས། ལགས། ད་རིས་ང་བཅས་ར་གློག་ཤུགས་ལས་བརྟེན་པའི་གི་སྣུམ་འཁོར་འབདཝ་ད་ལུ་འདི་ཚུ་ག་དེ་སྦེ་འབད་ཡི་ལགས། ལགས། ཏེ་ད་ལྟོ་ང་བཅས་གཞན་མི་ཨི་ལེག་ཊིག་བེ་ཧི་ཀལ་འདི་ཨ་ཙི་གཞན་མི་ཨི་ལེག་ཊིག་བེ་ཧི་ཀལ་དང་ཨ་ཙི་མི་འདྲ་ལགས། ཏེ་གཞན་མི་ཨི་ལེག་ཊིག་བེ་ཧི་ཀལ་འབད་བ་ཅིན་ལི་ཐི་ཡམ་ཨ་ཡོན་བེ་ཊི་རི་སླབ་སྦེ་ལག་ལེན་འཐབ་འོང་པ་ལགས། ལི་ཐི་ཡམ་ཨ་ཡོན་བེ་ཊི་རི་སླབ་མི་འདི་གྷན་ཊ་དྲུག་ལས་བདུན་ཚུན་ཚོད་དགོ་པས་ལགས་ཕུལ་ཅརཇ་འགྱོ་ནི་དོན་ལས། ལགས་ལགས། མ་པ་ང་བཅས་ཀྱི་ཨི་ཝི་གི་འདི་ཨལ་ཊ་ར་ཀེ་པེ་སི་ཊར་སླབ་སྦེ་ཡུཛ་འབད་བས་ལགས། ལགས། ཨ་ནི་འདི་སའིན་ཊི་ཕིག་པིརིན་སི་པལ་ཡང་ག་བ་མ་འདྲཝ་ཅིག་སྦེ་ཨ་ནི་ག་རི་འདི་མི་ནཊ་25དེ་ཅིག་ནང་ཕུལ་ཅརཇ་འགྱོ། དེ་ལས་ཌིས་ཊེནསི་འདི་ཀི་ལོ་མི་ཊར་40དེ་ཅིག་འགྱོ་ནི་ཡོད་ལགས། ལགས་ལགས། So fast charge and fast discharge སླབ་སྦེ་ཡོད་ལགས། ལགས། ད་ད་རིས་ཨ་ནི་ཨལ་ཊ་ཀེ་པེ་སི་ཊི་ལགས། ཨལ་ཊ་ཨ་ནི་ཅརཇ་འབད་ནི་གི་ཟེརཝ་ད་ལུ་མ་པ་འདི་གཙོ་བོ་ར་ང་བཅས་ར་ཏེ་ཁོང་གིས་འཕྲུལ་རྟོག་བསྐྱར་གསོ་འབད་བའི་གི་སྐབས་ལུ་ཏེ་གནམ་མེད་ས་མེད་མགྱོགས་སུ་ཅིག་སྦེ་ཏེ་ང་བཅས་ར་གིས་ཏེ་དེ་སྦེ་བསྐྱར་གསོ་འབད་ཚུགས་ནི་ཨིན་པས་ལགས། ད་ཨ་ནི་འབད་ནི་གི་འདི་ཚུ་ཏེ་ད་རིས་ཁོང་གིས་ཏེ་མགྱོགས་པ་སྦེ་ཏེ་བསྐྱར་གསོ་འབད་ཚུགས་མི་འདི་འདི་ཨིན་མས་ཟེར་ཞུ་ནི་ལགས། ད་ཅི་ད་རིས་ནཱ་བུ་གི་ཁ་ཐུག་ལས་ཏེ་ད་རིས་མ་པ་མོ་བཏབ་བཟུམ་སྦེ་ལས་འགུལ་ད་ང་བཅས་ར་ད་ལྟོ་ཅ་ཆས་འདི་ཚུ་འདི་ཕྱི་ཁ་ལས་འབག་འོང་། ད་རིས་ནཱ་ལུ་ད་ང་བཅས་ར་ཨེ་སེམ་བཱལ་ཟེར་སྨོ་ལགས། ཏེ་སྒྲིག་མཐུན་འདི་ཚུ་ག་ར་ནཱ་ལུ་བྲིས་སྦེ་དེ་སྦེ་འབད་འབདཝ་ཨིན་མས་ལགས། ད་རིས་འདི་ད་ཨ་ནེམ་ཅིག་སྦེ་བཟོ། དོ་རུང་ད་ནཱ་ལས་ཕར་ང་བཅས་ར་ནཱ་བུ་གིས་ད་ཏེ་ང་བཅས་ར་ཞིབ་འཚོལ་ཚུ་མཛད་དེ་གི་སྦེ་ཏེ་དེ་སྦེ་འབད་འགྱོ་བའི་སྒང་ལས་ད་ག་ཅི་བཟུམ་ཅིག་ལུ་བཟོ་ནི་གི་ད་མ་འོངས་པ་ལུ་འཆར་གཞི་ལས་རིམ་རེ་བརྩམས་དོ་ལགས། ལགས། ད་ང་བཅས་ར་གི་ཨ་ནི་འདི་པྲོ་ཊོ་ཊའིཔ་སླབ་སྦེ་པའི་ལོ་ཊིང་བཟུམ་ཅིག་ཨིན་ལགས། ད་ལྟོ་བཟོ་མི་འདི། ལགས། ད་མི་ནི་མམ་ཝའི་བཱལ་པྲོ་ཌགཊ་སླབ་མས་པ་ལགས་ཨ་ནི་བཟུམ་ལུ། སོ་ད་ལྟོ་འདི་ང་བཅས་ཀྱི་བེ་ཊི་རི་པེཀ་འདི་ཚུ་མོ་ཊར་འདི་ཚུ་ལེགས་ཤོམ་སྦེ་ཀལ་ཀུ་ལེཊ་མ་འབད་བར་རོཌ་ནང་ཊེསཊ་འབད་དོ་ལགས། ད་ལྟོ་ལགས། ཊེསི་ཊིང་ཕེསི་ནང་ཨིན་ལགས། ད་ལྟོ་ལམ་འགྱོ་ཚུགས་ཅིག་ཙམ་ཅིག་ལགས། དེ་ལགས། ལགས། ད་ལམ་འགྱོ་ཚུགས་ད་བེ་ཊི་རི་པེཀ་འདི་ཚུ་ཨིན་ཀི་རིསི་འབད་དགོཔ་ཨིན་ན་མོ་ཊར་གྱི་སའིཛ་ཨིན་ཀི་རིསི་འབད་དགོཔ་ཨིན་ན་ཏེ་འབྲུག་རྒྱལ་ཁབ་ཀྱི་ཊེ་རེན་འདི་ཚུ་ད་ཨ་ནི་དང་འཁྲིལ་སྦེ་བཟོ་དགོཔ་ཨིན་ལགས། ལགས། དེ་ལས་སོ་སོ་འདི་ང་བཅས་ནེགསིཊ་ཕེསི་ནང་འདི་ང་བཅས་སུ་པར་ཕེབ་ལེབ་ཀྱི་མེ་ཤིནསི་འདི་ཚུ་ཡུཛ་འབད་ལག་ལེན་འཐབ་སྦེ་ད་ཨི་ལེག་ཊིག་བེ་ཧི་ཀལ་པཱཊསི་བཟོ་ནི་གི་ཨ་ནི་ར་དེ་ཅིག་ཡོད་ལགས། ལགས་ལགས་ལགས། ད་ག་དེ་སྦེ་ཅིག་འབད་དོ་ལགས། ད་རིས་ང་བཅས་ར་གིས་མ་པ་ཅ་ཆས་འདི་ཚུ་ཕྱི་ཁ་ལས་འབག་འོང་། གཞན་ད་ཨ་ནི་བཟུམ་མའི་གི་ཅ་ཆས་འདི་ཚུ་ལགས། ཏེ་ང་བཅས་ར་སྒྲིག་ཁང་སྒྲིག་ནི་རྐྱངམ་ཅིག་མེན་པར་འབད་ཞིནམ་ལས་བཟོ་བཀོད་འདི་ཚུ་ཡང་ང་བཅས་ར་ནཱ་འབད་ཚུགས་ནི་མས་པ་ལགས། འབད་ཚུགས། འདི་ཚུ་ཡང་འབད་དོ་ག་ལགས། ག་དེ་སྦེ། འདི་ང་བཅས་འབད་ནི་གི་བསམ་འཆར་ཅིག་ཡོད་ལགས། ད་སུ་པར་ཕེབ་ལེབ་འགོ་བཙུགས་སྦེ་ཉིནམ་གཉིས་གསུམ་ཙམ་ཅིག་ཡོད་ལགས། ད་ང་བཅས་ཕརསཊ་པྲོ་ཇེཀཊ་འདི་ one of our first projects ཨ་ནི་འདི་ཨི་ལེག་ཊིག་བེ་ཧི་ཀལ་གྱི་པཱཊསི་བཟོ་ནི་གི་ཨིན་ལགས། ཅེ་སི་འབདཝ་འདྲ་སི་ཊྲག་ཅར་འབདཝ་འདྲ། ལགས། ཏེ་ང་བཅས་ཀྱི་ཊིམ་འདི་མོ་ཊར་དེ་ལས་ཌྲོན་འདི་ཚུ་ནང་རི་སརཆ་འབད་དོ་ལགས། ལགས། དེ་ལས་ཨི་ལེག་ཊོ་ནིཀསི་འདི་ཚུ་ནང་འབད་དོ་སྨོ་ལགས། ད་ཨ་ནི་ག་དེམ་ཅིག་ལྷབ་ལྷབ་མི་འདི་ད་ང་བཅས་ཀྱི་ནེགསིཊ་ཕེསི་ནང་འདི་ཨ་ནི་ག་ར་ལྷབ་ཚུགས་མི་འདི་གཅིག་ཁར་བསྡོམས་སྦེ་དེ་ལས་ཨ་ནི་ཨི་ལེག་ཊིག་བེ་ཧི་ཀལ་ནང་ལག་ལེན་འཐབ་ཚུགས་ག་མི་ཚུགས་སླབ་ཨིན། ལགས། ཨ་ནི་ཡོད། ད་ད་རིས་ཨི་ལེག་ཊིག་བེ་ཧི་ཀལ་ནང་ལུ་ཅ་ཆས་ད་ང་བཅས་ར་གི་ནཱ་ད་རིས་སུ་པར་ཕེབ་ལེབ་ནང་ལུ་ཡང་བཟོ་ཚུགས་པའི་གི་ནུས་པ་ཡོད་ག་ལགས། འདི་ཚུ་ག་དེ་སྦེ་ཡོད་ལགས། ད་ཨ་ནི་འདི་ཕུ་ལི་འདི་བཟོ་མི་ཚུགས་ལགས། ལགས། ག་ཅི་སྦེ་སླབ་ཅིན་ཕར་བེ་ཊི་རི་འདི་ཚུ་འདི་ཕྱི་རྒྱལ་ཁབ་ལས་ར་འབག་དགོ་པས་ལགས། ལགས། མ་པ་ཨ་ནི་སི་ཊྲག་ཅར་འདི་ཅིག་ལ་ལུ་བཟུམ་སྦེ་ཨ་ནི་ཅེ་སི་ལུ་སི་ཊྲག་ཅར་དེ་ལས་ཨི་ལེག་ཊོ་ནིཀསི་འདི་ཚུ་འབདན་ང་བཅས་ནཱ་བཟོ་ཚུགས་ལགས། སུ་པར་ཕེབ་ལེབ་ནང་། ལགས། མཇུག་ར་ནཱ་གི་ཁ་ཐུག་ལས་ད་རིས་འབད་ས་ང་བཅས་ར་ད་ཨི་ལེག་ཊིག་བེ་ཧི་ཀལ་ཟེར་འདི་ནང་ལུ་ང་བཅས་ར་ཏེ་གློག་ཤུགས་ལུ་བརྟེན་པའི་གི་ཏེ་བཟོ་བཟོ་བའི་གི་སྣུམ་འཁོར་ཏེ་ད་རིས་འབད་ས་ཆུང་ཀུ་ཅིག་བཟོ་ནུག། མ་འོངས་པ་ནང་ལུ་ད་ང་བཅས་ར་འདི་བཟུམ་མའི་གི་སྣུམ་འཁོར་སྦོམ་འདི་ཚུ་ཡང་ད་བཱསི་བཟུམ་འདྲཝ་འདི་ཚུ་ཡང་བཟོ་ནི་གི་འཆར་གཞི་རེ་ཏེ་གསུང་གྲོས་རེ་གནང་དོ་ག། ཏེ་ཨ་ནི་ཅིག་གསུང་གནང་ལགས། ད་ཨ་ནི་ལགས། ཨ་ནི་འདི་ཕརསཊ་ཕེསི། ཏེ་སེ་ཀེནཌ་ཕེསི་ནང་ང་བཅས་བྷུ་ཊཱན་གྱི་ནང་བཞིན་གནས་སྟངས་ད་དེ་ལས་ཊེསི་ཊིང་འདི་ཚུ་འབད་ག་དེ་སྦེ་ཚུགས་ག་ལེགས་ཤོམ་བཟོ་ཚུགས་ག། དེ་ལས་ཨི་ཝེན་ཅུ་ལི་ཨལ་ཊ་ར་ཀེ་པེ་སི་ཊར་འདི་པབ་ལིཀ་ཊཱནསི་པོརཊ་གི་དོན་ལས་གནམ་མེད་ས་མེད་ལེགས་ཤོམ་མས་པ་ལགས། ག་ཅི་སྦེ་སླབ་ཅིན་ལི་ཐི་ཡམ་ཨ་ཡོན་བེ་ཊི་རིསི་འདི་ལོ་7ལས་10ཚུན་ཚོད་ཀྱི་བར་ན་ལུ་ཨ་ནི་མེདཔ་འགྱོ་ཅེནཇ་འབད་དགོཔ་སྦེ་འདུག་པ་ལགས། ལགས། ཨལ་ཊ་ར་ཀེ་པེ་སི་ཊར་ང་བཅས་ནཱ་ཡུཛ་འབད་མི་འདི་ལོ་25དེ་ཅིག་ལག་ལེན་འཐབ་ཚུགས་པས་ལགས། ཨ་ནི་འབད་ནི་འདི་བཱསེསི་འདི་ཚུ་གནམ་མེད་ས་མེད་ཀོན་ཊི་ནུ་ཨསི་ཡུཛ་འབད་མི་པབ་ལིཀ་སིསི་ཊེམ་འདི་ཚུ་ནང་གནམ་མེད་ས་མེད་ཕི་ཟི་བཱལ་ཐོནམ་མས་ལགས། ཨ་ནི་ལགས། ཊེཀ་ནོ་ལོ་ཇི་འདི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ནཱ་ཏེ་སུ་པར་ཕེབ་ལེབ་ཟེར་ཏེ་འདི་ནང་ལུ་ཏེ་ང་བཅས་ར་ ཏེ་མཆོག་གྱུར་གྱི་ད་འཕྲུལ་རིག་ཁང་ཅིག་ཏེ་བཟོ་སྟེ་ཡོད་མི་གི་ནང་ལུ་ཏེ་ཁོང་གི་ཁ་ཐུག་ལས་འདི་ནང་ལུ་ཏེ་ང་བཅས་ར་གི་ད་རིས་འཕྲུལ་ཆས་དང་འབྲེལ་བའི་གི་ཏེ་རང་གི་རིག་པ་རེ་ཡོད་འཆར་གཞི་རེ་ཡོད་བཟོ་བཀོད་རེ་འབད་དགོ་པ་ཅིན་ཏེ་དེ་ཚུ་ད་རིས་ང་བཅས་ར་སློབ་ཕྲུག་ཨ་ལུ་འབད་རུང་འདྲ་དགེ་རྒན་ནང་ལུ་ཕྱག་ལཱ་འབད་དེ་འབད་རུང་འདྲ་ཏེ་ག་གིས་ར་འབད་དེ་འབད་རུང་ང་བཅས་ར་ཏེ་འཕྲུལ་ཆས་དང་འབྲེལ་བའི་གི་ཏེ་ཅ་ཆས་རེ་བཟོ་དགོ་པ་ཅིན་རང་གི་ཡོན་ཏན་རེ་ཡོད་རིག་པ་གསརཔ་རེ་སྟོན་དགོཔ་མནོ་བ་ཅིན་ད་རིས་ནཱ་སུ་པར་ཕེབ་ལེབ་ནང་ལུ་བྱོན་ཏེ་གིས་སྦེ་དེ་ཚུ་ག་ར་གིས་ཏེ་རང་གི་རིག་པ་སྤྱོད་དེ་གིས་སྦེ་རང་གིས་འབད་ཚུགསཔ་རང་གིས་འབད་འབད་མ་ཚུགས་པའི་དེ་ཚུ་ཁོང་ནཱ་སྡོད་མི་དེ་ཚུ་གི་ཁ་ཐུག་ལས་ཆ་རོགས་མཛད་དེ་གིས་སྦེ་ཏེ་མོ་བཏབ་ཀྱི་ལས་འགུལ་འབད་རུང་འདྲ་རང་གི་ལས་འགུལ་སྦེ་ར་འདི་ནང་ལུ་འཆར་གཞི་བརྩམས་ཏེ་གིས་སྦེ་འོང་སྟེ་གིས་སྦེ་འབད་རུང་ད་རིས་ནཱ་ཏེ་སུ་པར་ཕེབ་ལེབ་ནང་ལུ་ཏེ་བཟོ་ཚུགས་ནི་མས་ཟེར་ཞུ་ནི་ལགས། ཏེ་ད་རིས་ལས་རིམ་གཟིགས་གནང་མི་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སོ་ནམ་ཚོང་ཁང་ནང་ལག་ལེན་འཐབ་མི་ནང་ཆས་དང་ཡིག་ཚང་ཅ་ཆས་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་འགྲན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་26གི་ཉིནམ་ཆུ་ཚོད་11དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་རང་སོའི་ལུང་ཕྱོགས་ཡིག་ཚང་ནང་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.fcbl.bt ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022དང་23ལོ་ཡི་དོན་ལུ་པར་སྐྲུན་གྱི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་1ལས་འགོ་བཙུགས་ཁྲོམ་སྡེའི་ནང་འཁོད་ལུ་སྣུམ་འཁོར་བཞག་ས་འཛིན་སྐྱོང་འཐབ་ནི་དང་འཐུས་བསྡུ་ནི་འདི་MS Green Parking Services ཐིམ་ཕུག་གིས་ཐོབ་ཡོདཔ་ལས་སྣུམ་འཁོར་རྒྱུན་འགྲུལ་འཐབ་ནི་དང་འཛིན་སྐྱོང་འཐབ་ནི་ལུ་འབྲེལ་ཡོད་ཡོངས་ཀྱིས་མཉམ་འབྲེལ་སྒང་དྲགས་མཛད་གནང་ཟེར་ཞུ་བ་འབདཝ་ཨིན་པས། དེ་མ་ཚད་འབྲེལ་ཡོད་ཡོངས་ཀྱིས་སྟབས་མ་བདེཝ་མི་འབྱུང་ནིའི་དོན་ལུ་རང་སོའི་སྣུམ་འཁོར་ཚུ་ངོས་འཛིན་འབད་ཡོད་པའི་ས་ཁོངས་ནང་རྐྱངམ་ཅིག་བཞག་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁྱོལ་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022དང་23ལོ་ཡི་དོན་ལུ་སྣུམ་འཁོར་གྱི་སོར་ཐེབས་ཅ་ཆས་བཀྲམ་སྤེལ་དང་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19་དེ་ཅིག་ནང་ལུ་ཉིན་གྲངས་11་གི་རིང་འཁྱིད་ནི་ཨིནམ་ལས་འབྱོན་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚད་ཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945་གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་སྤྱི་སྐྱོན་འགོ་ནད་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་པེ་དར་ནང་གི་ཆུ་གསོ་དགོ། དུས་རྒྱུན་དུ་ཁྱེག་སྒྲོམ་གྱི་ཐིགས་པ་བསགས་ས་གི་ཧེ་གི་ནང་ལས་ཆུ་བཀོ་ནི་དང་འཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི། མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི། རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། ཐང་སྟོང་ལྕགས་ཀྱི་ལས་སྡེ་འདི་སྤུས་ཚད་ཅན་གྱི་ལྕགས་དང་སི་ཊིལ་གྱི་ཐོན་སྐྱེད་རྣམ་པ་སྣ་ཚོགས་བཟོ་སྐྲུན་འབད་དེ་ལོ་ངོ་10་ལྷག་ཙམ་སོང་ཡོད་པའི་ཁར་ལྕགས་ཀྱི་དྲ་མིག་བཟོ་སྐྲུན་འབད་མི་སྒེར་གྱི་ལས་སྡེ་དང་པ་ཨིན། ལས་སྡེ་འདི་གི་ཐོན་སྐྱེད་གཙོ་བོ་ལྕགས་ཀྱི་སྤུས་ཚད་དྲག་ཤོས་ཚུ་ལག་ལེན་འཐབ་ཐོག་ལས་ནང་འཁོད་བཟོ་སྐྲུན་འབད་བའི་ཐོན་སྐྱེད་ཚུ་ལག་ལེན་འཐབ་ནི་ལུ་གདམ་ཁ་རྐྱབ་པ་ཅིན་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་ཆུང་བ་ཚུ་གོང་འཕེལ་འགྱོ་ནི་ལུ་ཕན་ཐོགས་ཡོད་པའི་ཁར་ང་བཅས་རའི་རྒྱལ་ཡོངས་དཔལ་འབྱོར་གོང་འཕེལ་ལུ་ཡང་ཁེ་ཕན་ཡོད། བརྡ་དོན་ཁ་གསལ་གྱི་དོན་ལུ་འགྲུལ་འཕྲིན་ཨང་179666617844444གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། Kuzuzangpo, this is the English news. I'm Chonizuk Selden in the headlines. His Majesty the King visits College of Science and Technology in Phuentsholing. Hundreds of thousands of people across the country frustrated after BOB closes services for nearly 3 days. Southeast Asian member countries of WHO endorse roadmap for prevention and control of non-communicable diseases in the region. His Majesty the King visited the College of Science and Technology in Phuentsholing this morning. His Majesty is on a royal tour in the south. In an audience to the students and faculty of the college, His Majesty said that the way forward for colleges is to make the students world ready, meaning that they are competitive in the global market for a more prosperous future. While work is ongoing to create opportunities and a conducive environment in which students can excel, His Majesty emphasized that they too must work hard to enhance and diversify their own skills and credentials. While in Phuentsholing, His Majesty granted an audience to the Dzongkhag and Thromde officials and visited parts of Phuentsholing, including the Ale check post at Pasakha. His Majesty also visited the pedestrian terminal at the Phuentsholing Gate, which is scheduled to open on September 23rd. The terminal, managed by the Department of Immigration, will serve to ensure a safe, well-organized and comfortable passage into and out of Bhutan. In the evening, Their Majesties and His Royal Highness Gyalsey Jigme Namgyel visited Phuentsholing town and met with the people who had gathered to meet Their Majesties. The Prime Minister is accompanying Their Majesties on the royal tour. Sonam Pem for BBS News. Come next month, helicopter services in the country will be provided by Drukair. The Royal Helicopter Services is being merged with Drukair and will function under its management. This, according to sources, is being done for better productivity and cost efficiency. BBS has learned that the plan for the merger was tabled last month and discussions took place regularly among relevant stakeholders, which included the Finance Ministry, the DHI, and the two airline companies. A decision is understood to have been made recently and a joint report submitted to the cabinet for approval. Although an official announcement is yet to be made, BBS has come to know that the cabinet also approved of the merger. The formalities of the merger are expected to be completed by the end of this month. We will try our best to get the synergies of the working from both companies. For example, the marketing and sales of Drukair is much more pronounced than that of helicopter. Together, we may be able to bring out services which are seamless, you know, for a tourist to come via Drukair to Bhutan, Paro, or to Bumthang, and from there, if they want anywhere, seamless travel to by helicopter to any parts of the country. As for the employees under the helicopter services, the source said they will not be retrenched but will continue to work under the merger. The Royal Bhutan Helicopter Services Limited was established in 2015 and has almost 40 employees, including a CEO. For Namgay Wangchuk in Paro, Yeshe Gyaltsen, BBS News. And in the banking sector, hundreds of thousands of people across the country were left frustrated after the Bank of Bhutan closed down all of its services for nearly 3 days. Citing a burnt server, the country's oldest bank was unable to provide its customers with any of its offline or online services. The bank was able to resume its services today. For the past few days, the bank remained closed to its customers. The outage disrupted withdrawals from ATMs to online banking services, including the bank's popular and most used application, mBoB. Angry and frustrated, many crowded the bank's head office in the capital. ཁོང་གིས་ཨིན་ཕོར་མེ་ཤཱན་ག་ཅི་པོ་རོ་ཝའིཌ། They are not even providing us with any information. There's a customer representative manager and CEO with the bank, but not even one person is here to clarify to their clients. They just have security in front of the doors who have no information about the system. I have a flight tomorrow and I came here to withdraw money only to get stuck here like this. College fees འདི་ལཱསཊ་ཌེཊ་ག་ཚོད་ཨིན་པ་ལགས། The last date of submission of my college fees was yesterday, and I transferred it to the bank and had all the forms filled up on Monday. Now the deadline is over. Who do we make the complaints to if my admission gets cancelled? We wanted to send it from another bank, but there was no withdrawal. Who are we supposed to complain to? We even called the RMA. They didn't do anything. They just say the system is down. They just say, like, it's a system down མས་ཟེར། མང་ང་བཅས་པབ་ལིཀ་འདི་ཚུ་གིས་ཏེ་བི་ཨོ་བི་ར་འདུག་སྨོ་ལགས། Most of the people have their accounts with BOB. Wherever we go, there is a problem with MBOB. And because many services have gone digital, most people do not carry cash anymore. Everyone uses MBOB. It's time the bank has a strong backup system. སི་ཊོང་ཅིག་བཟོ་ཚུགས་པ་ཅིན་འདི་ཨ་ནི་གནམ་མེད་ས་མེད་ཕན་ཐོགས་ནི་མས་ཟེར་མནོ་ཡི་ལགས། Many also took to social media to express their disappointment. One customer wrote that he was going to switch to another bank. Another said the bank should refund the maintenance fees collected from its customers if it cannot fix issues right away. The service was restored in the afternoon today. Issue with one of our servers. It was broken, it actually got burnt out because of power fluctuation one week back. And our vendor, they had a local vendor, support vendor, they had it in the spare in place. But we actually did that spare didn't really work. So then we had to again get it all the way from Singapore. The bank has more than 400,000 clients. BBS also reached out to the Royal Monetary Authority for comments, but they told us to write to them through an official letter. Samten Dolkar, BBS News. Over in Zhemgang, some households in Tsanglojong village under Tong Gewog have been borrowing electricity from their neighbors for about 2 years. Although this is illegal, villagers say they have no choice since their requests for a separate electricity connection have been turned down on several occasions by the Bhutan Power Corporation. But the power company denies this. The three affected families constructed their houses 2 years ago. And for more than a year, they say they have repeatedly requested the power officials in Zhemgang for electricity connection, but the service is yet to be rendered. They also raise concerns over sharing electricity lines with the neighbors, which puts the safety of everyone at risk. I don't know who is responsible, whether it's the people or the BPC, because no one is doing anything to connect our homes with electricity. It has been about a year that we have set up everything, but nothing is being done. We are sharing our electricity with the neighbors because we don't want them to live in the dark at night. Having power by connecting our electric cables from the neighbor's line is a problem. It is also dangerous because there could be a short circuit. We have dug holes and erected the poles, but we are yet to receive the line. The BPC said they have refrained from supplying power since the households have not carried out their wirings and pole installation works properly. They added the households have been asked to rectify the works so that they can connect their homes with electricity at the earliest. But the power supply issue in the village doesn't end here. Despite getting connected with electricity in 2004, it still continues to face erratic power supply. The problem aggravates every monsoon. Its neighboring village of Zurphe faces a similar fate. Power supply remains erratic throughout the year. When we ask the BPC to fix the problem, they agree but never turn up in person. This issue has made our lives difficult. Regarding this, the BPC says all electric poles are located in dense forest, which impede their efforts to mend the defunct lines on time. However, they claim the problem has eased compared to the past. It seems providing sustainable electricity to more than 70 households of Tsanglajong and Zurphe villages could take time. For Pema Samdrup in Zhemgang, this is Pema Lhaden, BBS News. Although Bhutanese weavers have been dyeing yarns naturally in the past, the art has now almost vanished due to the availability of cheaper imported threads. But natural dyeing seems to be making a comeback thanks to the Royal Textile Academy. The RTA has been training local weavers on how to dye yarns using natural resources. One such training is currently underway in Punakha. Although these women have been weaving for years, they never tried dyeing the yarns on their own. They have been using imported ready-made yarns available in the shop. This time, these 40 women requested the Royal Textile Academy to train them on dyeing yarn naturally. They have been learning to do so using different varieties of plants, fruits and vegetables. I didn't know that all these plants could be used for dyeing. This training helped us know that most of the plants in the country can be used for dyeing. It was difficult for us to get yarns of different colors that we wanted from the shops. But now I think we can dye the yarns in the color we want, thanks to the knowledge that we have gained from this training. Karma Yangchen, winner of several awards in the field of weaving and natural yarn dyeing, is the trainer. The dye that is used in Bhutan is of good quality. We rinse the yarns thoroughly after dyeing them, which helps in maintaining the colors. Through such training, the Royal Textile Academy is aiming to preserve the traditional textiles and encourage weavers to use environmentally friendly and sustainable materials. The overall program called Weaving to the Future program, la, that's to help the women in the rural pockets of Bhutan, la, especially in the textile field. Situation right now in the textile field and the dyeing also, la, I think it's on the decline, I would say, but now that the natural dyed yarns and fabrics are gaining a lot of importance, I think it's picking up, la. That's why I think we need to revive our cultural practice, because it has a market, la. If we can do it well, you know, with improved quality and colors, I think we will do well. The RTA is also planning to develop a handbook about the process of natural dyeing. The academy has already trained around 700 weavers in Thimphu and Trashigang and plans to conduct trainings in other districts as well. For Changa Dorji in Punakha, Tshering Zam, BBS News. There was a time when almost every family in the rural areas of the country owned at least a few native chickens. But over the years, the practice has slowly disappeared. Poultry farmers prefer raising imported birds owing to better egg and meat production. Holding on to the age-old culture, a farmers' group in Tsirang is striving to preserve the native bird. Tsirang has 300 exotic breed and broiler farms, but the Zamling Zor Native Poultry Group in Mendega Gewog is the only farm that rears native breed of chicken. The group has 12 members with around 600 birds of native breeds. The group members say they don't face marketing problems owing to fewer farmers raising native bird in the district. We can raise them easily without, we need not have to go after them, feeding every day. And, like, one of the benefit is we are not depending on the feed that is imported. We don't face such a difficulties to sell eggs, to sell meat. ཕྱི་ཁ་ལས་ནང་འདྲེན་འབད་མི་དང་ཕྱདཔ་ད་ལུ་ང་བཅས་གཡུས་ཁ་གི་ Compared to the imported ones, the native breeds are resistant to diseases. We also get better prices from the eggs and meat. ཨེཌ་ཝེན་ཊེཇ་འདུག་ལགས་ཨ་ནི། ཏེ་ང་བཅས་བཙོང་ད་ཡང་ཨ་ཙི་གོང་ལེགས་ཤོམ་སྦེ་ཐོབ་ཚུགས་པས་ལགས། Moreover, they are equally concerned as not many people rear native bird. གཞུང་གིས་འབད་རུང་ཨ་ནེ་སྦེ་རྒྱབ་སྐྱོར་ I personally feel that the government's support to form a similar group will go a long way in reviving the native bird farming in the country. Otherwise, I fear that the farming will become a thing of the past in the next few years. ཏེ་མེདཔ་འགྱོ་ནིའི་ཉེན་ཁ་འདུག་ཟེར་མནོཝ་མས་ལགས། And much to their relief, the Regional Livestock Development Center based in Wangdue Phodrang provided the group with a hatchery machine a few months ago. But the machine broke down before the poultry farmers could make the most of it. However, the livestock officials said they will repair it soon. Once repaired, the machine will help the group to hatch hundreds of chicks in a month, and this will help the farmers in conserving the native breeds. For Pema Tshewang in Tsirang, Tshering Zam, BBS News. Exporters and importers in the six eastern districts will have a dry port in a couple of years. The facility will be constructed at Nganglam in Pemagatshel. The dry port will facilitate cargo movement for export and import and increase economic activities in the region. The port is expected to be ready in less than a year and a half. The site development works are in full swing today. The dry port is being constructed on more than 7 acres of land. It will be a few hundred meters away from the integrated checkpoint at Pelzomthang towards Nganglam. The groundbreaking ceremony was held yesterday. There are many cargo planes at Guwahati, so we can make use of those facilities and export our produce. Not only that, but we can also export and import many items to and from Bangladesh through the waterways. So this dry port facility will make trading very comfortable in the future. The site development works worth 107 million ngultrum will be finished by the end of next year. The overall development of the dry port is estimated to cost 530 million ngultrum. Funded by the Government of India, the dry port is expected to be ready by the end of 2024. Once complete, it will facilitate cross-border trade through improved cargo handling service. The facility will have an export and import warehouse, cold storage, and a custom clearing office. The development of the facility is expected to bring economic development to the southeastern districts. For Thinley Dorji in Pemagatshel, Ugyen, BBS News. The Southeast Asian member countries of the WHO endorsed a roadmap for the prevention and control of non-communicable diseases in the Southeast Asian region during the regional committee meeting today. According to WHO, NCDs impose a major and growing burden on health and development in the regions. Over 74% of all deaths worldwide are from NCDs, with majority of it reported from low and middle-income countries. The roadmap provides tools. First, it is to assess where the country is. So there are tools about what is the status of the health system, what are the status of the policies for tobacco, alcohol, what is the status of mortality, all that. The second main element is called prioritize and accelerate, because NCDs, as I said, are many conditions, interventions are many. No country can do everything. So what is appropriate for Bhutan at this particular time, we can help Bhutan to identify. Then we have to accelerate. And the last element is accountability. In international news, more frequent and intense heat waves and wildfires driven by climate change are expected to worsen the quality of air we breathe. This is according to the United Nations. A new report from the UN's World Meteorological Organization cautioned that the interaction between pollution and climate change would impact hundreds of millions of people over the coming century and urged the need for action. The WMO's annual Air Quality and Climate Bulletin examined the impact of large wildfires across Siberia and North America in 2021. It found that they produced widespread increases in health hazards, with concentrations in eastern Siberia reaching levels not observed before. The organization's chief, Petteri Taalas, said that as the global warms, wildfires and associated air pollutions are expected to increase even under a low-emission scenario. He added it would also affect ecosystems in addition to human health impacts. Although there has been a reduction in total burnt areas in the past two decades at the global scale, some regions like North America, the Amazon, and Australia were seeing numerous fires. The WMO head said they expect a further increase in the frequency, intensity, and duration of heat waves, which could lead to even worse air quality. He warned most of the increase will happen over Asia, which has about one quarter of the entire world population. The WMO called for action, stressing that a worldwide carbon neutrality emission scenario would limit the future occurrence of extreme ozone air pollution episodes. Pema Saldun Tshering, BBS News. And now a reminder of the headlines. His Majesty the King visits College of Science and Technology in Phuentsholing. Hundreds of thousands of people across the country frustrated after BOB closes services for nearly 3 days. Southeast Asian member countries of WHO endorse roadmap for prevention and control of non-communicable diseases in the region. Now for the weather update from the National Center for Hydrology and Meteorology. The next 3 days will be mostly cloudy with light to moderate rain across the country. Thunderstorms are likely over southern parts of the country. That brings us to the end of news. For more details and updates, please visit us at www.bbs.bt. You can also find us on Facebook, Twitter, YouTube, and Instagram. Thank you for joining us. Take care and goodbye. The Phuentsholing Thromde informs the general public that the M/S Green Parking Services Thimphu has been awarded the parking operation and management under Phuentsholing Thromde starting from 1st of September 2022. Therefore, the Thromde administration seeks support and coordination as always in order to have smooth traffic flow and optimum utilization of parking spaces. Moreover, all parking users are requested to park your cars only in the demarcated parking lots in order to avoid inconveniences to commuters, and timely monitoring will be done by traffic police personnel. They express their gratitude for kind support and collaboration. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. much. Yeah. Here, I found what I was looking for. In Bhutan, I found happiness. The Food Corporation of Bhutan Limited announces the general public on the auction of furniture and office equipment used during the farm shop operation through sealed bid tender. The tender must be submitted within 26th of September 2022 before 11:30 a.m., and it will be opened on the same day at 2:30 p.m. at respective regional offices, FCBL. For further details, please log on to www.fcbl.bt. The Bhutan Broadcasting Service is pleased to re-announce the auction of obsolete office equipment, computers, printers and furniture on 13th of September 2022 at 10 a.m. through an open auction at BBS office, Chubachu in Thimphu. For inspection and further details, interested bidders may call 02 322 600. That's correct. And this September, we have award-winning children's shows, Bhutanese and international documentaries, and lots of other programs on science, history, culture, technology, and so much more. Watching TV has never been so productive. ང་བཅས་ར་འབྲུག་ནང་གི་བཟོ་སྐྲུན་འབད་དེ་ཡོད་པའི་གཞལམ་སྒང་ལྟ་ལེ་ཚུ་གི་སྐོར་ལས་དང་ང་བཅས་རའི་སྐལ་ལྡན་རིག་སྣ་ཚུ་སྲུང་སྐྱོབ་ག་དེ་སྦེ་འབད་དོ་ཡོདཔ་ཨིན་ན་ཚུ་གི་སྐོར་ལས་སྙན་གསན་གློག་བརྙན་ཚུ་ཡང་གཟིགས་ཚུགས་ཟེར་ཞུ་ནི། The little ones will enjoy Eleanor Wonders Why, a fantastic animated show with Eleanor, the curious bunny who enjoys discovering. And take a virtual trip to Alaska with Molly of Denali and her friends. We also have an award-winning show called Word World, which will inspire a love for words and reading. དེ་བཟུམ་སྦེ་ར་པིན་ཌས་མེ་ཇིག་བོལ་ཟེར་ཟས་བཅུད་ཀྱི་སྐོར་ལས་དང་ང་བཅས་ར་འབྲུག་པའི་རྩོམ་སྒྲིག་པ་ཚུ་གིས་བྲིས་ཡོད་པའི་སྲུང་ཚུ་ཡང་གློག་བརྙན་གྱི་ཐོག་ལས་གཟིགས་ཚུགས་ཟེར་ཞུ་ནི་ཨིན། On History of Home, travel around the world and learn about what makes our houses homes, while Deep Time History unravels the rise of civilizations and the age of discovery. On Breakthrough, learn about the recent developments in physics, medicine, and astronomy. Follow us on Facebook and Instagram for our weekly program schedule so that you don't miss any of these amazing shows. Watch BBS Channel 3, learn something. The Super Fab Lab was inaugurated on 4th of June la, by His Royal Highness the Gyalsey la. And along with that, the other fab networks, if you can see, there's like three boards here. The Fab Lab in Bhutan, there are three Fab Labs currently, which is, one is in, along with the Super Fab Lab, of course, is in Paro la, Druk Gyalpo's Institute. The other one is in Lobesa, CNR Biofab Lab. And the third one is in JWPTI in Gelephu la. Fab Lab as such stands for Fabrication Laboratory, where people can actually, Fabrication Laboratory has mostly CNC, computer numerical control machines that can produce anything, that can make anything that is actually accessible to anyone. That's the whole idea. So this was established with the royal vision of creating sort of innovation and fostering innovation in Bhutan. So along that line, all these Fab Labs were launched together, and one of the major objective, like, for Super Fab Lab is to ensure that we provide an innovative and collaborative space for anyone to come in and then use this facility in order to create and also to inspire the learning la, because we have all the state-of-the-art machines, which we'll probably have a tour later la. And then In addition to that, I also wanted to mention that the Super Fab Lab and the other Fab Labs was sponsored by the State Department of US la, through Bhutan Foundation, and then the DHI also co-financed. It is a collaboration between DHI, Royal Society for STEM Education, and Center for Bits and Atoms in Massachusetts, MIT la, Massachusetts Institute of Technology in US. This is the second Super Fab Lab outside US and third in the whole world. This is called Super because this can also make other Fab Labs. That's the whole idea. And being super, that superlative term is added so that you have state-of-the-art machine, where, you know, it gives a lot of space for students to come here and then utilize this, be it for learning, for creation, for, you know, and also to the industries la. So, besides that, we have already slotted, you know, our audience or customers or our users in around four different slots, with the idea of, you know, to inspire learning and to provide a space for creation. So the four slots are basically for students, one is for, you know, the community, for the business and startups, and we also are trying to run volunteer program with the theme Create, Collaborate and Learn. As you have mentioned, and also it was already said in the media, anything can be built here at the Super Fab Lab or Super Fab Lab anywhere in the world. So what is being made presently, or what plans do you have, and who all can come here? Like you said, who are presently here, the experts who can teach, and also, like, trainees do you have after the start, after the inauguration? As a part of this program, with MIT, we already have some of the projects, like, for example, building drones in-house la. So we are already working on those projects along with the MIT students la. We have our colleagues here, teammates here, who has been sort of working with them for the last couple of months la. And so some of the things that can be made is, like, let's say, the drone can be fabricated here. We're also looking at if we can, what components can be produced, one component is to be imported. But the idea is to work towards drone. There's also, we are also working on motor, SRM, reluctance motors. We also have some projects like using PET bottles to make the fibers for the cartridges for the 3D printers la, which is also in progress. So there are a lot of such projects that we are working, around seven different projects we are working with MIT. So those are just to give you an overview of the things that can be built here la. And when it comes to our in-house sort of capacity, we had ensured that for each machines we have two person trained la, from the Fab Academy, from the Fab Foundation. There were two people who came here and stayed with us during the lockdown, you know, in these facilities, together with our colleagues, for about more than about a month, I guess, to impart knowledge and to ensure transfer of knowledge la. So we have our in-house capacity to ensure that we can operate all those machines, and we make sure that there's two person which is assigned for each machines la. Not only that, we have some very specific high-end machines like, you know, wire EDM, Sodick wire EDM, the Zünd machine, where some of the trainers for each of this individual machine right from the company was sent in order to impart knowledge la, which has been done before the opening. So all of them, our local in-house people are knowledgeable and confident enough to not only operate but also to sort of help anybody who wants to use those machines to prototype their ideas. So we can provide those help la. So when you say anyone, like, as you mentioned, this as a platform or avenue for whoever wants to create, to innovate or to build up, to start with those startup businesses. But do they also need some kind of background, IT professionals, or can any youth, youngsters who are interested to create something, can they come here and be a trainee, get trained? Yes la, as you rightly said, in order to ensure that we reach out to maximum audience, we have been we have structured our membership into four different slots, as I said before, like the students, where for the students we mostly run programs where we can sort of expand their skills to help to develop their skills on using some of these technologies like electronics, sort of building something using the electronics component, because you can also design and build a PCB, the board, circuit boards here. So we are already running some, sort of started to have a discussion with Ministry of Education in order to how we can have batches of students coming here and run those programs la, with them. And similarly, we also have, I think, the Desuups, few of them, a group of them who are interested and they are visiting us soon, and we'll see how we can actually help them, because this is, I feel we want to sort of showcase this as an open sort of platform for anybody, as you rightly said, who can come here in order to test their ideas. And as you rightly said, for people who don't have that skill, we also provide consultancy service to a large extent to ensure that if they have an idea and need to prototype it, because since most of the machines are CNC, first it starts with the design la, either 2D design or 3D design. So for that you have to have a specific skill set in order to use the softwares. So our people are already familiar with that. So when they come, we can actually help them in order to prototype their ideas also. But in the meantime, we can also run volunteer programs where any volunteers can come here and learn those skills. So for future, anybody coming with those ideas, they can also help in terms of prototyping and using the machines la. Now, if sir can take us inside and show us around, Sure la. We'll be glad. More than happy. Room, this part of the room is like electronic design and production room la. So what happens is, this is called as Roland SRM. So here what we do is, once we design our PCB, that is our circuit, we feed it to this machine and this machine mills la. So we get a PCB board. So this machine, we use it for milling our PCB. So the PCB, we take it to our electronics section, and we have almost all the components needed to make a small mini project to a big one la. Okay, tell us, what do you have here? How did you make this? So most of these parts were made with these printers we have here. These are called FDM printers, fused deposition modeling printers. And some of the other parts like these and this model, it was made on the Stratasys J55 PolyJet printer. So at the lab here, we have two different kinds of 3D printers. As I mentioned earlier, the Prusa 3D printers and the Stratasys J55 printers. So how it works is actually, you can either download a model from online or you can design it using any CAD software. Fusion, SolidWorks, SketchUp, anything you're comfortable with, you can model your design there. And then you put it into a slicer software. So what the slicer does is it slices your models into very thin slices. So then you take that data and then you put it here using a SD card. So we have a few printers here rolling. Then this printer reads the data from the SD card and it melts the filament. This is called the filament, the raw material. And it melts it and puts it onto the printer layer by layer. So the slices, it prints layer by layer on top of each other. So that's basically what 3D printing is, meh ba la. So this technology here, right now, these printers, we're only capable of using these materials like PLA, PETG, TPU, this meh ba la. But this technology is really evolving now. In the future, I think we can 3D print houses using cement 3D printers. So it'll lay the cement on layer by layer. So they're just using the same concept. This is a Mechatronica pick and place machine la. So this is actually a special edition of machine that we, amongst all the machines that we have in the lab la. So what it does basically is, once we have the PCB ready, we have design set and milled a PCB ready for our components to be placed on the top of the PCB la. Then it's basically very difficult for us to manually pick and place and solder it manually la. So that's why we take help of this machine. And once our design is ready, then we feed our PCB here. We make some setups here and we place all the components, SMD components right here, and we do a little bit of programming and setup in the machine, and we run the machine la. Basically, we let the machine to pick and place all the components on the right position of the PCB la. You can see here, it picks the nozzle, right nozzle, and it scans for the, yeah, it scans for the right components, and it sees and it places on the, yeah, the PCB la. Yeah. So in that way, we take help of this special machine to design, fabricate our PCB. So these days, any projects, whether it's in IoT basis, so the main PCB controller board is the main. Suppose if it's our human body, it's the main brain that controls all the mechanical parts la. So it's must that we have PCB board in any of the projects that we undertake la. So that's why it's very difficult, as I told, to manually pick and place, to fabricate a PCB right here. So we take the help of this machine to pick and place the component and then place it on the top. This is a special kind of machine. So we have in the lab. Welcome to the Jigme Namgyel Wangchuck Super Fab Lab la. This is just a map of all of the Fab Labs globally. There's around 2,000 Fab Labs across 120 countries. So with the launch of the Super Fab Lab and the three other Fab Labs, and in addition to the Fab Lab Mandala that's already existing now, Bhutan is now poised to have access to all of the knowledge that's created within these labs and all of the projects that are running there la. So there's a great potential for collaboration globally as well la. So this is a Roland vinyl cutter la. So vinyl is this material that we are using. So we have two kind of materials here. This one is used for making stickers la. Whereas this one, it is also used for making stickers, but these stickers can be just transferred into T-shirts and clothes la. So we can make these kind of things la. So the process of making the whole sticker is you can design it yourself or get it from online la. So you can use 2D designing CAD softwares, like the one we are using here is Inkscape, or there's also others like Illustrators or Photoshops la. So once you design here, you just have to transfer your design into this machine and it will just cut la. So in collaboration with MIT, Super Fab Lab is doing eight projects la. So this is one of the first projects that we are doing. So this is called as Fab in a Box la. So Fab in a Box is Fab Lab in a box. So what we are trying to create here is, so a machine which has the capacity of doing like five things la. One would be 3D printing, milling, cutting, microscope will be also added, and also biomaterial extruder la. So what we are trying to achieve with this project is create a Fab Lab which can fit in a box la. And once that is done, we want to supply this to the schools la. ལགས་ལགས། This is the Lynx Evo microscope la. Unlike traditional analog microscope, this is digital and electrical. What it allows you to do is it allows you to capture the image that you're looking at and then record it on a computer la. Additionally, the other design choices that the manufacturers made is this one doesn't have the regular traditional eyepieces la. It has, like, a huge screen which allows you to work more ergonomically. And in addition to that, all these knobs, which are dialed for the focus and also how much you zoom in, have been ergonomically made, so it's easier and simpler, and you can work longer and more productively for longer hours la. In terms of the lighting and also the number of objects you can manually move underneath it, it's a lot more easier la. In function, it's the same as, again, analog microscope, but it's just been designed to a very efficient level. In the lab, along with the other machines, we also have a small textile section. And in the textile section, we have very simple and very basic embroidery and sewing machines, which make it very user-friendly. And along with that, we have two different types of painting or sticking on a T-shirt, if you may call it. One is screen printing, which utilizes a very water-based and user-friendly ink. So what you do is you have the screen and you use the Roland vinyl cutter, which you saw earlier. You make the screen, you stick it on, and all you have to do is squeeze the paint and you get such thing. The other type of fabric printing we have is the heat press, which again utilizes the vinyl cutter. We have the special vinyl, which you saw earlier, and then once cut, it looks something like this. And then finally, once you have the vinyl, sorry, you can utilize the heat press to complete the design. So in about 15 seconds, you can have a T-shirt ready once you have the design and everything. So this is the Formlabs Form 3 Plus. It's something called an SLA 3D printer or stereolithographic printer, and that's also called photo fabrication. It's actually a really interesting process. What happens here is this platform lowers into this vat here, and inside this vat there's a resin la. It's also called a photopolymer, And once this platform starts to raise out of this vat la, there's a laser, and the laser hits different parts of the, what's it called, the polymer, and it causes it to harden la. So as the platform is hardening, different parts of the liquid is hardening to create a 3D object la. So this is a very advanced printer, and we're very happy that we get to use it. After that object is taken out, we have to go through a curing process where we dip it in 95% isopropyl alcohol. And then after that, the little bits of plastic that need cleaning and all, we utilize these tools to do the cleaning. Okay, so what we have here is the laser cutting and engraving machine. It uses laser technology to cut and engrave through a wide variety of materials like acrylic, plastics, cardboards, plywood, and also some thin woods as well. It can cut through the thin woods. And also, what we have in here is, it has two types of laser. One is the CO2 laser that cuts through softer materials. Like I said before, the acrylics and the cardboards and plywoods, woods. And the other type of laser we have here is the fiber laser. The fiber laser can engrave through hard materials. So the name of the machine is known as Shopbot. So Shopbot, it is a CNC tool. So CNC stands for Computer Numerical Control Toolbox. So what it means is, like, the machine is fully operated by the computer and you don't have to do any manual intervention in the machine. So with this machine, we can, like, cut, engrave, and we can also do 3D modeling using the machine. So this machine has a capability to cut, like, various kind of material, but we mostly use to cut wood. So it can cut aluminum, it can cut acrylic, it can cut foams and different type of MDFs, pliers, et cetera. But here we usually use it for cutting the woods. So this is a injection molding machine. It takes plastic type material, something like this, and it melts and injects it towards the mold that we have in here and takes the shape of the mold. And to melt the plastic, it has to be operated at 200 degrees Celsius temperature, which is ready by now. So it takes for some time to get until it's 200 degrees Celsius. And so everything is ready right now, and the shape of the final product will be designed in the palette, something like this, which can be done in the wire EDM machine or Thai CNC machines. And it can be designed in here, engraved using those machines, and can be installed in here, and so that the plastic will take the shape of the design. So this is actually the most important room in the Super Fab Lab. This is what differentiates a standard Fab Lab with the Super Fab Lab. So if you see at the rest of the rooms, it only has machines and tools that go in a Fab Lab. But with this, we have actually tools that can build our own machines. So with all the machines that we have in this setup, we can build machines, and we also plan on sending those machines to different schools around the country la. So if I can tell briefly, this lab, this hall, sorry, can mainly be used for metal fabrication, for if you want to build a car engine, if you have the right materials, you can also build a car engine. And we have the Zund digital cutter, which is a digital cutting machine, and this machine is also being used by Boeing, Airbus to cut carbon fiber, or also used in Formula One, whereby the Formula One teams, they fabricate some of the components using the Zund machine. It's a Swiss-based company. Then we have milling, lathing machine. After that, we have the wire EDM. So wire EDM, it isn't a conventional machine, meaning it doesn't use CNC. It uses wire electric discharge mechanism la. So with the wire EDM, actually companies like Titan in India, they build the small gears that go in the manual watches la. So it can be used to make highly specialized gears or small components, like, based on metal. Then we have the water jet cutter, which can cut almost anything in the world la, except for diamond and toughened glass. So with the water jet cutter, you can engrave, you can cut on any material that's available, except for diamond and toughened glass la. And the rest, we have the welding section over there. So simple, you can weld different metal works that you can, and then we have a milling machine, the lathe machine, whereby, for example, if you want to build a knife from scratch, if you have the right material, then we can mill and lathe as well. So this is the most interesting part about the Super Fab Lab la. Yes la. So this is the Zünd G3, which is a digital cutter, digital flatbed cutter from Switzerland. It's very convenient because of its modular design. You can work on a lot of materials, from paper to cardboard to acrylic, which is expanded PVC, and to wood and even aluminum in terms of metal. And we can also work on carbon fiber la. So it can do not only cutting, but it can also do engraving and as well as folding, which for our drone projects, we need to make the wings, right la. So we can use the machine to make the foam cardboard foldable, and then we can make the wings la. It's known as OMAX 5555, which in short we call it a water jet cutter. This machine forms three components, forms the water jet cutter actually. This machine is known as reverse osmosis, while the filtration process will happen where we can inject the raw water inside it, and the filtration process will happen in the reverse osmosis system, where it will give the clean water to the chiller. The function of this chiller is to bring down the water temperature to the lowest possible, because the system works with the lowest temperature cool water. Through this chiller, the cold water is injected to the high pressure pump, where the system works on the principle of high pressure, high water pressure actually. The overall system works at around 60,000 PSI, and at this moment we maintain at around 45,000 PSI, where we inject the high pressure water through the nozzle. And in the system, we cut any kind of material except for diamond and toughened glass. We can cut materials like MS, SS steel, wood, stone, granite, and any material except for toughened glass and diamond. So the thickness of material that we can cut through this machine is up to 150 mm, and the main cutting material that we use in the system is the garnet, where we can see in here. This is the garnet where we put in the water and it acts as a cutting material for the system. When we inject only the high pressure water, the cutting won't work without this material. So for now we are cutting a BBS logo just to show the product, and these are some of the products that where we have cut in, and we have even cut Captain America shield to present to our Gyalsey. So this machine is known as a wire EDM la, which stands for electric discharge machine. And what it does is it uses electric discharge to cut conductive materials la. So for instance, ང་བཅས་ཀྱི manual watches ནང, the small gears, it's manufactured using this machine la. The Bhutan Broadcasting Service Corporation Limited re-invites sealed quotations from eligible firms for the supply of printing works for the financial year 2022 to 2023. Tender documents must be submitted within 13th of September 2022 before 10:30 AM, and it will be opened on the same day at 11 AM. For further clarification, please contact the procurement section at 02 322 600 or email at procurementbbs.bt@gmail.com during office hours. The complete set of bidding documents can be purchased from the procurement section during office hours. MIOT International is one of the leading multi-specialty hospitals in India. With a legacy of treating patients from 130 countries, MIOT is now happy to serve the patients of Bhutan with 250 full-time doctors across 63 specialties. Also, through MIOT Telemedicine, patients residing in Bhutan can get the expert opinion of MIOT's super specialists via video call. Should the doctor advise further treatment, MIOT Hospital's Information Center in Thimphu will assist you all the way from traveling to MIOT to returning home healthier. The Bhutan Broadcasting Service would like to re-invite sealed quotations from the eligible firms for the supply of annual spare parts, repair and maintenance of pool vehicle for the financial year 2022 to 2023. The tender documents must be submitted within 13th of September 2022 before 10:30 AM, and it will be opened on the same day at 11 AM. For further clarification, contact the procurement section at 02322600 or email at procurementbbs.bt@gmail.com during office hours. With the onset of warm season, which will be followed by monsoon, there is a high risk of transmission of malaria, dengue and chikungunya in the country. Therefore, the residents of high-risk areas are advised to keep surroundings clean and properly manage water-holding containers such as tires, bottles, barrel drums, flower pots, etc. Cover all water containers in bathrooms and toilets. Regularly change water in flower vases and plates under it. Regularly drain out water and clean water drip pan of the refrigerator and fill up surface groundwater pools with soil where feasible. Further, the residents of high-risk areas and those traveling to these areas are advised to practice the self-protective measures. Always sleep under a mosquito net. Wear long-sleeve shirts and long pants. And use mosquito repellents on exposed body parts. If you or anyone in your family suffer from fever, headache, pain behind eyes, joint pains, etc., you must immediately visit the nearest health center for checkup and treatment. This public service announcement is brought to you by the Department of Public Health, Ministry of Health. Simtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sangha Zhabdrung Phodrang, Simtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Simtokha, which translates to Sinmo, demoness, and Dowa, stone. The dzong houses various statues of deities and religious figures, including the statue of Yeshe Gonpo, the chief protective deity of Bhutan, among others. Around 250 years old statue of Zhabdrung is also housed in the dzong. The statue has been loaned to Bhutan by the Government of India as a goodwill gesture. Communication, it's talking to a neighbor, catching up with the news. We depend on giving and receiving information. To share our experiences and feelings. The right and credible information at the right time. This is BBS. Kuzuzangpo, this is the English news. I'm Chonizuk Selden. In the headlines. His Majesty the King visits College of Science and Technology in Phuentsholing. Hundreds of thousands of people across the country frustrated after BOB closes services for nearly 3 days. Southeast Asian member countries of WHO endorse roadmap for prevention and control of non-communicable diseases in the region. His Majesty the King visited the College of Science and Technology in Phuentsholing this morning. His Majesty is on a royal tour in the south. In an audience to the students and faculty of the college, His Majesty said that the way forward for colleges is to make the students world ready, meaning that they are competitive in the global market for a more prosperous future. While work is ongoing to create opportunities and a conducive environment in which students can excel, His Majesty emphasized that they too must work hard to enhance and diversify their own skills and credentials. While in Phuentsholing, His Majesty granted an audience to the Dzongkhag and Thromde officials and visited parts of Phuentsholing, including the Ale check post at Pasakha. His Majesty also visited the pedestrian terminal at the Phuentsholing Gate, which is scheduled to open on September 23rd. The terminal, managed by the Department of Immigration, will serve to ensure a safe, well-organized and comfortable passage into and out of Bhutan. In the evening, Their Majesties and His Royal Highness Gyalsey Jigme Namgyel visited Phuentsholing town and met with the people who had gathered to meet Their Majesties. The Prime Minister is accompanying Their Majesties on the royal tour. Sonam Pem for BBS News. Come next month, helicopter services in the country will be provided by Drukair. The Royal Helicopter Services is being merged with Drukair and will function under its management. This, according to sources, is being done for better productivity and cost efficiency. BBS has learned that the plan for the merger was tabled last month and discussions took place regularly among relevant stakeholders, which included the Finance Ministry, the DHI, and the two airline companies. A decision is understood to have been made recently and a joint report submitted to the cabinet for approval. Although an official announcement is yet to be made, BBS has come to know that the cabinet also approved of the merger. The formalities of the merger are expected to be completed by the end of this month. We will try our best to get the synergies of the working from both companies. For example, the marketing and sales of Drukair is much more pronounced than that of helicopter. Together, we may be able to bring out services which are seamless, you know, for a tourist to come via Drukair to Bhutan, Paro, or to Bumthang, and from there, if they want anywhere, seamless travel to by helicopter to any parts of the country. As for the employees under the helicopter services, the source said they will not be retrenched but will continue to work under the merger. The Royal Bhutan Helicopter Services Limited was established in 2015 and has almost 40 employees, including a CEO. For Namgyal Wangchuck in Paro, Yeshe Gyaltsen, BBS News. And in the banking sector, hundreds of thousands of people across the country were left frustrated after the Bank of Bhutan closed down all of its services for nearly 3 days. Citing a burnt server, the country's oldest bank was unable to provide its customers with any of its offline or online services. The bank was able to resume its services today. For the past few days, the bank remained closed to its customers. The outage disrupted withdrawals from ATMs to online banking services, including the bank's popular and most used application, mBOB. Angry and frustrated, many crowded the bank's head office in the capital. They are not even providing us with any information. There's a customer representative manager and CEO with the bank, but not even one person is here to clarify to their clients. They just have security in front of the doors who have no information about the system. I have a flight tomorrow and I came here to withdraw money only to get stuck here like this. College fees དེ་ལཱསི་ཌེཊ་ག་ཚོད་ཨིན་པ་ལགས། The last date of submission of my college fees was yesterday, and I transferred it to the bank and had all the forms filled up on Monday. Now the deadline is over. Who do we make the complaints to if my admission gets cancelled? We wanted to send it from another bank, but there was no withdrawal. Who are we supposed to complain to? We even called the RMA. They didn't do anything. They just say the system is down. They just say, like, system down མས་ཟེར། མང་ང་བཅས་པབ་ལིཀ་འདི་ཚུ་གིས་ཏེ་བི་ཨོ་བི་རེ་འདུག་སྨོ་ལགས། Most of the people have their accounts with BOB. Wherever we go, there is a problem with mBOB. And because many services have gone digital, most people do not carry cash anymore. Everyone uses mBOB. It's time the bank has a strong backup system. སི་ཊོང་ཅིག་བཟོ་ཚུགས་པ་ཅིན་ཏེ་ཨ་ནི་གནམ་མེད་ས་མེད་ཕན་ཐོགས་ནི་མས་ཟེར་མནོ་ཡི་ལགས། Many also took to social media to express their disappointment. One customer wrote that he was going to switch to another bank. Another said the bank should refund the maintenance fees collected from its customers if it cannot fix issues right away. The service was restored in the afternoon today. Issue with one of our servers. It was broken. It actually got burnt out because of power fluctuation one week back. And our vendor, they had a local vendor, support vendor, they had it in the spare in place. But we actually did that spare didn't really work. So then we had to again get it all the way from Singapore. The bank has more than 400,000 clients. BBS also reached out to the Royal Monetary Authority for comments, but they told us to write to them through an official letter. Samten Dolkar, BBS News. Over in Zhemgang, some households in Tsanglojong village under Tong Gewog have been borrowing electricity from their neighbors for about 2 years. Although this is illegal, villagers say they have no choice since their requests for a separate electricity connection have been turned down on several occasions by the Bhutan Power Corporation. But the power company denies this. The three affected families constructed their houses 2 years ago. And for more than a year, they say they have repeatedly requested the power officials in Zhemgang for electricity connection, but the service is yet to be rendered. They also raise concerns over sharing electricity lines with the neighbors, which puts the safety of everyone at risk. I don't know who is responsible, whether it's the people or the BPC, because no one is doing anything to connect our homes with electricity. It has been about a year that we have set up everything, but nothing is being done. We are sharing our electricity with the neighbors because we don't want them to live in the dark at night. Having power by connecting our electric cables from the neighbor's line is a problem. It is also dangerous because there could be a short circuit. We have dug holes and erected the poles, but we are yet to receive the line. The BPC said they have refrained from supplying power since the households have not carried out their wirings and pole installation works properly. They added the households have been asked to rectify the works so that they can connect their homes with electricity at the earliest. But the power supply issue in the village doesn't end here. Despite getting connected with electricity in 2004, it still continues to face erratic power supply. The problem aggravates every monsoon. Its neighboring village of Zurphe faces a similar fate. Power supply remains erratic throughout the year. When we ask the BPC to fix the problem, they agree but never turn up in person. This issue has made our lives difficult. Regarding this, the BPC says all electric poles are located in dense forest, which impede their efforts to mend the defunct lines on time. However, they claim the problem has eased compared to the past. It seems providing sustainable electricity to more than 70 households of Tsanglajong and Zurphe villages could take time. For Pema Samdrup in Zhemgang, this is Pema Lhaden, BBS News. Although Bhutanese weavers have been dyeing yarns naturally in the past, the art has now almost vanished due to the availability of cheaper imported threads. But natural dyeing seems to be making a comeback thanks to the Royal Textile Academy. The RTA has been training local weavers on how to dye yarns using natural resources. One such training is currently underway in Punakha. Although these women have been weaving for years, they never tried dyeing the yarns on their own. They have been using imported ready-made yarns available in the shop. This time, these 40 women requested the Royal Textile Academy to train them on dyeing yarn naturally. They have been learning to do so using different varieties of plants, fruits and vegetables. I didn't know that all these plants could be used for dyeing. This training helped us know that most of the plants in the country can be used for dyeing. It was difficult for us to get yarns of different colors that we wanted from the shops. But now I think we can dye the yarns in the color we want, thanks to the knowledge that we have gained from this training. Karma Yangchen, winner of several awards in the field of weaving and natural yarn dyeing, is the trainer. The dye that is used in Bhutan is of good quality. We rinse the yarns thoroughly after dyeing them, which helps in maintaining the colors. Through such training, the Royal Textile Academy is aiming to preserve the traditional textiles and encourage weavers to use environmentally friendly and sustainable materials. The overall program called Weaving to the Future program la, that's to help the women in the rural pockets of Bhutan la, especially in the textile field. Situation right now in the textile field and the dyeing also la, I think it's on the decline, I would say, but now that the natural dyed yarns and fabrics are gaining a lot of importance, I think it's picking up la. That's why I think we need to revive our cultural practice, because it has a market la. If we can do it well, you know, with improved quality and colors, I think we will do well. The RTA is also planning to develop a handbook about the process of natural dyeing. The academy has already trained around 700 weavers in Thimphu and Trashigang and plans to conduct trainings in other districts as well. For Changa Dorji in Punakha, Tshering Zam, BBS News. There was a time when almost every family in the rural areas of the country owned at least a few native chickens. But over the years, the practice has slowly disappeared. Poultry farmers prefer raising imported birds owing to better egg and meat production. Holding on to the age-old culture, a farmers' group in Tsirang is striving to preserve the native bird. Tsirang has 300 exotic breed and broiler farms, but the Zamling Zor Native Poultry Group in Mendega Gewog is the only farm that rears native breed of chicken. The group has 12 members with around 600 birds of native breeds. The group members say they don't face marketing problems owing to fewer farmers raising native bird in the district. We can raise them easily without, we need not have to go after them, feeding every day. And, like, one of the benefit is we are not depending on the feed that is imported. We don't face such a difficulties to sell eggs, to sell meat. ཕྱི་ཁ་ལས་ནང་འདྲེན་འབད་མི་དང་ཕྱདཔ་ད་ལུ་ང་བཅས་གཡུས་ཁ་གི་ Compared to the imported ones, the native breeds are resistant to diseases. We also get better prices from the eggs and meat. ཨེཌ་ཝན་ཊེཇ་འདུག་ལགས་ཨ་ནི། ཏེ་ང་བཅས་བཙོང་ད་ཡང་ཨ་ཙི་གོང་ལེགས་ཤོམ་སྦེ་ཐོབ་ཚུགས་པས་ལགས། Moreover, they are equally concerned as not many people rear native bird. གཞུང་གིས་འབད་རུང་ནེ་སྦེ་རྒྱབ་སྐྱོར I personally feel that the government's support to form a similar group will go a long way in reviving the native bird farming in the country. Otherwise, I fear that the farming will become a thing of the past in the next few years. ཏེ་མེདཔ་འགྱོ་ནིའི་ཉེན་ཁ་འདུག་ཟེར་མནོཝ་མས་ལགས། And much to their relief, the Regional Livestock Development Centre based in Wangdue Phodrang provided the group with a hatchery machine a few months ago. But the machine broke down before the poultry farmers could make the most of it. However, the livestock officials said they will repair it soon. Once repaired, the machine will help the group to hatch hundreds of chicks in a month, and this will help the farmers in conserving the native breeds. For Pema Tshewang in Tsirang, Tshering Zam, BBS News. Exporters and importers in the six eastern districts will have a dry port in a couple of years. The facility will be constructed at Nganglam in Pemagatshel. The dry port will facilitate cargo movement for export and import and increase economic activities in the region. The port is expected to be ready in less than a year and a half. The site development works are in full swing today. The dry port is being constructed on more than 7 acres of land. It will be a few hundred meters away from the integrated checkpoint at Balzamthang towards Nganglam. The groundbreaking ceremony was held yesterday. There are many cargo planes at Guwahati, so we can make use of those facilities and export our produce. Not only that, but we can also export and import many items to and from Bangladesh through the waterways. So this dry port facility will make trading very comfortable in the future. The site development works worth 107 million ngultrum will be finished by the end of next year. The overall development of the dry port is estimated to cost 530 million ngultrum. Funded by the Government of India, the dry port is expected to be ready by the end of 2024. Once complete, it will facilitate cross-border trade through improved cargo handling service. The facility will have an export and import warehouse, cold storage, and a custom clearing office. The development of the facility is expected to bring economic development to the southeastern districts. For Thinley Dorji in Pemagatshel, Phupkhe, BBS News. The Southeast Asian member countries of the WHO endorsed a roadmap for the prevention and control of non-communicable diseases in the Southeast Asian region during the regional committee meeting today. According to WHO, NCDs impose a major and growing burden on health and development in the regions. Over 74% of all deaths worldwide are from NCDs, with majority of it reported from low and middle-income countries. The roadmap provides tools. First, it is to assess where the country is. So there are tools about what is the status of the health system, what are the status of the policies for tobacco, alcohol, what is the status of mortality, all that. The second main element is called prioritize and accelerate, because NCDs, as I said, are many conditions, interventions are many. No country can do everything. So what is appropriate for Bhutan at this particular time, we can help Bhutan to identify. Then we have to accelerate. And the last element is accountability. In international news, more frequent and intense heat waves and wildfires driven by climate change are expected to worsen the quality of air we breathe. This is according to the United Nations. A new report from the UN's World Meteorological Organization cautioned that the interaction between pollution and climate change would impact hundreds of millions of people over the coming century and urged the need for action. The WMO's annual Air Quality and Climate Bulletin examined the impact of large wildfires across Siberia and North America in 2021. It found that they produced widespread increases in health hazards, with concentrations in eastern Siberia reaching levels not observed before. The organization's chief, Petteri Taalas, said that as the global warms, wildfires and associated air pollutions are expected to increase even under a low emission scenario. He added it would also affect ecosystems in addition to human health impacts. Although there has been a reduction in total burnt areas in the past two decades at the global scale, Some regions like North America, the Amazon, and Australia were seeing numerous fires. The WMO head said they expect a further increase in the frequency, intensity, and duration of heat waves, which could lead to even worse air quality. He warned most of the increase will happen over Asia, which has about one quarter of the entire world population. The WMO called for action, stressing that a worldwide carbon neutrality emission scenario would limit the future occurrence of extreme ozone air pollution episodes. Pema Saldun Tshering, BBS News. And now a reminder of the headlines. His Majesty the King visits College of Science and Technology in Phuentsholing. Hundreds of thousands of people across the country frustrated after BOB closes services for nearly 3 days. Southeast Asian member countries of WHO endorse roadmap for prevention and control of non-communicable diseases in the region. Now for the weather update from the National Center for Hydrology and Meteorology. The next 3 days will be mostly cloudy with light to moderate rain across the country. Thunderstorms are likely over southern parts of the country. That brings us to the end of news. For more details and updates, please visit us at www.bbs.bt. You can also find us on Facebook, Twitter, YouTube, and Instagram. Thank you for joining us. Take care and goodbye. The Bhutan Broadcasting Service Corporation Limited re-invites sealed quotations from eligible firms for the supply of printing works for the financial year 2022 to 2023. Tender documents must be submitted within 13th of September 2022 before 10:30 AM, and it will be opened on the same day at 11 AM. For further clarification, please contact the procurement section at 02 322 600 or email at procurementbbs.bt@gmail.com during office hours. The complete set of bidding documents can be purchased from the procurement section during office hours. MIOT International is one of the leading multi-specialty hospitals in India. With a legacy of treating patients from 130 countries, MIOT is now happy to serve the patients of Bhutan with 250 full-time doctors across 63 specialties. Also, through MIOT Telemedicine, patients residing in Bhutan can get the expert opinion of MIOT's super specialists via video call. Should the doctor advise further treatment, MIOT Hospital's Information Center in Thimphu will assist you all the way from traveling to MIOT to returning home healthier. The Bhutan Broadcasting Service would like to re-invite sealed quotations from the eligible firms for the supply of annual spare parts, repair and maintenance of pool vehicle for the financial year 2022 to 2023. The tender documents must be submitted within 13th of September 2022 before 10:30 AM, and it will be opened on the same day at 11 AM. For further clarification, contact the procurement section at 02 322 600 or email at procurementbbs.bt@gmail.com during office hours. With the onset of warm season, which will be followed by monsoon, there is a high risk of transmission of malaria, dengue and chikungunya in the country. Therefore, the residents of high-risk areas are advised to keep surroundings clean and properly manage water-holding containers such as tires, bottles, barrel drums, flower pots, etc. Cover all water containers in bathrooms and toilets. Regularly change water in flower vases and plates under it. Regularly drain out water and clean water drip pan of the refrigerator and fill up surface groundwater pools with soil where feasible. Further, the residents of high-risk areas and those travelling to these areas are advised to practice the self-protective measures. Always sleep under a mosquito net. Wear long-sleeve shirts and long pants, and use mosquito repellents on exposed body parts. If you or anyone in your family suffer from fever, headache, pain behind eyes, joint pains, etc., you must immediately visit the nearest health center for checkup and treatment. This public service announcement is brought to you by the Department of Public Health, Ministry of Health. The Super Fab Lab was inaugurated on 4th of June la, by His Royal Highness the Gyalsey la. And along with that, the other fab networks, if you can see, there's like three boards here. The Fab Lab in Bhutan, there are three Fab Labs currently, which is, one is in, along with the Super Fab Lab, of course, is in Paro la, Druk Gyalpo's Institute. The other one is in Lobesa, CNR Biofab Lab. And the third one is in JWPTI in Gelephu la. Fab Lab as such stands for Fabrication Laboratory, where people can actually, Fabrication Laboratory has mostly CNC, computer numerical control machines that can produce anything, that can make anything that is actually accessible to anyone. That's the whole idea. So this was established with the royal vision of creating sort of innovation and fostering innovation in Bhutan. So along that line, all these Fab Labs were launched together, and one of the major objective, like, for Super Fab Lab is to ensure that we provide an innovative and collaborative space for anyone to come in and then use this facility in order to create and also to inspire the learning la, because we have all the state-of-the-art machines, which we'll probably have a tour later la. And then, in addition to that, I also wanted to mention that the Super Fab Lab was, and the other Fab Labs was sponsored by the State Department of US la, through Bhutan Foundation, and then the DHI also co-financed. It is a collaboration between DHI, Royal Society for STEM Education, and Center for Bits and Atoms in Massachusetts, MIT la, Massachusetts Institute of Technology in US. This is the second Super Fab Lab outside US and third in the whole world. This is called super because this can also